འབྲུག་རྒྱལ་ཁབ་ཀྱི་ས་གནས་ཁག་ལས་ཕར་རྒྱང་མཐོང་གཟིགས་བཞུགས་མི་དང་སྙན་གསན་བཞུགས་མི་ག་ར་ལུ་ད་རིས་ལས་རིམ་ཕུལ་མི་འདི་ཚུ་གི་གྲལ་ཁ་ལས་ཚེ་དབང་གིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར། ད་དང་པ་ར་ཏེ་འབྲུག་རྒྱང་བསྒྲགས་ལས་འཛིན་གྱི་བཀོད་ཚོགས་ཀྱིས་གཙོས་པའི་གི་ལས་བྱེདཔ་ཡོངས་ཀྱི་ཁ་ཐུག་ལས་ད་རིས་མི་དབང་རྒྱལ་བཙུན་མཆོག་གི་འཁྲུངས་སྐར་གྱི་ཉིནམ་འདི་ལུ་བཀྲ་ཤིས་བདེ་ལེགས་ཕུལ་ནི་དང་གཅིག་ཁར། འཕྲོ་མཐུད་དེ་སྦེ་ནཱ་ལས་མར་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་རིམ་པ་བསྒྲིགས་ཏེ་སྦེ་ཕུལ་གེ་ཟེར་ཞུ་ནི། ཏེ་འདི་མ་ཕུལ་གྱི་སྔོན་མ་ང་བཅས་ཀྱི་ཏེ་རྒྱལ་ཡོངས་ཚོགས་སྡེ་གི་གསུང་གྲོས་འདི་དངོས་མཐོང་དང་དེ་བཟུམ་སྦེ་མངོན་སུམ་སྦེ་ཕུལ་བའི་བསྒང་ར་ཡོད་ཟེར་ཞུ་ནི། ཨིན་རུང་ཏེ་ད་ལྟོ་གནས་ཚུལ་གྱི་དུས་ཚོད་རན་པ་ལས་བརྟེན་ཏེ་གིས་སྦེ་ཏེ་དུམ་གྲ་ཅིག་གཏོགས་དགོཔ་ཐོན། ག་དེམ་ཅིག་སྦེ་གསུང་གྲོས་འདི་འཕྲོ་མཐུད་དེ་སྦེ་གནངམ་འདྲཝ་ཅིག་འབད་བ་ཅིན་ཆུ་ཚོད་6་གི་ཏེ་གནས་ཚུལ་འདི་མཇུག་བསྡུ་སྟེ་སྦེ་འཕྲོ་མཐུད་དེ་སྦེ་ར་གཟིགས་ཚུགས་ཟེར་ཞུ་ནི། གནས་ཚུལ་འདི་ཚུ་འཕྲོ་མཐུད་དེ་སྦེ་ཞུ་གེ། འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་ཕྱི་རུ་ཆུ་ཚོད་6་གི་གནས་ཚུལ་ཞུ་གེ། ཨུ་བེ་ཀི་སི་ཐན་ས་མར་ཀཱནཌ་ལུ་སྦེ་འགོ་འདྲེན་འཐབ་མི་གི་འཛམ་གླིང་མཐའ་འཁོར་མཐུན་རྐྱེན་ཚོགས་སྡེ་གི་ཞལ་འཛོམས་ཐེངས་71པའི་གི་སྐབས་ལུ་འབྲུག་རྒྱལ་ཁབ་ཀྱི་ནགས་ཚལ་ཉམས་སྲུང་དང་གྲོང་གསེབ་འཚོ་བའི་གི་གནས་སྟངས་ཉེན་སྲུང་འབད་ནི་གི་དོན་ལས་ལཱ་འབད་མི་འདི་འཛམ་གླིང་ནང་ལུ་དཔེ་སྟོན་ཅིག་སྦེ་ཐོན་ཏེ་ཡོདཔ་ཨིན་མས། འབྲུག་རྒྱལ་ཁབ་འདི་འཛམ་གླིང་ནང་ནགས་ཀླུང་མེད་པའི་རྒྱལ་ཁབ་ཅིག་སྦེ་ཡོངས་གྲགས་ཐོན་ཏེ་ཡོདཔ་ཨིན། ཨིན་རུང་ཡང་ཆརཔ་དང་སེརཝ་ས་རུད་དང་ཆུ་རུད་བཟུམ་མའི་གནམ་གཤིས་འགྱུར་བ་ལས་བརྟེན་པའི་གནོད་སྐྱོན་སྦོམ་སྦེ་ར་འབྱུང་ནིའི་ཉེན་ཁ་འདི་རྩ་མེད་བཏང་མ་ཚུགསཔ་ཨིན། དེ་མ་ཚད་ཁྱེགས་ཚུ་མགྱོགས་སུ་སྦེ་ཞུ་དོ་ཡོདཔ་ད་ཆུའི་རྐ་འདི་ཚུ་ཡང་སྐམ་སྟེ་འགྱོ་དོ་ཡོདཔ་ཨིན་མས། ཏེ་ཞལ་འཛོམས་འདི་གི་སྐབས་ནགས་ཚལ་དང་ས་ཞིང་དེ་ལས་མི་སྡེའི་འཚོ་བའི་གནས་སྟངས་ཚུ་ཡུན་བརྟན་དང་གནམ་གཤིས་འགྱུར་བ་ལུ་གདོང་ལེན་འབད་ཚུགསཔ་སྦེ་ཡོད་པའི་འབྲུག་གི་ལས་འགུལ་འདི་འཛམ་གླིང་རྒྱལ་ཁབ་ཚུ་གི་དོན་ལས་དཔེ་སྟོན་ཅིག་སྦེ་ཐོན་ཏེ་འདུག། དེ་མ་ཚད་གཞུང་གི་དངུལ་རྩིས་ལྷན་ཁག་དང་UNDPལས་འཕྲུལ་རིག་གི་རྒྱབ་སྐྱོར་ཐོག་ལས་རྫོང་ཁག་12ནང་ཡུ་ཨེསི་ཌོ་ལར་ས་ཡ་56གནས་པའི་ལས་འགུལ་འདི་འགོ་འདྲེན་འཐབ་སྟེ་ཡོདཔ་ཨིན། ཏེ་ལས་འགུལ་གྱི་སྙན་ཞུ་དང་འཁྲིལ་བ་ཅིན་ངོས་འཛིན་འབད་དེ་ཡོད་པའི་ས་ཁོངས་ཚུ་ནང་བཟའ་འཐུང་ལངམ་སྦེ་ཡོད་པའི་ཚད་གཞི་འདི་བརྒྱ་ཆ་84གིས་ཡར་སེང་སོང་ཡོདཔ་ད་དེ་ཡང་གནམ་གཤིས་དང་མཐུན་པའི་སོ་ནམ་གྱི་ལཱ་དང་ཡུན་བརྟན་གྱི་ས་ཞིང་གོང་འཕེལ་གྱི་ལཱ་ཚུ་ལས་བརྟེན་ཏེ་ཨིནམ་སྦེ་བཀོད་ནུག། ལས་རིམ་འདི་སོ་ནམ་གྱི་སྐོར་ལས་རྐྱངམ་ཅིག་མེན་པར་སྐྱེ་ལྡན་བར་ལམ་ཚུ་སྒྲིང་སྒྲིང་བཟོ་སྟེ་ལས་འགུལ་དང་ལས་སྡེ་ཚུ་གི་བར་ན་མཉམ་འབྲེལ་གྱི་ཐོག་ལས་གཅན་གཟན་སྟག་ཉམས་སྲུང་འབད་ནི་ལུ་ཡང་ཕན་ཐོགས་བྱུང་ཡོདཔ་ཨིན་མས། དེ་མ་ཚད་ད་རེས་རྒྱལ་ཁབ་ནང་གཅན་གཟན་སྟག་130ལྷགཔ་ཅིག་ཡོདཔ་ཨིན་མས། ལྷག་པར་དུ་གནམ་གཤིས་འགྱུར་བ་དང་མཐུན་པའི་འཁོར་ལམ་ཀི་ལོ་མི་ཊར་30ལྷགཔ་ཅིག་བཟོ་སྐྲུན་འབད་དེ་འགྲོ་འགྲུལ་གྱི་དུས་ཡུན་ཚུ་མར་ཕབ་འབད་ཚུགས་ཏེ་ཡོདཔ་མ་ཚད་སོ་ནམ་པ་ཚུ་ལུ་ཚོང་འབྲེལ་གྱི་གོ་སྐབས་ཚུ་ཡང་ཡར་དྲག་བཏང་ཡོདཔ་ཨིན་མས། མ་ས་གནས་ས་ཁོངས་ནང་ལུ་གནམ་གཤིས་འགྱུར་བ་གི་གདོང་ལེན་རྐྱངམ་ཅིག་མེན་པར་འབད་ཞིནམ་ལས་ཏེ་གཞུང་ལྟེ་བ་ནང་ལས་སྐྱེ་ལྡན་རིགས་དང་གི་སྲིད་བྱུས་བརྩམ་ནི་གི་དང་དེ་ལས་གནམ་གཤིས་འགྱུར་བ་དང་འཁྲིལ་བའི་གི་གཞན་གོང་འཕེལ་གྱི་ཕྱག་ལཱ་གནངམ་ད་ལུ་ཏེ་ཇེཕ་གི་ཧོངས་ལས་མ་རྩ་ཕུལ་མི་བ་འདི་ཏེ་གཞུང་གི་མ་རྩ་ལོག་ལྟབ་གསུམ་ལྟབ་སྦེ་རྒྱབ་སྐྱོར་གནང་མི་འདི་ཏེ་གཞུང་གི་ཧོངས་ལས་ཏེ་ལས་འགུལ་ཨ་ནི་བཟུམ་ལུ་བདག་དབང་ཡོད་པའི་གི་ངོས་འཛིན་ལས་འགུལ་གྱི་གྲུབ་འབྲས་འདི་ཚུ་ཡུན་བརྟན་གྱི་ཧོངས་ལས་སྦེ་ཏེ་ང་བཅས་མི་སེར་གྱི་ཞབས་ཏོག་ཞུ་ཚུགས་ནི་འདི་གིས། ཏེ་ཞལ་འཛོམས་འདི་མཇུག་བསྡུ་མི་དང་འབྲེལ་འབྲུག་རྒྱལ་ཁབ་ཀྱིས་འབད་དགོཔ་ངེས་བདེན་སྦེ་ཡོད་པའི་དབྱེ་ཁག་ཚུ་ནང་མ་རྩ་གཞི་བཙུགས་འབད་མི་དེ་གིས་རྒྱ་ཆེ་བ་འཛམ་གླིང་གི་དཀའ་ངལ་ཚུ་ལུ་གདོང་ལེན་འབད་ཚུགས་པའི་དཔེ་ཅིག་སྟོན་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཨུཛ་བེ་ཀི་སི་ཐན་ལས་ཕུརབ་རྒྱལམོ་གི་གནས་ཚུལ་འདི་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། འཛམ་གླིང་མཐའ་འཁོར་མཐུན་རྐྱེན་གྱི་གྲོས་འཛོམས་ནང་ལུ་འཛམ་གླིང་གི་འགོ་ཁྲིདཔ་དེ་ཚུ་གིས་གནམ་གཤིས་འགྱུར་བའི་གི་དང་ལེན་གུ་ལུ་གྲོས་བསྡུར་འབད་ནི་གི་འཆར་གཞི་འདུག། དེ་འབདཝ་ལུ་གནམ་གཤིས་འགྱུར་བའི་གི་ཉེན་ཁ་དེ་ཡར་སེང་འགྱོ་དོ་ཡོད་མི་དང་བསྟུན་ཏེ་སྦེ་ཐིམ་ཕུག་ཁྲོམ་སྡེ་ནང་ལུ་ཆུའི་ཡུར་བ་དེ་ཚུ་ཤུལ་མའི་གི་ལོ་25གི་རིང་ལུ་གནམ་གཤིས་ཀྱི་ཉེན་ཁ་ལུ་གདོང་ལེན་འབད་ཚུགསཔ་སྦེ་རྒྱ་སྐྱེད་འབད་དོ་ཡོདཔ་ཨིན་པས། ད་རེས་ཀྱི་གོ་རིམ་ནང་མུ་ཏིག་ཐང་ལུ་ཡོད་པའི་གསེར་སྲང་སློབ་གྲྭ་ལས་སྦེ་ཁྲོམ་སྦུག་གི་ས་གོ་ཚུ་བརྒྱུད་དེ་ཀ་ཇ་ཁྲོམ་ཚུན་ཚོད་ལུ་ས་དོང་གཏིང་ཟབ་དྲགས་སྦེ་བརྐོ་སྟེ་ཡུར་བ་བསལ་ནི་གི་ལཱ་ཚུ་འབད་བའི་བསྒང་ར་འདུག། དེ་ཡང་འཕྲལ་འཕྲལ་ར་ཆརཔ་ཤུགས་སྦེ་རྐྱབ་པའི་སྐབས་ཡུར་བ་རྙིངམ་ཚུ་ནང་ལས་ཆུ་ལུད་དེ་འཁོར་ལམ་གུ་ལས་ཕར་འོང་མི་གི་དཀའ་ངལ་ཚུ་སེལ་ནི་གི་དོན་ལས་ཨིན་མས། ཏེ་ཡུར་བ་གསརཔ་དེ་ཡང་གནས་དུས་ཚུ་ལུ་གཞི་བཞག་སྟེ་བསལ་དོ་ཡོདཔ་ད་དེ་ཡང་ཆུ་འབབ་ཐངས་ཀྱི་གནས་སྟངས་དང་ཧེ་མའི་ལོ་ཚུ་ནང་ལུ་གནམ་གཤིས་གནས་སྟངས་ཀྱི་འགྱུར་བ་ཚུ་ལུ་གཞི་བཞག་སྟེ་ཨིན་མས། དེ་མ་ཚད་སྤྱི་ལོ་2023ལས་སྤྱི་ལོ་2047ཚུན་གྱི་ཐིམ་ཕུག་གི་བཟོ་བཀོད་འཆར་གཞི་དང་འཁྲིལ་ཏེ་ཡང་ཨིན་མས། ཏེ་ལས་འགུལ་འདི་གཞུང་དང་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་གྱིས་ལོ་དྲུག་གི་རིང་ཐིམ་ཕུག་དང་སྤ་རོ་གི་ལུང་ཕྱོགས་ནང་ལུ་གནམ་གཤིས་དང་མཐུན་པའི་ཁྲོམ་ཚོགས་གོང་འཕེལ་གྱི་ལས་འགུལ་དང་འཁྲིལ་ཏེ་འགོ་འདྲེན་འཐབ་ཨིན་མས། ལས་འགུལ་དེ་གི་དོན་ལུ་འཛམ་གླིང་མཐའ་འཁོར་ཐོན་སྐྱེད་ཀྱིས་ཡུ་ཨེསི་ཌོ་ལར་ས་ཡ་20་དང་གཞུང་གིས་ཡུ་ཨེསི་ཌོ་ལར་ས་ཡ་62་བཏང་དོ་ཡོདཔ་ཨིན་མས། ད་ལྟོ་ཡོད་མི་འདི་ཚུ་གིས་འདི་ད་ཨ་ནི་ཡུར་བ་འདི་ཧེ་མ་ཨར་ལི་2000་ནང་རྐྱབ་ནི་གི་མས་པ་ལགས། ཨར་ལི་2000་ནང་རྐྱབ་ནི་འདི་གིས་ད་ལོ་ད་ཧ་ལམ་ད་25་དེ་ཅིག་ཡར་སོང་ནུག་ལགས། ཨ་ནི་རྐྱབ་སྦེ་ད་ཨ་ནི་འབདཝ་ད་ལུ་ད་ཨ་ཕི་གི་ད་སའིཛ་འདི་ཚུ་གིས་འདི་ད་ལྟོ་གི་ང་བཅས་ཀྱི་ཝེ་དར་ཀོན་ཌི་ཤཱན་འཁྲིལ་སྦེ་སྨོ་ལགས། ང་བཅས་གློ་བཱལ་ཝར་མིང་གི་འདུག So extreme weathers we ཨ་ནི་often experience འབད་མས་པ་ལགས། སོ་ཨ་ནི་ཨེགསི་ཊ੍ರೀམ་ཝེ་དར་ཀོན་ཌི་ཤཱནསི་འདི་ཚུ་འདི་ཨ་ནི་ཀེ་ཊར་འབད་འོང་ཟེར་ཨིན་ལགས། ད་ཧེ་མ་གི་ཌི་ཛའིན་འདི་ད་སའིཛ་ཆུང་ཀུ་སྦེ་སྡོད་ནུག། ད་ལྟོ་གི་ནང་ལྷོད་པའི་སྒང་ལས་སའིཛ་ཡང་སྦོམ་ཕར་དང་ཚུར་ཡང་སྦོམ་ཡར་དང་མར་ཡང་སྦོམ། ཨ་ནི་འབད་ནི་འདི་གིས་ད་ཨེགསི་ཊ੍ರೀམ་ཀླའི་མེཊ་ཀོན་ཌི་ཤཱནསི་ནང་ལུ་ཨ་ནི་ཌྲེན་གྱིས་ཀེ་ཊར་འབད་འོང་ཟེར་ཨིན་ལགས་ང་བཅས་ཀྱིས། As per the statistics, one in གནས་སྡུད་དང་འཁྲིལ་བ་ཅིན་འབྲུག་མི་བཞི་གི་གྲས་ལས་གཅིག་འདི་ཨ་ནི་ཁྲོམ་ཚོགས་གཉིས་ནང་སྡོད་དོ་ཡོདཔ་ཨིན་མས། དེ་གིས་སྦེ་ཁྲོམ་ཚོགས་དེ་གཉིས་ནང་མཐའ་འཁོར་གནས་སྟངས་ལུ་ཐོ་ཕོག་ནི་གི་ཉེན་ཁ་སྦོམ་སྦེ་ར་ཡོདཔ་ཨིན་མས། དེ་གིས་སྦེ་འབྲུག་ལུ་ཁྲོམ་ཚོགས་གོང་འཕེལ་གྱི་ལས་སྣ་ཚུ་འགོ་འདྲེན་འཐབ་པའི་སྐབས་ཡུན་བརྟན་གྱི་སྒོ་ལས་གནམ་གཤིས་དང་མཐུན་པའི་འཆར་གཞི་བརྩམ་དགོཔ་ཁག་ཆེ། On the, you know, the nature in these two urban centers. མ་གཞི་ལས་འགུལ་འདི་ཉེན་སྲུང་དང་ལྡན་པའི་ཁར་ཡུན་བརྟན་གྱི་དམིགས་ཡུལ་ཚུ་སྒྲུབ་ནི་ནང་ལུ་ཕན་ཐོགས་འབྱུང་ནི་ཨིན་རུང་མི་ཚུ་གིས་ཁྲལ་སྟབས་མ་བདེཝ་ཚུ་ཐོན་དོ་ཡོད་པའི་སྐོར་ལས་ཉོགས་བཤད་ཚུ་བཀོད་དོ་ཡོདཔ་ཨིན། ཨིན་རུང་འགོ་དཔོན་ཚུ་དང་འཁྲིལཝ་ད་ད་རེས་སྟབས་མ་བདེཝ་ཚུ་ཐོན་མི་འདི་གནས་སྐབས་ཅིག་གི་དོན་ལུ་རྐྱངམ་ཅིག་འབདཝ་ལས་མཇུག་ལས་མཇུག་སུ་ཁྲོམ་ཚོགས་གོང་འཕེལ་གྱི་དམིགས་ཡུལ་ལུ་ཕན་སྦོམ་སྦེ་ར་ཐོགས་འོང་ཟེར་བཤད་ཅི། ཏེ་ཡུར་བ་ཚུ་བསལ་ཚར་བའི་སྒང་ལས་དབང་པོ་སྐྱོན་ཅན་དང་མཐུན་པའི་མི་ལམ་ཅིག་འབད་འོང་ནི་ཨིན་མས། You probably saw today also. མི་ལམ་ཚུ་སྤུས་ཚད་དང་ལྡནམ་སྦེ་ག་དེ་སྦེ་བསལ་ནི་ཨིན་ན་དེ་ལེགས་ཤོམ་སྦེ་ར་མཐོང་མཐོངམ་འོང་། ཏེ་མི་ལམ་ཚུ་དབང་པོ་སྐྱོན་ཅན་དང་དེ་གི་ནང་ལས་ཡང་མི་གི་དབང་པོ་ལུ་ཐོ་ཕོག་མི་ཚུ་དང་མཐུནམ་སྦེ་བསལ་ནི་ཨིན། དེ་ཚུ་ག་ར་ལས་འགུལ་གྱི་གྲངས་སུ་ཚུད་དེ་ཡོད། Disability, the visually impaired people. So these are all part of the project. ཏེ་ཡུར་བ་བསལ་ནི་གི་ལཱ་ཚུ་ན་ཧིང་སྤྱི་ཟླ་11པའི་ནང་ལས་འགོ་བཙུགས་མི་དང་བསྟུན་ད་རེས་ཀྱི་ཟླཝ་མཇུག་བསྡུ་ཁམས་ཅིག་ཁར་ལུ་མཇུག་བསྡུ་དགོཔ་སྦེ་ཨིན་མས། མ་གཞི་ཐིམ་ཕུག་ལུ་ཉེན་སྲུང་དང་ལྡན་པའི་ཁྲོམ་ཚོགས་ཀྱི་དོན་ལས་དེ་བཟུམ་གྱི་ཐབས་ལམ་ཚུ་བཏོན་དོ་ཡོད་རུང་ད་རེས་བཏོན་ཡོད་པའི་ཐབས་ལམ་ཚུ་གིས་མ་འོངས་པའི་ནང་ལུ་ཉེན་སྲུང་འོང་ག་མི་འོང་ག་དེ་དུས་ཚོད་དང་འཁྲིལ་ཏེ་ཧ་གོ་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུརབ་རྒྱལམོ་གིས་སྙན་ཞུ་ཕུལཝ་ཨིན། འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་ཁ་གསལ་དེ་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་ད་གཅིག་ཁར་འཕྲོ་མཐུད་དེ་གིས་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན། ནངས་པ་ལས་འགོ་བཙུགས་ཏེ་སྦེ་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་དང་ས་གནས་ལ་ལུ་ཅིག་ནང་ལུ་ཆརཔ་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། དེ་ལས་ས་གནས་ལ་ལུ་ཅིག་ནང་ལུ་གློག་བཀྱེམ་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་གི་སྔོན་བརྡ་འབད་ནུག། ད་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་4པའི་གི་ཚེས་20་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་འདི་ཚུ་བཟངམ་ལས་བསམ་པའི་གི་དོན་འདི་ཚུ་འགྲུབ་ཚུགས་ནི་དང་རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བཀོད་ནི་དང་ཁྱིམ་རྐྱབ་ནི་རྟེན་འབྲེལ་བརྩི་ནི་སྡོད་གནས་སྤོ་ནི་ཁྱིམ་གསརཔ་ནང་འཛུལ་ནི་ཚོང་ལས་གསརཔ་འགོ་བཙུགས་ནི་ས་གཞི་ཉོ་ནི་འདི་བཟུམ་སྦེ་ལེགས་པའི་བསྟུན་གྲོས་འབད་ནི་ཀླུ་ཐེབས་ཡོདཔ་ལས་ཀླུ་མཆོད་ནི་འདི་ཚུ་ལེགས་ཤོམ་འདུག། ཨིན་རུང་ས་གཞི་དང་རྒྱུ་ནོར་ཕྱི་ཁར་བཏང་ནི་དང་ས་ཐག་རིང་སར་འགྲོ་འགྲུལ་འབད་ནི་དེ་ལས་འཛོམས་འདུ་རྐྱབ་ནི་འདི་ཚུ་མི་བཏུབ་པས། དེ་ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་4པའི་གི་21་གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་འདི་ཚུ་ངནམ་ལས་ལོ་ལྟར་དུས་རྒྱུན་གྱི་གསོལ་མཆོད་ཕུལ་ནི་འདི་ཚུ་རྐྱངམ་ཅིག་མ་གཏོགས་གཞན་སེང་ཆེན་གྱི་མོ་རྩིས་བལྟ་ནི་དང་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་གོ་གནས་གསརཔ་བཀོད་ནི་དགའ་སྟོན་རྟེན་འབྲེལ་བརྩི་ནི་ཁྱིམ་གསརཔ་ནང་འཛུལ་ནི་ཁྱིམ་ཐོག་བཀབ་ནི་འདི་བཟུམ་སྦེ་མགྱོནམ་སྐྱེལ་ལེན་འབད་ནི་འདི་ཚུ་མི་བཏུབ་པས། ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་ཕྱི་རུ་ཆུ་ཚོད་6གི་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ལས་རིམ་འདི་ཚུ་འཕྲོ་མཐུད་དེ་སྦེ་ར་གསན་གནང་ཟེར་ཞུ་ནི། བཀའ་དྲིན་ཆེ། སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་མངའ་བདག་རིན་པོ་ཆེའི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་དོན་ཚུ་འབད་མེད་ལྷུན་གྱིས་གྲུབ་ཐབས་ལུ་དམིགས་ཏེ་ཐིམ་ཕུག་ཀ་ཝང་རྒེད་འོག་སྦས་སྒར་ནང་གུ་རུ་ལྷ་ཁང་ནང་ལུ་སྦེ་རང་ཟླ་4པའི་21ལས་གནམ་གང་ཚུན་ལོ་ལྟར་གནང་སྲོལ་ཡོད་པའི་རྒྱལ་བའི་བཀའ་འགྱུར་དག་ཚར་གནང་ནི་ཨིནམ་ལས་དད་ལྡན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། རང་ཟླ་4པའི་27ལས་གནམ་གང་སྤྱི་ཟླ་6པའི་སྤྱི་ཚེས་12ལས་15ཚུན་མོང་སྒར་འབྲས་སྤུངས་འོབས་སྒྲོལ་མ་ལྷ་ཁང་ནང་ལུ་ཞལ་གྲངས་50ལྷག་ཙམ་གྱིས་སྤྱིར་འཛམ་གླིང་ཞི་བདེ་དང་ཁྱད་པར་དགེ་ལེགས་ཕུག་དྲན་ཤེས་ཁྲོམ་གྱི་ལས་འགུལ་བར་ཆད་མེད་པར་སྒྲུབ་ཐབས་ལུ་དམིགས་ཏེ་ལོ་ལྟར་སྒྲོལམ་འབུམ་ཚོགས་བསགས་གནང་ནི་ཨིནམ་ལས་དད་ཅན་གྱི་སྦྱིན་བདག་རྣམས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། དེའི་སྐབས་གསོལ་ཚོགས་དྲང་ནི་གི་ཐུགས་འདོད་ཡོད་པ་ཅིན་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་མས། གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ཐིམ་ཕུག་ལས་ལྷ་ས་ལུ་ཉིན་གྲངས་18ཀྱི་རིང་བཱསི་ཀྱི་ཐོག་ལས་འཐུས་དངུལ་ཀྲམ་101000་སྦེ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ལ་དྭགས་ལུ་ཡང་ཉིན་གྲངས་11གི་རིང་གནམ་གྲུ་གི་ཐོག་ལས་འཐུས་དངུལ་ཀྲམ་80000སྦེ་གནས་སྐོར་འཁྱིད་ནི་གི་ལས་རིམ་ཡོད་ཟེར་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཕུལ་དོ་ཡོདཔ་ལས་བྱོན་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། རྒྱལ་ཡོངས་ཁྱིམ་བཟོ་གོང་འཕེལ་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་བསམ་གྲུབ་ལྗོངས་མཁར་སྟོད་དང་ངང་ལམ་ལུ་མི་སྡེའི་ཞབས་ཏོག་ལྟེ་བ་གྲུབ་ཡོད་མི་དེ་སྤྱི་ཟླ་7པའི་སྤྱི་ཚེས་1ལས་ཞབས་ཏོག་ཕུལ་ནི་འགོ་བཙུགས་འོང་ཟེར་མས། ཞབས་ཏོག་ལྟེ་བ་དེ་ནང་ལུ་ཨ་ལོ་གཅེས་སྐྱོང་དང་མཛོད་ཁང་མནའ་བསྟེན་ཁང་མིག་མི་སྡེའི་གྲོས་འཛོམས་ཁང་རིག་རྩལ་གོང་འཕེལ་ཁང་མིག་དེ་ལས་གནས་སྐབས་སྡོད་གནས་ཡོདཔ་མ་ཚད་བསམ་གྲུབ་ལྗོངས་མཁར་ལུ་ཨིན་པ་ཅིན་ཕྱགས་སྙིགས་བསྡུ་འཇོམས་འབད་ས་ཡང་ཡོད་ཟེར་མས། སྤྲོ་བ་ཡོད་མི་མི་སྡེའི་ལས་ཚོགས་དང་ངོ་བཅར་ཚུ་གིས་ལག་ལེན་འཐབ་ནི་གི་དོན་ལུ་རང་སོའི་གྲོས་འཆར་ཚུ་སྤྱི་ཟླ་6པའི་སྤྱི་ཚེས་15གི་ནང་འཁོད་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ལུང་ཕྱོགས་འཛིན་སྐྱོང་པ་བཀྲ་ཤིས་སྟོབས་རྒྱས་དང་གཅིག་ཁར་17444451དང་བཀྲ་ཤིས.སྟོབས་རྒྱས@nhdcl.com ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གི་ཁྲལ་ཡང་ཚད་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལས་བྱེདཔ་གི་སྒྲིག་གོ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་www.bdfl.bt ནང་ལས་ཕབ་ལེན་འབད་དེ་སྤྱི་ཟླ་6པའི་སྤྱི་ཚེས་8ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཚོང་འབྲེལ་དུས་ཚོད་ཁར་office.assistant@bdfl.bt ནང་ལུ་འབྲེལ་བ་འཐབ་གནང་ཟེར་མས། བཀྲ་ཤིས་བརྡ་དོན་བརྒྱུད་འབྲེལ་ཚད་ཀྱིས་གསལ་བསྒྲགས་འབད་མི་ནང་ཧོ་ནར་600སི་རིསི་མཁོ་མངགས་འབད་ནི་གི་གོ་སྐབས་ཕུལ་དོ་ཟེར་མས། ཁྱོད་ར་ཧོ་ནར་600པོ་རོ་དང་ཧོ་ནར་600མཁོ་མངགས་འབད་བ་ཅིན་དངུལ་ཀྲམ་7000མར་ཕབ་སྦེ་ཐོབ་ཚུགསཔ་མ་ཚད་ཧོ་ནར་ཝཆ་པོ་རོ་ཧོ་ནར་ཨིཡར་བཌསི་ཨི་སིམ་ཨེག་ཊི་ཝེ་ཤཱན་ཚུ་རིན་མེད་སྟོང་པ་སྦེ་ཐོབ་ནི་དང་ཟླ་རིམ་བཞིན་དུ་ལོ་གཅིག་གི་རིང་7GBཌེ་ཊ་ཡོད་ཟེར་མས། དེ་བཟུམ་སྦེ་ཧོ་ནར་ལའིཊ་མཁོ་སྒྲུབ་འབད་བ་ཅིན་ཧོ་ནར་ཨིཡར་བཌསི་ཨི་སིམ་ཨེག་ཊི་ཝེ་ཤཱན་ཚུ་རིན་མེད་སྟོང་པ་སྦེ་ཐོབ་ནི་དང་ཟླ་རིམ་བཞིན་དུ་ལོ་གཅིག་གི་རིང་7GBཌེ་ཊ་ཡོད་ཟེར་མས། མཁོ་མངགས་འབད་ནི་གི་དོན་ལུ་བཀྲ་ཤིས་བརྒྱུད་འཕྲིན་གྱི་འབྲེལ་སྟེགས་དང་ཡང་ན་ངོས་འཛིན་ཅན་གྱི་ཧོ་ནར་ཚོང་པ་དེ་ལས་གཤམ་འཁོད་ཀྱི་ཁ་བྱང་ཚུ་ནང་ལུ་འབྲེལ་བ་འཐབ་གནང་ཟེར་མས། ཁ་གསལ་དང་མཁོ་མངགས་དེ་ལས་གོང་ཚད་ཚུ་གི་སྐོར་ལས་www.tashicell.com/honor-600-series-pre-booking ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གི་ཁྲལ་ཡང་ཚད་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྤྱི་ལོ་2026ལོའི་དོན་ལུ་པི་རིན་ཊར་དང་ཀར་ཊེཇ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་www.bdfl.bt ནང་ལས་ཕབ་ལེན་འབད་དེ་སྤྱི་ཟླ་6པའི་སྤྱི་ཚེས་8ཀྱི་ཉིནམ་ཆུ་ཚོད་12ཀྱི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་3ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཚོང་འབྲེལ་དུས་ཚོད་ཁར་office.assistant@bdfl.bt དང་17485425ནང་ལུ་འབྲེལ་བ་འཐབ་གནང་ཟེར་མས། ཀརྨ་ཕིཊ་འཛིན་སྐྱོང་གིས་གསལ་བསྒྲགས་འབད་མི་ནང་སྤྱི་ཟླ་6པའི་སྤྱི་ཚེས་1ལས་འགོ་བཙུགས་ཀརྨ་ཕིཊ་ཐོན་སྐྱེད་ག་ར་གི་གོང་ཚད་བརྒྱ་ཆ་6བསྐྱར་ཞིབ་འབད་ནི་ཨིནམ་ད་དེ་ཡང་རྒྱུ་ཆ་དང་འབྲེལ་བའི་ཟད་འགྲོ་ཚུ་ཡར་སེང་འགྱོ་མི་ལུ་བརྟེན་ཏེ་ཨིན་མས། ཨིན་རུང་ཁོང་གི་ཧོངས་ལས་ཐོན་སྐྱེད་ཀྱི་གོང་ཚད་ཚུ་རྒྱུ་ཆ་དང་འབྲེལ་བའི་ཟད་འགྲོ་དང་གཞན་ཚོང་འབྲེལ་གྱི་གནས་སྟངས་ཡར་དྲག་འགྱོ་མི་དང་བསྟུན་ལོག་སྟེ་ར་བསྐྱར་ཞིབ་འབད་འོང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་འདི་ལོ་ངོ་21གི་རིང་ལྷ་ས་ལུ་གནས་སྐོར་འཁྱིད་ཡོད་པའི་ཉམས་མྱོང་ཡོདཔ་མ་ཚད་ད་ལྟོ་ཡང་གནས་སྐོར་གྱི་ལས་རིམ་ཚུ་ལེགས་ཤོམ་སྦེ་ར་འགྱོ་དོ་ཡོདཔ་ད་ད་རུང་ལྷ་ས་ལུ་ཉིན་གྲངས་22ཀྱི་རིང་འཐུས་དངུལ་ཀྲམ་106500་སྦེ་གནས་སྐོར་འཁྱིད་ནི་ཨིན་མས། ཏེ་བི་ཟ་གི་དོན་ལུ་ཀཏ་མན་ཌུ་ལུ་བདུན་ཕྲག་སྦེ་སྒུག་མ་དགོ་པར་ཉིན་གྲངས་གསུམ་གྱི་ནང་འཁོད་ཐོབ་ཚུགསཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་3སི་ཊར་དང་4སི་ཊར་ཟ་ཁང་ནང་ཨིནམ་ལས་བྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་གཤམ་འཁོད་ཨང་གྲངས་ཀྱི་ཐོག་ལས་ཐོ་བཀོད་མཛད་གནང་ཟེར་མས། འཇིག་རྟེན་དབང་ཕྱུག་ཚོགས་པ་གིས་གསལ་བསྒྲགས་འབད་མི་ནང་འཇིག་རྟེན་དབང་ཕྱུག་དུང་སྒྲུབ་འགོ་འདྲེན་འཐབ་ནིའི་དོན་ལུ་ཚོགས་པའི་ལོ་ལྟར་ཡོངས་ཁྱབ་ཞལ་འཛོམས་ཐེངས་12པ་དེ་རང་ཟླ་4པའི་ཚེས་20་སྤྱི་ཟླ་6པའི་སྤྱི་ཚེས་5ལུ་ས་གནས་འབྲུག་ཚོང་དང་བཟོ་གྲྭ་ཚོགས་སྡེ་ཞལ་འཛོམས་ཁང་ནང་ལུ་སྦེ་ཚོགས་གནང་ནི་ཨིནམ་ལས་ཚོགས་པའི་ནང་ཐོ་བཀོད་གནང་ཡོད་མི་འཐུས་མི་ཡོངས་དང་ཐོ་བཀོད་གནང་ནི་དང་འདོད་ཡོད་མི་དེ་ལས་དད་ཅན་གྱི་མི་སེར་ག་ར་ཨིན་རུང་དགོང་ཁའི་ཚེས་གྲངས་ཀྱི་དྲོ་པ་ཆུ་ཚོད་9དང་སྐར་མ་30ལུ་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17999959ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཡོད་མི་མི་ངོ་དང་ལས་སྡེ་དེ་ལས་བཙུགས་སྡེ་ཚུ་གིས་དངུལ་ཁང་དང་གཅིག་ཁར་མཉམ་འབྲེལ་འབད་ཐོག་ལས་བི་ཌི་བི་ཞབས་ཏོག་ཟེར་མི་ལས་སྡེ་དངུལ་ཁང་སྦེ་ཐོ་བཀོད་འབད་ནིའི་དོན་ལུ་རང་སོའི་འབྲེལ་ཆགས་ཡི་གུ་ཚུ་བཙུགས་གནང་ཟེར་ཨིན་མས། ལས་སྡེ་དངུལ་ཁང་འདི་དངུལ་འབྲེལ་ཞབས་ཏོག་ཁྱབ་སྤེལ་འབད་ཐབས་དང་ལཱ་གཡོག་གི་གོ་སྐབས་བཟོ་ནི་དེ་ལས་སྟབས་བདེ་ཧིང་དང་འཇོན་ཐང་གི་དོན་ལུ་ཨང་གནས་ཅན་གྱི་དངུལ་འབྲེལ་ཞབས་ཏོག་ཡར་དྲག་གཏང་ནི་ལུ་དམིགས་གཏད་བསྐྱེད་དེ་འགོ་བཙུགས་དོ་ཡོདཔ་ཨིན་མས། དེ་འབདཝ་ལས་འོས་འབབ་ལྡན་མི་ཚུ་གིས་རང་སོའི་འབྲེལ་ཆགས་ཡི་གུ་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་རང་སོའི་ཉེ་འདབས་ལུ་ཡོད་པའི་འབྲུག་གོང་འཕེལ་དངུལ་ཁང་གི་ཡན་ལག་ཡིག་ཚང་ཚུ་ནང་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཉེ་འདབས་ཀྱི་ཡན་ལག་ཡིག་ཚང་ཚུ་ནང་ལུ་མཇལ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bdb.bt ནང་ལུ་གཟིགས་གནང་ཟེར་ཨིན་མས། དབང་འདུས་ཕོ་བྲང་རྫོང་ཁག་ལས་སྐྱེས་ལོ་28ཁྲག་དེ་བི་པོ་ཟི་ཊིབ་འབད་མི་ངོམ་ཉི་མ་རྒྱལ་མཚན་འདི་མཁལ་རྡོག་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་སྨན་བཅོས་ཀྱི་ཐབས་ཤེས་གཞན་ག་ནི་ཡང་མེདཔ་ལས་བྱང་སེམས་ཆེ་བའི་འབྲུག་མི་ཁྲག་དེ་བི་པོ་ཟི་ཊིབ་དང་ཨོ་པོ་ཟི་ཊིབ་སྐྱེས་ལོ་21ལས་60གི་བར་ན་འབད་མི་ཚུ་གིས་མཁལ་རྡོག་ཞལ་འདེབས་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་ཕུལཝ་ཨིན་མས། མཁལ་རྡོག་ཞལ་འདེབས་གནང་འདོད་ཡོད་མི་ཚུ་གིས་1768དང་1737དང་17370882ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལོ་ངོ་དགུ་ལྷགཔ་ཅིག་གི་རིང་བསྟན་འཛིན་ཤེས་རིག་གྲོས་སྟོན་གྱིས་སྤུས་ཚད་ཅན་གྱི་རྒྱལ་སྤྱིའི་གནས་ཚད་ཁར་སློབ་ཕྲུག་ཚུ་ལུ་མ་འོངས་པའི་གནས་སྟངས་ལེགས་ཤོམ་བཟོ་ནི་ལུ་ལམ་སྟོན་འབད་དོ་ཡོདཔ་ཨིན་མས། བློ་གཏད་ཅན་གྱི་ཤེས་རིག་གྲོས་སྟོན་ལས་སྡེ་ཅིག་འབདཝ་ལས་ཨོསི་ཊེ་ལི་ཡ་དང་ཀེ་ན་ཌ་སིང་ག་པོར་དེ་ལས་རྒྱ་གར་རྒྱལ་ཁབ་ཚུ་གི་གཙུག་ལག་སློབ་སྡེ་ཚུ་ནང་འཛུལ་ཞུགས་དང་སློབ་ཕྲུག་གི་སྐྱེལ་ཐམ་གྱི་ཞུ་ཡིག་དེ་ལས་མི་ངོ་རྐྱང་ཚུ་ལུ་ལཱ་གཡོག་དང་འབྲེལ་བའི་བསླབ་སྟོན་ཚུ་ཡང་ཕུལ་དང་ཕུལ་བཞིན་སྦེ་ར་ཡོདཔ་ཨིན་མས། དེ་མ་ཚད་བསྟན་འཛིན་ཨི་སི་པི་ཨེཕ་གིས་ཨའི་ཨེལཊསི་དང་པི་ཊི་ཨི་ཆོས་རྒྱུགས་ཀྱི་འཐུས་ཚུ་ཡང་བརྒྱ་ཆ་50མར་ཕབ་སྦེ་ཕུལ་དོ་ཡོདཔ་མ་ཚད་གཙུག་སྡེ་ཚུ་དང་མཉམ་འབྲེལ་འབད་ཐོག་སློབ་འཐུས་བརྒྱ་ཆ་50ཚུན་སློབ་གཉེར་གྲོགས་རམ་གྱི་གོ་སྐབས་ཚུ་ཡང་བྱིན་དོ་ཡོདཔ་ཨིན་མས། ཨོསི་ཊེ་ལི་ཡ་གི་གཙུག་ལག་སློབ་སྡེ་གཙོ་བོ་ཚུ་གི་ཐད་ཀར་གྱི་ངོ་ཚབ་ཅིག་ཡང་འབདཝ་ལས་བློ་གཏད་ཚུགས་པའི་ཞབས་ཏོག་ཚུ་ཕུལ་དོ་ཡོདཔ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྲོ་བ་ཡོད་མི་ཚུ་གིས་བདུན་ཕྲག་ངལ་གསོ་གཟའ་ཉིམ་དང་ཟླཝ་ལུ་ཐུགས་སྤྲོའི་དངོས་མཐོང་ལས་རིམ་གྱི་དོན་ལུ་འགོ་འདྲེན་པ་གཅིག་ལུ་གོ་སྐབས་བྱིན་ནི་ཨིནམ་ལས་རང་སོའི་འབྲེལ་ཆགས་ཡི་གུ་ཚུ་བཙུགས་གནང་ཟེར་ཞུ་ནི། འབྲེལ་ཆགས་ཡི་གུ་ཚུ་སྤྱི་ཟླ་དྲུག་པའི་སྤྱི་ཚེས་8ཀྱི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཚོང་འབྲེལ་འགོ་དཔོན་རྒྱལ་མཚན་དང་གཅིག་ཁར་17365147དང་ཨུ་རྒྱན་ནོར་བུ་དང་གཅིག་ཁར་77370437གྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འཇིག་རྟེན་དབང་ཕྱུག་ཚོགས་པ་གིས་གསལ་བསྒྲགས་འབད་མི་ནང་འཇིག་རྟེན་དབང་ཕྱུག་དུང་སྒྲུབ་འགོ་འདྲེན་འཐབ་ནིའི་དོན་ལུ་ཚོགས་པའི་ལོ་ལྟར་ཡོངས་ཁྱབ་ཞལ་འཛོམས་ཐེངས་12པ་དེ་རང་ཟླ་བཞི་པའི་ཚེས་20སྤྱི་ཟླ་དྲུག་པའི་སྤྱི་ཚེས་5ལུ་ས་གནས་འབྲུག་ཚོང་དང་བཟོ་གྲྭ་ཚོགས་སྡེ་ཞལ་འཛོམས་ཁང་ནང་ལུ་སྦེ་ཚོགས་གནང་ནི་ཨིནམ་ལས་ཚོགས་པའི་ནང་ཐོ་བཀོད་གནང་ཡོད་མི་འཐུས་མི་ཡོངས་དང་ཐོ་བཀོད་གནང་ནི་དང་འདོད་ཡོད་མི་དེ་ལས་དད་ཅན་གྱི་མི་སེར་ག་ར་ཨིན་རུང་གོང་འཁོད་ཚེས་གྲངས་ཀྱི་དྲོ་པ་ཆུ་ཚོད་9དང་སྐར་མ་30ལུ་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17999959ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཡོད་མི་མི་ངོ་དང་ལས་སྡེ་དེ་ལས་བཙུགས་སྡེ་ཚུ་གིས་དངུལ་ཁང་དང་གཅིག་ཁར་མཉམ་འབྲེལ་འབད་ཐོག་ལས་བི་ཌི་བི་ཞབས་ཏོག་ཟེར་མི་ལས་སྡེ་དངུལ་ཁང་སྦེ་ཐོ་བཀོད་འབད་ནིའི་དོན་ལུ་རང་སོའི་འབྲེལ་ཆགས་ཡི་གུ་ཚུ་བཙུགས་གནང་ཟེར་ཨིན་མས། ལས་སྡེ་དངུལ་ཁང་འདི་དངུལ་འབྲེལ་ཞབས་ཏོག་ཁྱབ་སྤེལ་འབད་ཐབས་དང་ལཱ་གཡོག་གི་གོ་སྐབས་བཟོ་ནི་དེ་ལས་སྟབས་བདེ་ཧིང་དང་འཇོན་ཐང་གི་དོན་ལུ་ཨང་གནས་ཅན་གྱི་དངུལ་འབྲེལ་ཞབས་ཏོག་ཡར་དྲག་གཏང་ནི་ལུ་དམིགས་གཏད་བསྐྱེད་དེ་འགོ་བཙུགས་དོ་ཡོདཔ་ཨིན་མས། དེ་འབདཝ་ལས་འོས་འབབ་ལྡན་མི་ཚུ་གིས་རང་སོའི་འབྲེལ་ཆགས་ཡི་གུ་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་རང་སོའི་ཉེ་འདབས་ལུ་ཡོད་པའི་འབྲུག་གོང་འཕེལ་དངུལ་ཁང་གི་ཡན་ལག་ཡིག་ཚང་ཚུ་ནང་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཉེ་འདབས་ཀྱི་ཡན་ལག་ཡིག་ཚང་ཚུ་ནང་ལུ་མཇལ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bdb.bt ནང་ལུ་གཟིགས་གནང་ཟེར་ཨིན་མས། དབང་འདུས་ཕོ་བྲང་རྫོང་ཁག་ལས་སྐྱེས་ལོ་28ཁྲག་དེ་བི་པོ་ཟི་ཊིབ་འབད་མི་ངོམ་ཉི་མ་རྒྱལ་མཚན་འདི་མཁལ་རྡོག་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་སྨན་བཅོས་ཀྱི་ཐབས་ཤེས་གཞན་ག་ནི་ཡང་མེདཔ་ལས་བྱང་སེམས་ཆེ་བའི་འབྲུག་མི་ཁྲག་དེ་བི་པོ་ཟི་ཊིབ་དང་ཨོ་པོ་ཟི་ཊིབ་སྐྱེས་ལོ་21ལས་60གི་བར་ན་འབད་མི་ཚུ་གིས་མཁལ་རྡོག་ཞལ་འདེབས་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་ཕུལཝ་ཨིན་མས། མཁལ་རྡོག་ཞལ་འདེབས་གནང་འདོད་ཡོད་མི་ཚུ་གིས་1768དང་17370882ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལོ་ངོ་དགུ་ལྷགཔ་ཅིག་གི་རིང་བསྟན་འཛིན་ཤེས་རིག་གྲོས་སྟོན་གྱིས་སྤུས་ཚད་ཅན་གྱི་རྒྱལ་སྤྱིའི་གནས་ཚད་ཁར་སློབ་ཕྲུག་ཚུ་ལུ་མ་འོངས་པའི་གནས་སྟངས་ལེགས་ཤོམ་བཟོ་ནི་ལུ་ལམ་སྟོན་འབད་དོ་ཡོདཔ་ཨིན་མས། བློ་གཏད་ཅན་གྱི་ཤེས་རིག་གྲོས་སྟོན་ལས་སྡེ་ཅིག་འབདཝ་ལས་ཨོསི་ཊེ་ལི་ཡ་དང་ཀེ་ན་ཌ་སིང་ག་པོར་དེ་ལས་རྒྱ་གར་རྒྱལ་ཁབ་ཚུ་གི་གཙུག་ལག་སློབ་སྡེ་ཚུ་ནང་འཛུལ་ཞུགས་དང་སློབ་ཕྲུག་གི་སྐྱེལ་ཐམ་གྱི་ཞུ་ཡིག་དེ་ལས་མི་ངོ་རྐྱང་ཚུ་ལུ་ལཱ་གཡོག་དང་འབྲེལ་བའི་བསླབ་སྟོན་ཚུ་ཡང་ཕུལ་དང་ཕུལ་བཞིན་སྦེ་ར་ཡོདཔ་ཨིན་མས། དེ་མ་ཚད་བསྟན་འཛིན་ཨི་སི་པི་ཨེཕ་གིས་ཨའི་ཨེལཊསི་དང་པི་ཊི་ཨི་ཆོས་རྒྱུགས་ཀྱི་འཐུས་ཚུ་ཡང་བརྒྱ་ཆ་50མར་ཕབ་སྦེ་ཕུལ་དོ་ཡོདཔ་མ་ཚད་གཙུག་སྡེ་ཚུ་དང་མཉམ་འབྲེལ་འབད་ཐོག་སློབ་འཐུས་བརྒྱ་ཆ་50ཚུན་སློབ་གཉེར་གྲོགས་རམ་གྱི་གོ་སྐབས་ཚུ་ཡང་བྱིན་དོ་ཡོདཔ་ཨིན་མས། ཨོསི་ཊེ་ལི་ཡ་གི་གཙུག་ལག་སློབ་སྡེ་གཙོ་བོ་ཚུ་གི་ཐད་ཀར་གྱི་ངོ་ཚབ་ཅིག་ཡང་འབདཝ་ལས་བློ་གཏད་ཚུགས་པའི་ཞབས་ཏོག་ཚུ་ཕུལ་དོ་ཡོདཔ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་མངའ་བདག་རིན་པོ་ཆེའི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་དོན་ཚུ་འབད་མེད་ལྷུན་གྱིས་གྲུབ་ཐབས་ལུ་དམིགས་ཏེ་ཐིམ་ཕུག་ཀ་ཝང་རྒེད་འོག་སྦེ་ག་ནང་གུ་རུ་ལྷ་ཁང་ནང་ལུ་སྦེ་རང་ཟླ་བཞི་པའི་21ལས་གནམ་གང་ཚུན་ལོ་ལྟར་གནང་སྲོལ་ཡོད་པའི་རྒྱལ་བའི་བཀའ་འགྱུར་དག་ཚར་གནང་ནི་ཨིནམ་ལས་དད་ལྡན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ཐིམ་ཕུག་ལས་ལྷ་ས་ལུ་ཉིན་གྲངས་18ཀྱི་རིང་བཱསི་ཀྱི་ཐོག་ལས་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་20སྦེ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ལ་དྭགས་ལུ་ཡང་ཉིན་གྲངས་11གི་རིང་གནམ་གྲུ་གི་ཐོག་ལས་ཏི་རུ་དངུལ་ཀྲམ་སྟོང་ཕྲག་80སྦེ་གནས་སྐོར་འཁྱིད་ནི་གི་ལས་རིམ་ཡོད་ཟེར་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཕུལ་དོ་ཡོདཔ་ལས་མཇལ་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། རྒྱལ་ཡོངས་ཁྲིམས་བཟོ་གོང་འཕེལ་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་བསམ་གྲུབ་ལྗོངས་མཁར་སྟོད་དང་ངང་ལམ་ལུ་མི་སྡེའི་ཞབས་ཏོག་ལྟེ་བ་གྲུབ་ཡོད་མི་དེ་སྤྱི་ཟླ་བདུན་པའི་སྤྱི་ཚེས་1ལས་ཞབས་ཏོག་ཕུལ་ནི་འགོ་བཙུགས་འོང་ཟེར་མས། ཞབས་ཏོག་ལྟེ་བ་དེ་ནང་ལུ་ཨ་ལོ་གཅེས་སྐྱོང་དང་མཛོད་ཁང་བསླབ་སྟོན་ཁང་མིག་མི་སྡེའི་གྲོས་འཛོམས་ཁང་རིག་རྩལ་གོང་འཕེལ་ཁང་མིག་དེ་ལས་གནས་སྐབས་སྡོད་གནས་ཡོདཔ་མ་ཚད་བསམ་གྲུབ་ལྗོངས་མཁར་ལུ་ཨིན་པ་ཅིན་ཕྱགས་སྙིགས་བསྡུ་འཇོམས་འབད་ས་ཡང་ཡོད་ཟེར་མས། སྤྲོ་བ་ཡོད་མི་མི་སྡེའི་ལས་ཚོགས་དང་ངོ་རྐྱང་ཚུ་གིས་ལག་ལེན་འཐབ་ནི་གི་དོན་ལུ་རང་སོའི་གྲོས་འཆར་ཚུ་སྤྱི་ཟླ་དྲུག་པའི་སྤྱི་ཚེས་15གི་ནང་འཁོད་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ལུང་ཕྱོགས་འཛིན་སྐྱོང་པ་བཀྲ་ཤིས་སྟོབས་རྒྱས་དང་གཅིག་ཁར་17444451དང་བཀྲ་ཤིས.སྟོབས་རྒྱས@nhdcl.com ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གི་ཁྲལ་ཡང་ཚད་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལས་བྱེདཔ་གི་སྒྲིག་གོ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་www.bdfl.bt ནང་ལས་ཕབ་ལེན་འབད་དེ་སྤྱི་ཟླ་དྲུག་པའི་སྤྱི་ཚེས་8ཉི་མ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉི་མ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཚོང་འབྲེལ་དུས་ཚོད་ཁར་office.assistant@bdfl.bt ནང་ལུ་འབྲེལ་བ་འཐབ་གནང་ཟེར་མས། བཀྲ་ཤིས་བརྡ་དོན་བརྒྱུད་འབྲེལ་ཚད་ཀྱིས་གསལ་བསྒྲགས་འབད་མི་ནང་ཧོ་ནར་600སི་རིསི་མཁོ་མངགས་འབད་ནི་གི་གོ་སྐབས་ཕུལ་དོ་ཟེར་མས། ཁྱོད་ར་ཧོ་ནར་600པྲོ་དང་ཧོ་ནར་600མཁོ་མངགས་འབད་བ་ཅིན་དངུལ་ཀྲམ་སྟོང་ཕྲག་བདུན་མར་ཕབ་སྦེ་ཐོབ་ཚུགསཔ་མ་ཚད་ཧོ་ནར་ཝཆ་པྲོ་ཧོ་ནར་ཨིར་བཌསི་ཨི་སིམ་ཨེཀ་ཊི་ཝེ་ཤཱན་ཚུ་རིན་མེད་སྟོང་པ་སྦེ་ཐོབ་ནི་དང་ཟླ་རིམ་བཞིན་དུ་ལོ་གཅིག་གི་རིང་7GBཌེ་ཊ་ཡོད་ཟེར་མས། དེ་བཟུམ་སྦེ་ཧོ་ནར་ལའིཊ་མཁོ་སྒྲུབ་འབད་བ་ཅིན་ཧོ་ནར་ཨིར་བཌསི་ཨི་སིམ་ཨེཀ་ཊི་ཝེ་ཤཱན་ཚུ་རིན་མེད་སྟོང་པ་སྦེ་ཐོབ་ནི་དང་ཟླ་རིམ་བཞིན་དུ་ལོ་གཅིག་གི་རིང་7GBཌེ་ཊ་ཡོད་ཟེར་མས། མཁོ་མངགས་འབད་ནི་གི་དོན་ལུ་བཀྲ་ཤིས་བརྒྱུད་འཕྲིན་གྱི་འབྲེལ་སྟེགས་དང་ཡང་ན་ངོས་འཛིན་ཅན་གྱི་ཧོ་ནར་ཚོང་པ་དེ་ལས་གཤམ་འཁོད་ཀྱི་ཁ་བྱང་ཚུ་ནང་ལུ་འབྲེལ་བ་འཐབ་གནང་ཟེར་མས། ཁ་གསལ་དང་མཁོ་མངགས་དེ་ལས་གོང་ཚད་ཚུ་གི་སྐོར་ལས་www.tashicell.com/honor-600-series-pre-booking ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གི་ཁྲལ་ཡང་ཚད་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྤྱི་ལོ་2026ལོའི་དོན་ལུ་པྲིན་ཊར་དང་ཀར་ཊིཇ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་www.bdfl.bt ནང་ལས་ཕབ་ལེན་འབད་དེ་སྤྱི་ཟླ་དྲུག་པའི་སྤྱི་ཚེས་8ཀྱི་ཉི་མ་ཆུ་ཚོད་12ཀྱི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉི་མ་ཆུ་ཚོད་3ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཚོང་འབྲེལ་དུས་ཚོད་ཁར་office.assistant@bdfl.bt དང་17485425ནང་ལུ་འབྲེལ་བ་འཐབ་གནང་ཟེར་མས། ཀརྨ་ཕིཊ་འཛིན་སྐྱོང་གིས་གསལ་བསྒྲགས་འབད་མི་ནང་སྤྱི་ཟླ་དྲུག་པའི་སྤྱི་ཚེས་1ལས་འགོ་བཙུགས་ཀརྨ་ཕིཊ་ཐོན་སྐྱེད་ག་ར་གི་གོང་ཚད་བརྒྱ་ཆ་6བསྐྱར་ཞིབ་འབད་ནི་ཨིནམ་ད་དེ་ཡང་རྒྱུ་ཆ་དང་འབྲེལ་བའི་ཟད་འགྲོ་ཚུ་ཡར་སེང་འགྱོ་མི་ལུ་བརྟེན་ཏེ་ཨིན་མས། ཨིན་རུང་ཁོང་གི་ཧོངས་ལས་ཐོན་སྐྱེད་ཀྱི་གོང་ཚད་ཚུ་རྒྱུ་ཆ་དང་འབྲེལ་བའི་ཟད་འགྲོ་དང་གཞན་ཚོང་འབྲེལ་གྱི་གནས་སྟངས་ཡར་དྲག་འགྱོ་མི་དང་བསྟུན་ལོག་སྟེ་ར་བསྐྱར་ཞིབ་འབད་འོང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྲོ་བ་ཡོད་མི་ཚུ་གིས་བདུན་ཕྲག་ངལ་གསོ་གཟའ་ཉིམ་དང་ཟླཝ་ལུ་ཐུགས་སྤྲོའི་དངོས་མཐོང་ལས་རིམ་གྱི་དོན་ལུ་འགོ་འདྲེན་པ་གཅིག་ལུ་གོ་སྐབས་བྱིན་ནི་ཨིནམ་ལས་རང་སོའི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཞུ་ནི། གྲོས་འཆར་ཡི་གུ་ཚུ་སྤྱི་ཟླ་དྲུག་པའི་སྤྱི་ཚེས་8ཀྱི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཚོང་འབྲེལ་འགོ་དཔོན་རྒྱལ་མཚན་དང་གཅིག་ཁར་17365147དང་ཨུ་རྒྱན་ནོར་བུ་དང་གཅིག་ཁར་77370437གྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ལགས་ལགས། འབྲུག་རྒྱལ་ཁབ་ཀྱི་ས་གནས་ཁག་ལས་ཕར་རྒྱང་མཐོང་གཟིགས་བཞུགས་མི་དང་སྙན་གསན་བཞུགས་མི་ག་ར་ལུ་ད་རེས་འཕྲལ་གྱི་ལས་རིམ་ཕུལ་མི་འདི་ཚུ་གི་གྲལ་ཁ་ལས་ཚེ་དབང་གིས་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ད་ད་རེས་འཕྲལ་གྱི་ལས་རིམ་ནང་ལུ་དོན་ཚན་འདི་འབདཝ་འདྲཝ་ཅིག་འབད་བ་ཅིན་ཏེ་ག་ར་གིས་མ་མཁྱེནམ་དང་མ་ཤེསཔ་ཅིག་རྩ་དང་པོ་ལས་མེད་ཟེར་ཞུ་ནི། ང་བཅས་ར་ལོ་ལྟར་བཞིན་དུ་རང་ཟླ་བཞི་པ་འདི་ཏེ་ས་ག་ཟླཝ་ཟེར་དུས་ཆེན་ག་ནི་བ་ཁྱད་པར་ཅན་ཅིག་སྦེ་བརྩིཝ་ཨིན་པས་ལགས། ད་ཨ་ནི་འབདཝ་ད་ལུ་ད་རེས་འཕྲལ་གྱི་ལས་རིམ་ནང་ལུ་དོན་ཚན་འདི་གུ་ལུ་གཞི་བཞག་སྟེ་གིས་སྦེ་ས་ག་ཟླཝ་ཟེར་མི་འདི་ག་བཟུམ་ཅིག་ལུ་གོ་ནི་ཨིན་ན་དང་ཟླཝ་འདི་ཁྱད་པར་ཅན་ཅིག་སྦེ་བརྩི་སྲུང་ཞུ་དགོ་མི་འདི་གཙོ་བོ་ག་ཅི་ལས་བརྟེན་ཏེ་ཨིན་ན། ཏེ་འདི་ནང་ཕྱག་ལཱ་གནང་སྟེ་འབད་ས་ཅིག་རུང་ཏེ་ཕྱག་ལཱ་ག་བཟུམ་ར་གནང་དགོཔ་ཨིན་ན་འདི་གུ་གཞི་བཞག་སྟེ་གིས་སྦེ་ལས་རིམ་ཅིག་ཕུལ་དོ་ཟེར་ཞུ་ནི། ཏེ་ད་རེས་ལས་རིམ་ནང་ལུ་སྐུ་མགྲོན་འདི་འབད་བ་ཅིན་སྤུ་ན་ཁ་བ་ལ་ཁ་གསང་ཆེན་རྡོ་རྗེ་ལྷུན་གྲུབ་བཤད་གྲྭ་ནང་ལས་ཏེ་མཁན་པོ་བསོད་ནམས་རྒྱལ་མཚན་ནཱ་ལུ་བཞུགས་ཏེ་སྦེ་ཡོད་ཟེར་ཞུ་ནི། ཏེ་མཁན་པོ་ལུ་ལས་རིམ་ནང་ལུ་བྱོན་པ་ལེགས་སོ་ཟེར་ཞུ་ནི་ལགས། ད་འདི་དང་གཅིག་ཁར་ལུ་མཁན་པོ་གིས་དང་པ་ར་ཨ་ནི་ཅིག་གསལ་བཀའ་དྲིན་བསྐྱང་གནང་ལགས། ད་ང་བཅས་ར་མ་མཁྱེནམ་དང་མ་ཤེསཔ་ཅིག་འདི་ག་ཡང་མི་འོང་ལགས། ཨིན་དེ་འབད་ས་ཅིག་རུང་ཏེ་ང་ར་བཟུམ་སྦེ་མ་ཤེས་མ་མཐོང་པར་ཡོདཔ་འདྲཝ་ཅིག་འབད་བ་ཅིན་ལགས། ས་ག་ཟླཝ་ཟེར་མི་འདི་ག་བཟུམ་ཅིག་ལུ་གོ་ནི་ཨིན་ན། ས་ག་ཟླཝ་ཟེར་སླབ་དགོ་མི་འདི་གཙོ་བོ་ག་ཅི་ལས་བརྟེན་ཏེ་ཨིན་ན་ཨ་ནི་ཅིག་གསན་གནང་ལགས། དང་པ་ར། ལགས། ད་དང་པ་ར་ནཱ་སློབ་དཔོན་གྱི་ལན་འདི་ང་གིས་ཐད་ཀར་དུ་མ་ཞུ་གི་ཧེ་མ་ཏེ་ད་ཨ་རྟག་ཞུ་དོ་བཟུམ་སྦེ་ཨིན། འབྲུག་རྒྱང་བསྒྲགས་ལས་འཛིན་གྱི་མདོ་ཆེན་གྱིས་གཙོས་པའི་གི་འདི་ནང་ལུ་ཕྱག་ལཱ་གནང་མི་ལས་བྱེད་ཆ་མཉམ་ལུ་ཏེ་ཁྱེད་ར་ནཱ་ལས་རིམ་ག་དེམ་ཅིག་ར་ཁག་ཆེཝ་ག་དེ་སྦེ་ར་ཡོད་དེ་ར་འབད་རུང་ཏེ་ཆོས་ཕྱོགས་ཀྱི་ལས་རིམ་ཆུང་ཀུ་ཅིག་ས་གོ་བསྟན་ཏེ་ང་བཅས་ར་རྒྱལ་ཁབ་དང་མི་སེར་གཞུང་རྩ་བ་གསུམ་ལུ་ཕན་ཐོགས་པ་ཅིན་ཟེར་ཐུགས་བསམ་བཞེས་ཏེ་ཏེ་ས་གོ་ཅིག་བསྟན། ཨ་ནི་ས་གོ་འདི་ནང་ལུ་ཏེ་དུས་ནམ་ར་འབད་དེ་འབད་རུང་ང་བཅས་འདི་ནང་ལུ་གྲལ་གཏོགས་གནང་ནི་གི་གོ་སྐབས་ཅིག་གནང་སྟེ་ཡོད་མི་འདི་ལུ་སེམས་ཀྱི་གཏིང་ལས་ར་བཀའ་དྲིན་དགའ་ཚོར་སྦོམ་ཡོད་ཟེར་ཞུ་དོ་ལགས། ད་སློབ་དཔོན་གསུངས་དོ་བཟུམ་སྦེ་མ་གཞི་འདི་ཏེ་ད་ས་ག་ཟླཝ་ཟེར་སླབ་མི་འདི་ཏེ་རྒྱལ་ཁབ་ནང་ལུ་འབད་བ་ཅིན་ཧ་ལམ་ག་གིས་ཡང་མཁྱེན་མས་ལགས། ཏེ་དེ་ནང་ལུ་ད་རུང་ག་གིས་ཡང་མཁྱེན་མས་ཟེར་སླབ་ད་ལུ་ཏེ་མ་མཁྱེན་མི་རེ་རེ་གཉིས་གཉིས་ད་རུང་འདུག་པ། སློབ་དཔོན་གསུངས་དོ་བཟུམ་སྦེ་ཏེ་ཨ་ནི་ཚུ་ལུ་ཕན་པ་ཅིན་ཟེར་སློབ་དཔོན་གྱིས་ཏེ་ཐུགས་རྒྱ་ཆེ་ཆེ་ལས་བཞེས་ཏེ་གིས་སྦེ་གོ་སྐབས་གནང་མི་འདི་ལུ་བཀའ་དྲིན་ཆེ། ད་ཨ་ནི་ང་བཅས་ཀྱིས་ས་ག་ཟླ་བ་ཟེར་སླབ་དགོ་མི་འདི་ང་བཅས་ཀྱི་ནང་ཆོས་ཀྱི་ཁ་ཐུག་ལས་འབདཝ་ད་ལུ་དེ་ལས་རྩིས་ཀྱི་ཁ་ཐུག་ལས་འབདཝ་ད་ལུ་ཟླཝ་རེ་རེ་ལུ་ཁོང་ར་མིང་རེ་རེ་མ་འདྲཝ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 ་རེ་བཏགས་ནི་ཡོད་པ། ད་ད་རེས་ཟླཝ་བཞི་པ་འདི་ལུ་ས་ག་ཟླཝ་ཟེར་ག་ཅི་སྦེ་བཏགས་དགོཔ་སྨོ་ཟེར་རྩིས་ཀྱི་ཁ་ཐུག་ལས་ཁུངས་བཀལ་ཏེ་འོངམ་ད་ལུ་ནམ་མཁའ་ལུ་སྐརམ་ལེ་ཤ་ར་ཡོད་པས། ཁྱེད་ར་གི་ཨིང་སྐད་ཀྱི་ཆོས་ཚན་ནང་ལུ་སླབ་དོ་བཟུམ་སྦེ་ར་ང་བཅས་ཀྱི་ནང་པའི་གི་ཆོས་ནང་ལས་ནམ་མཁའ་ལུ་སྐརམ་མ་འདྲཝ་ལེ་ཤ་ར་ཡོད་པས། ཨ་ནི་ནམ་མཁའ་ལུ་སྐརམ་ལེ་ཤ་ཡོདཔ་ད་ལུ་སྐརམ་ས་ག་འདི་ནམ་ཤར་འོངམ་སྨོ་ཟེརཝ་ད་ལུ་ཏེ་ད་རེས་ཟླཝ་བཞི་པའི་གི་ཚེས་15ལུ། ཨ་ནི་སྐརམ་ས་ག་འདི་ཟླཝ་བཞི་པའི་གི་ཚེས་15འདི་དང་གཅིག་ཁར་ལུ་སྦེ་ཤར་ཏེ་འོང་ནི་འདི་གིས་ཏེ་ཟླཝ་འདི་གི་མཚན་མིང་ཟེར་སླབ་དོ་འབད་རུང་འདྲ་མཚན་ཟེར་སླབ་དོ་འབད་རུང་འདྲ་ཏེ་ས་ག་ཟླ་བ་ཟེར། ཏེ་ནངས་པ་གནངས་ཚེ་ང་བཅས་ཀྱི་ཟླཝ་10པའི་ནང་ལུ་ང་བཅས་ཕར་སྤ་རོ་པ་འབད་བ་ཅིན་ཉ་རུ་ཟླཝ་ཟེར་སླབ་ནི་ཡོད་པ། ཉ་ཕྲུག་ཟེར། ཨ་ནི་གི་སྐབས་སུ་ལུ་འབད་བ་ཅིན་རུང་སྐརམ་ཉ་འདི་དེ་ལས་ཟླཝ་10པའི་གི་ཚེས་15འདི་དང་གཅིག་ཁར་ཤར་འོང་ནི་འདི་གིས་ཟླཝ་འདི་ལུ་ཏེ་ཉ་རུ་ཟླཝ་ཟེར། ཨ་ནི་བཟུམ་སྦེ་ལ་ལུ་ཆོ་འཕྲུལ་ཟླཝ་ཟེར་ཟེར་ནི་ཡོད་པ། ཨ་ནི་འབདཝ་ད་ད་སློབ་དཔོན་གསུངས་དོ་བཟུམ་སྦེ་ད་རེས་ཟླཝ་བཞི་པ་འདི་ག་ཅི་སྦེ་ས་ག་ཟླཝ་ཟེར་ཞུ་དགོཔ་སྨོ་ཟེར་བ་ཅིན་ཏེ་ནམ་མཁའ་སྐརམ་ལེ་ཤ་ཅིག་ར་ཡོད་པའི་ནང་ལས་སྐརམ་ས་ག་འདི་ཏེ་ད་རེས་ཀྱི་ཚེས་15གི་ཟླཝ་ཉ་གངམ་འདི་དང་གཅིག་ཁར་ཤར་ཏེ་འོང་ནི་འདི་གིས་ཏེ་ཟླཝ་འདི་གི་མཚན་ལུ་ཡང་ས་ག་ཟླཝ་ཟེར་དེ་སྦེ་བཏགས་བཏགསཔ་ཨིན་མས་ཟེར་ཞུ། ལགས་ལགས། མཁན་པོ་གིས་ད་ལྟོ་ཧིང་སངས་ས་སྦེ་ཏེ་མི་སེར་གྱི་ཐུགས་ལུ་ཡོད་པའི་གི་དོགས་པ་འདི་ཚུ་སེལ་གནང་གནངམ་འོང་ནི་གི་ག་ར་གིས་མཁྱེན་མཁྱེན་འོང་ནི་གི་རེ་བ་ཡོད་ཟེར་ཞུ་ནི། ད་འདི་དང་གཅིག་ཁར་ལུ་ཨ་ནི་ཅིག་ལགས། ང་བཅས་ར་ལོ་གཅིག་ནང་ལུ་ཟླཝ་12འདུག་སྨོ་ལགས། ཏེ་ཟླཝ་12ཡོད་པའི་གི་གྲས་ཁ་ལས་ས་ག་ཟླཝ་འདི་ཏེ་དུས་ཆེན་གཞན་དང་མ་འདྲཝ་སྦེ་དེ་སྦེ་ག་ར་གིས་ང་བཅས་ར་ནངས་པ་ལུ་ཏེ་གནམ་མེད་ས་མེད་དད་པ་དང་དམ་ཚིག་ཡོད་མི་འདི་ཚུ་གིས་དེ་སྦེ་ར་བརྩི་སྲུང་ཞུཝ་མས་ལགས། ད་ཨ་ནི་འབདཝ་ད་ས་ག་ཟླཝ་འདི་ཟླཝ་སོ་སོ་དང་ཕྱདཔ་ད་ག་ཅི་ཅིག་མ་འདྲཝ་ཡོདཔ་ཨིན་ན་ཟེར། འདི་ལུ་ཁྱད་ཆོས་སོ་སོ་ཅིག་ག་ཅི་སྦེ་ཡོདཔ་ཨིན་ན་ཟེར། ཏེ་འདི་ལུ་ང་བཅས་ཀྱིས་ས་ག་ཟླཝ་ཟེར་གནམ་མེད་ས་མེད་བརྩི་སྲུང་ཞུ་དགོ་མི་འདི་གཙོ་བོ་ག་ཅི་ལས་བརྟེན་ཏེ་ཨིན་ན་ཟེར་མི་ཅིག་ལགས། ལགས་སོ། སློབ་དཔོན་གྱིས་གསུངས་མི་གི་དྲི་བ་འདི་ཏེ་གནམ་མེད་ས་མེད་ཁག་ཆེ་ཏོག་ཏོ། ལྷག་པར་དུ་ཏེ་ང་བཅས་ར་ན་གཞོན་འདི་ཚུ་གིས་ཏེ་ཨ་ནི་གི་དྲི་བ་དང་ཨ་ནི་གི་ལན་འདི་ཚུ་ཐུགས་ལུ་བསྣམས་ཏེ་བཞག་པ་ཅིན་མ་འོངས་པ་ན་ཁག་ཆེ་དྲགས་ཨིན་མས་ལགས། ད་ཟླཝ་གཞན་དང་ཕྱདཔ་ད་ལུ་ས་ག་ཟླཝ་འདི་དེ་ཚུན་ཚོད་ཅིག་རྩ་ཆེ་དྲགས་སྦེ་ར་ག་ཅི་སྦེ་བརྩི་དགོཔ་ཨིན་ན་ཟེར་ང་བཅས་ནང་ཆོས་ཀྱི་ཁ་ཐུག་ལས་བཤད་དེ་འོངམ་ད་ལུ་བདག་ཅག་གི་སྟོན་པ་ཐབས་མཁས་ལ་ཐུགས་རྗེ་མཚུངས་པ་མེད་པ། དེ་ལས་སྟོན་པ་བཅོམ་ལྡན་འདས་ཀྱིས་མཛད་པ་ལེ་ཤ་ར་བསྟན་ནི་འདུག་པ། མཛད་པ་ལེ་ཤ་ར་བསྟན་ཏེ་འོངམ་ད་ལུ་དེ་ལས་ཨ་ནི་མཛད་པ་ཁག་ཆེ་ཤོས་ཁོང་ལྔ་པོ་འདི་ད་རེས་ས་ག་ཟླཝ་ནང་ལུ་བསྟན་ཏེ་འོངམ་མས་པ། ཨ་ནི་འབདཝ་ད་ལུ་ཕྱག་ལཱ་ཁག་ཆེ་ཤོས་ལྔ་འདི་ད་རེས་ས་ག་ཟླཝ་འདི་ནང་ལུ་བསྟན་ཏེ་འོངམ་འབད་ནི་འདི་གིས་ཏེ་ང་བཅས་ཀྱིས་དེ་རྩ་ཆེ་དྲགས་ཅིག་སྦེ་བརྩི་སྟེ། ག་ཅི་སྦེ་ཟེར་བ་ཅིན་སངས་རྒྱས་ཀྱིས་མཛད་པ་ག་ཅི་ར་བསྟན་ཏེ་ར་འབད་རུང་དགོས་པ་དང་རྒྱུ་མཚན་གང་ཡང་མེད་པའི་གི་མཛད་པ་བསྟན་ནི་མིན་ནུག་པ། ཁོ་གིས་མཛད་པ་ག་ཅི་ར་བསྟན་ཏེ་འབད་རུང་དེ་ལུ་རྒྱུ་མཚན་ཅིག་དང་དགོས་པ་ཅིག་འདུག་ར་འདུག་པ། ད་ཨ་ནི་མཛད་པ་ལྔ་པོ་འདི་ཨ་ནི་ཟླཝ་གཅིག་འདི་ནང་ལུ་ར་བསྟན་ཏེ་འོང་མི་འདི་དེ་ལུ་དགོས་པ་འབད་རུང་དགོས་པ་མ་འདྲཝ་ཅིག་འདུག། རྒྱུ་མཚན་འབད་རུང་རྒྱུ་མཚན་མ་འདྲཝ་ཅིག་འདུག་ཟེར་ཏེ་ང་བཅས་ཀྱིས་དེ་ཨ་ཙི་ཅིག་གཞན་དང་ཕྱདཔ་ད་ལུ་ཁྱད་པར་དུ་འཕགས་པ་སྦེ་བརྩི་སྲུང་འབད་དགོ་མི་འདི་དེ་ཨིན་ཟེར་ཞུ་དོ། དཔེར་ན་ཟླཝ་དྲུག་པའི་ནང་བཟུམ་ཅིག་འབད་བ་ཅིན་དྲུག་ཚེས་བཞི་ཟེརཝ་ད་ལུ་ཆོས་ཀྱི་འཁོར་ལོ་འདི་ཡང་ཟླཝ་དྲུག་པའི་ནང་བསྐོར་བསྐོར་བའི་གི་ལོ་རྒྱུས་ཅིག་ར་ཨིན་པ་ཏེ་སྨོ་ཤིག་ལགས། གཞན་དེ་ནང་ལུ་མཛད་མཛད་པའི་ལོ་རྒྱུས་གནམ་མེད་ས་མེད་པ། ད་ཨ་ནི་ད་རེས་ཟླཝ་བཞི་པའི་ནང་བཟུམ་ཅིག་འབད་བ་ཅིན་དུས་ཆེན་ཁྱད་པར་ཅན་ལྔ་འདི་ཏེ་ཨ་ནཱ་ལུ་བསྟན་འོངམ་འབད་ནི་འདི་གིས་ཏེ་ང་བཅས་ནང་པའི་གི་ཁ་ཐུག་ལས་ཏེ་ཟླཝ་འདི་ཨ་ཙི་ཅིག་རྩ་ཆེ་དྲགས་སྦེ་བརྩི་མི་ཅིག་དེ་ཨིན་ཟེར་ཞུ་དོ། ལགས། མཁན་པོ་ད་རུང་འཕྲོ་མཐུད་དེ་གིས་འབད་ནི་ཅིག་ལགས། ད་ང་བཅས་ར་མི་སེར་མང་ཤོས་ཅིག་གིས་ས་ག་ཟླཝ་འདི་ཟླཝ་ནང་ལུ་ཏེ་དུས་ཆེན་གསུམ་འཛོམས་ཕོགཔ་ཨིན་ཟེར། ལ་ལུ་གིས་དུས་ཆེན་ལྔ་འཛོམས་ཕོགཔ་ཨིན་ཟེར། ཏེ་ལ་ལུ་གིས་ད་རུང་བོད་ཀྱི་ལུགས་དང་འབྲུག་པའི་གི་ལུགས་ཟེར་སོ་སོ་སྦེ་ཡོད་ཟེར། ཏེ་དེ་སྦེ་ཐུགས་ལུ་དོགས་པ་བཞེས་ཏེ་གིས་སྦེ་བཞུགས་མི་ཐང་མེདཔ་ཅིག་འདུག་པ་ལགས། ད་ཨ་ནི་འབདཝ་ད་མཁན་པོ་གི་ཁ་ཐུག་ལས་ཏེ་ས་ག་ཟླཝ་འདི་དུས་ཆེན་ལྔ་འཛོམས་སྦེ་བརྩིཝ་ཨིན་ན་ཡང་ཅིན་གསུམ་འཛོམས་སྦེ་བརྩིཝ་ཨིན་ན་ཏེ་དུས་ཆེན་ཨ་ནི་འདི་ཚུ་ག་ཅི་ག་ཅི་ར་ཨིན་ན་ཨ་ནི་ཅིག་ལགས། ལགས། ད་དེ་སློབ་དཔོན་གྱིས་གསུངས་དོ་བཟུམ་སྦེ་ཨིན། ད་རུང་དེ་ཕར་ཏེ་དཔེ་ཆ་དང་གཞུང་ལུགས་ཏེ་རྩིས་འདི་ཚུ་ལུ་ཏེ་ཐུགས་རྒྱུས་ཡོད་མི་འདི་ཚུ་གིས་རུང་མཁྱེན། སྨོ། དེ་ཨ་ནི་སྦེ་ཨིན་དེ་ཨ་ནི་སྦེ་ཨིན་ཟེར་མི་ཅིག། ཏེ་ནཱ་གིས་གསུང་དོ་བཟུམ་སྦེ་ལ་ལུ་ཅིག་ང་བཅས་ར་ཕམ་རྒས་ཤོས་སྦེ་ཏེ་ལ་ལུ་ཅིག་ན་གཞོན་ལོ་ཆུང་ཀུ་སྦེ་དེ་ཚུ་ལུ་གནམ་མེད་ས་མེད་རྒྱུས་ཆ་མེད་མི་ཚུ་ལུ་ཏེ་ལ་ལུ་ཅིག་གིས་གསུམ་འཛོམས་མས་ཟེར་སླབ་མས། ལ་ལུ་ཅིག་གིས་ལྔ་འཛོམས་མས་ཟེར་སླབ་མས། ག་ལུ་ཡང་ཆ་བཞག་ན་མི་ཤེས་པས་ཟེར་ཏེ་དེ་སྦེ་ཐུགས་གནམ་མེད་ས་མེད་དོགས་མ་དགོ་ཟེར་ཞུ་ནི། ང་བཅས་ར་དཔལ་ལྡན་འབྲུག་པའི་གི་ལམ་ལུགས་སྲོལ་ང་བཅས་ར་དཔལ་ལྡན་འབྲུག་པའི་གི་ཡིག་ཆ་དཔལ་ལྡན་འབྲུག་པའི་གི་ཏེ་སྐར་རྩིས་ལྟར་དུ་ལུ་བལྟ་བ་ཅིན་ཏེ་དུས་ཆེན་ལྔ་འཛོམས་སྦེ་ར་ཧེ་མ་ལས་ར་དེ་སྦེ་ར་ཆ་འཇོག་མཛད་དེ་འོང་ནུག་ཟེར་ཞུ་ནི། དེ་ལས་ཨ་ནི་ད་ཕར་ཐད་ཀར་དུ་འབདཝ་ད་ལ་ལུ་ཅིག་གིས་འབདཝ་ད་སངས་རྒྱས་ཁོ་ར་གི་མདོ་རྒྱ་ཆེན་རོལ་པའི་གི་མདོ་ཟེར་ཨ་ནི་རྒྱ་ཆེན་རོལ་པའི་གི་མདོ་འདི་ནང་ལུ་མར་གོ་རིམ་སྦེ་མཇལ་ཏེ་འོངམ་ད་ལུ་དེ་ལས་དུས་ཆེན་ལྔ་འཛོམས་སྦེ་ར་བརྩི་དགོ་པས་ཟེར། ད་དེ་དུས་ཆེན་ལྔ་འཛོམས་འདི་ནཱ་གིས་གསུང་དོ་བཟུམ་སྦེ་ཏེ་ག་དང་ག་དུས་ཁྱད་པར་ཅན་ལྔ་འདི་ཏེ་ཟླཝ་དེ་ནང་ལུ་འཛོམས་ཏེ་འོངམ་སྨོ་ཟེར་ཞུཝ་ད་ལུ་ད་ཕལ་སྐད་ནང་ང་བཅས་ར་ཆ་མཉམ་གྱིས་གོ་གོ་བདེ་ཏོག་ཏོ་ཅིག་སྦེ་ཞུ་བ་ཅིན་ཏེ་ང་བཅས་མི་ཕལ་པ་ཅིག་བཟུམ་སྦེ་ར་ཏེ་དང་པ་ར་ཨའི་གི་ཕོཝ་ནང་ལས་འཛུལ་དགོ་པས་སྨོ། ཨ་ནི་ལུ་ཏེ་ལྷུམས་སུ་ཞུགས་ཟེར་ཏེ་ཏེ་ཡར་དགའ་ལྡན་གྱི་ཡུལ་ལས་ཏེ་སངས་རྒྱས་མར་མེ་མཛད་ཀྱིས་ཁོ་ལུ་ལུང་བསྟན། ད་མར་ལྷོ་ཕྱོགས་འཛམ་བུ་གླིང་འདི་ནང་ལུ་ཏེ་བསྟན་པ་ག་གིས་ཡང་ད་རེས་སྐབས་ཅིག་མར་བྱོན་ནི་གི་ལུང་བསྟན་ནི་མིན་ནུག། ཆེད་དུ་བྱ་བའི་གདུལ་བྱ་ཡང་མིན་ནུག། ཏེ་མར་ལྷོ་འཛམ་བུ་གླིང་གི་ཆེད་དུ་བྱ་བའི་གདུལ་བྱ་འདི་ཏེ་ཤཱཀྱ་ཐུབ་པ་ཁྱོད་ལུ་ཕོགཔ་མས། ད་ཁྱོད་ད་རེས་མར་ཚར་གཅིག་སེམས་ཅན་གྱི་འགྲོ་དོན་ལུ་བྱོན་དགོ་ཟེར་ལུང་བསྟན་པ་ལྟར་དུ་ལུ་ཏེ་ཨའི་གི་ཕོཝ་ནང་འཛུལ། ཨ་ནི་ལྷུམས་སུ་ཞུགས་ཟེར་སླབ་ཨིན། དེ་ལས་སྐུ་བལྟམས་ཟེར་སླབ་ད་ལུ་ད་ཕར་ཡུམ་ནང་གི་ཕོཝ་ནང་ལུ་ཏེ་ཟླཝ་དགུའམ་12་དེ་ཅིག་བཞུགས་ཞིནམ་ལས་ཏེ་མར་ཕྱི་ཁར་འཐོན་དགོ་པས་སྨོ། ཨ་ནི་ལུ་སྐུ་བལྟམས་པའི་མཛད་པ་ཟེར་གཉིས་ཡར་སོ་ཡི། ལྷུམས་སུ་ཞུགས་པའི་མཛད་པ་འདི་གིས་གཅིག། སྐུ་བལྟམས་པའི་གི་མཛད་པ་ཟེར་རྣམ་པ་གཉིས། དེ་ལས་ལོ་ཁོ་གི་ནང་ལས་ཕར་གོ་རིམ་སྦེ་འགྱོ་སྟེ་ཡར་སྦོམ་ཚར་ཞིནམ་ལས་དེ་ལས་ཏེ་ང་བཅས་བཟུམ་སྦེ་ར་དེ་ལས་ཧེ་མ་རྒྱལ་སྲིད་བསྐྱངས། དེ་ལས་ཏེ་རྒྱལ་སྲིད་འདི་ཕར་བློས་བཏང་། དེ་ལས་དགེ་སློང་ནང་ལུ་འཛུལ། དེ་ལས་དགེ་སློང་ནང་ལུ་འཛུལ་སྦེ་ལོ་དྲུག་གི་རིང་ལུ་དཀའཝ་སྤྱད། ད་ལོ་དྲུག་གི་རིང་ལུ་དཀའཝ་སྤྱད་ཚར་ཞིནམ་ལས་མཐར་མཐར་ཏེ་རྡོ་རྗེ་གདན་བྱང་ཆུབ་ཤིང་གི་དྲུང་དུ་ལུ་འོང་སྦེ་འདི་དེ་ལས་ང་བཅས་ཕལ་སྐད་ནང་ཞུ་བ་ཅིན་ཏེ་ཕྱི་རུ་ཁམས་ཅིག་ཁར་བདུད་བཏུལ། ཏེ་དྲོ་པ་གནམ་ཤར་ཁ་རིམ་ཅིག་ཁར་སངས་རྒྱས་གཉིས་དེ་ཨ་ནི་བདུད་བཏུལ་བའི་གི་དུས་ཆེན་འདི་དང་མངོན་པར་རྫོགས་པར་སངས་རྒྱས་པའི་དུས་ཆེན་ཟེར་དུས་ཆེན་བཞི་ཡར་སོ་ཡི། དེ་ལས་ཨ་ནི་སྦེ་ཁོ་གིས་ཏེ་ད་མངོན་པར་རྫོགས་པར་སངས་རྒྱས་པའི་ཚུལ་དེ་བསྟན། བདུད་བཏུལ་བའི་ཚུལ་དེ་བསྟན་ཚརཝ་ད་ལུ་དེ་ལས་ཝཱ་ར་ཎཱ་སི་ལུ་ཏེ་ཆོས་ཀྱི་འཁོར་ལོ་བསྐོར། ཏེ་ག་དེ་སྦེ་ཆོས་ག་དེ་སྦེ་གསུངས་ཏེ་ར་འབད་རུང་ཏེ་ང་བཅས་ར་མི་ཟེར་མི་འདི་ཆོས་གོ་ནི་ལཱ་ཁག་འདུག་པ་ཏེ། ད་ཁོ་གིས་དེ་སྦེ་མེན་མས། ད་ག་ར་གིས་ཧ་གོ་ཚུགས་མི་ཅིག་འདི་ད་རུང་མ་འདྲཝ་ཅིག་མཛད་དགོ་པས་ཟེར་མནོ་སྦེ་ཏེ་སྐུ་མྱ་ངན་ལས་འདས་པའི་ཚུལ་བསྟན་ཏེ་སྨོ། ད་ཁྱེད་ར་ཆ་ཁྱབ་ཆོས་འདི་སེམས་ཁར་བསྐྱེད་དེ་མ་འབདཝ་འདྲཝ་ཅིག་འབད་བ་ཅིན་ང་བཅས་ར་ཆ་མཉམ་ཤི་ནི་འདུག་སྨ་རེ་ཟེར། ཐ་ན་ང་ལོ་དྲུག་གི་རིང་ལུ་ལོ་གསུམ་འདི་ང་གིས་ཆུ་ཐིགས་པ་གཅིག་གི་འཐུང་སྦེ་སྡོད་སྡོདཔ་ཨིན་ཟེར་སླབ་མི་གི་ཨ་ནེམ་ཅིག་ཏེ་མཐའ་མའི་མཐའ་མཇུག་ལུ་ས་དང་རྡོ་ལུ་འགྱོ་ནི་ཡོད་པ་ཅིན་ཁྱེད་ར་ཆ་ཁྱབ་ཏེ་སླབ་ར་མི་དགོ་སྨ་རེ་ཟེར། ཨ་ནི་བསྟན་ཏེ་འབདཝ་ད་ལུ་དེ་ལས་མྱ་ངན་ལས་འདས་པའི་ཚུལ་བསྟན་ཟེར་སླབ་ད་ལུ་དུས་ཆེན་ལྔ་འདི་ཨ་ནི་ལྷུམས་སུ་ཞུགས་པའི་གི་དུས་ཆེན་འདི་གིས་གཅིག། སྐུ་བལྟམས་པའི་གི་མཛད་པ་དུས་ཆེན་འདི་གིས་གཉིས། བདུད་བཏུལ་བའི་དུས་ཆེན་འདི་གིས་གསུམ། དེ་ལས་མངོན་པར་རྫོགས་པར་སངས་རྒྱས་པའི་དུས་ཆེན་འདི་གིས་བཞི། ཏེ་མྱ་ངན་ལས་འདས་པའི་དུས་ཆེན་མྱ་ངན་ལས་འདས་པའི་ཚུལ་བསྟན་པ་ཟེར། ཨ་ནི་ལྔ་འདི་ད་རེས་ཟླཝ་བཞི་པའི་ནང་ལུ་བསྟན་གནང་གནངམ་འབད་ནི་འདི་གིས་ཏེ་ང་བཅས་ཀྱིས་དུས་ཆེན་ལྔ་འཛོམས་ཟེར་མི་འདི་ཨ་ནི་སྦེ་བརྩིཝ་ཨིན་མས་ཟེར་ཞུ་དོ། ལགས་སོ་མཁན་པོ་བཀའ་དྲིན་ཆེ་ལགས། ད་ང་བཅས་ར་མང་ཤོས་ཅིག་ཐུགས་ལུ་དུས་ཆེན་གསུམ་འཛོམས་ཨིན་ན་ལྔ་འཛོམས་ཨིན་ན་ཟེར་ཏེ་ཐུགས་ལུ་དོགས་པ་ཆགས་ཡོད་མི་འདི་ཚུ་ཧིང་སངས་ས་སྦེ་ཏེ་སེལ་སེལ་འོང་ནི་གི་རེ་བ་ཡོད་ཟེར་ཞུ་ནི། ད་འདི་དང་གཅིག་ཁར་ཨ་ནི་ཅིག་ལགས། ང་བཅས་ར་སངས་མ་རྒྱས་པའི་གི་སེམས་ཅིག་སྦེ་འཁོར་བ་འདི་ནང་ལུ་སྦེ་འབད་སྒང་ལས་དུས་ནམ་ར་འབད་རུང་ཁེབ་ས་ཅིག་བལྟ་འགྱོཝ་མས་པ་ལགས། ལཱ་ཅིག་འབད་རུང་ཏེ་ཁེབ་ས་ཅིག་ཐོབ་པ་ཅིན་ཟེར། འདི་ནང་ང་གིས་འབད་ཚུགས་པ་ཅིན་ཟེར་མནོ་བསམ་བཏང་མི་ཙང་ཙང་རང་ལས་འགོ་བཙུགས་ཏེ་གིས་སྦེ་ཏེ་ག་ར་སངས་མ་རྒྱས་པའི་སེམས་འབད་ནི་དེ་གིས་དེ་སྦེ་ཐུགས་བསམ་བཞེས་མི་ཙང་ཙང་ར་ཨིན་མས་པ་ལགས། ཐ་ན་ཆོས་ཅིག་སྒྲུབ་སྟེ་འབད་ཟེར་ཅི་རུང་འདི་ནང་ལུ་ཏེ་རང་གི་དགེ་བ་ཆུང་ཀུ་ཅིག་ལས་བརྒལ་མ་སྒྲུབ་སྟེ་འབད་ཟེར་ཅི་རུང་དགེ་བའི་གི་གྲུབ་འབྲས་འདི་སྦོམ་ཅིག་ཐོབ་པ་ཅིན་ཟེར་ཏེ་ཁེབ་ས་བལྟ་མི་ཙང་ཙང་ར་ཨིན་པས་པ་ལགས་ང་བཅས་ག་ར། ད་ཨ་ནི་སྦེ་འབདཝ་ད་ག་དེམ་ཅིག་སྦེ་ས་ག་ཟླཝ་འདི་ནང་ལུ་ང་བཅས་ཀྱིས་དམ་པའི་གི་ཆོས་རེ་སྒྲུབ་ཚུགསཔ་འདྲཝ་དཀརཔོ་དགེ་བའི་གི་ལཱ་ལུ་བརྩོན་ཚུགསཔ་འདྲཝ་འབད་བ་ཅིན་འདི་གི་ཕན་ཡོན་ག་དེ་སྦེ་ཡོད་ཟེར། ཏེ་ག་དེམ་ཅིག་སྦེ་མི་དགེ་བའི་གི་ལཱ་ལུ་བརྩོན་དཔ་འདྲཝ་ཅིག་འབད་བ་ཅིན་ད་རུང་འདི་གི་ཉེས་དམིགས་འདི་ཚུ་ཡང་ག་དེ་སྦེ་གོ་ན་ཨ་ནི་ཅིག་གསུང་གནང་ལགས། ལགས་སོ་ལགས་བཀའ་དྲིན་ཆེ། ནཱ་གིས་གསུངས་མི་གི་དྲི་བ་འདི་ད་རེས་ཀྱི་དུས་རབས་ཨ་ནེམ་ཅིག་ནང་དྲི་དགོ་པའི་དྲི་བ་ར་ཨིན་མས་ལགས། ཁྱོད་ཀྱིས་གསུང་དོ་བཟུམ་སྦེ་ང་བཅས་ར་ཆ་མཉམ་ར་ལཱ་ཆེ་ཆུང་ག་ཅི་ར་འབད་དེ་འབད་རུང་དེ་གི་གྲུབ་འབྲས་འདི་ག་བཟུམ་ཅིག་ཐོན་དགོཔ་སྨོ་ཟེར་མི་ཅིག་དང་དེ་ལ་བརྟེན་ཏེ་སྦེ་ཁེ་ཕན་ག་བཟུམ་ཅིག་བཟོ་འོང་ག་སྨོ་ཟེར། དེ་ལས་བརྟེན་ཏེ་སྦེ་ང་ལུ་འོང་འབབ་ག་དེམ་ཅིག་ཐོན་དགོཔ་སྨོ་ཟེར་ཨ་ནི་ར་ཨིན་མས་པ། སློབ་དཔོན་གསུང་དོ་བཟུམ་སྦེ་ཨ་ནི་ད་རེས་ནངས་པ་ང་བཅས་ར་དུས་རབས་གསར་པའི་གི་མི་གི་མནོ་བསམ་བཏང་ཐངས་འདི་ཨ་ནི་ཨིན་མས་པ། ཏེ་ད་ནཱ་གིས་གསུང་དོ་བཟུམ་སྦེ་ཨིན། ང་བཅས་ར་ཏེ་ས་ག་ཟླ་བའི་གི་དུས་ཆེན་ཁྱད་པར་ཅན་ཅིག་ཨིན་མས། ས་ག་ཟླ་བའི་གི་དུས་ཆེན་ཁྱད་པར་ཅན་འདི་ནང་ལུ་ཏེ་ང་བཅས་ཀྱིས་དཀར་ཕྱོགས་ལུ་བརྩོན་པ་ཅིན་ཏེ་ཁེ་ཕན་ག་དེ་སྦེ་ཡོད་ག་ཟེར། ད་ཨ་ནི་ང་གིས་ལོ་རྒྱུས་ཅིག་དང་སྦྲགས་ཏེ་ཞུ་ད་གེ། ཧེ་མ་ཅང་བཅོམ་ལྡན་འདས་སངས་རྒྱས་བཅོམ་ལྡན་འདས་ཁོ་ར་ལུ་ནུ་གཅུང་ཅིག་འདུག་པ། ད་ཨ་ནི་ནུ་གཅུང་འདི་ཏེ་མ་པ་ལས་ཆོས་འབད་མི་བཏུབ་པ། ཏེ་ཁོ་ཡང་ཏེ་ད་ཏེ་འཇིག་རྟེན་གྱི་སྣང་བ་ལུ་ར་ཤོར། ད་ཁོ་ཕོ་རྒྱས་ཅིག་ཨིན་པའི་གི་ཆ་ནས་དེ་ལས་ད་བུད་མེད་ཀྱི་ཅིག་མནོ་བསམ་བཏང་སྦེ་ར་སྡོད་པས། ཏེ་བཅོམ་ལྡན་འདས་ཀྱིས་དེ་སྦེ་འདི་མེན་མས་ཟེར་མནོ་སྦེ་དེ་ལས་ཏེ་ད་ཚར་གཅིག་ཁོ་ར་གི་ནུ་གཅུང་འདི་ཁོ་གིས་རྫུ་འཕྲུལ་བསྟན་ཏེ་ཏེ་ཡར་ལྷ་ཡུལ་ལུ་འཁྱིད་སོང་སོང་མས་ཟེར། ཏེ་ལྷ་ཡུལ་ལུ་འཁྱིད་སོངམ་ད་ལུ་ཏེ་ལྷ་ཡུལ་གྱི་ལྷ་ཕོ་འདི་ཚུ་ཏེ་ལྷ་མོ་འདི་ཚུ་གཅིག་བ་གཅིག་ལེགསཔ་གཅིག་བ་གཅིག་ལེགསཔ་གིས་སྐོར་ར་རྐྱབ་སྦེ་ཏེ་གཅིག་བ་གཅིག་ཉམས་དགའ་ཏོག་ཏོ་སྦེ་སྡོད་ནུག་ཟེར། ཏེ་ཕར་ཅིག་ཁར་བཞུགས་ཁྲི་སྟོངམ་ཅིག་འདུག་ལོ། ལྷ་ཡུལ་གྱི་བུམོ་ལེ་ཤ་གིས་སྐོར་ར་རྐྱབ། དེ་ནང་ལྷ་ཕོ་ག་ཡང་མིན་ནུག་ལོ། སྟོངམ་སྦེ། ཏེ་ཁོ་གིས་དྲི་དྲིས་ཟེར་མས། ཏེ་དེ་ནང་ལུ་ལྷ་ཕོ་ག་ཡང་མིན་ནུག། བཞུགས་ཁྲི་དེ་སྟོངམ་མས། ཁོ་ག་བྱོན་སོངམ་ཨིན་ན་ཟེརཝ་ད་ཏེ་དེ་ནང་བཞུགས་མི་ག་ཡང་མེད། ད་ལྟོ་མར་ལྷོ་ཕྱོགས་འཛམ་བུ་གླིང་ལུ་སངས་རྒྱས་ཤཱཀྱ་ཐུབ་པའི་གི་ནུ་གཅུང་གཅུང་དགའ་བོ་ཟེར་མི་ཅིག་འདུག་པ། ཏེ་ཁོ་ཏེ་དགེ་བ་མི་སྒྲུབ་པས་ཏེ། ཁོ་ར་དགེ་བ་སྒྲུབ་པ་ཅིན་ཁོ་ར་མར་ལས་ཤི་ཚརཝ་ཅིག་ཏེ་ཁོ་བཞུགས་ས་ཨིན་ཏེ་ད། དེ་འབདཝ་ད་ཁོ་དགེ་བ་ནམ་སྒྲུབ་ག་མ་ཤེས་ཟེར་སླབ་པས་ཟེར། ཏེ་ཁོ་གིས་ལོག་སྟེ་སངས་རྒྱས་ཀྱི་རྫུ་འཕྲུལ་འདི་ཡར་བསྡུ་སྦེ་འབད་ཚརཝ་ཅིག་ཁོ་གིས་ད་ང་ཆོས་སྒྲུབ་ནི་ཟེར། ཏེ་སངས་རྒྱས་ལུ་ང་ཆོས་ཅིག་སྒྲུབ་ནི་ཟེར། ཏེ་ག་ཅི་འབད་ཟེརཝ་ད་མེན་ད་ང་ཆོས་སྒྲུབ་ནི། ཏེ་ཡ་ཁོ་སྐྱེ་ནི་གི་མནོ་བསམ་འདི་སྨོ་ཤིག། ད་ཆོས་གསུང་དོ་བཟུམ་སྦེ་ད་ང་དགེ་བ་ད་ལྟོ་སྡོམ་པ་བསྲུང་ད་པ་ཅིན་ད་མ་ཁེབ་ས་ཨ་ནེམ་ཅིག་འདུག་ཟེར་མནོ་སྦེ་ཏེ། དེ་ལས་ཁོ་གིས་ཆོས་སྒྲུབ་ནི་ཟེརཝ་ད་ཏེ་བཅོམ་ལྡན་འདས་ཀྱིས་ཁོ་ལུ་ལེགས་སྨོན་གྱི་ཚུལ་ཁྲིམས་ཟེར། ལེགས་སྨོན་ཟེར་བ་ཅིན་རེ་བ་བསྐྱེད་བསྐྱེད་པའི་དགེ་བ་ཅིག། ཁྱོད་ཀྱིས་སྒྲུབ་མི་འདི་དགེ་བ་འདི་ཨིན། དེ་འབདཝ་ད་ཁྱོད་ལུ་རེ་བ་བསྐྱེད་པའི་གི་དགེ་བ་ཅིག་ཨིན་ཟེར། ཏེ་ཁོ་ཨ་ནི་སྒྲུབ་སྟེ་ར་སྡོད། ཏེ་ཚར་གཅིག་སངས་རྒྱས་ཀྱིས་དམྱལ་བ་ལུ་འཁྱིད་སོང་སོང་མས་ཟེར། མེ་ནང་ལུ་ག་ཡི་ཏེ་ལ་ལུ་མེ་བཏང་ལ་ལུ་ལྕགས་ཀྱིས་གཏུབ་འགྱོ་སྦེ་ཏེ་ལོ། ཏེ་ཨ་ནི་གི་ཟངས་ཆེམ་ཅིག་སྟོངམ་སྦེ་དེ་སྦེ་ར་ཏེ་ཆུ་ཁོལ་སྡོད་ནུག་ཟེར་མས། ཏེ་ད་རུང་ད་ཅི་བཟུམ་སྦེ་དྲི་བ་དྲིས་ཏེ་ག་ཅི་ཨིན་ན་ཟེརཝ་ད་ལུ་ལྷོ་ཕྱོགས་འཛམ་བུ་གླིང་ལུ་ཏེ་ཤཱཀྱ་ཐུབ་པའི་གི་ནུ་གཅུང་གཅུང་དགའ་བོ་ཟེར་མི་ཅིག་འདུག། ཁོ་ར་ད་ལྟོ་རེ་བ་བསྐྱེད་བསྐྱེད་པའི་དགེ་བ་ཅིག་སྒྲུབ་དོ། རེ་བ་བསྐྱེད་བསྐྱེད་པའི་དགེ་བ་འདི་ལུ་བརྟེན་ཞིནམ་ལས་ཡར་ལྷ་ཡུལ་ལུ་སྐྱེ་འོང་སྐྱེ་ནི་འདི། ལོག་སྟེ་ཡར་གྱི་དུས་ཚོད་འདི་རྫོགསཔ་ཅིག་ཏེ་ཁོ་བུད་སོ་ནི་ཨིན་ཏེ་ད་ཟེར་སླབ་ད་ལུ་ཏེ་ཁོ་དུས་ཤེས་ལས་ཏེ་སེམས་ཁ་ལུ་ཚ་ཤ་ཤ་ཅིག་འབད་དེ་ཨའོ་ད་རེ་བ་བསྐྱེད་བསྐྱེད་པའི་གི་དགེ་བ་གིས་འདི་ཏེ་གནམ་མི་མཐོང་ནི་མས་ཟེར། ཏེ་བཅོམ་ལྡན་འདས་ལུ་ད་ང་གིས་དགེ་བ་འདི་ཏེ་རེ་བ་མེད་པའི་དགེ་བ་ཅིག་ར་སྒྲུབ་དགོ་པས་ཟེར། ད་ང་ལུ་དགེ་བ་རེ་བ་མེད་པའི་གི་དགེ་བ་ཅིག་སྒྲུབ་ནི་ཟེར། ཏེ་ཨ་ནཱ་ལས་བཅོམ་ལྡན་འདས་ཀྱིས་ཏེ་ཁོ་ལུ་ངེས་འབྱུང་གི་ཚུལ་ཁྲིམས་ཟེར་ཏེ། ད་ཨ་ནི་འབདཝ་ད་ལུ་ཁོ་གིས་ཏེ་ད་ཧེ་མ་ཡར་མཐོ་རིས་ལྷ་དང་མིའི་གོ་འཕང་རེ་བ་བསྐྱེད་ཡར་སྐྱེ་ཚུགསཔ་འགྱོ། ལོག་སྟེ་མར་དམྱལ་བ་ལས་ཐར་ནི་གི་ཆོས་སྒྲུབ་མར་ལས་ཐར་ཚུགསཔ་ཡར་ཟེར་བ། ཨ་ནི་བཟུམ་སྦེ་ད་ལྟོ་སློབ་དཔོན་ཁྱོད་ཀྱིས་གསུངས་དོ་བཟུམ་སྦེ་ང་བཅས་ར་ད་རེས་ཏེ་ད་རེས་ཟླཝ་བཞི་པའི་གི་ཚེས་15འདི་ལུ་རང་གི་དགེ་བ་ཆེ་ཆུང་རེ་ག་རང་གིས་ག་འབད་ཚུགས་ཚུགསཔ་ཅིག་འབད་དེ་བཞག་པ་ཅིན། དེ་མ་གཞི་ཁར་མ་ཎི་བརྒྱ་ཅིག་བགྱང་མི་བ་འདི་ཏེ་ད་རེས་ཟླཝ་བཞི་པའི་གི་ཚེས་15འདི་ལུ་མ་ཎི་རྡོག་གཅིག་བགྱང་ཚུགས་པ་ཅིན་དེའི་ཕན་ཡོན་རྒྱ་ཆེ་ཟེར། ལ་ལུ་གིས་འབུམ་འགྱུར་ཟླཝ་ཟེར་ཞུཝ་མས་པ། ཨ་རྟག་དགེ་བ་གཅིག་འབད་ཨ་རྟག་དགེ་བ་འབུམ་གཅིག་འབད་བ་འདི་ད་རེས་གཅིག་འབད་བ་ཅིན་དེ་གཅིག་འདི་གིས་འབུམ་འགྱུར་སྦེ་འགྱོཝ་ཨིན་ཟེར་ཏེ། ཨ་ནི་འབདཝ་ད་སློབ་དཔོན་གྱིས་གསུངས་དོ་བཟུམ་སྦེ་ཨིན། དེ་མ་གཞི་ཁར་དགེ་བ་འབད་མ་ཚུགས་ཏེ་ར་འབད་རུང་ཏེ་ཨ་ནི་ཚེས་བཟང་དུས་བཟང་སྦོམ་འདི་ཚུ་ལུ་རོགས་ནཱ་རྒྱང་བསྒྲགས་ལས་འཛིན་གྱི་ཁ་ཐུག་ལས་འགོ་འདྲེན་འཐབ་མར་གོ་བརྡ་རེ་སྤྲོད་དེ་ཕུལ་ཏེ་བཞགཔ་ད་ལུ་ཁྱེད་ར་ཆ་ཁྱབ་ཀྱིས་དེ་གོ་བ་འདི་ལེན་ཞིནམ་ལས་དགེ་བ་སྦོམ་པོ་ཆུང་ཆུང་རེ་རང་དང་བསྟུན་བསྟུན་མི་གི་དགེ་བ་རེ་སྒྲུབ་བཞག་པ་ཅིན་དེ་གི་ཕན་ཡོན་ཨ་རྟག་དང་ཕྱདཔ་ད་འདྲ་ར་མི་འདྲ་ཟེར་ཞུ་དོ། ད་དེ་གི་ཁེ་ཕན་འདི་ཁྱོད་ཀྱིས་གསུངས་དོ་བཟུམ་སྦེ་ག་ལུ་ཐོབ་ག་ཟེར་མནོ་བ་ཅིན་རང་རང་སོ་སོ་ལུ་ར་ཐོབ་ལགས། དཔེར་ན་ང་གིས་དགེ་བ་སྒྲུབ་སྟེ་སྦེ་ངེའི་དགེ་བ་འདི་རུང་ག་གིས་ཀྱང་འབག་མི་འགྱོ། ང་བཅས་ཀྱིས་སླབ་ད་འབད་ས་རུང་གཞན་གྱི་དོན་ལུ་དཀར་མེ་ཕུལ་ཡི། གཞན་གྱི་དོན་ལུ་མ་ཎི་བགྱང་མི་ཟེར་སླབ་མས། དེ་འབདཝ་ད་ཕར་བལྟ་མི་གདིང་ཁ་ལུ་ལྷོདཔ་ད་ལུ་ར་དཔེར་ན་ང་གིས་མ་ཎི་དུང་ཕྱུར་གཅིག་བགྱང་སྦེ་སློབ་དཔོན་སངས་རྒྱས་འགྱོ། ང་ནཱ་མི་ལུས་པ་དེ་ལགས། ཨ་ནི་འབདཝ་ད་སློབ་དཔོན་གསུངས་དོ་བཟུམ་སྦེ་ཏེ་ཚེས་བཟང་དུས་བཟང་སྦོམ་ཨིན། འབུམ་འགྱུར་ཟླ་བ་ཨིན་ལོ་ཟེར་མི་ཚུ་གུ་ཏེ་རང་གིས་དགེ་བ་སྣ་རེ་སྒྲུབ་ཚུགས་པ་ཅིན་ཕན་ཡོན་སྦོམ་ཡོད་ཟེར་ཞུ་དོ། ལགས་སོ། བཀའ་དྲིན་ཆེ་ལགས་མཁན་པོ། ད་ཁྲལ་གྱི་ལས་རིམ་ཅིག་འབད་བའི་སྒང་ལས་ཏེ་ང་བཅས་ར་ཆོས་དང་འབྲེལ་བ་ཡོད་མི་འབད་དེ་འབད་ཟེར་ཞུ་རུང་ཏེ་ཁྲལ་གྱི་གནས་སྟངས་གུ་གཞི་བཞག་སྟེ་ར་ཞུ་དགོ་པས་ལགས། ད་ད་རེས་ནངས་པ་ང་བཅས་ར་གཞུང་གི་ཁ་ཐུག་ལས་ད་རེས་ནངས་པ་ཟེར་མེན་མས། ང་བཅས་ར་གཞུང་གི་ཁ་ཐུག་ལས་ཧེ་མ་ལས་ར་ང་བཅས་རའི་རྒྱལ་ཁབ་འདི་ནངས་པ་ཆོས་ལྡན་གྱི་རྒྱལ་ཁབ་ཅིག་ཨིན་ཟེར། ཚེས་བཟང་དུས་བཟང་འདི་ཚུ་གི་སྐབས་ལུ་རྒྱལ་ཁབ་ནང་ལུ་ཤ་བཙོང་མ་ཆོག་པའི་ཤ་ཁང་འདི་ཚུ་ཡང་དེ་སྦེ་སྒོ་བསྡམས་ཏེ་ཡོདཔ་ལགས། ཏེ་ད་ལྟོ་བཟུམ་ཅིག་འབད་དེ་འབད་ཟེར་ཞུ་རུང་ང་བཅས་ར་ས་ག་ཟླཝ་ལུ་ཏེ་ཤ་ཁང་འདི་ཚུ་ག་ར་སྒོ་བསྡམས་འབད་དེ་སྦེ་ཡོདཔ་ལགས། ཨིན་རུང་ཡང་ཏེ་ས་ག་ཟླཝ་འདི་ནངས་པ་རན་དོ་ཟེར་བ་ཅིན་ཡང་ཅིན་དྲུག་ཚེས་བཞི་འདི་ནངས་པ་རན་དོ་ཟེར་བ་ཅིན་ད་རེས་ལས་ཏེ་ག་ར་གིས་ཁབ་ཐོབ་རྐྱབ་རང་ལས་འགོ་བཙུགས་ཏེ་སྦེ་ལགས། ད་རོགས་ཟེར་ནི་མེད། རང་ལས་འགོ་བཙུགས་ཏེ་གི་སྦེ་ཏེ་དེ་སྦེ་ཁབ་ཐོབ་རྐྱབ་ཤ་འདི་ཚུ་ནང་ལས་ཕར་ཟླཝ་གཉིས་གསུམ་ལངམ་སྦེ་དེ་སྦེ་ཉོ་བཞག་འབདཝ་ད་ལུ་ཏེ་འདི་ག་གིས་བཀག་མི་ཚུགས་པས་པ་ལགས། བཀག་པ་ལུ་མི་རང་རང་སོ་གི་དབང་ཆ་ཨིན་པས་སྨོ་ལགས། འདི་བཀག་སྟེ་གི་སྦེ་ནམ་ཡང་མི་མཐོང་པས། ད་ལྟོ་ཚུན་ཆོས་སྒོ་ཞུགས་མི་འདི་ཚུ་གིས་གོ་བ་བརྡ་སྤྲོད་འབདཝ་འབད་ས་ར་འདུག། དེ་འབདཝ་ད་འཕྲོད་མ་ཚུགསཔ་བཟུམ་ཅིག་སྦེ་དེ་སྦེ་མཇལ་ཡི་ལགས། ད་ཨ་ནི་འདི་ང་བཅས་ར་མི་སེར་འདི་ཚུ་གིས་ག་ཅི་ཟེར་མི་ཅིག་ཧ་མ་གོ་བཟུམ་སྦེ་ནཱ་གིས་མཇལ་ཡི་གོ་ལགས། ག་ཅི་ལས་བརྟེན་ཏེ་གི་སྦེ་ཨ་ནི་བཟུམ་སྦེ་ད་ནཱ་ལས་ཕར་ས་ག་ཟླཝ་ཨིན་ཟེར་དེ་སྦེ་ཟེར་ཞུ་རུང་ཏེ་ཤ་ཁྲག་ལུ་སྤྲོ་བ་སྐྱེ་མི་འདི་ག་ཅི་ཅིག་ཧ་མ་གོ་བཟུམ་སྦེ་ནཱ་གིས་ཐུགས་འཆར་ཅིག་ལགས། ལགས་སོ། ཏེ་སློབ་དཔོན་གྱིས་གསུངས་མི་དྲི་བ་འདི་ཏེ་དྲི་བ་ཁག་ཆེ་དྲགས་ཅིག་ར། ཏེ་ང་བཅས་ཀྱིས་ད་ལྟོ་ཚུན་ཚོད་འབད་དེ་འབད་རུང་ཏེ་ད་མར་མི་མང་ལུ་ང་བཅས་ཀྱིས་གོ་བརྡ་ཕུལ་ཕུལ་ས་ར་ཨིན། ད་རེས་བཟུམ་ཅིག་འབད་དེ་འབད་རུང་ང་བཅས་ར་གིས་ཤེས་ཤེས་མཐོང་མཐོང་ཅིག་མར་གོ་བརྡ་ཕུལ་ནི་འདི། ནཱ་གིས་གསུངས་དོ་བཟུམ་སྦེ་ར་རྒྱལ་ཁབ་གཞན་ཁ་ལུ་རུང་དེ་བཟུམ་མའི་གི་སྲིད་བྱུས་མིན་ནུག་ལགས། ང་བཅས་རྒྱལ་ཁབ་འདི་ནང་པ་ཆོས་ལྡན་གྱི་རྒྱལ་ཁབ་ཅིག་ཨིན་ཟེར་ངོ་རྟགས་ཅིག་ག་ཅི་སྟོནམ་སྨོ་ཟེར་བ་ཅིན་ཅིག་ཨ་ནི་གིས་སྟོནམ་མས་པ། ཚེས་བཟང་དུས་བཟང་སྦོམ་འདི་ཚུ་ལུ་དེ་ལས་ཤ་ཁང་འདི་ཚུ་མ་པ་ལས་ར་སྒོ་ཕྱེ་མི་ཆོག་ཟེར། གཞུང་གིས་ཤ་ཁང་སྒོ་ཕྱེ་མི་ཆོག་ཟེར་གསུངས་མི་འདི་དོན་དག་ག་ཅི་སྨོ་ཟེར་བ་ཅིན་དམར་ཟས་འདི་མ་འབད་ཟེར་གསུངམ་མས་པ། ང་བཅས་ར་ག་ར་ཆོས་ལྡན་གྱི་རྒྱལ་ཁབ་ནང་གི་མི་ཨིན་ཟེར། ཆོས་ལྡན་གྱི་རྒྱལ་ཁབ་ནང་གི་མི་འདི་གིས་ཆོས་དང་ལྡནམ་ཅིག་སྦེ་སྡོད་དགོ་ཟེར། ཆོས་དང་ལྡནམ་སྦེ་སྡོདཔ་ད་ལུ་ཆོས་ཀྱི་སྙིང་པོ་ངོ་མ་འདི་ར་ག་ཅི་སྨོ། གཞན་ཕར་ལོགས་ལུ་གནོད་པ་སྤང་ནི་འདི་ཨིན་མས་ཟེར། ཆོས་ནི་མདོར་ན་མི་འཚེ་བ། དེ་བཞིན་གཤེགས་པ་རྣམས་ཀྱིས་གསུངས་ཟེརཝ་ད་ཆོས་ཆོས་ཟེར་མི་འདི་བཅུད་ཚུར་བསྡུ་བ་ཅིན་རོགས་ཕར་ལོགས་ལུ་གནོད་མ་བཀལ་བར་སྡོད་མི་ཅིག་ལུ་སླབ་མས་ཟེར། གཞུང་ཞབས་ཀྱིས་ཨ་ནི་མཁྱེན་ཏེ་གིས་སྦེ་ང་བཅས་ར་གི་རྒྱལ་ཁབ་འདི་ཆོས་ལྡན་གྱི་རྒྱལ་ཁབ་ཨིན་ཟེར་རོགས་ལུ་བསྟན་དགོ་པ་ཅིན་ཅིག་ག་ཅི་འདུག། ང་བཅས་རོགས་ལུ་གནོད་བཀལ་ནི་ལས་འཛེམ་ཨིན་ཟེར། གནོད་བཀལ་ནི་ལས་འཛེམ་ཐངས་ག་ཅི་སྨོ་ཟེར་བ་ཅིན་རྒྱལ་ཁབ་ལུ་གྱོང་གུད་ག་དེམ་ཅིག་ཡོད་རུང་ཡོད། ཚོང་པ་ལུ་གྱོང་གུད་ག་དེམ་ཅིག་ཡོད་རུང་ཡོད། ང་བཅས་མི་སེར་ལུ་གྱོང་གུད་ག་དེམ་ཅིག་ཡོད་རུང་ཡོད། ང་བཅས་ཨ་ནི་ཏེ་ཟླཝ་ཨ་ནི་བཟུམ་ཚུ་དང་ཚེས་བཟང་དུས་བཟང་ཨ་ནི་བཟུམ་ཚུ་ལུ་འདི་དམར་ཟས་འདི་མི་འབད་སྨ་རེ་ཟེར་སྨོ། ཨ་རྟག་ར་འདི་མ་འབད་བར་སྡོད་ད་གེ་ཟེར་བ་ཅིན་ཁྱོད་གསུང་དོ་བཟུམ་འབད་རུང་མི་རང་རང་སོ་སོ་གི་དབང་ཆ་མེད་རོགས་ཀྱིས་ཉན་མི་བཏུབ། རྒྱལ་ཁབ་ཀྱི་དཔལ་འབྱོར་ལུ་འབད་རུང་མི་བཏུབ་བཏུབ་པས་ན་མི་ཤེས། ག་དེ་འབད་རུང་མི་བཏུབ་པ། ཨིན་ཏེ་ར་འབད་རུང་ང་བཅས་ཀྱིས་ད་གྱོང་གུད་ཆུང་ཀུ་ཅིག་འདི་འབག་གེ་ན་ཟེར། ད་ཚེས་བཟང་དུས་བཟང་ཨ་ནི་བཟུམ་ཚུ་ལུ་འདི་ཏེ་ང་བཅས་ཀྱིས་བཞག་ད་གེ་ཟེར། གཞུང་ཞབས་ཀྱིས་འབད་དེ་འབད་རུང་དཔལ་འབྱོར་ལུ་ག་དེམ་ཅིག་ར་ཐོ་ཕོག་སྟེ་འབད་རུང་ཏེ་མེ་ཏོག་ཐང་བཟུམ་བཀག་ཆ་བཀག་དམ་འབད་བཞགཔ་མས་པ། ད་ནཱ་གིས་གསུང་དོ་བཟུམ་སྦེ་རོགས་ཀྱིས་ཡར་ལས་ག་དེ་སྦེ་བཀག་དམ་འབད་རུང་འབད། ནཱ་ལས་ཆོས་ཕྱོགས་དང་འབྲེལ་བའི་གི་ལས་རིམ་ག་དེ་སྦེ་བཤད་དགོ་རུང་བཤད། དེ་ལོངས་སྤྱོད་མི་ཅིག་གིས་ལོངས་སྤྱོད་དེ་ར་སྡོད་མི་འདི་ཏེ་སྐྱོན་འདི་ག་ལས་ཐོནམ་ཨིན་ན་ཟེར། དབྱེ་བ་ཅིག་ལེགས་ཤོམ་སྦེ་དཔྱད་དེ་བལྟ་བ་ཅིན་ང་བཅས་ར་ཆ་ཁྱབ་ཀྱིས་ཨ་ནི་སྐྱོན་ཨིན་མས་ཟེར་མ་ཤེས་པར་བཏང་ཡི། ཨ་ནི་སྐྱོན་འདི་སྐྱོན་ཨིན་མས་ཟེར་མ་ཤེས་ཚུན་ཚོད་ལུ་སྐྱོན་འདི་ལོངས་སྤྱོད་འགྱོཝ་མས། དཔེ་ག་ནི་བཏང་མི་དགོ། ཆང་འདི་སྐྱོན་ཨིན་མས་ཟེར་མ་ཤེས་ཚུན་ཚོད་ཆང་འདི་གིས་སྦེ་སྐྱེ་ས་སྐྱེཝ་མས་སྨ་རེ། ཏི་རུ་མེདཔ་འདི་ཆང་འདི་གིས་བཟོཝ་མས། འཐབ་འཛིང་འདི་ཆང་འདི་གིས་བཟོཝ་མས། རང་གི་ཨམ་སྲུ་དང་ཨ་ལུ་མ་དགའ་བས་ཆང་འདི་གིས་བཟོཝ་མས། ཕམ་སྤུན་ཆ་མ་དགའ་བས་ཆང་འདི་གིས་བཟོཝ་མས་ཟེར་ཧ་མ་གོ་ཚུན་ཚོད། རོགས་ཀྱིས་ཉོ་བྱིན་རུང་འཐུང་། རང་གིས་འཐུང་། བུ་ལོན་འཚོལ་ཏེ་ཡོད་རུང་འཐུང་མི་འདི་ངོ་མ་འདི་ཨ་ནི་སྐྱོན་ངོ་མ་འདི་ཧ་མ་གོ་བའི་རྟགས། ད་ལྟོ་ཁྱོད་ཀྱིས་གསུང་དོ་བཟུམ་སྦེ་ནངས་པ་དུས་བཟང་ཨིན་ཟེར་ག་ལས་ཨ་ནངས་པ་ཟ་མི་བཏུབ་ལོ། ད་རིས་ཉོ་བཞག་ད་གེ་ཟེར་བ་ཅིན་ང་བཅས་ཕལ་སྐད་ནང་ཞུ་བ་ཅིན་དེ་ལས་ནངས་པ་གི་སྡིག་པ་འདི་ད་རིས་ལས་ཚུར་འཐེན་ཏེ་སྒྲུབ་དོ་བཟུམ་ཅིག་མེན་པ། ད་ནངས་པ་སྡིག་པ་འབད་མི་ཆོག་ལོ། ད་རིས་འབད་ད་གེ་ན་ཟེར། ག་ཅི་འབད་བ་ཅིན་ང་སྡིག་པ་འདི་འབད་མ་ཚུགས་པས། ཧེ་མ་ལས་ཤི་འགྱོ་བ་ཅིན་མེན་བློ་ཡང་འགྱོད་པས་ཉག་ད་ཧེ་མ་ལས་འབད་བཞག་ད་གེ་ཟེར་སླབ་དོ་བཟུམ་སྦེ། ང་བཅས་ར་ཆ་ཁྱབ་ཀྱིས་ཨ་ནི་ཧ་མ་གོ་བའི་རྟགས། ཨ་ནི་རོགས་ལུ་གནོད་པ་བཀལ་བ་ཅིན་ཝའི་ཨ་ནེམ་ཅིག་མ་བཏུབ་འདུག་སྨ་རེ་ཟེར་མི་འདི་མ་ཤེསཔ་ད་ལུ་ཨ་ནི་འབད་འགྱོཝ་མེན་ན་ཟེར། ད་དེ་རུ་གཞུང་གི་ཁ་ཐུག་གི་སྐྱོན་ནི་མེན་མས། ནཱ་ལུ་མར་གོ་བརྡ་ཕུལ་མི་གི་སྐྱོན་ནི་མེན་མས། ཆོས་ཀྱི་སྐྱོན་ནི་མེན་མས། མི་སྒེར་རང་རང་སོ་སོ་གི་ཨ་ནི་གི་གོ་བ་འདི་ནང་ཤར་མ་ཚུགསཔ་ད་ལུ་ཏེ་རོགས་ག་དེ་སྦེ་སླབ་སྟེ་ར་འབད་རུང་ཨེ་དེ་སྦེ་ར་སླབ་ཨིན་ཟེར་མནོ་སྡོད་པས། དོན་དག་ངོ་མ་འདི་ཨ་ནི་མེན་ན་ཟེར་མནོ་ཡི་ལགས་ང་འབདན། ཐུགས་བདེན་པས་ལགས་མཁན་པོ། ད་ང་བཅས་ར་དང་ཕུ་སླབ་སྲོལ་ཡོད་དོ་བ་ལགས། རོགས་ཀྱིན་ལྟ་བའི་མི་ཡོད་ཀྱང་རང་གིན་ལྟ་བའི་མི་ལུ་དགོ་ཟེར། གཙོ་བོ་ར་རང་གི་སེམས་འདི་རང་གིས་ལེགས་ཤོམ་སྦེ་དབྱེ་བ་དཔྱད་དེ་གི་སྦེ་སྐྱོན་ག་ཅི་ཨིན་ན་ཡོན་ཏན་ག་ཅི་ཨིན་ན་འདི་ཚུ་ལེགས་ཤོམ་སྦེ་དབྱེ་བ་དཔྱད་དེ་གི་སྦེ་སྤང་ཐབས་འདྲཝ་ཅིག་འབད་བ་ཅིན་ཏེ་མི་རང་ལས་འགོ་བཙུགས་ཐབས་འདྲཝ་ཅིག་འབད་བ་ཅིན་གཅིག་གུ་ལུ་གཉིས་སྐྱེ་གཉིས་གུ་ལུ་གསུམ་སྐྱེ་འབད་སྒང་ལས་དུས་ནམ་ཅིག་གི་ཚེ་ཏེ་མ་དང་པོ་ལས་ར་མེདཔ་འགྱོ་ནི་གི་གོ་སྐབས་ཡང་འདི་ནང་འདུག་ཟེར། ཏེ་མཁན་པོ་གིས་གསུངས་མི་འདི་ག་ར་གིས་ལེགས་ཤོམ་སྦེ་གསན་གསན་འོང་ནི་རེ་བ་ཡོད་ལགས། ད་འདི་དང་གཅིག་ཁར་ལུ་ང་བཅས་ར་གཞུང་གི་ཁ་ཐུག་ལས་ཨ་ནི་བཟུམ་ཚེས་བཟང་དུས་བཟང་གི་སྐབས་ལུ་ཏེ་ཤ་འདི་ཚུ་བཙོང་མ་ཆོགཔ་སྦེ་དེ་སྦེ་བཀག་དམ་འབདཝ་ཨིན་པས་ལགས། ཤ་ཁང་འདི་ཚུ་ཡང་ཐ་ན་སྒོ་ཕྱེ་མ་ཆོགཔ་སྦེ། ཏེ་ལོགས་ཅིག་ཁ་ཐུག་ལས་བལྟཝ་འདྲཝ་ཅིག་འབད་བ་ཅིན་ཏེ་ཟ་ཁང་འདི་ཚུ་ནང་ལས་ཕར་ཤ་གི་རིགས་ག་ཅི་ར་ཟ་དགོ་དེ་སྦེ་ཟེར་ཅི་རུང་ཐོབ་ཆོག་ཆོག་སྦེ་ཟ་ཆོག་ཆོག་སྦེ་དེ་སྦེ་འདུག་ལགས། ཏེ་ཨ་ནི་ཚེས་བཟང་དུས་བཟང་གི་སྐབས་ལུ་དགེ་བ་སྒྲུབ་དགོ་ཟེར་ཤ་ཁྲག་ལུ་ལོངས་སྤྱོད་ནི་མི་འོང་ཟེར་གོ་བ་བརྡ་སྤྲོད་འབད་མི་འདི་ནཱ་ཆོས་སྒོ་ཞུ་མི་འདི་ཚུ་འབདཝ་ད་ཨ་ནི་གི་གདོང་ལེན་སྦོམ་ཅིག་བྱུང་དོ་བཟུམ་སྦེ་ང་ར་གིས་དེ་སྦེ་མཇལཝ་མས་ལགས། ད་ཨ་ནི་འབདཝ་ད་མཁན་པོ་ཁྱོད་རའི་གི་ཐུགས་འཆར་ཅིག་ལགས། ཨ་ནི་འདི་ཚུ་སྟབས་མ་བདེཝ་འདི་ཚུ་སེལ་དགོཔ་འདྲཝ་ཅིག་འབད་བ་ཅིན་གཞུང་གི་ཁ་ཐུག་ལས་སྲིད་བྱུས་འདི་ཚུ་གཟིགས་དགོཔ་འདུག་ག་ཟེར། ཡང་ཅིན་སྟབས་མ་བདེཝ་འདི་སེལ་ནི་གི་དོན་ལས་ཏེ་ནཱ་གི་ཐུགས་འཆར་ཅིག་ག་ཅི་ཐུགས་བཞེད་གནང་ཡི་ཟེར་མི་ཅིག། ལགས། ད་ནཱ་གིས་གསུངས་དོ་བཟུམ་སྦེ་ཨ་ནི་འདི་ཏེ་ད་ཐུགས་བདེན་མས་ཟེར་ཞུ་དོ། གཞུང་ཞབས་ལས་འབད་དེ་འབད་རུང་བཀག་དམ་འབད་སྨོ་ལགས། ཏེ་ང་བཅས་ར་ཆོས་ཕྱོགས་ཀྱི་ཁ་ཐུག་འབད་རུང་དེའི་གོ་བརྡ་ཕུལ། མི་རང་རང་སོ་སོ་གིས་འབད་དེ་འབད་རུང་ད་དེ་ཟ་ནི་ལས་འཛེམ། དེ་འབདཝ་ད་ཏེ་ཟ་ཁང་འདི་ཚུ་ནང་ལུ་ཏེ་ད་ཚེས་15ཨིན་དགོ་རུང་ཨིན། ས་ག་ཟླཝ་ཨིན། ནམ་ར་འགྱོ་རུང་ཐོབ་ཆོག་ཆོག་འདུག། ད་དེ་མེདཔ་ཅིག་ག་དེ་སྦེ་བཟོ་དྲག་ག། ཏེ་གཞུང་གི་སྲིད་བྱུས་རེ་བཟོ་དགོ་ག། བླམ་ཆོསཔ་གི་ཁ་ཐུག་ལས་ཟེར་ནཱ་གིས་གསུངས་དོ་བཟུམ་སྦེ་ར་ད་ང་ར་སྒེར་གྱི་བསམ་འཆར་ཨིན་ལགས། ད་རུང་གཞུང་གི་སྲིད་བྱུས་རེ་བསྒྱུར་བཅོས་རྐྱབ་དགོ་པས་ཟེར་ང་ག་ནི་ཞུ་ནི་མེད། ད་ང་བཅས་ཀྱིས་དེ་ཚུ་ནང་སློབ་སྦྱོང་ག་ནི་མེད་ལགས། ང་བཅས་ཡོན་ཏན་ག་ནི་མེད། མི་ཤེས། ནཱ་ལས་མར་གོ་བརྡ་སྤེལ་ཐངས་ཀྱི་རིམ་པ་ལས་འགོ་བཙུགས་ཏེ་འབད་རུང་དེ་ཅིག་ར་འོང་ཟེར་མནོཝ་མས། ད་དེ་ག་ཅི་དྲག་པས་གོ་ཟེར་སླབ་པ་ཅིན་མི་རང་རང་སོ་སོ་གི་འགན་ཁུར་འབག་སྟེ་སྨོ། ཟ་མི་ཨིན་ཏེ་འབད་རུང་འདྲ། བཙོང་མི་ཨིན་ཏེ་འབད་རུང་འདྲ། ཟ་མི་གིས་འབད་དེ་འབད་རུང་ཝའི་ང་གིས་ཐོབ་ཚད་ཅིག་ཟ་སྟེ་ཐོབ་ཚད་ཅིག་ཟ་ཡི་ཟེར་དང་པ་ང་དུ་བ་ཟ་མི་ད་ག་སྨོ་ཟེར། ང་བཅས་དཔེ་ཆ་ནང་ལུ་འབད་བ་ཅིན་དྲན་པ་དང་ཤེས་བཞིན་ཟེར་སླབ་མས་པ། རང་གི་དབྱེ་བ་དཔྱད་དེ་གིས་སྦེ་ཚར་ཅིག། བཙོང་མི་གི་ཁ་ཐུག་ལས་འབད་དེ་འབད་རུང་ཨའོ་ད་ང་གིས་རིན་ཅིག་ཐོབ་པས་ཟེར་དུས་ནམ་ར་འབད་རུང་དྲོ་པ་འབད་རུང་ཕྱི་རུ་འབད་རུང་ཏེ་ཐ་ན་ད་ག་ཅི་ར་ང་གིས་གོང་ཐོབ་པས་ཟེར་མནོ་བཙོང་པ་ཅིན་ཝའི་ཝའི་ད་ལྟོ་ར་ང་གིས་ཏེ་ང་ར་གི་ཁག་ཆེ་བའི་གི་ཏེ་ད་སྨོ་ལེ་ཤ་འདུག། དེ་མེན་བཙོང་ནི་གུ་མི་ལྷོད་ག་སྨོ་ཟེར་མི་ཅིག། ང་གིས་ཏི་རུ་འདི་གུ་ཏེ་ཚུན་ཚོད་ར་དེ་ལས་རྔམ་དྲགས་སྐྱེས། ཏི་རུ་འདི་ཡོད་ཡོདཔ་མེན་མེདཔ་མེན་ཟེར་མནོ། དེ་སྦེ་ར་མནོ་བསམ་བཏང་སྟེ་འདི་ང་གིས་ཝའི་མཚམས་ག་སྨོ་ཟེར་མི་ཅིག། མི་རང་རང་སོ་སོ་གི་མནོ་བསམ་བཏང་ནི་འདི་ཁག་མི་ཆེ་ག་ཟེར་མནོཝ་མས་ལགས། ང་བཅས་ར་ག་ར་འབད་དེ་འབད་རུང་ཏེ་ཕྱི་རུ་མལ་ཆ་ནང་འཛུལ་སྒང་ལས་སྒོ་འདི་ཕར་བསྡམ་མེ་འདི་བསད་ཚརཝ་ད་ལུ་མགུ་ཏོ་ཧང་གུ་བཀལཝ་ཅིག་གཉིད་མི་ལོག་པ། དེ་ལས་ཨ་ནི་ཧང་འདི་ཕོ་མ་ཅིག་བཏབ་སྦེ་མནོ་བསམ་བཏང་བལྟ་བ་ཅིན་ང་བཅས་ར་གཞན་མི་གིས་ཨིན་ཏེ་འབད་རུང་ཝའི་ཏེ་ཞིམ་མས་ཟེར་སླབ་ཅི། ཡོད་ཚད་ཅིག་ཟ་ད་པ་བཏུབ་ག་སྨོ། ཏེ་ལ་ལུ་ཅིག་ང་གིས་ཟ་མ་བཏུབ་པས་མི་ཟ་ཡི་ཟེར་འོང་ཁོ་རེ་ཟེར་དབྱེ་བ་ཅིག་བལྟ་ནི་ཅིག། ཚོང་སྒྱུར་འཐབ་མི་ཚུ་གིས་འབད་དེ་འབད་རུང་ད་ང་གིས་ང་ར་ལུ་རིན་གོང་ཅིག་ཐོབ་པས་ཟེར་མནོ་བ་ཅིན་ཡོད་ཚད་ཅིག་ཚོང་སྒྱུར་འཐབ་སྦེ་ཏེ་ད་ལྟོ་ར་ང་གིས་ཚོང་སྒྱུར་འཐབ་མ་ཆོག་པས་ཡ། ཚོང་སྒྱུར་འཐབ་མ་བཏུབ་མི་ཡང་ཚོང་སྒྱུར་འཐབ་ནི་གུ་མི་ལྷོད་ག་སྨོ་ཝའི་ཟེར། མི་རང་རང་སོ་སོ་གིས་ཁྱོད་ཀྱིས་གསུངས་དོ་བཟུམ་སྦེ་རོགས་ཀྱི་སྐྱོན་འདི་ར་བལྟ་མ་སྡོད་པར་ཞིན་ན་རང་གི་སྐྱོན་བལྟ་ནི་གི་མེ་ལོང་ཅིག་རང་གུ་བཏེག་སྟེ་གིས་སྦེ་སྨོ། ངེ་གི་ཁ་ཐུག་ལས་དེ་འཛོལ་བ་ཡོདཔ་མེན་ན་ཟེར་ཏེ་གང་ཟག་རང་རང་སོ་སོ་གིས་མནོ་བསམ་བཏང་ནི་འདི་ལུ་ཐུགཔ་མེན་ན་ཟེར་ཏེ་སྒེར་གྱི་བསམ་འཆར་ཅིག་ཞུ་དོ་ལགས། ལགས་སོ་བཀའ་དྲིན་ཆེ་ལགས་མཁན་པོ། ད་མཁན་པོ་གིས་འཕྲོ་མཐུད་དེ་སྦེ་ཚིག་ཐེངས་གཉིས་སུ་ཅིག་ནང་ལུ་ཨ་ནི་ཅིག་གསུངས་ནུག་ལགས། ད་ང་བཅས་ར་འཕྲལ་འཕྲལ་རང་གི་ཕམ་སྤུན་ཆ་ལྟ་རྟོག་ས་དེ་ཚུ་གཅིག་ཁར་འཛོམས་འབདཝ་ད་ལུ་ཏེ་བཞེས་སྒོ་ཅིག་འགོ་བཙུགས་ཟ་གེ་ཟེར་སྒང་ལས་ཏེ་བཞེས་སྒོ་དེ་ང་བཅས་ར་ལྟོ་ཁ་ལུ་པར་མ་བཀལཝ་འདྲཝ་ཅིག་འབད་བ་ཅིན་ང་བཅས་འབྲུག་པའི་ལུགས་སྲོལ་ལས་ཏེ་ཆོག་སྒྲིག་མ་བཀལ་བའི་གི་གྲངས་སུ་དེ་སྦེ་ཚུདཔ་ཨིན་པས་ལགས། ད་ག་དེམ་ཅིག་སྦེ་ཨ་ནི་བཟུམ་གྱི་གནས་སྟངས་ནང་ལྷོད་དེ་ཐབས་ར་མེད་པར་ཨ་ནི་བཟུམ་གྱི་ཚེས་བཟང་དུས་བཟང་གི་སྐབས་ལུ་ཤ་རེ་ཟ་དགོཔ་ཐོན་འབད་བ་ཅིན་དེ་ནང་ལུ་བཟློག་ཐབས་ཡང་ཅིན་སྨོན་ལམ་རེ་བཏབ་སྟེ་གིས་སྦེ་ཟ་མི་བཏུབ་ག་ཟེར་མི་ཅིག་ལགས། ལགས། ད་ནཱ་གིས་གསུངས་དོ་བཟུམ་སྦེ་ཨིན་མས། ད་ང་བཅས་ར་གི་ད་རྒྱལ་ཁབ་སྤྱིར་བཏང་གི་ར་དེ་མེན་མས་སྨོ། ཡུལ་ལ་ལུ་ཅིག་ནང་ལུ་ཏེ་ཕམ་སྤུན་ཆ་འཛོམས་བཞེས་སྒོ་ཅིག་ཟ་ད་གེ་ཟེར་བ་ཅིན་ཁྱོད་ཀྱིས་གསུངས་དོ་བཟུམ་སྦེ་ད་ཤ་ཅིག་ར་ལོངས་སྤྱོད་དགོཔ་བཟུམ་སྦེ། ཏེ་ཕམ་འདི་གིས་དེ་སྦེ་ཨ་ལུ་འདི་གིས་ང་ཤ་མི་ཟ་ཟེར་སྒང་ལས་ཏེ་ཕམ་འདི་ཙིགཔ་ཟ་སྨོ་ཤ་ཏེ་ཟེར། ཨ་ནི་བཟུམ་མའི་གི་གནས་སྟངས་རུ་ལྷོད་ད་ཐབས་ཤེས་རེ་བསྟེན་དགོ་པ་ཅིན་ཟེར། ད་བཟློག་ཐབས་ག་དེ་ཨིན་ཏེ་ར་འབད་རུང་ཏེ་རང་གི་སེམས་ལུ་བསྒྱུར་བཅོས་ཅིག་བཏང་སྟེ་སྨོ། ཏེ་བུ་གཞི་འདི་གིས་འབད་དེ་འབད་རུང་ཏེ་ཕམ་གྱི་སྦོ་ལོགས་ཁར་ཇ་ལམ་རེ་སྦེ་འོང་ནི་མེད་ནི་འདི་གིས་ཏེ་ཕམ་གྱིས་ང་ལུ་ཤ་ཚ་སྟེ་འབདཝ་མས། ད་དེ་ཏེ་མཆོག་གསུམ་ལུ་བཤགས་སྦྱང་གི་ཐོག་ལས་སྦེ་ཟེར་བཟུམ་ཅིག་ཟེར་ཀུན་སློང་བཅོ་ཁ་རྐྱབ་སྟེ་ཟ་ད་པ་ཅིན་ཏེ་མ་པ་ཁག་ཆེ་མི་ཅིག་འདི་སེམས་འདི་ར་ཨིན་མས་པ། ཏེ་ཕམ་གྱིས་འབད་དེ་འབད་རུང་ཏེ་མར་བྱིནམ་ད་ལུ་དེ་ལས་ད་ངེ་གི་ཨ་ལུ་ཟེར་ཆགས་སྡང་ཕྱོགས་རིས་ཀྱིས་སྦེ་མེན་པར་ཞིན་ན་ལུ་ཏེ་ད་ལྷག་བསམ་རྣམ་དག་བཟུམ་ཅིག་སྨོ། ཏེ་ད་ཏེ་གཟུགས་ཁམས་སྒྲིང་སྒྲིང་འོང་ནི་འདྲཝ་གཟུགས་ཁམས་སྒྲིང་སྒྲིང་ལས་བརྟེན་ཞིན་ན་སྦེ་ད་གཞན་ལུ་ཕན་བཏགས་ནི་གི་ཁ་ཐུག་ལས་ཟེར་ཀུན་སློང་གི་ཨ་ནེམ་ཅིག་བཅོ་ཁ་རྐྱབ་སྟེ་སྦེ་ཟ་བ་ཅིན་ད་ཨ་ཙི་ཅིག་ཡང་ལྗིད་ཅིག་འདི་མི་འོང་ག་ཟེར་མནོ་སྟེ་ཨིན། ཏེ་བརྒྱ་ཆ་100་དེ་གིས་མནོ་བསམ་དེ་སྦེ་བཏང་ཟ་སྟེ་ཤ་ཟ་བ་ལུ་སྡིག་པ་མེད་ཟེར་ཐག་བཅད་ནི་འདི་ཨ་ཙི་ལཱ་ཁག་འདུག་ཟེར་ཞུ་དོ། ལགས་སོ་ལགས་མཁན་པོ། ད་ད་རེས་ས་ག་ཟླཝ་གི་སྐོར་ལས་ཏེ་ང་རའི་གི་ཁ་ཐུག་ལས་ཞུ་དགོ་མནོ་མི་གི་དྲི་བ་འདི་ལེ་ཤ་ཡོད་ལགས། ཨིན་རུང་དུས་ཚོད་ཀྱི་ཁྱད་པར་ལས་བརྟེན་ཏེ་གིས་སྦེ་ཏེ་ཨ་ནེམ་ཅིག་སྦེ་མཇུག་བསྡུ་ཞིནམ་ལས་ནཱ་མཁན་པོ་ལུ་མཇུག་སྐར་མ་1་གི་གོ་སྐབས་ཕུལ་ཏེ་གིས་སྦེ་ག་དེམ་ཅིག་སྦེ་ད་ལྟོ་དྲི་བ་ནང་ལུ་ཚུད་མ་ཚུད་མི་རེ་ང་བཅས་ར་མི་མང་གིས་འབད་རུང་ཡང་རྒྱལ་ཁབ་ཀྱི་ན་གཞོན་འདི་ཚུ་གིས་འབད་དེ་འབད་སོ་ཅི་རུང་མཁྱེན་དགོཔ་རེ་ཡོདཔ་འདྲཝ་ཅིག་འབད་བ་ཅིན་མཇུག་སྐར་མ་1་ཕུལ་གེ་ལགས། ལགས་སོ། ད་ཨ་ནི་གོ་སྐབས་གནང་མི་འདི་ལུ་བཀའ་དྲིན་ཆེ། ད་ད་ལྟོ་ང་བཅས་ར་གཞུང་ཞབས་ཀྱི་ཁ་ཐུག་ལས་དེ་ལས་ཨ་ནི་ས་ག་ཟླ་བའི་གི་ཚེས་15་འདི་ཏེ་དུས་ཆེན་ལྔ་འཛོམས་ཟེར། ཏེ་ད་རེས་འདི་གཟའ་ཟླཝ་ཕོག་ཆི་ནུག། གཟའ་ཟླཝ་མ་ཕོག་རུང་ར་འབད་རུང་ཏེ་གཞུང་ཞབས་ལས་ཏེ་དུས་ཆེན་ལྔ་འཛོམས་བརྩི་སྲུང་ཞུ་ནི་གི་དོན་ལུ་ངལ་གསོ་སྦེ་བཞག་གནངམ་མས་པ། ཨ་ནི་འབདཝ་ད་ང་བཅས་ར་རྒྱལ་ཁབ་ནང་ལུ་བཞུགས་པའི་གི་ད་ཕམ་རྒན་ཤོས་ཚུ་གིས་འདི་ཤེས་པས། ཁྱེད་ར་ན་གཞོན་འདི་ཚུ་གིས་ཨ་ནི་བརྩི་སྲུང་ཞུ་ནི་འདི་གནམ་མེད་ས་མེད་གལ་ཆེ་དྲགས་ཅིག་སྦེ་མཐོངམ་མས་ཟེར་ཞུ་དོ། ཁག་ཆེ་དྲགས་ཅིག་སྦེ་མཐོངམ་མས། ད་ད་ལྟོ་རུང་གཞུང་ཞབས་ལས་ང་བཅས་ལུ་ཏེ་བཀའ་དྲིན་བསྐྱངས་ཏེ་གིས་སྦེ་བརྩི་སྲུང་ཞུ་ནི་གི་གོ་སྐབས་འདི་གནངམ་ད་ལུ་ང་བཅས་ཀྱིས་བརྩི་སྲུང་མ་ཞུ་འདྲཝ་ཅིག་འབད་བ་ཅིན་འགྲོས་ཀྱིས་འགྲོས་ཀྱིས་བཏང་སྟེ་འཛམ་བུ་གླིང་ནང་ལུ་སྟོན་པའི་གི་དུས་ཆེན་བརྩི་སྲུང་ཞུ་བའི་གི་ལུགས་སྲོལ་འདི་ཉམས་འགྱོ་འོང་ཟེར་ཞུ་དོ། ཨ་ནི་ཉམས་ཡར་སོང་པ་ཅིན་ང་བཅས་ར་ཆ་ཁྱབ་བསོད་ནམས་དམན་པའི་གི་རྟགས་སྐལ་བ་དམན་པའི་གི་རྟགས་ཨིན་མས། ཨ་ནི་འབདཝ་ད་ལུ་ཤུལ་ལས་འབད་དེ་འབད་རུང་ཨ་ནི་བཟུམ་མའི་གི་དུས་ཆེན་ཁྱད་པར་ཅན་གཞུང་ཞབས་ཀྱིས་ངལ་གསོ་གནང་སྟེ་བཞགཔ་ད་ལུ་ཁྱེད་ར་ན་གཞོན་འདི་ཚུ་ཁ་བསྡོམས་ཏེ་ཕ་མའི་གི་ཁ་ཉན་ཏེ་དཀར་ཕྱོགས་དགེ་བའི་ཆོས་ལུ་བརྩོན་ནི་འདི་གིས་གཅིག། དུས་ཆེན་ཨ་ནི་མ་འདྲཝ་ཅིག་ཨིན་སྨ་རེ་ཟེར་ཤེས་ནི་འདི་གིས་གཉིས། དུས་ཆེན་ཨ་ནི་བརྩི་སྲུང་འབད་ནི་འདི་ཉམས་བཅུག་ནི་མི་འོང་ཟེར་མི་ཨ་ནི་གསུམ་འདི་ག་ར་གིས་ཐུགས་ལུ་བསྣམས་ཏེ་གནང་ཚུགས་པ་ཅིན་འཛམ་བུ་གླིང་ར་དེ་གིས་ཕན་ཐོགས་པའི་གི་རེ་བ་ཡོད་ཟེར་ཞུ་དོ་ལགས། བཀའ་དྲིན་ཆེ། ལགས་སོ་ལགས། ད་ད་རེས་འཕྲལ་གྱི་ལས་རིམ་ནང་ལུ་ང་བཅས་ར་ལོ་ལྟར་བཞིན་དུ་རང་ཟླ་བཞི་པ་འདི་ས་ག་ཟླཝ་ཟེར་དུས་ཆེན་ག་ནི་བ་ཁྱད་པར་ཅན་ཅིག་སྦེ་བརྩི་སྲུང་ཞུ་སྲོལ་ཡོད་མི་འདི་ཏེ་ས་ག་ཟླཝ་ཟེར་ག་ཅི་སྦེ་ཏེ་ཟླཝ་འདི་གི་མཚན་འདི་དེ་སྦེ་གསོལ་དགོཔ་ཨིན་ན་དང་ཏེ་ཟླཝ་འདི་ ཁྱད་པར་ཅན་ཅིག་སྦེ་ག་ཅི་སྦེ་བརྩི་དགོཔ་ཨིན་ན་འདི་གུ་གཞི་བཞག་སྟེ་གིས་སྦེ་ཏེ་མཁན་པོ་དང་གཅིག་ཁར་ལུ་དྲི་བ་དྲིས་ལན་འབད་དེ་ཡོད་མི་གི་ལས་རིམ་འདི་དེ་ཅིག་སྦེ་མཇུག་བསྡུཝ་ཨིན་ཟེར་ཞུ་ནི། ཏེ་སྙན་གསན་ཞུ་མི་དང་གཟིགས་ཞུ་མི་ག་ར་གིས་མཁྱེན་དགོཔ་ཅིག་འདི་ང་བཅས་ར་དང་ཕུ་སྔོན་བྱོན་རྒྱལ་བ་གོངམ་འདི་ཚུ་གིས་ག་དེ་སྦེ་གསུངས་བཞག་ནུག་ཟེར་བ་ཅིན་དད་པ་མེད་པའི་མི་རྣམས་ལ། དཀར་པོའི་ཆོས་ནི་མི་འབྱུང་སྟེ། ས་བོན་མེས་ཚིག་པ་ལ། མྱུ་གུ་སྔོན་པོ་ཇི་བཞིན་ནོ་ཟེར་གསུངས་དོ་བཟུམ་སྦེ་གཙོ་བོ་འདི་དུས་ནམ་ར་འབད་དེ་འབད་སོ་ཅི་རུང་རང་གི་དད་པ་དང་དམ་ཚིག་འདི་གུ་བཅུད་དོ་ཨིན་པས་ཟེར། དད་པ་དང་དམ་ཚིག་བསྐྱེད་དེ་གིས་སྦེ་རང་གི་སེམས་འདི་ཧིང་སངས་ས་གི་སྒོ་ལས་སྦེ་དགེ་བ་སྒྲུབ་དཔ་འདྲཝ་ཅིག་འབད་བ་ཅིན་ཏེ་དེ་གིས་ཕན་པ་འདུག་ར་འདུག་ཟེར་མི་འདི་ག་ར་གིས་ལེགས་ཤོམ་སྦེ་མཁྱེན་མཁྱེནམ་འོང་མནོ་བའི་རེ་བ་དང་གཅིག་ཁར་ད་རུང་ཤུལ་མའི་གི་བདུན་ཕྲག་ནང་འཕྲལ་གྱི་ལས་རིམ་ཕུལཝ་དང་གཅིག་ཁར་ད་རེས་བཟུམ་སྦེ་ར་སྐུ་ཁམས་བཟང་སྦེ་མཇལ་ཚུགས་པའི་རེ་བ་ཡོད། བཀའ་དྲིན་ཆེ། འཇིག་རྟེན་དབང་ཕྱུག་ཚོགས་པ་གིས་གསལ་བསྒྲགས་འབད་མི་ནང་འཇིག་རྟེན་དབང་ཕྱུག་དུང་སྒྲུབ་འགོ་འདྲེན་འཐབ་ནིའི་དོན་ལུ་ཚོགས་པའི་ལོ་ལྟར་ཡོངས་ཁྱབ་ཞལ་འཛོམས་ཐེངས་12པ་དེ་རང་ཟླ་4པའི་ཚེས་20་སྤྱི་ཟླ་6པའི་སྤྱི་ཚེས་5ལུ་ས་གནས་འབྲུག་ཚོང་དང་བཟོ་གྲྭ་ཚོགས་སྡེ་ཞལ་འཛོམས་ཁང་ནང་ལུ་སྦེ་ཚོགས་གནང་ནི་ཨིནམ་ལས་ཚོགས་པའི་ནང་ཐོ་བཀོད་གནང་ཡོད་མི་འཐུས་མི་ཡོངས་དང་ཐོ་བཀོད་གནང་ནི་དང་འདོད་ཡོད་མི་དེ་ལས་དད་ཅན་གྱི་མི་སེར་ག་ར་ཨིན་རུང་གོང་འཁོད་ཚེས་གྲངས་ཀྱི་དྲོ་པ་ཆུ་ཚོད་9དང་སྐར་མ་30ལུ་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་179999959ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཡོད་མི་མི་ངོ་དང་ལས་སྡེ་དེ་ལས་བཙུགས་སྡེ་ཚུ་གིས་དངུལ་ཁང་དང་གཅིག་ཁར་མཉམ་འབྲེལ་འབད་ཐོག་ལས་BDBཞབས་ཏོག་ཟེར་མི་ལས་སྡེ་དངུལ་ཁང་སྦེ་ཐོ་བཀོད་འབད་ནིའི་དོན་ལུ་རང་སོའི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཨིན་མས། ལས་སྡེ་དངུལ་ཁང་འདི་དངུལ་འབྲེལ་ཞབས་ཏོག་ཁྱབ་སྤེལ་འབད་ཐབས་དང་ལཱ་གཡོག་གི་གོ་སྐབས་བཟོ་ནི་དེ་ལས་སྟབས་བདེ་ཧིང་དང་འཇོན་ཐང་གི་དོན་ལུ་ཨང་གནས་ཅན་གྱི་དངུལ་འབྲེལ་ཞབས་ཏོག་ཡར་དྲག་གཏང་ནི་ལུ་དམིགས་གཏད་བསྐྱེད་དེ་འགོ་བཙུགས་དོ་ཡོདཔ་ཨིན་མས། དེ་འབདཝ་ལས་འོས་འབབ་ལྡན་མི་ཚུ་གིས་རང་སོའི་གྲོས་འཆར་ཡི་གུ་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་རང་སོའི་ཉེ་འདབས་ལུ་ཡོད་པའི་འབྲུག་གོང་འཕེལ་དངུལ་ཁང་གི་ཡན་ལག་ཡིག་ཚང་ཚུ་ནང་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཉེ་འདབས་ཀྱི་ཡན་ལག་ཡིག་ཚང་ཚུ་ནང་ལུ་མཇལ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bdb.bt ནང་ལུ་གཟིགས་གནང་ཟེར་ཨིན་མས། དབང་འདུས་ཕོ་བྲང་རྫོང་ཁག་ལས་སྐྱེས་ལོ་28ཁྲག་དེ་བི་པོ་ཟི་ཊིབ་འབད་མི་ངོམ་ཉི་མ་རྒྱལ་མཚན་འདི་མཁལ་རྡོག་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་སྨན་བཅོས་ཀྱི་ཐབས་ཤེས་གཞན་ག་ནི་ཡང་མེདཔ་ལས་བྱང་སེམས་ཆེ་བའི་འབྲུག་མི་ཁྲག་དེ་བི་པོ་ཟི་ཊིབ་དང་ཨོ་པོ་ཟི་ཊིབ་སྐྱེས་ལོ་21ལས་60གི་བར་ན་འབད་མི་ཚུ་གིས་མཁལ་རྡོག་ཞལ་འདེབས་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་ཕུལཝ་ཨིན་མས། མཁལ་རྡོག་ཞལ་འདེབས་གནང་འདོད་ཡོད་མི་ཚུ་གིས་1766དང་1737་088882ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལོ་ངོ་དགུ་ལྷགཔ་ཅིག་གི་རིང་བསྟན་འཛིན་ཤེས་རིག་གྲོས་སྟོན་གྱིས་སྤུས་ཚད་ཅན་གྱི་རྒྱལ་སྤྱིའི་གནས་ཚད་ཁར་སློབ་ཕྲུག་ཚུ་ལུ་མ་འོངས་པའི་གནས་སྟངས་ལེགས་ཤོམ་བཟོ་ནི་ལུ་ལམ་སྟོན་འབད་དོ་ཡོདཔ་ཨིན་མས། བློ་གཏད་ཅན་གྱི་ཤེས་རིག་གྲོས་སྟོན་ལས་སྡེ་ཅིག་འབདཝ་ལས་ཨོསི་ཊེ་ལི་ཡ་དང་ཁེ་ན་ཌ་སིང་ག་པོར་དེ་ལས་རྒྱ་གར་རྒྱལ་ཁབ་ཚུ་གི་གཙུག་ལག་སློབ་སྡེ་ཚུ་ནང་འཛུལ་ཞུགས་དང་སློབ་ཕྲུག་གི་སྐྱེལ་ཐམ་གྱི་ཞུ་ཡིག་དེ་ལས་མི་ངོ་རྐྱང་ཚུ་ལུ་ལཱ་གཡོག་དང་འབྲེལ་བའི་བསླབ་སྟོན་ཚུ་ཡང་ཕུལ་དང་ཕུལ་བཞིན་སྦེ་ར་ཡོདཔ་ཨིན་མས། དེ་མ་ཚད་བསྟན་འཛིན་ECPFགིས་ཨའི་ཨེལཊསི་དང་PTEཆོས་རྒྱུགས་ཀྱི་འཐུས་ཚུ་ཡང་བརྒྱ་ཆ་50མར་ཕབ་སྦེ་ཕུལ་དོ་ཡོདཔ་མ་ཚད་གཙུག་སྡེ་ཚུ་དང་མཉམ་འབྲེལ་འབད་ཐོག་སློབ་འཐུས་བརྒྱ་ཆ་50ཚུན་སློབ་གཉེར་གྲོགས་རམ་གྱི་གོ་སྐབས་ཚུ་ཡང་བྱིན་དོ་ཡོདཔ་ཨིན་མས། ཨོསི་ཊེ་ལི་ཡ་གི་གཙུག་ལག་སློབ་སྡེ་གཙོ་བོ་ཚུ་གི་ཐད་ཀར་གྱི་ངོ་ཚབ་ཅིག་ཡང་འབདཝ་ལས་བློ་གཏད་ཚུགས་པའི་ཞབས་ཏོག་ཚུ་ཕུལ་དོ་ཡོདཔ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་མངའ་བདག་རིན་པོ་ཆེའི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་དོན་ཚུ་འབད་མེད་ལྷུན་གྱིས་གྲུབ་ཐབས་ལུ་དམིགས་ཏེ་ཐིམ་ཕུག་ཀ་ཝང་རྒེད་འོག་སྦེ་ག་ནང་གུ་རུ་ལྷ་ཁང་ནང་ལུ་སྦེ་རང་ཟླ་4པའི་21ལས་གནམ་གང་ཚུན་ལོ་ལྟར་གནང་སྲོལ་ཡོད་པའི་རྒྱལ་བའི་བཀའ་འགྱུར་དག་ཚར་གནང་ནི་ཨིནམ་ལས་དད་ལྡན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ཐིམ་ཕུག་ལས་ལྷ་ས་ལུ་ཉིན་གྲངས་18ཀྱི་རིང་བཱསི་ཀྱི་ཐོག་ལས་འཐུས་དངུལ་ཀྲམ་འབུམ་གཅིག་དང་སྟོང་ཕྲག་20སྦེ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ལ་དྭགས་ལུ་ཡང་ཉིན་གྲངས་11གི་རིང་གནམ་གྲུ་གི་ཐོག་ལས་འཐུས་དངུལ་ཀྲམ་སྟོང་ཕྲག་80སྦེ་གནས་སྐོར་འཁྱིད་ནི་གི་ལས་རིམ་ཡོད་ཟེར་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཕུལ་དོ་ཡོདཔ་ལས་མཇལ་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། རྒྱལ་ཡོངས་ཁྲིམས་བཟོ་གོང་འཕེལ་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་བསམ་གྲུབ་ལྗོངས་མཁར་སྟོད་དང་ངང་ལམ་ལུ་མི་སྡེའི་ཞབས་ཏོག་ལྟེ་བ་གྲུབ་ཡོད་མི་དེ་སྤྱི་ཟླ་7པའི་སྤྱི་ཚེས་1ལས་ཞབས་ཏོག་ཕུལ་ནི་འགོ་བཙུགས་འོང་ཟེར་མས། ཞབས་ཏོག་ལྟེ་བ་དེ་ནང་ལུ་ཨ་ལོ་གཅེས་སྐྱོང་དང་མཛོད་ཁང་བསླབ་སྟོན་ཁང་མིག་མི་སྡེའི་གྲོས་འཛོམས་ཁང་རིག་རྩལ་གོང་འཕེལ་ཁང་མིག་དེ་ལས་གནས་སྐབས་སྡོད་གནས་ཡོདཔ་མ་ཚད་བསམ་གྲུབ་ལྗོངས་མཁར་ལུ་ཨིན་པ་ཅིན་ཕྱགས་སྙིགས་བསྡུ་འཇོམས་འབད་ས་ཡང་ཡོད་ཟེར་མས། སྤྲོ་བ་ཡོད་མི་མི་སྡེའི་ལས་ཚོགས་དང་ངོ་རྐྱང་ཚུ་གིས་ལག་ལེན་འཐབ་ནི་གི་དོན་ལུ་རང་སོའི་གྲོས་འཆར་ཚུ་སྤྱི་ཟླ་6པའི་སྤྱི་ཚེས་15གི་ནང་འཁོད་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ལུང་ཕྱོགས་འཛིན་སྐྱོང་པ་བཀྲ་ཤིས་སྟོབས་རྒྱས་དང་གཅིག་ཁར་17444451དང་བཀྲ་ཤིས.སྟོབས་རྒྱས@nhdcl.com ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གི་ཁྲལ་གཡང་ཚད་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལས་བྱེདཔ་གི་སྒྲིག་གོ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་www.bdfl.bt ནང་ལས་ཕབ་ལེན་འབད་དེ་སྤྱི་ཟླ་6པའི་སྤྱི་ཚེས་8ཉིན་མ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིན་མ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཚོང་འབྲེལ་དུས་ཚོད་ཁར་office.assistant@bdfl.bt ནང་ལུ་འབྲེལ་བ་འཐབ་གནང་ཟེར་མས། བཀྲ་ཤིས་ཟླ་ལྡན་མཇུག་སྒྲིལ་གསལ་གྱིས་གསལ་བསྒྲགས་འབད་མི་ནང་ཧོ་ནར་600སི་རིསི་མཁོ་མངགས་འབད་ནི་གི་གོ་སྐབས་ཕུལ་དོ་ཟེར་མས། ཁྱེད་ར་ཧོ་ནར་600པྲོ་དང་ཧོ་ནར་600མཁོ་མངགས་འབད་བ་ཅིན་དངུལ་ཀྲམ་7,000མར་ཕབ་སྦེ་ཐོབ་ཚུགསཔ་མ་ཚད་ཧོ་ནར་ཝཆ་པྲོ་ཧོ་ནར་ཨིཡར་བཌསི་ཨི་སིམ་ཨེཀ་ཊི་ཝེ་ཤཱན་ཚུ་རིན་མེད་སྟོང་པ་སྦེ་ཐོབ་ནི་དང་ཟླ་རིམ་བཞིན་དུ་ལོ་གཅིག་གི་རིང་7GBཌེ་ཊ་ཡོད་ཟེར་མས། དེ་བཟུམ་སྦེ་ཧོ་ནར་ལའིཊ་མཁོ་སྒྲུབ་འབད་བ་ཅིན་ཧོ་ནར་ཨིཡར་བཌསི་ཨི་སིམ་ཨེཀ་ཊི་ཝེ་ཤཱན་ཚུ་རིན་མེད་སྟོང་པ་སྦེ་ཐོབ་ནི་དང་ཟླ་རིམ་བཞིན་དུ་ལོ་གཅིག་གི་རིང་7GBཌེ་ཊ་ཡོད་ཟེར་མས། མཁོ་མངགས་འབད་ནི་གི་དོན་ལུ་བཀྲ་ཤིས་བརྒྱུད་འཕྲིན་གྱི་འབྲེལ་སྟེགས་དང་ཡང་ན་ངོས་འཛིན་ཅན་གྱི་ཧོ་ནར་ཚོང་པ་དེ་ལས་གཤམ་འཁོད་ཀྱི་ཁ་བྱང་ཚུ་ནང་ལུ་འབྲེལ་བ་འཐབ་གནང་ཟེར་མས། ཁ་གསལ་དང་མཁོ་མངགས་དེ་ལས་གོང་ཚད་ཚུ་གི་སྐོར་ལས་www.tashicell.com/honor-600-series-pre-booking ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གི་ཁྲལ་ཡང་ཚད་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྤྱི་ལོ་2026ལོའི་དོན་ལུ་པྲིན་ཊར་དང་ཀར་ཊིཇ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་www.bdfl.bt ནང་ལས་ཕབ་ལེན་འབད་དེ་སྤྱི་ཟླ་དྲུག་པའི་སྤྱི་ཚེས་8ཀྱི་ཉིནམ་ཆུ་ཚོད་12ཀྱི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་3ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཚོང་འབྲེལ་དུས་ཚོད་ཁར་ office.assistant@bdfl.bt དང་17485425ནང་ལུ་འབྲེལ་བ་འཐབ་གནང་ཟེར་མས། ཀརྨ་ཕིཊ་འཛིན་སྐྱོང་གིས་གསལ་བསྒྲགས་འབད་མི་ནང་སྤྱི་ཟླ་དྲུག་པའི་སྤྱི་ཚེས་1ལས་འགོ་བཙུགས་ཀརྨ་ཕིཊ་ཐོན་སྐྱེད་ག་ར་གི་གོང་ཚད་བརྒྱ་ཆ་6བསྐྱར་ཞིབ་འབད་ནི་ཨིནམ་ད་དེ་ཡང་རྒྱུ་ཆ་དང་འབྲེལ་བའི་ཟད་འགྲོ་ཚུ་ཡར་སེང་འགྱོ་མི་ལུ་བརྟེན་ཏེ་ཨིན་མས། ཨིན་རུང་ཁོང་གི་ཧོངས་ལས་ཐོན་སྐྱེད་ཀྱི་གོང་ཚད་ཚུ་རྒྱུ་ཆ་དང་འབྲེལ་བའི་ཟད་འགྲོ་དང་གཞན་ཚོང་འབྲེལ་གྱི་གནས་སྟངས་ཡར་དྲག་འགྱོ་མི་དང་བསྟུན་ལོག་སྟེ་ར་བསྐྱར་ཞིབ་འབད་འོང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྲོ་བ་ཡོད་མི་ཚུ་གིས་བདུན་ཕྲག་ངལ་གསོ་གཟའ་ཉིམ་དང་ཟླཝ་ལུ་ཐུགས་སྤྲོའི་དངོས་མཐོང་ལས་རིམ་གྱི་དོན་ལུ་འགོ་འདྲེན་པ་གཅིག་ལུ་གོ་སྐབས་བྱིན་ནི་ཨིནམ་ལས་རང་སོའི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཞུ་ནི། གྲོས་འཆར་ཡི་གུ་ཚུ་སྤྱི་ཟླ་དྲུག་པའི་སྤྱི་ཚེས་8ཀྱི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཚོང་འབྲེལ་འགོ་དཔོན་རྒྱལ་མཚན་དང་གཅིག་ཁར་17365147དང་ཨོ་རྒྱན་ནོར་བུ་དང་གཅིག་ཁར་77370437གྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱལ་ཁབ་ཀྱི་ས་གནས་ཁག་ལས་ཕར་རྒྱང་མཐོང་གཟིགས་བཞུགས་མི་དང་སྙན་གསན་བཞུགས་མི་ག་ར་ལུ་ད་རིས་ལས་རིམ་ཕུལ་མི་འདི་ཚུ་གི་གྲལ་ཁ་ལས་ཚེ་དབང་གིས་སྐུ་གཟུགས་བཟང་པོ། ད་ནཱ་ལས་མར་ཕྱི་རུ་ཆུ་ཚོད་7ཀྱི་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་གོ་རིམ་སྒྲིག་སྟེ་སྦེ་རྒྱང་བསྒྲགས་ཞུ་གེ། འདི་ཚུ་གི་གྲལ་ཁ་ལས་དང་པ་ར་གནས་ཚུལ་ཞུ་གེ། གནས་ཚུལ་གཙོ་དོན། མི་དབང་རྒྱལ་བཙུན་མཆོག་གིས་ད་རེས་ཐིམ་ཕུག་ཁས་བླངས་རི་མོ་ཚོགས་པའི་གི་ནང་ལུ་ཧར་ཨེགསི་པི་རེ་ཤཱན་ཟེར་མི་ལོ་ལྟར་གྱི་རི་མོ་འགྲེམས་སྟོན་ཐེངས་དགུ་པའི་གི་སྒོ་འབྱེད་རྟེན་འབྲེལ་ནང་ལུ་དབུ་བཞུགས་མཛད་གནང་ཡི། ད་རེས་མི་དབང་རྒྱལ་བཙུན་མཆོག་གི་འཁྲུངས་སྐར་དུས་སྟོན་དང་འབྲེལ་ཏེ་སྦེ་གཞུང་གི་ཨ་ལོ་གསུམ་པའི་གི་འཐུས་ཀྱི་ལམ་ལུགས་དེ་སྒོ་འབྱེད་འབད་ཡི། ད་གནས་ཚུལ་ཚུ་ཁ་གསལ་ཏེ་སྦེ་ཞུ་གེ། མི་དབང་རྒྱལ་བཙུན་མཆོག་གིས་ད་རེས་ཐིམ་ཕུག་ཁས་བླངས་རི་མོ་ཚོགས་པའི་གི་ནང་ལུ་ཧར་ཨེགསི་པི་རེ་ཤཱན་ཟེར་ལོ་ལྟར་རི་མོ་འགྲེམས་སྟོན་ཐེངས་དགུ་པའི་གི་སྒོ་འབྱེད་རྟེན་འབྲེལ་ནང་ལུ་དབུ་བཞུགས་མཛད་གནང་ཡི། ཏེ་རི་མོ་འགྲེམས་སྟོན་དེ་ཨམ་སྲུ་འདི་ཚུ་གིས་མི་དབང་རྒྱལ་བཙུན་མཆོག་ལུ་གུས་བཏུད་ཞུ་ནི་དང་འབྲུག་པའི་གི་ཨམ་སྲུ་རི་མོ་མཁནམ་འདི་ཚུ་གི་གསར་གཏོད་དང་ལོ་རྒྱུས་འདི་ཚུ་བརྩི་སྲུང་ཞུ་ནི་གི་དོན་ལས་འགོ་འདྲེན་འཐབ་དོ་ཡོདཔ་ཨིན་པས། མི་དབང་རྒྱལ་བཙུན་མཆོག་གིས་འགྲེམས་སྟོན་འདི་གཞུང་འབྲེལ་དུ་སྒོ་འབྱེད་གནང་མི་དང་བསྟུན་རི་མོ་ཚུ་གཟིགས་ཞིབ་གནང་ནུག། ད་རེས་ཀྱི་འགྲེམས་སྟོན་ནང་ལོ་དྲུག་འབད་མི་བུམོ་ཆུང་བརྩིས་ཏེ་རྒྱལ་ཁབ་ནང་འཁོད་ལས་ཨམ་སྲུ་73གྱི་རི་མོ་ཚུ་འགྲེམས་སྟོན་འབད་དོ་ཡོདཔ་ཨིན་མས། ཏེ་ཧར་ཨེགསི་པེ་རེ་ཤཱན་ཟེར་མི་རི་མོ་འགྲེམས་སྟོན་འདི་སྒྱུ་རྩལ་མཁནམ་ཚུ་ལུ་ཁོང་རའི་རི་མོ་གི་རིག་རྩལ་དང་ལྕོགས་གྲུབ་ཚུ་གསལ་སྟོན་འབད་ནི་གི་དོན་ལས་སྤྱི་ལོ་2014ལུ་གཞི་བཙུགས་འབད་ནུག། དུས་ཅི་གི་འགྲེམས་སྟོན་འདི་མི་དབང་རྒྱལ་བཙུན་མཆོག་དགུང་ལོ་36བཞེས་པའི་འཁྲུངས་སྐར་དུས་སྟོན་གྱི་རྒྱུན་དུ་ལུ་སྦེ་ཟླཝ་གཅིག་གི་རིང་འགོ་འདྲེན་འཐབ་ནི་ཨིནམ་ད་འདི་ནང་ཨམ་སྲུ་ཚུ་གིས་འགོ་ཁྲིད་འབད་དེ་གོ་བསྡུར་ཞལ་འཛོམས་དང་གྲོས་བསྡུར་གྱི་ལས་རིམ་དེ་ལས་འགྲེམས་སྟོན་དང་མཉམ་འབྲེལ་གྱི་ལས་རིམ་ཚུ་འགོ་འདྲེན་འཐབ་ནི་ཨིན་མས། ཏེ་འགྲེམས་སྟོན་འདི་ནང་རི་མོ་འགྲེམས་སྟོན་འབད་མི་ཚུ་གི་གྲས་ལས་གཅིག་སྲི་ཇན་གི་རི་གིས་འགྲེམས་སྟོན་འབད་མི་ལི་བེ་རེ་ཤཱན་ཟེར་མི་འདི་ཨིན་མས། འདི་ཡང་མོ་གིས་ཧཱ་རྫོང་ཁག་ནང་དང་ཕུའི་གཞུང་ལམ་ཚུ་ལས་བསྡུ་ལེན་འབད་དེ་ཡོད་མི་ལྟ་མི་106ལག་ལེན་འཐབ་སྟེ་རི་མོ་ཚུ་བཀོད་དེ་ཡོདཔ་ཨིན་མས། ཏེ་རི་མོ་འདི་སིལ་བའི་སྐབས་རྟའི་དྲིལ་བུ་གི་སྐད་བཟུམ་སྦེ་གོཝ་ཨིན་མས། ཧེ་མ་ཨིན་པ་ཅིན་ཏེ་ང་བཅས་ཁོང་ལུ་སྨོ་ཡར་ལས་ཕར་ལ་ནང་ལས་ཕར་འགྱོཝ་ད་ཅ་ལ་འབག་ནིའི་དོན་ལུ་ཁུར་ཆ་འབག་ནིའི་དོན་ལུ་ཡུཛ་འབད་མི་འདི་ཚུ་ཡང་གཟིགས་ཨ་ནི་འབདཝ་མས་པ་ལགས། But the issue is that ང་བཅས་ཀྱིས་ཁོང་ལུ་ཅ་ལ་འབག་ནི་སྦེ་ as like a tool སྦེ་ཙམ་ཅིག་ཡུཛ་འབདཝ་མས་པ་ལགས། ཏེ་ with kindness སྦེ་ཊིཊ་མི་འབད་པ་ལགས། So the two that is alive ད་ལྟོ་ཁོང་མ་ཤི་མི་འདི་ཚུ་གི་དོན་ལུ་ཀའིནཌ་སྦེ་ཊིཊ་འབད་ན་so that ཁོང་ལི་བེ་རེཊ་འགྱོ་འོང་སྦེ་ཏེ་ཨ་ནི་ཇོའིན་འབད་སྦེ་108བཟོ་འོང་ཟེར་ལགས། 108། དེ་ལས་གཞན་མི་འགྲེམས་སྟོན་ཅིག་འདི་མོང་སྒར་ལས་སེང་གེ་དབང་མོ་གིས་ཚོན་ཁྲ་མ་འདྲཝ་སྦེ་ཡོད་མི་རྟ་བཞི་གསལ་སྟོན་འབད་མི་འདི་ཨིནམ་ད་འདི་གིས་ས་ཆུ་མེ་རླུང་གི་འཇིགས་པ་ལས་ཉེན་སྲུང་འབད་ནི་དང་དུས་ཅི་རང་ལུ་གནམ་ལོ་མེ་ཕོ་སྟག་ལོ་གི་བརྡ་མཚོན་སྟོནམ་ཨིན་མས། འདི་ག་ར་ང་བཅས་བཅའ་མར་གཏོགས་མི་བུམོ་ཙང་ཙང་ཡོད་པ་ལགས། ཏེ་ཨ་ནི་འབད་ནི་འདི་གིས་ཏེ་དམིགས་ཡུལ་འདི་ང་གིས་ཁག་གསུམ་སྦེ་བཞག་སྟེ་ཡོད་ལགས། ཁག་གཅིག་འདི་དང་པ་ང་བཅས་འབྲུག་རྒྱལ་ཁབ་ཀྱི་ད་རེས་ནངས་པ་གཞུང་སྐྱོང་འདི་ལོ་གོ་འདི་ང་བཅས་ཀྱིས་བལྟ་ཡོད་པ་ཏེ་སྨོ་ལགས། ཨ་ནི་གི་གཅིག། ཏེ་གཉིས་པ་སོངམ་ད་ལུ་གཉིས་པ་འདི་དུས་ཅི་གི་ལོ་ག་འདི་ལོ་རྟ་འབད་དོ་བ་ལགས། ཨ་ནི་སྦེ་གཅིག། ཏེ་གསུམ་པ་ཟེརཝ་ད་ལུ་ང་བཅས་ཀྱི་ཨ་ནི་ཁོང་གི་ཨ་ནི་ས་ཆུ་མེ་རླུང་གི་ག་ར་འབད་སྦེ་རླུང་རྟ་གི་ཨ་ནི་བཅང་སྟེ་ཡོད་པ་ལགས། ཏེ་ཨ་ནི་འདི་ཚུ་གིས་སྦེ་ང་བཅས་ར་རླུང་རྟ་འདི་གནམ་མེད་ས་མེད་ང་བཅས་ར་གི་མི་ཚེ་ནང་ལུ་ཁག་ཆེ་བ། འདི་དང་གཅིག་ཁར་བཀྲ་ཤིས་སྒང་ལས་ཚེ་རིང་གཡུ་སྒྲོན་གྱིས་ཡང་རླུང་རྟ་ལྔ་གསལ་སྟོན་འབད་བའི་བསྒང་ར་འདུག། ཏེ་རི་མོ་གིས་འགྲོ་བ་རིགས་དྲུག་ག་ར་ལུ་ཞི་བདེ་དང་དགའ་སྐྱིད་ཀྱི་དོན་ལས་སྨོན་འདེབས་ཚུ་གསལ་སྟོན་འབདཝ་ཨིན་མས། འདི་ཅིག་ཏེ་ལོ་རྟགས་ཀྱི་ལོ་རྟགས་འབད་ནི་འདི་གིས་དེ་ལས་ངེ་གི་ལོ་ནང་ཡང་ཕོག་མས་ཟེར་མནོ་སྟེ་དེ་ལས་ཨ་ནི་གོ་སྐབས་བཟང་པོ་ཅིག་མས་ཟེར་མནོ་སྟེ་ང་གིས་ཨ་ནི་འདི་བཟོ་ཡི་ཟེར་ཞུ་ནི། དེ་ལས་ཨ་ནི་བཟོ་སྟེ་ཨ་ནི་ཧ་ལམ་འགོ་ལས་འགོ་ནི་ཅིག་ཏེ་དེ་འབདཝ་ད་གོ་སྐབས་ང་བཅས་བུམོ་འདི་ཚུ་གི་དེ་ལས་གོ་སྐབས་བཟང་པོ་ཅིག་མས་ཟེར་མནོ་སྟེ་དེ་རྩ་འགེངས་ཏེ་དེ་སེམས་དགའ་སྦེ་གོ་སྐབས་བཟང་པོ་ཅིག་མས་ཟེར་མནོ་སྟེ་ཞུ་བཟོ་ཟེར་ཞུ་ནི་ལགས། ད་རུང་འགྲེམས་སྟོན་འདི་ནང་ཏཱ་ར་ཡ་ན་གླིང་ག་ནང་སྦེ་ཨམ་སྲུའི་སྒྱུ་རྩལ་མཁནམ་དང་གསར་གཏོད་ཀྱི་ཚོང་ལཱ་འབད་མི་ཚུ་གིས་ཡང་ཁོང་རའི་རིག་རྩལ་ཚུ་གསལ་སྟོན་འབད་དོ་ཡོདཔ་ཨིན་མས། འགོ་འདྲེན་འཐབ་མི་ཚུ་དང་འཁྲིལཝ་ད་ལས་རིམ་འདི་ཡང་སྒྱུ་རྩལ་དང་གསར་གཏོད་ཀྱི་ལས་རིམ་ནང་ཨམ་སྲུ་མང་སུ་ཅིག་གིས་གྲལ་ཁར་གཏོགས་བཅུག་ནི་གི་དོན་ལུ་ཨིན་ཟེར་བཤད་ཅི། ཏེ་ཧར་ཨེགསི་པེ་རེ་ཤཱན་ཟེར་མི་རི་མོ་འགྲེམས་སྟོན་ཐེངས་དགུ་པ་འདི་ཐིམ་ཕུག་ཁས་བླངས་རི་མོ་ཚོགས་པ་གིས་དུས་ཅི་ལོ་གཅིག་གི་རིང་འགོ་འདྲེན་འཐབ་མི་རླུང་རྟའི་རི་མོ་འགྲེམས་སྟོན་གྱི་ཆ་ཤས་ཅིག་ཨིན་མས། རི་མོ་འགྲེམས་སྟོན་འདི་ཤུལ་མའི་ཟླཝ་གི་སྤྱི་ཚེས་4ཚུན་མི་མང་གི་དོན་ལུ་སྒོ་ཕྱེ་སྟེ་བཞག་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་དེ་ལས་མི་དབང་རྒྱལ་སྲས་འཇིགས་མེད་རྣམ་རྒྱལ་དབང་ཕྱུག་མཆོག་དང་མི་དབང་རྒྱལ་སྲས་ཨོ་རྒྱན་དབང་ཕྱུག་མཆོག་གིས་ཀུན་གསལ་ཕོ་བྲང་ལུ་བདུན་ཕྲག་གཅིག་གི་རིང་གནང་མི་གི་ཐིམ་ཕུག་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་གྲོལ་སར་བྱོན་ཏེ་སྦེ་ཐུགས་སྨོན་འདི་ཚུ་ཕུལ་གནང་ཡི། ཏེ་དེ་སྒང་མི་དབང་རྒྱལ་བཙུན་མཆོག་དགུང་ལོ་36བཞེས་པའི་གི་འཁྲུངས་སྐར་དུས་སྟོན་བརྩི་སྲུང་ཞུ་ནི་གི་དོན་ལུ་འབྲུག་མི་ཡོངས་ཀྱི་ངོ་ཚབ་སྦེ་སྨོན་ལམ་ཆེནམོ་གི་ཚོགས་ཆུང་གིས་སྐུ་གསུང་ཐུགས་ཀྱི་མཎྜལ་ཚུ་ཕུལ་ནུག། ཏེ་འཛམ་གླིང་ཞི་བདེ་གི་དོན་ལས་གནང་མི་གི་སྨོན་ལམ་ཆེན་མོ་དེ་སྐྱབས་རྗེ་རིན་པོ་ཆེ་གིས་དབུ་བཞུགས་མཛད་གནང་ཡོདཔ་ཨིན་མས། ད་རེས་མི་དབང་རྒྱལ་བཙུན་མཆོག་གི་འཁྲུངས་སྐར་དུས་སྟོན་དང་འབྲེལ་ཏེ་སྦེ་གཞུང་གིས་ཨ་ལོ་གསུམ་པའི་གི་འཐུས་ཀྱི་ལམ་ལུགས་དེ་སྒོ་འབྱེད་འབད་གནང་ཡི། ཏེ་ལམ་ལུགས་འདི་གི་འོག་ལུ་འབྲུག་པའི་གི་མི་ཁོངས་ཆགས་མི་གི་ཨ་ལོ་གསུམ་པ་ཡན་ཆད་སྐྱེས་མི་བཟའ་ཚང་འདི་ལུ་ཨ་ལོ་འདི་ལོ་གསུམ་མ་ལངམ་ཚུན་ལུ་ལོ་ལྟར་བཞིན་དུ་དངུལ་ཀྲམ་10000རེ་ཐོབ་ནི་ཨིན་མས། ཏེ་བློན་ཆེན་ཡིག་ཚང་གིས་འབད་བ་ཅིན་ལས་རིམ་དེ་རྒྱལ་ཁབ་ནང་ལུ་སྐྱེས་ཚད་ཉུང་སུ་སྦེ་ཡོད་པའི་གི་གནད་དོན་དེ་སེལ་ནི་གི་དོན་ལུ་ཨིནམ་སྦེ་བཤད་ཅི། གནམ་སྟོང་འཕྲུལ་རིག་དེ་རོ་ཀེཊ་དང་འཕྲུལ་འཁོར་དེ་ཚུ་རྐྱངམ་ཅིག་མེན་པར་དཀའ་ངལ་དེ་ཚུ་སེལ་ནི་གི་དོན་ལས་ལག་ལེན་འཐབ་དོ་ཡོདཔ་ཨིན་མས། ཏེ་ཁ་ཙ་རྒྱ་གར་གྱི་གནམ་སྟོང་འཕྲུལ་རིག་ལས་སྡེ་ལྔ་གིས་སྦེ་རྐྱེན་ངན་མར་ཕབ་འབད་ནི་དང་གློག་མེ་འཛིན་སྐྱོང་ནགས་ཚལ་དང་སོ་ནམ་དེ་ལས་གནམ་གཤིས་ལུ་གདོང་ལེན་འབད་ནི་དེ་ཚུ་བརྩིས་ཏེ་སྦེ་འབྲུག་གི་གོང་འཕེལ་གྱི་གཙོ་རིམ་དེ་ཚུ་ལུ་གནམ་སྟོང་ལས་བརྟེན་པའི་གི་ཐབས་ཤེས་དེ་ཚུ་གིས་ག་དེ་སྦེ་རྒྱབ་སྐྱོར་འབད་ཚུགས་ག་གསལ་ཞུ་འབད་ནུག། འབྲུག་གི་རིའི་བཟའ་བཅའ་ཚུ་རྒྱལ་ཡོངས་ཀྱི་རྒྱུ་ནོར་སྦེ་བརྩིཝ་ཨིན་རུང་དེ་གིས་གནམ་གཤིས་དང་འབྲེལ་བའི་གདོང་ལེན་དང་ཁེག་ཚོར་ལས་བརྟེན་པའི་ཆུ་རུད་ཀྱི་ཉེན་ཁ་ཚུ་བཀལཝ་ཨིན་མས། དེ་འབད་ནི་དེ་གིས་ལས་སྡེ་ཅིག་གིས་འཕྲུལ་དཀར་གྱི་པར་དང་བཅོས་རིག་ལག་ལེན་འཐབ་སྟེ་ཁེག་ཚོར་འབད་ནི་དང་ཆུ་རུད་ཐོན་ནིའི་ཉེན་ཁ་ཚུ་ལྟ་རྟོག་འབད་ནི་དང་ཉེན་བརྡ་ཚུ་ཧེ་མ་ལས་བྱིན་ནི་གི་ལམ་ལུགས་ཅིག་གསལ་ཞུ་འབད་ནུག། We developed a product called Him Suraksha, which will assist the Bhutanese government. ང་བཅས་ཀྱིས་ཧིམ་སུ་རཀ་ཤ་ཟེར་བའི་ཐོན་སྐྱེད་ཅིག་བཟོ་སྟེ་ཡོདཔ་ད་དེ་གིས་ཇི་ཨོ་ཨེ་ཨའི་གི་ཐབས་ཤེས་ཚུ་ལག་ལེན་འཐབ་སྟེ་ཧེ་མ་ལས་ར་ཉེན་བརྡ་འབད་ནི་གི་ལམ་ལུགས་འདི་ཧེང་སྐལ་ར་སྒྲིང་སྒྲིང་བཟོ་ནི་ལུ་ཕན་ཐོགས་འབྱུང་ནི་ཨིན་མས། ཏེ་ཁེག་ཚོར་དང་འབྲེལ་བའི་གནད་དོན་འདི་ཧེ་མ་ལས་བདག་འཛིན་ཚུགས་མི་དེ་གིས་ཉེན་བརྡ་འདི་ཚུ་དུས་ཚོད་ཁར་བྱིན་ཏེ་དཀའ་ངལ་དང་རྐྱེན་ངན་ཚུ་བཀག་ཐབས་འབད་ཚུགས། Changes which are happening on the ground, or if a, you know, a particular area is unstable, a landslide is going to happen. ད་རུང་གཞན་མི་ལས་སྡེ་ཅིག་གིས་བཅོས་རིག་དང་འཕྲུལ་དཀར་ལུ་གཞི་བཞག་པའི་གློག་རིག་ལམ་ལུགས་ཚུ་ལག་ལེན་འཐབ་སྟེ་གནས་སྡུད་ཚུ་ཐད་ཀར་དུ་བྱིན་ཚུགས་པའི་ཐབས་ལམ་ཅིག་བསམ་འཆར་བཀོད་ནུག། དེ་བཟུམ་སྦེ་ལས་སྡེ་ཅིག་གིས་འཕྲུལ་དཀར་གྱི་གནས་སྡུད་ནང་ལས་གསབ་ཁྲ་དང་སྙན་ཞུ་ཚུ་དྲི་བ་དྲིས་ཐོག་ལས་བཟོ་ཚུགས་པའི་འབྲེལ་བ་ཐོབ་ཚུགས་པའི་ཇི་ཨོ་ཨེ་ཨའི་གི་ཐབས་ལམ་ཅིག་ཡང་གྲོས་འཆར་བཀོད་ནུག། With Unnati, you do not need to worry about anything. ང་བཅས་ཀྱིས་འབྲེལ་བ་འཐབ་ཙམ་ཅིག་གིས་ར་འཕྲུལ་དཀར་གྱི་གནས་སྡུད་བརྟག་ཞིབ་ཚུ་འབད་ཚུགས། ཏེ་གཞན་མི་རྒྱལ་ཁབ་ཚུ་ཡང་ཁོ་རའི་གཞི་རྟེན་མཐུན་རྐྱེན་ཚུ་ཐོབ་ནི་ནང་སྒབ་ཐུག་རྐྱབ་དོ་ཡོདཔ་ད་གནམ་སྟོང་འཕྲུལ་རིག་གི་བཅོས་རིག་འདི་གིས་ཡོངས་འབྲེལ་གྱི་མཐུན་རྐྱེན་ལག་ལེན་འཐབ་སྟེ་གོང་འཕེལ་གྱི་ལག་ཆ་བཟུམ་ཅིག་ཨིན། An edge with the digital infrastructure. གཞན་མི་ལས་སྡེ་གཉིས་ཀྱིས་ཡང་གློག་མེ་འཛིན་སྐྱོང་དང་གཙང་ཆུ་ཉེན་བརྡ་སོ་ནམ་དང་གཞི་རྟེན་མཐུན་རྐྱེན་ལྟ་རྟོག་དེ་ལས་གནམ་གཤིས་ཉེན་ཁ་དབྱེ་ཞིབ་ཚུ་ལུ་གཙོ་བོ་བཏོན་པའི་ཐབས་ཤེས་ཚུ་གསལ་ཞུ་ཕུལ་ཡི། ཏེ་འབྲུག་གཞུང་འཕྲུལ་རིག་ལས་སྡེའི་འགོ་དཔོན་ཚུ་གིས་སླབ་མི་ནང་འཕྲུལ་རིག་འདི་ཚུ་ལེགས་ཤོམ་ཡོད་རུང་བསྟར་སྤྱོད་འབད་ནིའི་དོན་ལས་ལེགས་ཤོམ་སྦེ་བསྐྱར་ཞིབ་འབད་དགོཔ་འདུག་ཟེར་ཨིན་མས། ཁོང་གིས་འབད་མི་སོ་ལུ་ཤཱནསི་འདི་ཏེ་ཐད་རི་བ་རི་ང་བཅས་ཀྱི་དོན་ལས་ཕན་པ་ཡོདཔ་ཨིན་ན་མེན་ན་འདི་ང་བཅས་ར་བལྟ་དགོ་པས་པ། ཏེ་འདི་བཟུམ་སྦེ་བལྟ་སྦེ་ད་ཁོང་གཅིག་ཁར་ལུ་གཅིག་ཁར་ལཱ་འབད་སྦེ་ད་སོ་ལུ་ཤཱནསི་ང་བཅས་ར་འབྲུག་ལུ་དགོ་མི་བཟུམ་འདི་འདི་ཐད་རི་བ་རི་ཨིན་མས་སླབ་པ་ཅིན་ཏེ་ང་བཅས་གཅིག་ཁར་ཁོང་གཅིག་ཁར་ལཱ་འབད་ཏེ་ཁོང་གཅིག་ཁར་སྦེ་དེ་སྦེ་ད་ང་བཅས་རྒྱ་གར་གཅིག་ཁར་མཐུན་ལམ་ཧེ་མ་ལས་ར་ལེགས་ཤོམ་ཨིན་མི་འདི་འདི་ཧིང་འདི་ད་དེ་ལས་ཕར་ཡང་དེ་གུ་ང་བཅས་ཀྱིས་ཤུགས་བཏོན་སྦེ་ད་ཧིང་སྐལ་ཕར་ང་བཅས་ཀྱི་མཐུན་ལམ་འདི་ལེགས་ཤོམ་བཟོ་ཚུགས་ནི་གི་གོ་སྐབས་ཅིག་ཐོབ་མས་ལགས། འགོ་དཔོན་ཚུ་གིས་འབད་བ་ཅིན་མ་འོངས་པའི་ནང་གནམ་སྟོང་འཕྲུལ་རིག་འདི་འབྲུག་རྒྱལ་ཁབ་བཟུམ་གྱི་རྒྱལ་ཁབ་ཆུང་ཀུ་ཚུ་ལུ་ཕན་ཐོགས་ཚུགསཔ་སྦེ་བཟོ་ནི་ནང་གྲོས་བསྡུར་ཚུ་འབྱུང་ནི་མས་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་བི་དཱ་གིས་སྙན་ཞུ་ཕུལཝ་ཨིན། འཛམ་གླིང་མཐའ་འཁོར་མཐུན་རྐྱེན་གྱི་གྲོས་འཛོམས་ནང་ལུ་འཛམ་གླིང་གི་འགོ་ཁྲིདཔ་འདི་ཚུ་གིས་གནམ་གཤིས་འགྱུར་བའི་གི་དང་ལེན་གུ་ལུ་གྲོས་བསྡུར་འབད་ནི་གི་འཆར་གཞི་འདུག། ཏེ་འབྲུག་ལུ་གནམ་གཤིས་འགྱུར་བའི་གི་ཉེན་ཁ་འདི་ཡར་སེང་འགྱོ་སྟེ་ར་ཡོད་མི་དང་བསྟུན་ཏེ་སྦེ་ཐིམ་ཕུག་ཁྲོམ་སྡེ་ནང་ལུ་ཆུའི་གཡུར་བ་འདི་ཚུ་ཤུལ་མའི་གི་ལོ་25གི་རིང་ལུ་གནམ་གཤིས་ཀྱི་ཉེན་ཁ་ལུ་གདོང་ལེན་འབད་ཚུགསཔ་སྦེ་རྒྱ་སྐྱེད་འབད་དོ་ཡོདཔ་ཨིན་པས། ད་རེས་ཀྱི་གོ་རིམ་ནང་མུ་ཏིག་ཐང་ལུ་ཡོད་པའི་གསེར་སྲང་སློབ་གྲྭ་ལས་སྦེ་ཁྲོམ་སྦུག་གི་ས་གོ་ཚུ་བརྒྱུད་དེ་ཀ་ཇ་ཁྲོམ་ཚུན་ཚོད་ལུ་ས་དོང་གཏིང་ཟབ་དྲགས་སྦེ་བརྐོ་སྟེ་གཡུར་བ་སེལ་ནི་གི་ལཱ་ཚུ་འབད་བའི་བསྒང་ར་འདུག། དེ་ཡང་འཕྲལ་འཕྲལ་ར་ཆརཔ་ཤུགས་སྦེ་རྐྱབ་པའི་སྐབས་གཡུར་བ་རྙིངམ་ཚུ་ནང་ལས་ཆུ་ལུད་དེ་འཁོར་ལམ་གུ་ལས་ཕར་འོང་མི་གི་དཀའ་ངལ་ཚུ་སེལ་ནི་གི་དོན་ལས་ཨིན་མས། ཏེ་གཡུར་བ་གསརཔ་དེ་ཡང་གནས་དུས་ཚུ་ལུ་གཞི་བཞག་སྟེ་སེལ་དོ་ཡོདཔ་ད་དེ་ཡང་ཆུ་འབབ་ཐངས་ཀྱི་གནས་སྟངས་དང་ཧེ་མའི་ལོ་ཚུ་ནང་ལུ་གནམ་གཤིས་གནས་སྟངས་ཀྱི་འགྱུར་བ་ཚུ་ལུ་གཞི་བཞག་སྟེ་ཨིན་མས། དེ་མ་ཚད་སྤྱི་ལོ་2023ལས་སྤྱི་ལོ་2047ཚུན་གྱི་ཐིམ་ཕུག་གི་བཟོ་བཀོད་འཆར་གཞི་དང་འཁྲིལ་ཏེ་ཡང་ཨིན་མས། ཏེ་ལས་འགུལ་འདི་གཞུང་དང་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་གྱིས་ལོ་དྲུག་གི་རིང་ཐིམ་ཕུག་དང་སྤ་རོ་གི་ལུང་ཕྱོགས་ནང་ལུ་གནམ་གཤིས་དང་མཐུན་པའི་ཁྲོམ་ཚོགས་གོང་འཕེལ་གྱི་ལས་འགུལ་དང་འཁྲིལ་ཏེ་འགོ་འདྲེན་འཐབ་ཨིན་མས། ལས་འགུལ་དེ་གི་དོན་ལུ་འཛམ་གླིང་མཐའ་འཁོར་མཐུན་རྐྱེན་གྱིས་ཡུ་ཨེསི་ཌོ་ལར་ས་ཡ་20དང་གཞུང་གིས་ཡུ་ཨེསི་ཌོ་ལར་ས་ཡ་62བཏང་དོ་ཡོདཔ་ཨིན་མས། ད་ལྟོ་ཡོད་མི་འདི་ཚུ་གིས་འདི་ད་ཨ་ནི་གཡུར་བ་འདི་ཧེ་མ་early 2000ནང་རྐྱབ་ནི་གི་མས་པ་ལགས། Early 2000ནང་རྐྱབ་ནི་འདི་གིས་ད་ལོ་ད་ཧ་ལམ་ད་25དེ་ཅིག་ཡར་སོང་ནུག་ལགས། ཨ་ནི་རྐྱབ་སྦེ། ད་ཨ་ནི་འབདཝ་ད་ལུ་ད་ཕི་གི་ད་སའིཛ་འདི་ཚུ་གིས་འདི་ད་ལྟོ་གི་ང་བཅས་ཀྱི་ཝེ་དར་ཀོན་ཌི་ཤཱན་འཁྲིལ་སྦེ་སྨོ་ལགས། ང་བཅས་གོ་ལོ་བཱལ་ཝར་མིང་གི་འདུག So extreme weathers we ཨ་ནི་often experience འབད་མས་པ་ལགས། སོ་ཨ་ནི་extreme weather conditions འདི་ཚུ་འདི་ཨ་ནི་ཀེ་ཊར་འབད་འོང་ཟེར་ཨིན་ལགས། ད་ཧེ་མ་གི་ཌི་ཛའིན་འདི་ད་སའིཛ་ཆུང་ཀུ་སྦེ་སྡོད་ནུག། ད་ལྟོ་གི་ནང་ལྷོད་པའི་སྒང་ལས་སའིཛ་ཡང་སྦོམ་ཕར་དང་ཚུར་ཡང་སྦོམ་ཡར་དང་མར་ཡང་སྦོམ། ཨ་ནི་འབད་ནི་འདི་གིས་ད་extreme climate conditions ནང་ལུ་ཨ་ནི་ཌྲེན་གྱིས་ཀེ་ཊར་འབད་འོང་ཟེར་ཨིན་ལགས་ང་བཅས་ཀྱིས། As per the statistics, one གནས་སྡུད་དང་འཁྲིལ་བ་ཅིན་འབྲུག་མི་བཞི་གི་གྲས་ལས་གཅིག་འདི་ཨ་ནི་ཁྲོམ་ཚོགས་གཉིས་ནང་སྡོད་དོ་ཡོདཔ་ཨིན་མས། དེ་གིས་སྦེ་ཁྲོམ་ཚོགས་དེ་གཉིས་ནང་མཐའ་འཁོར་གནས་སྟངས་ལུ་ཐོ་ཕོག་ནི་གི་ཉེན་ཁ་སྦོམ་སྦེ་ར་ཡོདཔ་ཨིན་མས། དེ་གིས་སྦེ་འབྲུག་ལུ་ཁྲོམ་ཚོགས་གོང་འཕེལ་གྱི་ལས་སྣ་ཚུ་འགོ་འདྲེན་འཐབ་པའི་སྐབས་ཡུན་བརྟན་གྱི་ Urban centres. མ་གཞི་ལས་འགུལ་འདི་ཉེན་སྲུང་དང་ལྡན་པའི་ཁར་ཡུན་བརྟན་གྱི་དམིགས་ཡུལ་ཚུ་སྒྲུབ་ནི་ནང་ལུ་ཕན་ཐོགས་འབྱུང་ནི་ཨིན་རུང་མི་ཚུ་གིས་ཁྲལ་སྟབས་མ་བདེཝ་ཚུ་ཐོན་དོ་ཡོད་པའི་སྐོར་ལས་ཉོགས་བཤད་ཚུ་བཀོད་དོ་ཡོདཔ་ཨིན། ཨིན་རུང་འགོ་དཔོན་ཚུ་དང་འཁྲིལཝ་ད་ད་རེས་སྟབས་མ་བདེཝ་ཚུ་ཐོན་མི་འདི་གནས་སྐབས་ཅིག་གི་དོན་ལུ་རྐྱངམ་ཅིག་འབདཝ་ལས་མཇུག་ལས་མཇུག་སུ་ཁྲོམ་ཚོགས་གོང་འཕེལ་གྱི་དམིགས་ཡུལ་ལུ་ཕན་སྦོམ་སྦེ་ར་ཐོགས་འོང་ཟེར་བཤད་ཅི། ཏེ་གཡུར་བ་ཚུ་བསལ་ཚར་བའི་སྒང་ལས་དབང་པོ་སྐྱོན་ཅན་དང་མཐུན་པའི་མི་ལམ་ཅིག་འབད་འོང་ནི་ཨིན་མས། You probably saw today also. མི་ལམ་ཚུ་སྤུས་ཚད་དང་ལྡནམ་སྦེ་ག་དེ་སྦེ་བསལ་ནི་ཨིན་ན་དེ་ལེགས་ཤོམ་སྦེ་ར་མཐོང་མཐོངམ་འོང་། ཏེ་མི་ལམ་ཚུ་དབང་པོ་སྐྱོན་ཅན་དང་དེ་གི་ནང་ལས་ཡང་མི་གི་དབང་པོ་ལུ་ཐོ་ཕོག་མི་ཚུ་དང་མཐུནམ་སྦེ་བསལ་ནི་ཨིན། དེ་ཚུ་ག་ར་ལས་འགུལ་གྱི་གྲངས་སུ་ཚུད་དེ་ཡོད། The visually impaired people. So these are all part of the project. ཏེ་གཡུར་བ་བསལ་ནི་གི་ལཱ་ཚུ་ན་ཧིང་སྤྱི་ཟླ་11པའི་ནང་ལས་འགོ་བཙུགས་མི་དང་བསྟུན་ད་རེས་ཀྱི་ཟླཝ་མཇུག་བསྡུ་ཁམས་ཅིག་ཁར་ལུ་མཇུག་བསྡུ་དགོཔ་སྦེ་ཨིན་མས། མ་གཞི་ཐིམ་ཕུག་ལུ་ཉེན་སྲུང་དང་ལྡན་པའི་ཁྲོམ་ཚོགས་ཀྱི་དོན་ལས་དེ་བཟུམ་གྱི་ཐབས་ལམ་ཚུ་བཏོན་དོ་ཡོད་རུང་ད་རེས་བཏོན་ཡོད་པའི་ཐབས་ལམ་ཚུ་གིས་མ་འོངས་པའི་ནང་ལུ་ཉེན་སྲུང་འོང་ག་མི་འོང་ག་དེ་དུས་ཚོད་དང་འཁྲིལ་ཏེ་ཧ་གོ་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུརབ་རྒྱལམོ་གིས་སྙན་ཞུ་ཕུལཝ་ཨིན། ཨུཛ་བེ་ཀི་སི་ཐན་སར་མར་ཀཱནཌ་ལུ་སྦེ་འགོ་འདྲེན་འཐབ་མི་གི་འཛམ་གླིང་མཐའ་འཁོར་ཐོན་སྐྱེད་ཚོགས་སྡེ་གི་ཞལ་འཛོམས་ཐེངས་71པའི་གི་སྐབས་ལུ་འབྲུག་རྒྱལ་ཁབ་ཀྱི་ནགས་ཚལ་སྲུང་སྐྱོབ་དང་གྲོང་གསེབ་འཚོ་བའི་གི་གནས་སྟངས་ཉེན་སྲུང་འབད་ནི་གི་དོན་ལས་ལཱ་འབད་མི་དེ་འཛམ་གླིང་ནང་ལུ་དཔེ་སྟོན་ཅིག་སྦེ་ཐོན་ཡོདཔ་ཨིན་མས། འབྲུག་རྒྱལ་ཁབ་འདི་འཛམ་གླིང་ནང་ནགས་རླུང་མེད་པའི་རྒྱལ་ཁབ་ཅིག་སྦེ་ཡོངས་གྲགས་ཐོན་ཏེ་ཡོདཔ་ཨིན། ཨིན་རུང་ཡང་ཆརཔ་དང་སེརཝ་ས་རུད་དང་ཆུ་རུད་བཟུམ་མའི་གནམ་གཤིས་འགྱུར་བ་ལས་བརྟེན་པའི་གནོད་སྐྱོན་སྦོམ་སྦེ་ར་འབྱུང་ནིའི་ཉེན་ཁ་འདི་རྩ་མེད་བཏང་མ་ཚུགསཔ་ཨིན། དེ་མ་ཚད་ཁྱེགས་ཚུ་མགྱོགས་སུ་སྦེ་ཞུ་དོ་ཡོདཔ་ད་ཆུའི་རྐ་འདི་ཚུ་ཡང་སྐམ་སྟེ་འགྱོ་དོ་ཡོདཔ་ཨིན་མས། ཏེ་ཞལ་འཛོམས་འདི་གི་སྐབས་ནགས་ཚལ་དང་ས་ཞིང་དེ་ལས་མི་སྡེའི་འཚོ་བའི་གནས་སྟངས་ཚུ་ཡུན་བརྟན་དང་གནམ་གཤིས་འགྱུར་བ་ལུ་གདོང་ལེན་འབད་ཚུགསཔ་སྦེ་ཡོད་པའི་འབྲུག་གི་ལས་འགུལ་འདི་འཛམ་གླིང་རྒྱལ་ཁབ་ཚུ་གི་དོན་ལས་དཔེ་སྟོན་ཅིག་སྦེ་ཐོན་ཏེ་འདུག། དེ་མ་ཚད་གཞུང་གི་དངུལ་རྩིས་ལྷན་ཁག་དང་UNDP ལས་འཕྲུལ་རིག་གི་རྒྱབ་སྐྱོར་ཐོག་ལས་རྫོང་ཁག་12ནང་ཡུ་ཨེསི་ཌོ་ལར་ས་ཡ་56གནས་པའི་ལས་འགུལ་འདི་འགོ་འདྲེན་འཐབ་སྟེ་ཡོདཔ་ཨིན། ཏེ་ལས་འགུལ་གྱི་སྙན་ཞུ་དང་འཁྲིལ་བ་ཅིན་ངོས་འཛིན་འབད་དེ་ཡོད་པའི་ས་ཁོངས་ཚུ་ནང་བཟའ་འཐུང་ལངམ་སྦེ་ཡོད་པའི་ཚད་གཞི་འདི་བརྒྱ་ཆ་84གིས་ཡར་སེང་སོང་ཡོདཔ་ད་དེ་ཡང་གནམ་གཤིས་དང་མཐུན་པའི་སོ་ནམ་གྱི་ལཱ་དང་ཡུན་བརྟན་གྱི་ས་ཞིང་གོང་འཕེལ་གྱི་ལཱ་ཚུ་ལས་བརྟེན་ཏེ་ཨིནམ་སྦེ་བཀོད་ནུག། ལས་རིམ་འདི་སོ་ནམ་གྱི་སྐོར་ལས་རྐྱངམ་ཅིག་མེན་པར་སྐྱེ་ལྡན་བར་ལམ་ཚུ་སྒྲིང་སྒྲིང་བཟོ་སྟེ་ལས་འགུལ་དང་ལས་སྡེ་ཚུ་གི་བར་ན་མཉམ་འབྲེལ་གྱི་ཐོག་ལས་གཅན་གཟན་སྟག་ཉམས་སྲུང་འབད་ནི་ལུ་ཡང་ཕན་ཐོགས་བྱུང་ཡོདཔ་ཨིན་མས། དེ་མ་ཚད་ད་རེས་རྒྱལ་ཁབ་ནང་གཅན་གཟན་སྟག་130ལྷགཔ་ཅིག་ཡོདཔ་ཨིན་མས། ལྷག་པར་དུ་གནམ་གཤིས་འགྱུར་བ་དང་མཐུན་པའི་འཁོར་ལམ་གྱི་ལཱ་སོ་ནམ་པ་ཚུ་ལུ་ཚོང་འབྲེལ་གྱི་གོ་སྐབས་ཚུ་ཡང་ཡར་དྲག་བཏང་ཡོདཔ་ཨིན་མས། མ་ས་གནས་ས་ཁོངས་ནང་ལུ་གནམ་གཤིས་འགྱུར་བ་གི་གདོང་ལེན་རྐྱངམ་ཅིག་མེན་པར་འབད་ཞིནམ་ལས་ཏེ་གཞུང་ལྟེ་བ་ནང་ལས་སྐྱེ་ལྡན་རིགས་དང་གི་སྲིད་བྱུས་བརྩམ་ནི་གི་དང་དེ་ལས་གནམ་གཤིས་འགྱུར་བ་དང་འཁྲིལ་བའི་གི་གཞན་གོང་འཕེལ་གྱི་ཕྱག་ལཱ་གནངམ་ད་ལུ་ཏེ་ཇེཕ་གི་ཧོངས་ལས་མ་རྩ་ཕུལ་མི་བ་འདི་ཏེ་གཞུང་གི་མ་རྩ་ལོག་ལྟབ་གསུམ་ལྟབ་སྦེ་རྒྱབ་སྐྱོར་གནང་མི་འདི་ཏེ་གཞུང་གི་ཧོངས་ལས་ཏེ་ལས་འགུལ་ཨ་ནི་བཟུམ་ལུ་བདག་དབང་ཡོད་པའི་གི་ངོས་འཛིན་ལས་འགུལ་གྱི་གྲུབ་འབྲས་འདི་ཚུ་ཡུན་བརྟན་གྱི་ཧོངས་ལས་སྦེ་ཏེ་ང་བཅས་མི་སེར་གྱི་ཞབས་ཏོག་ཞུ་ཚུགས་ནི་འདི་གིས། ཏེ་ཞལ་འཛོམས་འདི་མཇུག་བསྡུ་མི་དང་འབྲེལ་འབྲུག་རྒྱལ་ཁབ་ཀྱིས་འབད་དགོཔ་ངེས་བདེན་སྦེ་ཡོད་པའི་དབྱེ་ཁག་ཚུ་ནང་མ་རྩ་གཞི་བཙུགས་འབད་མི་དེ་གིས་རྒྱ་ཆེ་བ་འཛམ་གླིང་གི་དཀའ་ངལ་ཚུ་ལུ་གདོང་ལེན་འབད་ཚུགས་པའི་དཔེ་ཅིག་སྟོན་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཨུཛ་བེ་ཀི་སི་ཐན་ལས་ཕུརབ་རྒྱལམོ་གི་གནས་ཚུལ་འདི་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། ད་འཕྲོ་མཐུད་དེ་སྦེ་རྩེད་རིགས་ཀྱི་གནས་ཚུལ་ཅིག་ཡོད་མི་འདི་ཞུ་གེ། ཨེ་སི་སི་ཨམ་སྲུ་གི་འགྲན་བསྡུར་གྱི་རྩེད་འགྲན་གཉིས་པའི་གི་ནང་ལུ་ད་རེས་འབྲུག་པའི་སྡེ་ཚན་འདི་བལ་པོ་གི་སྡེ་ཚན་ལས་རཱནསི་51གིས་ཕམ་སོཔ་ཨིན་མས། ཏེ་དེ་བལ་པོ་གི་སྡེ་ཚན་གྱིས་ཨོ་བརསི་20གི་ནང་ལུ་རཱནསི་113བཟོ་ཚུགས་ཏེ་ཡོདཔ་ད་འབྲུག་པའི་སྡེ་ཚན་གྱིས་ཨོ་བརསི་20ནང་ལུ་རཱནསི་62ལས་བརྒལ་བཟོ་མ་ཚུགསཔ་ཨིན་མས། དེ་བཟུམ་སྦེ་ཁ་ཙ་འབྲུག་པའི་སྡེ་ཚན་འདི་ཧོང་ཀོང་ཅའི་ན་གི་སྡེ་ཚན་ལས་རཱནསི་14གིས་ཕམ་སོཔ་ཨིན་མས། ཏེ་ཤུལ་མའི་གི་རྩེད་འགྲན་ནང་ལུ་འབྲུག་པའི་སྡེ་ཚན་གྱིས་གནངས་ཚེ་ཀ་ཊར་དང་གཅིག་ཁར་ལུ་རྩེད་འགྲན་འབད་ནི་གི་འཆར་གཞི་འདུག། རྒྱ་འབྲུག་མཐུན་འབྲེལ་གྱི་བཱསི་ཀེཊ་བོལ་གྱི་འགྲན་བསྡུར་དེ་ད་རེས་ལས་རྩེད་འགྲན་འབད་ནི་འགོ་བཙུགས་ཡོདཔ་ཨིན་པས། ཏེ་འགྲན་བསྡུར་དེ་གི་རྩེད་འགྲན་དང་པའི་གི་ནང་ལུ་ད་ལྟོ་འབྲུག་ལས་ པ་ཟབ་སྡེ་ཚན་དང་ར་ཁི་སང་ག་སྡེ་ཚན་གཉིས་ཀྱི་བར་ན་ལུ་རྩེད་འགྲན་འབད་བའི་སྒང་ར་ཡོདཔ་ཨིན་མས། ཏེ་ད་ལྟོ་ཀོ་ཊར་གསུམ་པ་ཚུན་པ་ཟབ་སྡེ་ཚན་གྱིས་སྐུ་59དང་ར་ཁི་སང་ག་སྡེ་ཚན་གྱིས་49ཐོབ་སྟེ་ཡོདཔ་ཨིན་མས། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་ཁ་གསལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་འདི་ཚུ་ད་རེས་ཚར་གཅིག་ལོག་སྟེ་སྦེ་ཞུ་གེ། མི་དབང་སྒེར་འཛིན་མཆོག་གིས་ད་རེས་ཐིམ་ཕུག་ཁས་བླངས་རི་མོ་ཚོགས་པའི་གི་ནང་ལུ་ཧར་ཨེགསི་པི་རེ་ཤཱན་ཟེར་མི་ལོ་ལྟར་རི་མོ་འགྲེམས་སྟོན་ཐེངས་དགུ་པའི་གི་སྒོ་འབྱེད་ཀྱི་རྟེན་འབྲེལ་ནང་ལུ་དབུ་བཞུགས་མཛད་གནང་ཡི། ད་རེས་མི་དབང་སྒེར་འཛིན་མཆོག་གིས་འཁྲུངས་སྐར་དུས་སྟོན་དང་འབྲེལ་ཏེ་སྦེ་གཞུང་གི་ཨ་ལོ་གསུམ་པའི་གི་འཐུས་ཀྱི་ལམ་ལུགས་དེ་སྒོ་འབྱེད་མཛད་གནང་ཡི། གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་འཕྲོ་མཐུད་དེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན། ནངས་པ་ལས་འགོ་བཙུགས་ཏེ་སྦེ་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་དང་ས་གནས་ལ་ལུ་ཅིག་ནང་ལུ་རན་ཏོག་ཏོ་ཅིག་རྐྱབ་ནི་བཟུམ་སྦེ་འབད་ནུག། འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་ཕྱི་རུ་ཆུ་ཚོད་7གྱི་གནས་ཚུལ་དང་གནམ་བཟང་ངན་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ལས་རིམ་འདི་ཚུ་འཕྲོ་མཐུད་དེ་སྦེ་ར་གསན་གནང་ཟེར་ཞུ་ནི། བཀའ་དྲིན་ཆེ། སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་མངའ་བདག་རིན་པོ་ཆེའི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་དོན་ཚུ་འབད་མེད་ལྷུན་གྱིས་གྲུབ་ཐབས་ལུ་དམིགས་ཏེ་ཐིམ་ཕུག་ཀ་ཝང་རྒེད་འོག་སྦས་ཁ་ནང་གུ་རུ་ལྷ་ཁང་ནང་ལུ་སྦེ་རང་ཟླ་4པའི་21ལས་གནམ་གང་ཚུན་ལོ་ལྟར་གནང་སྲོལ་ཡོད་པའི་རྒྱལ་བའི་བཀའ་འགྱུར་དག་ཚར་གནང་ནི་ཨིནམ་ལས་དད་ལྡན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། རང་ཟླ་4པའི་27ལས་གནམ་གང་སྤྱི་ཟླ་6པའི་སྤྱི་ཚེས་12ལས་15ཚུན་མོང་སྒར་འབྲས་སྤུངས་འོབས་སྒྲོལ་མ་ལྷ་ཁང་ནང་ལུ་ཞལ་གྲངས་50ལྷག་ཙམ་གྱིས་སྤྱིར་འཛམ་གླིང་ཞི་བདེ་དང་ཁྱད་པར་དགེ་ལེགས་ཕུག་དྲན་ཤེས་ཁྲོམ་གྱི་ལས་འགུལ་བར་ཆད་མེད་པར་སྒྲུབ་ཐབས་ལུ་དམིགས་ཏེ་ལོ་ལྟར་སྒྲོལམ་འབུམ་ཚོགས་བསགས་གནང་ནི་ཨིནམ་ལས་དད་ཅན་གྱི་སྦྱིན་བདག་རྣམས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། དེའི་སྐབས་གསོལ་ཚོགས་དྲང་ནི་གི་ཐུགས་འདོད་ཡོད་པ་ཅིན་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་མས། གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ཐིམ་ཕུག་ལས་ལྷ་ས་ལུ་ཉིན་གྲངས་18ཀྱི་རིང་བཱསི་ཀྱི་ཐོག་ལས་ཏི་རུ་དངུལ་ཀྲམ་121,000སྦེ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ལ་དྭགས་ལུ་ཡང་ཉིན་གྲངས་11གི་རིང་གནམ་གྲུ་གི་ཐོག་ལས་ཏི་རུ་དངུལ་ཀྲམ་80000སྦེ་གནས་སྐོར་འཁྱིད་ནི་གི་ལས་རིམ་ཡོད་ཟེར་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཕུལ་དོ་ཡོདཔ་ལས་མཇལ་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། རྒྱལ་ཡོངས་ཁྱིམ་བཟོ་གོང་འཕེལ་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་བསམ་གྲུབ་ལྗོངས་མཁར་སྟོད་དང་ངང་ལམ་ལུ་མི་སྡེའི་ཞབས་ཏོག་ལྟེ་བ་གྲུབ་ཡོད་མི་དེ་སྤྱི་ཟླ་7པའི་སྤྱི་ཚེས་1ལས་ཞབས་ཏོག་ཕུལ་ནི་འགོ་བཙུགས་འོང་ཟེར་མས། ཞབས་ཏོག་ལྟེ་བ་དེ་ནང་ལུ་ཨ་ལོ་གཅེས་སྐྱོང་དང་མཛོད་ཁང་མནའ་བསྟེན་ཁང་མིག་མི་སྡེའི་འབྲེལ་འཛོམས་ཁང་རིག་རྩལ་གོང་འཕེལ་ཁང་མིག་དེ་ལས་གནས་སྐབས་སྡོད་གནས་ཡོདཔ་མ་ཚད་བསམ་གྲུབ་ལྗོངས་མཁར་ལུ་ཨིན་པ་ཅིན་ཕྱགས་སྙིགས་བསྡུ་འཇོམས་འབད་ས་ཡང་ཡོད་ཟེར་མས། སྤྲོ་བ་ཡོད་མི་མི་སྡེའི་ལས་ཚོགས་དང་ངོ་རྐྱང་ཚུ་གིས་ལག་ལེན་འཐབ་ནི་གི་དོན་ལུ་རང་སོའི་གྲོས་འཆར་ཚུ་སྤྱི་ཟླ་6པའི་སྤྱི་ཚེས་15གི་ནང་འཁོད་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ལུང་ཕྱོགས་འཛིན་སྐྱོང་པ་བཀྲ་ཤིས་སྟོབས་རྒྱས་དང་གཅིག་ཁར་17444451དང་བཀྲ་ཤིས.སྟོབས་རྒྱས@nhdcl.com ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གི་ཁྲལ་གཡང་ཚད་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལེགས་བྱབ་ཀྱི་སྒྲིག་གོ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་www.bdfl.bt ནང་ལས་ཕབ་ལེན་འབད་དེ་སྤྱི་ཟླ་དྲུག་པའི་སྤྱི་ཚེས་8ཉིན་མ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིན་མ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཚོང་འབྲེལ་དུས་ཚོད་ཁར་office.assistant@bdfl.bt ནང་ལུ་འབྲེལ་བ་འཐབ་གནང་ཟེར་མས། བཀྲ་ཤིས་བརྡ་དོན་བརྒྱུད་འབྲེལ་སེལ་གྱིས་གསལ་བསྒྲགས་འབད་མི་ནང་Honor600སི་རིས་མཁོ་མངགས་འབད་ནི་གི་གོ་སྐབས་ཕུལ་དོ་ཟེར་མས། ཁྱོད་ར་Honor600Pro དང་Honor600མཁོ་མངགས་འབད་བ་ཅིན་དངུལ་ཀྲམ་7000་མར་ཕབ་སྦེ་ཐོབ་ཚུགསཔ་མ་ཚད་Honor Watch Pro, Honor Earbuds, eSIM Activation ཚུ་རིན་མེད་སྟོང་པ་སྦེ་ཐོབ་ནི་དང་ཟླ་རིམ་བཞིན་དུ་ལོ་གཅིག་གི་རིང་7GBཌེ་ཊ་ཡོད་ཟེར་མས། དེ་བཟུམ་སྦེ་Honor Lite མཁོ་སྒྲུབ་འབད་བ་ཅིན་Honor Earbuds, eSIM Activation ཚུ་རིན་མེད་སྟོང་པ་སྦེ་ཐོབ་ནི་དང་ཟླ་རིམ་བཞིན་དུ་ལོ་གཅིག་གི་རིང་7GBཌེ་ཊ་ཡོད་ཟེར་མས། མཁོ་མངགས་འབད་ནི་གི་དོན་ལུ་བཀྲ་ཤིས་བརྒྱུད་འཕྲིན་གྱི་འབྲེལ་སྟེགས་དང་ཡང་ན་ངོས་འཛིན་ཅན་གྱི་Honor ཚོང་པ་དེ་ལས་གཤམ་འཁོད་ཀྱི་ཁ་བྱང་ཚུ་ནང་ལུ་འབྲེལ་བ་འཐབ་གནང་ཟེར་མས། ཁ་གསལ་དང་མཁོ་མངགས་དེ་ལས་གོང་ཚད་ཚུ་གི་སྐོར་ལས་www.tashicell.com/honor-600-series-pre-booking ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གི་ཁྲལ་གཡང་ཚད་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྤྱི་ལོ་2026ལོའི་དོན་ལུ་པྲིན་ཊར་དང་ཀར་ཊིཇ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་www.bdfl.bt ནང་ལས་ཕབ་ལེན་འབད་དེ་སྤྱི་ཟླ་དྲུག་པའི་སྤྱི་ཚེས་8ཀྱི་ཉིན་མ་ཆུ་ཚོད་12ཀྱི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིན་མ་ཆུ་ཚོད་3ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཚོང་འབྲེལ་དུས་ཚོད་ཁར་office.assistant@bdfl.bt དང་17485425ནང་ལུ་འབྲེལ་བ་འཐབ་གནང་ཟེར་མས། ཀརྨ་ཕིཊ་འཛིན་སྐྱོང་གིས་གསལ་བསྒྲགས་འབད་མི་ནང་སྤྱི་ཟླ་དྲུག་པའི་སྤྱི་ཚེས་1ལས་འགོ་བཙུགས་ཀརྨ་ཕིཊ་ཐོན་སྐྱེད་ག་ར་གི་གོང་ཚད་བརྒྱ་ཆ་6བསྐྱར་ཞིབ་འབད་ནི་ཨིནམ་ད་དེ་ཡང་རྒྱུ་ཆ་དང་འབྲེལ་བའི་ཟད་འགྲོ་ཚུ་ཡར་སེང་འགྱོ་མི་ལུ་བརྟེན་ཏེ་ཨིན་མས། ཨིན་རུང་ཁོང་གི་ཧོངས་ལས་ཐོན་སྐྱེད་ཀྱི་གོང་ཚད་ཚུ་རྒྱུ་ཆ་དང་འབྲེལ་བའི་ཟད་འགྲོ་དང་གཞན་ཚོང་འབྲེལ་གྱི་གནས་སྟངས་ཡར་དྲག་འགྱོ་མི་དང་བསྟུན་ལོག་སྟེ་ར་བསྐྱར་ཞིབ་འབད་འོང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་འདི་ལོ་ངོ་21གི་རིང་ལྷ་ས་ལུ་གནས་སྐོར་འཁྱིད་ཡོད་པའི་ཉམས་མྱོང་ཡོདཔ་མ་ཚད་ད་ལྟོ་ཡང་གནས་སྐོར་གྱི་ལས་རིམ་ཚུ་ལེགས་ཤོམ་སྦེ་ར་འགྱོ་དོ་ཡོདཔ་ད་ད་རུང་ལྷ་ས་ལུ་ཉིན་གྲངས་22ཀྱི་རིང་འཐུས་དངུལ་ཀྲམ་101,065སྦེ་གནས་སྐོར་འཁྱིད་ནི་ཨིན་མས། བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་3སི་ཊར་དང་4སི་ཊར་ཟ་ཁང་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་གཤམ་འཁོད་ཨང་གྲངས་ཀྱི་ཐོག་ལས་ཐོ་བཀོད་མཛད་གནང་ཟེར་མས། འཇིག་རྟེན་དབང་ཕྱུག་ཚོགས་པ་གིས་གསལ་བསྒྲགས་འབད་མི་ནང་འཇིག་རྟེན་དབང་ཕྱུག་དུང་སྒྲུབ་འགོ་འདྲེན་འཐབ་ནིའི་དོན་ལུ་ཚོགས་པའི་ལོ་ལྟར་ཡོངས་ཁྱབ་ཞལ་འཛོམས་ཐེངས་12པ་དེ་རང་ཟླ་4པའི་ཚེས་20སྤྱི་ཟླ་དྲུག་པའི་སྤྱི་ཚེས་5ལུ་ས་གནས་འབྲུག་ཚོང་དང་བཟོ་གྲྭ་ཚོགས་སྡེ་ཞལ་འཛོམས་ཁང་ནང་ལུ་སྦེ་ཚོགས་གནང་ནི་ཨིནམ་ལས་ཚོགས་པའི་ནང་ཐོ་བཀོད་གནང་ཡོད་མི་འཐུས་མི་ཡོངས་དང་ཐོ་བཀོད་གནང་ནི་དང་འདོད་ཡོད་མི་དེ་ལས་དད་ཅན་གྱི་མི་སེར་ག་ར་ཨིན་རུང་གོང་འཁོད་ཚེས་གྲངས་ཀྱི་དྲོ་པ་ཆུ་ཚོད་9དང་སྐར་མ་30ལུ་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17999959ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཡོད་མི་མི་ངོ་དང་ལས་སྡེ་དེ་ལས་བཙུགས་སྡེ་ཚུ་གིས་དངུལ་ཁང་དང་གཅིག་ཁར་མཉམ་འབྲེལ་འབད་ཐོག་ལས་BDB ཞབས་ཏོག་ཟེར་མི་ལས་སྡེ་དངུལ་ཁང་སྦེ་ཐོ་བཀོད་འབད་ནིའི་དོན་ལུ་རང་སོའི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཨིན་མས། ལས་སྡེ་དངུལ་ཁང་འདི་དངུལ་འབྲེལ་ཞབས་ཏོག་ཁྱབ་སྤེལ་འབད་ཐབས་དང་ལཱ་གཡོག་གི་གོ་སྐབས་བཟོ་ནི་དེ་ལས་སྟབས་བདེ་ཧིང་དང་འཇོན་ཐང་གི་དོན་ལུ་ཨང་གནས་ཅན་གྱི་དངུལ་འབྲེལ་ཞབས་ཏོག་ཡར་དྲག་གཏང་ནི་ལུ་དམིགས་གཏད་བསྐྱེད་དེ་འགོ་བཙུགས་དོ་ཡོདཔ་ཨིན་མས། དེ་འབདཝ་ལས་འོས་འབབ་ལྡན་མི་ཚུ་གིས་རང་སོའི་གྲོས་འཆར་ཡི་གུ་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་རང་སོའི་ཉེ་འདབས་ལུ་ཡོད་པའི་འབྲུག་གོང་འཕེལ་དངུལ་ཁང་གི་ཡན་ལག་ཡིག་ཚང་ཚུ་ནང་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཉེ་འདབས་ཀྱི་ཡན་ལག་ཡིག་ཚང་ཚུ་ནང་ལུ་མཇལ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bdb.bt ནང་ལུ་གཟིགས་གནང་ཟེར་ཨིན་མས། དབང་འདུས་ཕོ་བྲང་རྫོང་ཁག་ལས་སྐྱེས་ལོ་28ཁྲག་དེ་བི་པོ་ཟི་ཊིབ་འབད་མི་ངོམ་ཉི་མ་རྒྱལ་མཚན་འདི་མཁལ་རྡོག་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་སྨན་བཅོས་ཀྱི་ཐབས་ཤེས་གཞན་ག་ནི་ཡང་མེདཔ་ལས་བྱང་སེམས་ཆེ་བའི་འབྲུག་མི་ཁྲག་དེ་བི་པོ་ཟི་ཊིབ་དང་ཨོ་པོ་ཟི་ཊིབ་སྐྱེས་ལོ་21ལས་60གི་བར་ན་འབད་མི་ཚུ་གིས་མཁལ་རྡོག་ཞལ་འདེབས་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་ཕུལཝ་ཨིན་མས། མཁལ་རྡོག་ཞལ་འདེབས་གནང་འདོད་ཡོད་མི་ཚུ་གིས་1766དང་1737དང་17370882ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལོ་ངོ་དགུ་ལྷགཔ་ཅིག་གི་རིང་བསྟན་འཛིན་ཤེས་རིག་གྲོས་སྟོན་གྱིས་སྤུས་ཚད་ཅན་གྱི་རྒྱལ་སྤྱིའི་གནས་ཚད་ཁར་སློབ་ཕྲུག་ཚུ་ལུ་མ་འོངས་པའི་གནས་སྟངས་ལེགས་ཤོམ་བཟོ་ནི་ལུ་ལམ་སྟོན་འབད་དོ་ཡོདཔ་ཨིན་མས། བློ་གཏད་ཅན་གྱི་ཤེས་རིག་གྲོས་སྟོན་ལས་སྡེ་ཅིག་འབདཝ་ལས་ཨོསི་ཊྲེ་ལི་ཡ་དང་ཀེ་ན་ཌ་སིང་ག་པོར་དེ་ལས་རྒྱ་གར་རྒྱལ་ཁབ་ཚུ་གི་གཙུག་ལག་སློབ་སྡེ་ཚུ་ནང་འཛུལ་ཞུགས་དང་སློབ་ཕྲུག་གི་སྐྱེལ་ཐམ་གྱི་ཞུ་ཡིག་དེ་ལས་མི་ངོ་རྐྱང་ཚུ་ལུ་ལཱ་གཡོག་དང་འབྲེལ་བའི་བསླབ་སྟོན་ཚུ་ཡང་ཕུལ་དང་ཕུལ་བཞིན་སྦེ་ར་ཡོདཔ་ཨིན་མས། དེ་མ་ཚད་བསྟན་འཛིན་ECPF གིས་ཨའི་ཨེལ་ཊི་དང་PTE ཆོས་རྒྱུགས་ཀྱི་འཐུས་ཚུ་ཡང་བརྒྱ་ཆ་50མར་ཕབ་སྦེ་ཕུལ་དོ་ཡོདཔ་མ་ཚད་གཙུག་སྡེ་ཚུ་དང་མཉམ་འབྲེལ་འབད་ཐོག་སློབ་འཐུས་བརྒྱ་ཆ་50ཚུན་སློབ་གཉེར་གྲོགས་རམ་གྱི་གོ་སྐབས་ཚུ་ཡང་བྱིན་དོ་ཡོདཔ་ཨིན་མས། ཨོསི་ཊྲེ་ལི་ཡ་གི་གཙུག་ལག་སློབ་སྡེ་གཙོ་བོ་ཚུ་གི་ཐད་ཀར་གྱི་ངོ་ཚབ་ཅིག་ཡང་འབདཝ་ལས་བློ་གཏད་ཚུགས་པའི་ཞབས་ཏོག་ཚུ་ཕུལ་དོ་ཡོདཔ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྲོ་བ་ཡོད་མི་ཚུ་གིས་བདུན་ཕྲག་ངལ་གསོ་གཟའ་ཉིམ་དང་ཟླཝ་ལུ་ཐུགས་སྤྲོའི་དངོས་མཐོང་ལས་རིམ་གྱི་དོན་ལུ་འགོ་འདྲེན་པ་གཅིག་ལུ་གོ་སྐབས་བྱིན་ནི་ཨིནམ་ལས་རང་སོའི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཞུ་ནི། གྲོས་འཆར་ཡི་གུ་ཚུ་སྤྱི་ཟླ་དྲུག་པའི་སྤྱི་ཚེས་8ཀྱི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཚོང་འབྲེལ་འགོ་དཔོན་རྒྱལ་མཚན་དང་གཅིག་ཁར་17365147དང་ཨོ་རྒྱན་ནོར་བུ་དང་གཅིག་ཁར་77370437གྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ལགས་སོ། ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་ག་ཅིའི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་མཉམ་ལས་ཚོགས་སྡེ་དང་ཏེ་སོ་ནམ་སྡེ་ཚན་གྱི་སྐོར་ལས་ད་རིས་ང་བཅས་ཀྱི་ནང་ལས་མར་ཏེ་དྲི་ལན་གྱི་ལས་རིམ་ཅིག་ཕུལ་གེ་ཟེར་ཞུ་ནི་ལགས། ཏེ་དེ་སྦེ་ཕུལ་དགོ་མི་འདི་ཡང་ཏེ་ད་རིས་སྤྱི་ཚོགས་ནང་ལུ་ད་དེ་ཚུ་གསུང་གྲོས་གནང་སྟེ་ཡོད་པ་ལས་བརྟེན་ཏེ་གིས་སྦེ་ཏེ་དོན་ཚན་འདི་གུ་ཏེ་ད་རིས་ང་བཅས་ཀྱི་ནང་ལས་མར་ཏེ་དྲི་ལན་ཅིག་འབད་དེ་གིས་སྦེ་ཕུལ་འོང་ཟེར་ཞུ་ནི་ལགས། ད་ད་རིས་ལས་རིམ་ནང་ལུ་ཏེ་བཅའ་མར་གཏོགས་པ་ཅིག་གནང་མི་འདི་ཏེ་སོ་ནམ་དང་ཏེ་སྒོ་ནོར་ལྷན་ཁག་ནང་ལས་ཏེ་བློན་པོ་ཡོན་ཏན་ཕུན་ཚོགས་ནཱ་ལུ་ཡོད་ཟེར་ཞུ་ནི་ལགས། ད་རིས་ལས་རིམ་ནང་ལུ་ཏེ་ང་བཅས་ཀྱིས་ཞུ་བཞིན་དུ་ཏེ་བྱོན་གནང་མི་འདི་ལུ་ཏེ་བཀའ་དྲིན་དགའ་ཚོར་སྦོམ་སྦེ་ར་ཡོད་ཟེར་ཞུ་གེ་ལགས། ད་དང་པ་ར་དྲི་བ་ཟེར་བ་ཨ་ནི་ཞུ་དགོ་ནི་མས་ལགས། ཏེ་ད་རིས་ང་བཅས་ར་ཏེ་འབྲུག་གི་མཉམ་ལས་ཚོགས་སྡེ་དང་སོ་ནམ་སྡེ་ཚན་གྱི་ད་ཏེ་དཔྱད་ཡིག་2025ད་དཔྱད་ཡིག་སྦེ་ར་བཙུགས་དགོ་མི་གི་ད་རྒྱུ་མཚན་ཅིག་ག་ཅི་ཨིན་ན་ཟེར། ཏེ་ད་རིས་དཔྱད་ཡིག་སྦེ་བཙུགས་མི་འདི་ལས་བརྟེན་ཏེ་གིས་སྦེ་ད་ཁེ་ཕན་ཐེབས་ཅིག་འབྱུང་ནི་ཡོད་ག་ཟེར་མི་ཅིག་ལགས། ལགས་ལགས། དང་པ་ར་ནཱ་གི་དྲི་བ་གི་ལན་མ་ཞུ་བའི་ཧེ་མ་ད་རེས་ང་བཅས་ར་ད་འབྲུག་རྒྱལ་ཁབ་ནང་ལུ་ཏེ་དུས་བཟང་ཁྱད་པར་ཅན་ཅིག་ཨིན་པས་ཟེར་ཞུ་ནི་ལགས། ད་འདི་དེ་སྦེ་ཞུ་དགོ་མི་འདི་ཡང་ཏེ་ད་རེས་ཀྱི་ཉིནམ་འདི་ང་བཅས་ར་གི་མི་དབང་རྒྱལ་བཙུན་རིན་པོ་ཆེ་མཆོག་གི་ཏེ་འཁྲུངས་སྐར་དུས་ཆེན་ཨིནམ་ལས་བརྟེན་ཏེ་གིས་སྦེ་ཏེ་ད་རེས་ང་ར་གི་ཁ་ཐུག་ལས་གོ་སྐབས་ལོགས་སུ་ཅིག་སྦེ་ལེན་ཏེ་སྦེ་ཏེ་ང་ར་གི་ལྷན་ཁག་གི་ཏེ་བཟའ་ཚང་དང་ཏེ་ལྷག་པར་དུ་ང་ར་གི་ཁ་ཐུག་ལས་ང་བཅས་ར་མི་དབང་རྒྱལ་བཙུན་མཆོག་ཏེ་སྐུ་གསུང་ཐུགས་ལུ་ཏེ་འགལ་རྐྱེན་བར་ཆད་ག་ནི་ཡང་མེད་པར་ཏེ་ང་བཅས་ར་མཛད་པ་འཕྲིན་ལས་དར་ཞིང་རྒྱས་ཏེ་གིས་སྦེ་ད་ཨ་རྟག་ར་ང་བཅས་ར་འབྲུག་རྒྱལ་ཁབ་ཀྱི་སྐྱབས་མགོན་སྦེ་བཞུགས་བཅུག་ཟེར་སྨོན་ལམ་ཕུལཝ་ད་གཅིག་ཁར་ལུ་ཏེ་ཐད་ཀར་དུ་ནཱ་གི་དྲི་བ་གི་དོ་རུང་ལན་མ་ཞུ་བའི་ཧེ་མ་ཏེ་ནཱ་གིས་གོ་སྐབས་གནང་མི་འདི་ལུ་ཧིང་ལས་ར་བཀའ་དྲིན་ཆེ་ཟེར། ཏེ་དེ་སྦེ་ཞུ་དགོ་མི་འདི་ཡང་ང་བཅས་ར་གི་མཉམ་ལས་འབྲུག་གི་མཉམ་ལས་ཚོགས་སྡེ་དང་ཏེ་སོ་ནམ་སྡེ་ཚན་གྱི་དཔྱད་ཡིག་ཟེར་མི་འདི་གོ་བ་བརྡ་སྤྲོད་དགོཔ་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་དགོ་མི་འདི་ཏེ་དེ་ལས་བརྟེན་ཏེ་ཨིན་ལགས། ད་དང་པ་ར་ང་བཅས་ར་གི་ད་རེས་ད་ང་བཅས་ར་འབྲུག་གི་མཉམ་ལས་ཚོགས་སྡེ་དང་སོ་ནམ་སྡེ་ཚན་གྱི་དཔྱད་ཡིག་འདི་བཟོ་དགོ་མི་གི་དམིགས་ཡུལ་ཁག་ཆེ་ཤོས་ཆེ་ཤོས་འདི་ང་བཅས་ར་འབྲུག་རྒྱལ་ཁབ་ནང་ལུ་ད་ལྟོ་སོ་ནམ་ཟེརཝ་ད་ལུ་འདི་ནང་ལུ་དཀའ་ངལ་དང་གདོང་ལེན་འདི་ལེ་ཤ་ར་འདུག་ལགས། ད་ལེ་ཤ་ར་ཡོད་པའི་གི་ནང་ལས་གཅིག་འདི་ང་བཅས་ར་ཚོང་འབྲེལ་ལེགས་ཤོམ་སྦེ་འགྱོ་མ་བཏུབ་པའི་གི་དཀའ་ངལ་ཡོད་ལགས། ད་ཚོང་འབྲེལ་འཐབ་མ་ཚུགས་པའི་གི། ད་ཚོང་འབྲེལ་འཐབ་མ་ཚུགས་མི་གི་དཀའ་ངལ་འདི་སྦོམ་ཤོས་ར་ག་ཅི་ལས་བརྟེན་སྨོ་ཟེར་བ་ཅིན་འབྲུག་རྒྱལ་ཁབ་འདི་གངས་ལྗོངས་ཀྱི་རྒྱལ་ཁབ་བྱ་དང་རི་གིས་བསྐོར་བའི་གི་རྒྱལ་ཁབ་ཅིག་འབདཝ་ལས་བརྟེན་ཏེ་གིས་སྦེ་འདི་ནང་ལུ་ད་ང་བཅས་ར་ཐོན་སྐྱེད་ཚད་ལས་བརྒལ་ཏེ་ཐོན་ནི་མིན་འདུག་ལགས། ད་ཨིང་སྐད་ནང་འབད་བ་ཅིན་volume, scale of production ཟེར་སླབ་མས་པ་ལགས། ད་ཨ་ནི་ང་བཅས་ར་ནཱ་རོགས་ཕྱི་རྒྱལ་ཁབ་ཀྱི་ནང་ལས་ཕར་བཟུམ་སྦེ་གནམ་མེད་ས་མེད་འབོར་ཆེ་ཏོག་ཏོ་སྦེ་ཐོན་མི་ཚུགས་པས་པ་ལགས། ད་མ་ཚུགསཔ་ལས་བརྟེན་ཏེ་གིས་སྦེ་ད་ཐོན་སྐྱེད་འདི་འབོར་ཆེ་ཏོག་ཏོ་སྦེ་བཟོ་ནི་གི་དོན་ལས་ང་བཅས་ར་སྡེ་ཚན་བཟོ་དགོ་པས་ལགས། ད་སྡེ་ཚན་བཟོ་ནི་གི་དོན་ལས་ཏེ་ང་བཅས་ར་ད་རེས་དང་པ་དེ་ལས་བརྟེན་ཏེ་ཨིན་པས་ལགས། དེ་འབདཝ་ད་ལུ་ད་རེས་ཀྱི་ནང་ལུ་ང་བཅས་ར་གིས་འཕྲི་སྣོན་འབད་དགོ་མི་གི་རྒྱུ་མཚན་འདི་ཁག་དག་པ་ཅིག་ཡོད་པས་ལགས། ད་འདི་ག་ང་བཅས་ར་2001ལུ་འགོ་དང་པ་ང་བཅས་ར་སོ་ནམ་སྡེ་ཚན་གྱི་རོགས་ནཱ་མཉམ་ལས་ཚོགས་སྡེ་གི་སྡེ་ཚན་ཅིག་ང་བཅས་ར་གི་བཅའ་ཡིག་ཅིག་ཏེ་བཅའ་ཁྲིམས་ཅིག་ཏེ་ཆ་འཇོག་གྲུབ་ནུག་ལགས། ད་དེ་འབདཝ་ད་ལུ་དེ་སྒང་འདི་ང་བཅས་ར་གི་ཏེ་འདི་བསྟར་སྤྱོད་འབད་མི་གི་ལྷན་ཁག་འདི་འབད་བ་ཅིན་རོགས་དེ་སྒང་གི་ནང་སྲིད་དང་སྲིད་འཛིན་ལྷན་ཁག་ཨིན་པས་ལགས། ཏེ་ཤུལ་མ་2009ལུ་ཏེ་ནང་སྲིད་ལྷན་ཁག་མེན་པར་ཞིན་ན་འདི་ང་བཅས་ར་གི་ད་དེ་སྒང་གི་སོ་ནམ་དང་ནགས་ཚལ་ལས་ཁུངས་ལུ་ཏེ་བསྟར་སྤྱོད་འབད་ནི་གི་དོན་ལས་ཏེ་ཁོང་ལུ་རྩིས་སྤྲོད་ནུག་ཟེར་ཞུ་ནི་ལགས། ལགས། དེ་སྒང་ཡང་ཚར་གཅིག་འཕྲི་སྣོན་འབད་ནུག། འཕྲི་སྣོན་འབདཝ་ད་ལུ་ཡོངས་རྫོགས་སྦེ་ག་ནི་ཡང་མ་འབད་ལགས། ཏེ་ཡར་བསྟར་སྤྱོད་འབད་མི་འདི་སོ་ནམ་དང་ཏེ་ནགས་ཚལ་ལྷན་ཁག་སྦེ་ཏེ་འདི་ནང་ལུ་ཁ་སྐོང་ཨིན་རུང་མེན་རུང་ང་བཅས་ར་གི་སོ་ནམ་སྡེ་ཚན་ཅིག་བཙུགས་སྦེ་སྦེ་ཏེ་ཨ་ནི་སྦེ་འབད་ནུག་ཟེར་ཞུ་ནི་ལགས། ད་ད་རེས་ཀྱི་ནང་ལུ་ང་བཅས་ར་གི་ཁ་ཐུག་ལས་ད་འཕྲི་སྣོན་འབད་དགོ་མི་འདི་རྒྱུ་མཚན་ལེ་ཤ་ཡོད་པའི་གི་ནང་ལས་གཅིག་དང་པ་ང་བཅས་ར་གི་ད་བསྟར་སྤྱོད་འབད་མི་འདི་ཚུ་གི་འགན་ཁུར་དང་འགན་འཁྲི་འདི་ཚུ་ཧིང་སངས་ས་ཅིག་མིན་ནུག་ཟེར། གཉིས་པ་ཟེརཝ་ད་ལུ་ང་བཅས་ར་སོ་ནམ་སྡེ་ཚན་འདི་ཚུ་སོ་ནམ་སྡེ་ཚན་དང་མཉམ་ལས་ཚོགས་སྡེ་འདི་ཚུ་བཟོ་བཞག་སྟེ་འདི་ནང་ལུ་ཁོང་ར་གི་ད་ལོ་ལྟར་གྱི་གཅིག་ཁག་ཆེ་ཤོས་ཆེ་ཤོས་ར་ཁོང་ར་སྡེ་ཚན་གྱི་ད་འཛིན་སྐྱོང་གི་དོན་ལས་ལོ་ལྟར་གྱི་ཏེ་ང་བཅས་ར་རྩིས་ཞིབ་ཅིག་འབད་དགོ་པས། ད་རྩིས་ཞིབ་ཅིག་འབད་དགོ་པས་འབདཝ་ད་ལུ་འདི་ནང་ལུ་ཨིན་ཅི་མིན་ཅི་ངོ་སྦྱོར་འཆང་མི་གི་ང་བཅས་ར་གི་རྩིས་ཞིབ་ཅིག་གིས་སྦེ་རྩིས་ཞིབ་པ་ཅིག་གིས་འབད་དགོ་པས། ད་ཨིང་སྐད་ནང་འབད་བ་ཅིན་certified auditor ཟེར། ད་ཨ་ནི་འབདཝ་ད་ལུ་འདི་གནམ་མེད་ས་མེད་ཁོང་གིས་འདི་སྟབས་མ་བདེཝ་སྦེ་ཐོན་ཡར་སོ་ཡི་ལགས། ད་དང་པ་ང་བཅས་ར་སོ་ནམ་དང་ཏེ་སོ་ནམ་སྡེ་ཚན་དང་མཉམ་ལས་ཚོགས་སྡེ་ཟེརཝ་ད་ལུ་འདི་ནང་ལུ་མ་དངུལ་འདི་ཚུ་ཡང་འབོར་ཆེ་ཏོག་ཏོ་སྦེ་མེད་ལགས། ད་ཨ་ནི་བཟུམ་གྱི་ངོ་སྦྱོར་འཆང་མི་གི་རྩིས་ཞིབ་པ་འདི་ཚུ་གིས་སྦེ་ཏེ་རྩིས་ཞིབ་ཏེ་རྐྱབ་དགོཔ་རེ་འབད་བ་ཅིན་ཏེ་འདི་ནང་ལུ་སྟབས་མ་བདེཝ་ཐོན་ཡར་སོ་ཡི་ལགས། ཏེ་གཉིས་པ་ཟེརཝ་ད་ལུ་འདི་ནང་ལུ་ད་རེས་མ་པ་ཏེ་ག་ར་ ད་འདི་ནང་ལུ་ལེགས་ཤོམ་འགྱོ་དོ་ག་ཟེར་བ་ཅིན་སྡེ་ཚན་ལ་ལུ་ཅིག་གིས་ཏེ་འདི་སྒང་ང་བཅས་ར་ཏེ་ཁོང་ར་གིས་ད་གཞུང་གི་ཁ་ཐུག་ལས་རྒྱབ་སྐྱོར་ཅིག་ཡོད་དོ་མས་ཟེར་སྡེ་ཚན་ཅིག་བཟོ་བཞག། ཏེ་མ་དངུལ་དང་རྒྱབ་སྐྱོར་དེ་ཚུ་ལེན། དེ་ནང་ལས་ཏེ་ལཱ་ལེགས་ཤོམ་སྦེ་འབད་མ་བཏུབ་པར་དེ་སྦེ་ར་སྟབས་མ་བདེཝ་སྦེ་ཐོན་སྦེ་སྦེ། ཏེ་ལ་ལུ་ཅིག་ད་ག་དེམ་ཅིག་སྦེ་ང་བཅས་ར་ཆ་མེད་བཏང་དགོཔ་རེ་ཐོནམ་འདྲཝ་ཅིག་འབད་བ་ཅིན་ཨིན་ཅི་མིན་ཅི་ང་བཅས་ར་གིས་ཁྲིམས་ཁང་བརྒྱུད་དེ་གིས་སྦེ་ཏེ་ཆ་མེད་བཏང་དགོ་ཟེརཝ་ད་ལུ་ཨ་ནི་བཟུམ་གྱི་སྟབས་བདེཝ་མ་བདེཝ་ལེ་ཤ་འདུག་ཅི་ལགས། ད་ཨ་ནི་འབད་ནི་དེ་གིས་ད་རེས་ང་བཅས་ར་གིས་དེ་སྒང་གི་གནས་སྟངས་དེ་ཚུ་ཏེ་ཉམས་མྱོང་དེ་ཚུ་གཞི་བཞག། ད་རེས་ཀྱི་གནས་སྟངས་དེ་ཚུ་ལེགས་ཤོམ་སྦེ་ཧ་གོ་ཞིནམ་ད་ལས་ད་རེས་འཕྲི་སྣོན་འབད་ནི་གི་དོན་ལས་བཙུགས་ཏེ་གིས་སྦེ་ཏེ་ཡོད་མི་དེ་དེ་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རེས་ཀྱི་ད་ང་ར་གི་ཁ་ཐུག་ལས་ཅིག་ཞུ་དགོཔ་འདི་ང་བཅས་ར་དུས་ཚོད་དང་བསྟུན་ཏེ་སྦེ་ཏེ་གནས་སྟངས་ཡང་འགྱུར་ཅི་འགྱུར་ཡི་འགྱུར་ཡི་འགྱུརཝ་མས་ལགས། དེ་འབདཝ་ད་ལུ་ད་རེས་ཀྱི་གནས་སྟངས་དང་འཁྲིལ་སྦེ་འབདཝ་ད་ལུ་ང་བཅས་ར་གི་ཁ་ཐུག་ལས་འབད་བ་ཅིན་ག་དེ་དྲག་དྲག་ཏེ་སྟབས་བདེཝ་མ་བདེཝ་དཀའ་ངལ་ཡོད་མི་དེ་ཚུ་ག་ར་སེལ་ཚུགས་ཚུགསཔ་ཏེ་སེལ་ཚུགས་ནི་སྦེ་ར་དམིགས་གཏད་བསྐྱེད་དེ་སྦེ་ད་ལྟོ་མ་བཏུབ་བཏུབ་སྦེ་ཧིང་སངས་ས་སྦེ་བཟོ་ཡི་གི་ཏེ་ང་བཅས་ར་བཟོ་ནི་གི་དོན་ལས་དཔའ་བཅམ་སྟེ་འབད་ཡོད་ཟེར། ལགས། ད་ཨ་ནི་འབདཝ་ད་ཁྱད་པར་སྦོམ་ཤོས་འདི་ར་ཨ་ནི་ ལགས། ཐོན་འོང་ཟེར་ཞུ་ནི། བཀའ་དྲིན་ཆེ་ལགས། ད་ད་ལྟོ་ནཱ་བློན་པོ་གི་ཁ་ཐུག་ལས་སྦེ་ཏེ་ང་བཅས་ར་ཏེ་ད་རེས་སྤྱི་ཡི་གི་ཏེ་ངོ་སྤྲོད་བཟུམ་ཅིག་སྦེ་ཏེ་མ་བཏུབ་བཏུབ་སྦེ་གསུངས་གནང་ཡི་ཟེར་ཞུ་ནི་ལགས། ད་འཕྲོ་མཐུད་དེ་ཅིག་ཨ་ནི་ཞུ་དགོ་པས་ལགས། ཏེ་ད་རེས་མ་པ་ཏེ་མཉམ་ལས་ཚོགས་སྡེ་བཟུམ་ཅིག་འབད་བ་ཅིན་ཏེ་143འདུག་ལགས། དེ་ལས་ཏེ་སོ་ནམ་སྡེ་ཚན་བཟུམ་ཅིག་འབད་བ་ཅིན་736དེ་ཅིག་འདུག་ལགས། ཨིནམ་ད་ལུ་ད་རེས་ང་བཅས་ཀྱིས་མནོ་བསམ་ཅིག་བཏང་སྦེ་འབདཝ་ད་ལུ་ད་གཉིས་ཆ་ར་ད་མཉམ་ལས་ཚོགས་སྡེ་ཟེར་རུང་སོ་ནམ་སྡེ་ཚན་ཟེར་རུང་ཏེ་སྡེ་ཚན་ཅིག་ར་ཨིན་མས་པ་ལགས། ཏེ་ལཱ་འབད་ཐངས་ཡང་ང་བཅས་ཀྱིས་བལྟ་བ་ཅིན་ཅོག་འཐདཔ་སྦེ་ར་མཐོངམ་ཨིན་མས་ལགས། ད་ཨ་ནི་འབདཝ་ད་ལུ་ག་ཅི་སྦེ་འདི་ནི་སོ་སོ་སྦེ་བཞག་དགོ་མི་གི་རྒྱུ་མཚན་ཅིག་ག་ཅི་ཨིན་ན་ཟེར་མི་ཅིག་ལགས། ད་སོ་སོ་སྦེ་བཞག་དགོཔ་ཟེར་མ་པ་དེ་སྦེ་མེན་ལགས། མ་པ་ནཱ་གིས་ད་ལྟོ་ཞུ་གནང་དོ་བཟུམ་སྦེ་ར་འདི་ནང་ལུ་ཁྱད་པར་གནམ་མེད་ས་མེད་ས་དང་གནམ་གྱི་ཁྱད་པར་ག་ནི་ཡང་མེད་ལགས། ད་ཨིན་རུང་མེན་རུང་ཁྱད་པར་ཟེར་རུང་འདི་ནང་ལུ་ཏེ་གྲངས་ཀ་ཁོང་ར་ནང་ན་གི་སྡེ་ཚན་གྱི་འཐུས་མི་གི་གྱངས་ཁ་གི་ཨ་ནི་ཁྱད་པར་ཙམ་ཅིག་ར་ཨིན་ཟེར་ཞུ་ནི་ལགས། ད་དཔྱེ་འབད་བ་ཅིན་ད་མ་པ་ང་བཅས་ར་གི་ནཱ་དཔྱད་ཡིག་ནང་ལུ་ང་བཅས་ར་ལྷན་ཁག་གིས་ཕུལ་ཡི་གི་ནམ་དུས་ལུ་འདི་ད་ད་ལྟོ་གི་འབད་བ་ཅིན་ཧེ་མ་གི་བཅའ་ཁྲིམས་དང་འཁྲིལ་སྦེ་འབད་བ་ཅིན་འདི་ནང་ལུ་ད་སོ་ནམ་སྡེ་ཚན་ཟེར་ཏེ་ང་བཅས་ར་གི་སྡེ་ཚན་ཅིག་བཟོ་དགོ་པ་ཅིན་ཉུང་མཐའ་འདི་ནང་ལུ་འཐུས་མི་གསུམ་དགོ་ཟེར་ཨ་ནི་སྦེ་ཡོད་ལགས། ཏེ་དེ་འབདཝ་ད་ལུ་ད་རེས་འདི་གིས་འདི་ཉུང་ར་ཉུངམ་མས་ཟེར་མནོ། ཏེ་ང་བཅས་ར་གི་ཁ་ཐུག་ལས་འདི་གནས་སྟངས་འདི་ཚུ་བལྟ་སྦེ་འབདཝ་ད་ལུ་ད་ཉུང་མཐའ་ཏེ་སོ་ནམ་སྡེ་ཚན་གྱི་དོན་ལས་ཏེ་འཐུས་མི་བདུན་དགོཔ་སྦེ་ཏེ་ཨ་ནི་སྦེ་བཙུགས་ཏེ་སྦེ་ང་བཅས་ར་གི་ད་རྒྱལ་ཡོངས་ཚོགས་འདུ་ནང་ལུ་དེ་སྦེ་ཕུལ་ཡི་ཟེར་ཞུ་ནི་ལགས། ཨིན་རུང་ར་རྒྱལ་ཡོངས་ཚོགས་འདུ་ནང་ལུ་གསུང་གྲོས་ཅིག་གནང་སྦེ་འབདཝ་ད་ལུ་ཏེ་བདུན་ཟེརཝ་ད་ལུ་ཨ་ཙི་ཅིག་ད་འདི་མཐོ་ར་མཐོ་ཡི་ཟེར་དེ་ལས་ང་བཅས་ར་ལྔ་གུ་ཕབ་སྟེ་ཡོད་ལགས། ད་ཨ་ནི་སྦེ་འབདཝ་ད་ལུ་ད་སོ་ནམ་སྡེ་ཚན་གྱི་དོན་ལས་ཉུང་མཐའ་འདི་འཐུས་མི་ལྔ་ཨིན་ལགས། ཏེ་མཉམ་ལས་ཚོགས་སྡེ་གི་ཐད་ཁར་ལྷོདཔ་ད་ལུ་ད་ཉུང་ཤོས་ཉུང་ཤོས་ར་འཐུས་མི་15དགོཔ་ཨིན་ལགས། ད་ཨ་ནི་སྦེ་འབདཝ་ད་ལུ་འདི་ནང་ལུ་ཁྱད་པར་ཟེར་རུང་ཏེ་གཙོ་བོ་ར་ང་གིས་ད་ཅི་ཞུ་དོ་བཟུམ་སྦེ་སོ་ནམ་སྡེ་ཚན་གསུམ་ཁ་བསྡོམས་པ་ཅིན་དེ་ལས་མཉམ་ལས་ཚོགས་སྡེ་ཟེར་ང་བཅས་ར་གིས་ཨ་ནི་སྦེ་ཏེ་མིང་ཡང་དེ་སྦེ་བཏགས་ཏེ་སྦེ་ཨིན་ཟེར་ཞུ་ནི་ལགས། ད་ཨ་ནི་སྦེ་འབདཝ་ད་ལུ་ཁྱད་པར་ཟེར་རུང་འདི་ནང་ལུ་དང་པ་གྱངས་ཁ་གི་ཁྱད་པར་ཨིན། གཉིས་པ་ཟེརཝ་ད་ལུ་ཁག་ཆེ་ཤོས་ཆེ་ཤོས་ར་ང་ད་ཅི་གོང་ལུ་ཞུ་དོ་བཟུམ་སྦེ་ར་གཙོ་བོ་ར་ང་བཅས་ར་འབྲུག་རྒྱལ་ཁབ་ནང་ལུ་འདི་ད་ཐོན་སྐྱེད་འབོར་ཆེ་ཏོག་ཏོ་སྦེ་ཐོན་ནི་མེདཔ་ལས་བརྟེན་ཏེ་གིས་སྦེ་ད་སྡེ་ཚན་བཟོ་བའི་སྒང་ལས་དུམ་གྲ་ཅིག་མངམ་སྦེ། ད་སྡེ་ཚན་སོ་ནམ་སྡེ་ཚན་གྱི་ཐད་ཁར་ལྷོདཔ་ད་ལུ་ཐོན་སྐྱེད་ཀྱི་ད་སི་ཀེལ་ཨོཕ་པོརོ་ཌག་ཤཱན་ཨིང་སྐད་ནང་འབད་བ་ཅིན་ད་ང་བཅས་ར་ཐོན་སྐྱེད་ཀྱི་ཏེ་འབོར་ཚད་ཡང་ཏེ་དུམ་གྲ་ཅིག་ཉུང་སུ་ཅིག་སྡོད་འོང་ལགས། དེ་འབདཝ་ད་ལུ་རོགས་ཏེ་མཉམ་ལས་ཚོགས་སྡེ་ཟེར་སྒང་ལས་སྡེ་ཚན་གྱི་འཐུས་མི་ར་མངམ་སྦེ་ཡོད། ཏེ་སོ་ནམ་སྡེ་ཚན་གསུམ་བསྡོམས་དོ་ཙམ་ཅིག་ང་བཅས་མཉམ་ལས་ཚོགས་སྡེ་སྦེ་ཡོདཔ་ལས་བརྟེན་ཏེ་གིས་སྦེ་འདི་ནང་ལུ་ཐེབས་སྦེ་སྡོད་འོང་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ད་ཅིག་འཕྲོ་མཐུད་དེ་ཨ་ནི་ཞུ་དགོ་ནི་མས་ལགས། ད་རེས་ད་ང་བཅས་ར་འབྲུག་གི་མཉམ་ལས་ཚོགས་སྡེ་དང་སོ་ནམ་སྡེ་ཚན་གྱི་ད་ཅིག་2025་15གུ་བལྟཝ་འདྲཝ་ཅིག་འབད་བ་ཅིན་ད་འདི་ནང་ལུ་ད་ང་བཅས་ར་གི་ཏེ་འགན་འཁྲི་དང་དེ་ལས་འཛིན་སྐྱོང་འབད་ནི་གི་དེ་ལས་ཐོ་བཀོད་དང་ཏེ་དེ་ཚུ་འབད་ནི་གི་བྱ་རིམ་དེ་ཚུ་འདུག། དེ་ལས་དངུལ་རྩིས་རྩིས་ཞིབ་དང་ལྟ་རྟོག་འབད་ནི་གི་དེ་ཚུ་ཏེ་ག་ར་ཏེ་མ་པ་སྤྱིར་བཏང་འདི་ནང་ལུ་ཐོ་བཀོད་འབད་ཐངས་ཀྱི་ལམ་ལུགས་ཏེ་མཉམ་ལས་ཚོགས་སྡེ་དང་སོ་ནམ་སྡེ་ཚན་ག་དེ་སྦེ་ཏེ་ཕྱག་ལཱ་མཛད་ནི་ཨིན་ན་དེ་ཚུ་གུ་ཏེ་ཚུད་དེ་གི་སྦེ་འདུག་ཟེར། ད་ང་བཅས་ར་གི་སྡེ་ཚན་སྦེ་བཟོ་བའི་སྒང་ལས་དེ་ཚུ་ལཱ་འབད་ནི་གི་དོན་ལས་ངོ་མ་ཁག་ཆེ་ཤོས་ཅིག་ག་ཅི་མཐོང་ཡི་ཟེར་བ་ཅིན་ད་མ་དངུལ་འདི་དགོ་པས་ཟེར། ཏེ་ད་རེས་འདི་དཔྱད་ཡིག་ནང་ལུ་ཐད་རི་བ་རི་སྦེ་མ་དངུལ་མེད་ཟེར། དེ་འབདཝ་ད་མ་དངུལ་གྱི་རྒྱབ་སྐྱོར་མེད་པ་ཅིན་དཔྱད་ཡིག་ག་དེ་སྦེ་ཡོད་དེ་སྦེ་ཟེར་རུང་འདི་ལཱ་ཅིག་འབད་ཚུགས་ག་ཟེར་མནོ་སྟེ་གི་སྦེ་ལགས། ལགས་ལགས། མ་པ་ད་ལྟོ་ནཱ་གིས་ཞུ་གནང་མི་འདི་ཡང་ཐུགས་བདེན་ཟེར་ཞུ་ནི་ལགས། ད་ལཱ་དང་བྱ་བ་ག་ཅི་ར་འབད་དེ་འབད་རུང་ང་བཅས་འཆར་གཞི་ག་ཅི་ར་བརྩམས་ཏེ་འབད་རུང་སྲིད་བྱུས་ག་ཅི་ར་བརྩམས་ཏེ་འབད་རུང་མཇུག་མཐའ་མཇུག་ལུ་འདི་ད་འདི་གནམ་མེད་ས་མེད་ལེགས་ཤོམ་སྦེ་མཐར་འཁྱོལ་ཅན་སྦེ་ད་བསྟར་ཅིག་འབད་དགོ་པ་ཅིན་མ་དངུལ་འདི་ཨིན་པས་ཟེར་ཞུ་ནི་ལགས། ད་ཨིནམ་ད་ལུ་ད་རེས་ཀྱི་ནང་ལུ་ད་དང་པ་ང་ར་གིས་ཁ་གསལ་ཅིག་རྐྱབ་སྦེ་ཕུལ་དགོ་མི་འདི་ཏེ་འདི་ནང་ལུ་ང་བཅས་ར་གི་མ་དངུལ་དང་འབྲེལ་བའི་གི་ད་འདི་ནང་ལུ་དོན་ཚན་ག་ནི་ཡང་མ་ཚུདཔ་ཨིན་ན་ཟེར་བ་ཅིན་ཚུད་དེ་ཡོད་ཟེར་ཞུ་ནི་ལགས། ཨིན་རུང་ཅིག་ང་ར་གིས་ཁ་གསལ་ཅིག་ཞུ་དགོ་མི་འདི་ད་ཅིག་ང་བཅས་ར་གི་སོ་ནམ་སྡེ་ཚན་དང་ད་མཉམ་ལས་ཚོགས་སྡེ་དང་སོ་ནམ་སྡེ་ཚན་གྱི་དཔྱད་ཡིག་འདི་ང་བཅས་ར་ཊེཀ་ནི་ཀལ་ཁྱད་རིག་གི་ང་བཅས་ར་ཁྲིམས་ཀྱི་ཏེ་ཁྲིམས་ཡིག་ཅིག་ཨིན་ཟེར་ཞུ་ནི་ལགས། ལགས། ཨིནམ་ད་ལུ་ད་མ་དངུལ་གྱི་ཐད་ཁར་ལྷོདཔ་ད་ལུ་ང་བཅས་ར་གི་ལམ་ལུགས་སོ་སོ་སྦེ་ང་བཅས་ར་གི་ད་རེས་ད་ཡོད་པའི་གི་དངུལ་རྩིས་ལྷན་ཁག་གིས་ད་བསྟར་སྤྱོད་འབད་དེ་ཡོད་མི་གི་ང་བཅས་ར་མི་མང་གི་ང་བཅས་ར་གི་ད་ང་བཅས་ར་བཅའ་ཁྲིམས་ཡོད་ལགས། ད་མ་དངུལ་དང་འདི་ཚུ་གི་ Public Finance Act ཟེར་དམངས་རྩིས་ཀྱི་ཏེ་ང་བཅས་ར་བཅའ་ཁྲིམས་ཡོད། ད་ཨ་ནི་ཚུ་དང་འཁྲིལ་ཏེ་གིས་སྦེ་ང་བཅས་ར་གི་ད་རྒྱབ་སྐྱོར་དང་འདི་ཚུ་འདི་དེ་ར་གིས་ཐོབ་སྟེ་སྡོད་འོང་ཟེར་ཞུ་ནི་ལགས། འདི་གིས་ཡང་ཏེ་ང་བཅས་ར་ལམ་སྟོན་འདི་ཚུ་ཐོབ་སྟེ་འོང་ཟེར་ཞུ་ནི་ལགས། ཨིན་རུང་ཁ་གསལ་སྦེ་ང་བཅས་ར་གི་ད་ལྟོ་ཡོད་པའི་གི་དཔྱད་ཡིག་ནང་ཡང་ལེའུ་བདུན་པ་ནང་ཨིན་ལགས། ལེའུ་བདུན་པ་ནང་ལུ་ང་བཅས་ར་གི་མ་དངུལ་དང་འདི་ཚུ་ག་དེ་སྦེ་ཁོང་ར་གི་ཁ་ཐུག་ལུ་བཟོ་ནི་ཨིན་ན་འདི་འཛིན་སྐྱོང་དང་བདག་སྐྱོང་ག་དེ་སྦེ་འབད་ནི་ཨིན་ན་འདི་ཚུ་ཡང་ཁ་གསལ་སྦེ་ཚུད་དེ་ཡོད་ལགས། ད་དཔེ་འབད་བ་ཅིན་ཕྱི་ཁ་ལས་གནང་སྦྱིན་རེ་ལེན་ནི་ཨིན་པ་ཅིན་ཁོང་སྡེ་ཚན་གྱི་ཁ་ཐུག་ལས་ག་དེ་སྦེ་ལེན་ནི་ཨིན་ན་ག་དེ་སྦེ་བདག་འཛིན་འཐབ་དགོཔ་ཨིན་ན་འཛིན་སྐྱོང་ག་དེ་སྦེ་འབད་དགོཔ་ཨིན་ན་ཨ་ནི་སྦེ་ཡོད་ལགས། ད་ཐད་ཀར་དུ་གཞུང་གི་ཁ་ཐུག་ལས་ད་ང་བཅས་ར་གི་སོ་ནམ་སྡེ་ཚན་རེ་བཟོ་མཉམ་ལས་ཚོགས་སྡེ་རེ་བཟོ་སྦེ་འབདཝ་ད་ལུ་འདི་ནང་ལུ་མ་དངུལ་གྱི་ད་དཔེ་འབད་བ་ཅིན་བློ་གཏད་ཀྱི་མ་དངུལ་ལོ་དེ་ལས་ང་བཅས་ར་གི་ད་ཨིང་སྐད་ནང་འབད་བ་ཅིན་སིཌ་མ་ནི་ཟེར་སླབ་མས་པ་ལགས། ད་ང་བཅས་བསྟན་རྩ་གི་མ་དངུལ་འདི་ཚུ་འདི་དེ་སྦེ་ལོགས་སུ་སྦེ་འདི་ཕུལ་ནི་གི་ད་འདི་ཚུ་ང་བཅས་ར་འདི་ད་དཔྱད་ཡིག་ནང་ལུ་མ་ཚུད་པར་ཡོད་ལགས། ཨིན་རུང་ར་ད་རྒྱབ་སྐྱོར་མེད་ག་ཟེར་བ་ཅིན་ད་རྒྱབ་སྐྱོར་འདི་ང་བཅས་ར་གི་གཞུང་གི་ད་ལྟོ་གི་གནས་སྟངས་ནང་ལུ་ཡང་ཕུལ་ཏེ་ར་ཡོད། དཔེ་འབད་བ་ཅིན་སྡེ་ཚན་ཅིག་བཟོ་ནི་ཨིན་པ་ཅིན་འདི་ནང་ལུ་ང་བཅས་ར་གི་ཁ་ཐུག་ལས་དང་པ་ར་ཁོང་ར་སྦྱོང་བརྡར་འདི་ཚུ་བྱིན་དགོཔ་ཡོད་རུང་བྱིན། དེ་ལས་གྲོས་བསྟུན་འབད་ནི་གི་འདི་ཚུ་ནང་ལུ་རྒྱབ་སྐྱོར་འབད། དེ་བཟུམ་སྦེ་ར་ཁོང་ར་གི་ཐོ་བཀོད་འདི་ཚུ་ག་དེ་སྦེ་བཞག་ནི་ཨིན་ན། ཏེ་ད་ཐོ་འདི་ཚུ་ག་དེ་སྦེ་བཞག་ནི་ཨིན་ན། ད་མ་དངུལ་ཡོད་པ་ཅིན་འདི་ག་དེ་སྦེ་འཛིན་སྐྱོང་འཐབ་ནི་ཨིན་ན། ཨིང་སྐད་ནང་འབད་བ་ཅིན་ད་རེ་ཀོཌ་ཀི་པིང་དང་ད་འདི་ཚུ་ཟེར་སླབ་མས་པ་ལགས། ད་ཨ་ནི་བཟུམ་གྱི་ང་བཅས་ར་གི་ད་འཛིན་སྐྱོང་གི་རྒྱབ་སྐྱོར་འདི་ཚུ་ཕུལ་ཏེ་ར་སྡོད་འོང་ཟེར་ཞུ་ནི་ལགས། ལགས་ལགས། ད་ཅི་འཕྲོ་མཐུད་དེ་ཨ་ནི་ཞུ་དགོ་ནི་མས་ལགས། ད་ད་རིས་ང་བཅས་ར་ཏེ་ཕར་རྒྱལ་ཡོངས་ཚོགས་སྡེ་དང་ཚོགས་འདུ་གཉིས་ཆ་ར་ནང་ལུ་ཏེ་གསུང་གྲོས་གནང་བའི་གི་སྐབས་ལུ་ད་འདི་ནང་ལུ་ཏེ་ང་བཅས་ར་འཐུས་མི་འདི་ཚུ་གི་ཁ་ཐུག་ལས་ཚ་གྱང་འདི་ག་ཅི་བཤདཔ་སྨོ་ཟེར་བ་ཅིན་ད་རིས་ད་ང་བཅས་ར་གི་སོ་ནམ་གྱི་ཐོན་ཁུངས་འདི་ཚུ་ཏེ་ང་བཅས་ར་སོ་ནམ་པ་འདི་ཚུ་གི་ཁ་ཐུག་ལས་ཏེ་ང་བཅས་ར་གི་ལགཔ་བཀབ་སྟེ་ཏེ་ས་གནགཔོ་ནང་ལུ་བཙུགས་པ་ལུ་ཐེ་ཚོམ་ག་དེ་མིན་འདུག་ཟེར། ཨིནམ་ད་ལུ་ད་ཁོང་གི་ཁ་ཐུག་ལས་གྲུབ་འབྲས་ད་འདི་ནང་ལུ་ལཱ་ག་ཅི་ར་འབད་དེ་འབད་ས་རུང་འདི་ཐོན་ཁུངས་ཐོན་མི་འདི་ཚུ་བཙོང་ས་གི་ས་གོ་འདི་ཏེ་ད་རིས་ང་བཅས་ར་གིས་འབད་མི་ཚུགས་པས་ཟེར། ཨིནམ་ད་ལུ་ད་རིས་མི་རྗེ་གི་ཁ་ཐུག་ལས་འདི་ནང་ལུ་ག་ཅི་གསུངམ་སྨོ་ཟེར་བ་ཅིན་ད་ང་བཅས་ར་ཁ་ཐུག་ལས་འབོར་ཆེ་ཏོག་ཏོ་སྦེ་མ་ཐོན་པ་ལས་བརྟེན་ཏེ་གིས་སྦེ་ད་ང་བཅས་ཀྱིས་ཚོང་འབྲེལ་འདི་འཐབ་མི་ཚུགས་པས་ཟེར་དེ་སྦེ་གསུངམ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ཀྱིས་མནོ་བསམ་ཅིག་བཏང་འབདཝ་ད་ལུ་ལོགས་གཅིག་ཁ་ལས་ཏེ་ང་བཅས་ར་ཐོན་ཁུངས་ཡོད་རུང་བཙོང་མ་ཚུགས་ཟེར། ལོགས་གཅིག་ཁ་ལས་ཐོན་ཁུངས་འདི་ཐོན་མི་ཚུགས་པས་ཟེར་དོ་ལུ་ག་དེ་སྦེ་ཨིན་ན་ཨ་ནི་ཅིག་ཁ་གསལ་ཅིག་སྦེ། ལགས། འདི་གནམ་མེད་ས་མེད་ཁག་ཆེ་བའི་གི་ང་བཅས་ར་དྲི་བ་དང་གནད་དོན་ཅིག་ཨིན་ཟེར་ཞུ་ནི་ལགས། ཏེ་ད་ལྟོ་སློབ་དཔོན་ཁྱོད་ར་གིས་རྐྱངམ་ཅིག་མེན་པར་ད་ལྟོ་ནཱ་ཡང་ཞུ་ནཱ་གིས་ར་ཞུ་གནང་དོ་བཟུམ་སྦེ་ར་ང་བཅས་ར་ཕར་ཚོགས་ཁང་ནང་ཡང་ཏེ་འདི་གི་སྐོར་ལས་ལོག་ཅི་ལོག་ཅི་གསུང་གྲོས་བྱུང་བྱུང་ས་ཨིན། དེ་བཟུམ་སྦེ་ར་ང་བཅས་ར་གི་ད་རིམ་གྱི་ང་བཅས་ར་གི་བརྡ་བརྒྱུད་དང་བཅས་པའི་གི་ལས་རིམ་ནང་ལས་ཕར་ཡང་འདི་དྲི་བ་འདི་བཀོད་བཀོད་ས་ར་ཨིན་ཟེར་ཞུ་ནི་ལགས། ད་འདི་གི་ཐད་ཁར་ལྷོདཔ་ད་ལུ་ད་ང་ད་ཅི་ཞུ་དོ་བཟུམ་སྦེ་ང་བཅས་ར་སོ་ནམ་ལས་སྡེ་ནང་ལུ་སོ་ནམ་ལྷན་ཁག་ནང་ལུ་དཀའ་ངལ་སྦོམ་ཤོས་འདི་ར་ང་བཅས་ར་གི་ལེ་ཤ་ཡོད་པའི་གི་ནང་ལས་གཅིག་འདི་ཚོང་འབྲེལ་འཐབ་མ་ཐུབ་པའི་གི་དཀའ་ངལ་ར་ཨིན་ཟེར། ད་ཐོན་སྐྱེད་ཐོན་མི་གི་ད་དེ་ལས་ང་བཅས་ཚོང་འབྲེལ་འཐབ་མ་ཚུགས་མི་གི་འདི་ད་གཅིག་ལས་འབདན་ཏེ་ང་བཅས་ར་སྒོང་རྡོག་དང་ཏེ་བྱམ་གྱི་ཏེ་དཀའ་ངལ་བཟུམ་ཅིག་ཨིན་ཟེར་ཞུ་ནི་ལགས། ད་རོགས་ཚོང་ལ་ཚོང་རྐྱབ་མི་འདི་ཚུ་གིས་ཏེ་ཐོན་སྐྱེད་གནམ་མེད་ས་མེད་འབོར་ཆེ་ཏོག་ཏོ་སྦེ་ཐོན་ནི་མིན་འདུག་ཟེར། ཏེ་མེདཔ་ལས་བརྟེན་ཏེ་གིས་སྦེ་ང་བཅས་ར་ཚོང་འབྲེལ་འཐབ་ད་ཡང་སྟབས་མི་བདེ་ཟེར། ད་ང་བཅས་ར་སོ་ནམ་པ་འདི་ཚུ་གིས་འབད་བ་ཅིན་ང་བཅས་ཀྱི་ཐོན་སྐྱེད་འདི་ནཱ་ཐོན་རུང་ར་ཏེ་བཙོང་མི་ཚུགས་པས་ཉོ་མི་ར་མིན་འདུག་ཟེར་ཨ་ནི་བཟུམ་གྱི་སྟབས་མ་བདེཝ་ཡོད་ལགས། ད་ཨ་ནི་འབད་ནི་འདི་གིས་ད་ལྟོ་གི་ང་བཅས་ར་བཅའ་ཁྲིམས་དཔྱད་ཡིག་འདི་ཚུ་འདི་བཟུམ་མའི་བཙུགས་དགོ་མི་འདི་ར་འདི་ལས་བརྟེན་ཏེ་ཨིན་ལགས། ད་ང་བཅས་ར་མི་སེར་གཅིག་གཉིས་ཟེར་ཏེ་མེན་པར་ཏེ་མངམ་སྦེ་གཅིག་ཁར་བསྡོམས་སྦེ་སྡེ་ཚན་སྦེ་བཟོ་ད་པ་ཅིན་ད་གུང་པ་གཅིག་གིས་ཀེ་ཇི་10དེ་ཅིག་ཐོན་པ་ཅིན་གཞན་མི་གཅིག་གིས་དོ་རུང་10རེ་ཐོན་སྦེ་ད་ཧ་ལམ་གུང་པ་15དེ་ཅིག་ཡོད་པ་ཅིན་ཏེ་ཀེ་ཇི་150དེ་ཅིག་ཐོན་ནི་མས་སྨོ་ཤིག་ལགས། ད་ཨ་ནི་སྦེ་འབདཝ་ད་ལུ་དེ་ལས་བཙོང་རུང་ར་སྟབས་བདེ་ཏོག་ཏོ་སྦེ་དེ་ལས་རོགས་ཚོང་རྐྱབ་མི་འདི་ཚུ་དང་གཅིག་ཁར་ད་འདི་ནང་ལུ་ད་ཨིང་སྐད་ནང་འབད་བ་ཅིན་ང་བཅས་ར་གི་ད་ནེ་གོ་སི་ཨེ་ཤཱན་ཟེར་སླབ་མས་ལགས། ད་གོང་ཡར་སྦེ་བཙོང་ན་མར་སྦེ་བཙོང་ན་འདི་ནང་ལུ་རྡོབ་འདྲེ་ཚུད་ནི་མས་པ་ལགས། ད་རང་རྐྱངམ་ཅིག་འབད་བ་ཅིན་ད་གནམ་མེད་ས་མེད་འདི་ནང་ལུ་ཚད་ཅིག་ལས་མེད། དེ་ལས་གོང་ཡར་སྦེ་བཙོང་གེ་ཟེརཝ་ད་ལུ་རོགས་ཀྱིས་མི་ཉོ་ཟེར་བ་ཅིན་ཐབས་ར་མེད་པར་བྱིན་དགོཔ་ཐོན་ནི་མས། ད་མ་པ་ང་བཅས་ར་ཨ་ནི་ད་འབོར་ཆེ་ཏོག་ཏོ་སྦེ་ར་ཐོན་ཚུགས་པའི་གི་ད་ང་བཅས་ར་སོ་ནམ་གྱི་ཐོན་ཁུངས་འདི་ཚུ་ད་ཐོན་ཚུགས་པའི་གི་ས་གོ་ཅིག་འདུག་ག་ལགས། ད་ང་བཅས་ར་མི་སེར་སོ་ནམ་པ་འདི་ཚུ་གིས་ལཱ་འདི་ར་འབདཝ་འདྲཝ་ཅིག་འབད་བ་ཅིན་ཏེ་འབོར་ཆེ་ཏོག་ཏོ་སྦེ་ཐོན་ནི་གི་ནཱ་བུ་གི་ཁ་ཐུག་ལས་ག་དེ་སྦེ་གཟིགས་ཡི་ལགས། ཏེ་མི་སེར་རྣམ་ཅོག་འདི་ཚུ་གི་ཁ་ཐུག་ལས་འབད་བ་ཅིན་ཏེ་གཞུང་གི་ཁ་ཐུག་ལས་ད་ཕབ་ཆ་འདི་བརྒྱ་ཆ་ཏེ་60བྱིན་ཏེ་གིས་སྦེ་འབད་དེ་འབད་ཞུ་ལགས། ད་བརྒྱ་ཆ་40འདི་ཁོ་ར་འཐེན་ཟེརཝ་ད་ལུ་དེ་འཐེན་ཚུགས་པར་ལཱ་ཁག་བཏང་དོ་ཨིན་མས་ཟེར། ད་ཨ་ནི་འབདཝ་ད་ལུ་ད་འདི་ནང་ལུ་ནཱ་བུ་གི་ཁ་ཐུག་ལས་ཐུགས་བསམ་རེ་བཞེས་ཡང་ད་ང་བཅས་ར་ཏེ་རྫོང་ཁག་རྒེད་འོག་ནང་ལས་ཕར་ཏེ་གྲོས་བསྟུན་རེ་མཛད་དེ་གིས་སྦེ་ད་འདི་ནང་ལུ་མི་སེར་གྱི་འོས་འབབ་ཅིག་ག་དེ་སྦེ་འདུག་ག་ཟེར། ད་མི་སེར་སྤྱིར་བཏང་ག་ར་ལུ་ཕབ་ཆ་བྱིན་པ་ཅིན་ཏེ་ག་དེ་སྦེ་དྲག་ག། ཡང་ཅིན་ཏེ་ལྟ་ཡི་ལྟ་ཡི་ར་འདི་ཁོང་ཚད་གཞི་ཚུ་ལྟ་ཡི་ལྟ་ཡི་ར་འབད་བ་ཅིན་ད་ག་དེ་སྦེ་འདུག་ལགས། ཨ་ནི་གནས་སྟངས་ཅིག་ལགས། ལགས། འདི་ཡང་གནམ་མེད་ས་མེད་ཁག་ཆེ་བའི་གི་དྲི་བ་ཨིན་པས་ལགས། ཏེ་ད་ལྟོ་ནཱ་སློབ་དཔོན་ཁྱོད་ར་གིས་རྐྱངམ་ཅིག་མེན་པར་ང་བཅས་ར་ཕར་ཚོགས་ཁང་ནང་ཡང་འདི་གསུང་གྲོས་བྱུང་བྱུང་ས་ཨིན་ཟེར་ཞུ་ནི་ལགས། ད་ནཱ་བུ་གིས་ང་བཅས་ར་ག་ར་གིས་འབྲུག་མི་ག་ར་གིས་མཁྱེན་དགོ་མི་འདི་གཅིག་ད་ང་བཅས་ར་ང་ད་ཅི་གོང་ལུ་ཞུ་དོ་བཟུམ་སྦེ་གཙོ་བོ་ར་འདི་སྒང་འབད་བ་ཅིན་ང་བཅས་ར་རང་གིས་རང་ལམ་ཅིག་གི་མནོ་བསམ་བཏང་སྦེ་ཏེ་ད་སོ་ནམ་གྱི་ལཱ་འདི་ཨ་ནེམ་ཅིག་ལས་ཀྱི་འབད་ནི་མིན་འདུག་ལགས། ད་ང་བཅས་ར་གི་ཁ་ཐུག་ལས་འབད་བ་ཅིན་ཏེ་སེམས་ཤུགས་ཅིག་མི་སེར་གྱི་ཁ་ཐུག་ལས་སེམས་ཤུགས་ཅིག་བསྐྱེད་བཅུག་ནི་སྦེ་ཏེ་ང་བཅས་ར་གིས་ད་འདི་ནང་ལུ་རྒྱབ་སྐྱོར་འདི་ཚུ་ཡང་ཏེ་ང་བཅས་ར་ཐབས་བྱུས་མ་འདྲཝ་མ་འདྲཝ་ཐབས་ལམ་མ་འདྲཝ་མ་འདྲཝ་བཏོན་ཏེ་སྦེ་ཏེ་རྒྱབ་སྐྱོར་ཕུལ་ནི་སྦེ་འབདཝ་ད་ལུ་གཅིག་འདི་ང་བཅས་ར་གི་གོང་ཚད་ད་ང་བཅས་ཟད་འགྲོ་བགོ་བཤའ་གི་ད་ཀོསཊ་ཤེ་རིང་གི་ནང་ལུ་ཡོད་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ར་གི་མི་སེར་ཉམ་ཆུང་གྲོང་གསེབ་ཀྱི་ང་བཅས་ར་ཨིང་སྐད་ནང་འབད་བ་ཅིན་སི་མོལ་ཧོལ་ཌར་ཕར་མར་ཟེར་སླབ་མས་པ་ལགས། ད་ཨ་ནི་འདི་ཚུ་ལུ་རྒྱབ་སྐྱོར་མེདཔ་ཨིན་ན་ཟེར་བ་ཅིན་ད་རྒྱབ་སྐྱོར་འདི་ཏེ་ཐེབས་ཁོངས་ལུ་ཡོད་ཟེར་ཞུ་ནི་ལགས། དེ་སྦེ་ཡོད་ཟེར་ཞུ་དགོ་མི་འདི་ང་བཅས་ར་གི་ད་རེས་འཆར་གཞི་13གྱི་ང་བཅས་ར་མ་དངུལ་གྱི་བགོ་བཀྲམ་གཟིགསཔ་འདྲཝ་ཅིག་འབད་བ་ཅིན་བརྒྱ་ཆ་ལས་71འདི་ང་བཅས་ར་གི་ལས་རིམ་ལྔ་ཡོད་ས་ལས་ལས་རིམ་གཉིས་པ་འདི་ང་བཅས་ར་གི་Subsistence Farming Community ཟེར་ཡོད་པ་ལགས། ད་ཨ་ནི་འབདཝ་ད་ལུ་ད་Subsistence Farming ཟེརཝ་ད་ལུ་གཙོ་བོ་ར་ང་བཅས་ར་གི་གྲོང་གསེབ་ནང་ལས་ཕར་བཞུགས་མི་མི་སེར་ཉམ་ཆུང་གི་དོན་ལས་ཨིན་ལགས། ད་ཨ་ནི་གི་ནང་ལུ་མ་དངུལ་གྱི་བགོ་བཀྲམ་འབད་བ་ཅིན་བརྒྱ་ཆ་ལས་71དེ་ཅིག་ཨ་ནི་གུ་ཡོད་ལགས། ཏེ་གཞན་མི་འདི་ལུ་གནམ་མེད་ས་མེད་མེད་ལགས། ད་ཨ་ནི་བཟུམ་སྦེ་ར་ཅོག་ར་འཐདཔ་སྦེ་དཔེ་འབད་བ་ཅིན་ང་བཅས་ར་གི་ད་ང་བཅས་ར་ས་གཞི་གོང་འཕེལ་བཏང་ནི་གི་ཨིན་པས་ལགས། Land Development། ཨ་ནི་གི་ནང་ལུ་ཡང་ད་ང་བཅས་ར་འཕྲུལ་ཆས་འདི་ཚུ་ཉོ་སྦེ་འབདཝ་ད་ད་ཨ་ནཱ་ལུ་ང་བཅས་ར་གི་ཤེས་རྟོགས་ཅིག་ག་ཅི་བྱུང་སྟེ་ཡོད་ཟེར་བ་ཅིན་འབྲུག་རྒྱལ་ཁབ་ནང་ལུ་ང་བཅས་ར་མི་བཞི་ཡོད་པ་ཅིན་གཅིག་ཏེ་བཞི་ཆ་གཅིག་ཨིན་མས་སྨོ་ལགས། ད་one fourth། ཨ་ནེམ་ཅིག་འདི་ང་བཅས་ར་གི་ད་ས་གི་ཏེ་ཁོང་གི་བདག་དབང་ཡོད་མི་ཁོང་ར་གི་མིང་ཐོག་རྐྱབ་སྟེ་ཡོད་མི་གི་ཨེ་ཀར་གཅིག་ལས་མེན་ཅིག་འདུག་ཟེར་ཨ་ནི་སྦེ་ཐོན་ནུག་ལགས། ད་ཨ་ནི་འབདཝ་ད་ལུ་ང་བཅས་ར་ཁ་ཐུག་ལས་རྒྱབ་སྐྱོར་མང་ཤོས་ཅིག་ཁོང་ལུ་སྦེ་ཨིན་ལགས། ད་ཨ་ནི་འབདཝ་ད་ལུ་རྒྱབ་སྐྱོར་མེདཔ་འདི་མེན་ཟེར་ལགས། ད་ཨ་ནི་འབདཝ་ད་ལུ་ང་བཅས་ར་གི་འཆར་གཞི་13ལྟ་སྟེ་འབད་རུང་དེ་སྦེ་ར་ཨིན། ཏེ་ཀོསཊ་ཤེ་རིང་གི་ནང་ལས་ཏེ་ང་བཅས་ར་གཙོ་བོ་ར་ཁོང་ར་ལུ་སེམས་ཤུགས་ཅིག་བསྐྱེད་བཅུག་ནི་སྦེ་ཏེ་ཁོང་ར་གི་ཁ་ཐུག་ལས་ད་ཨ་རྟག་གི་ད་ལྟོ་འབད་དོ་བཟུམ་སྦེ་གི་ཕྱག་ལཱ་མེན་མ་ཤེས་ན་ཏེ་ཁོང་ར་གི་ཁ་ཐུག་ལས་དུམ་གྲ་ཅིག་ཚོང་འབྲེལ་གྱི་དོན་ལས་ཏེ་ལཱ་འབད་ཚུགས་པ་ཅིན་ཟེར་མནོ་སྟེ་སྦེ་དུམ་གྲ་རེ་ང་བཅས་ར་གི་གནས་སྐབས་འདི་ཚུ་གི་དེ་སྦེ་དུམ་གྲ་ཅིག་བཟོ་སྟེ་སྦེ་ཏེ་ཨ་ནཱ་ལུ་ཏེ་ཟད་འགྲོ་བགོ་བཤའ་ནང་ལས་ཕར་གནས་སྐབས་བཏོན་ཏེ་ཡོད་ཟེར་ཞུ་ནི། ལགས། ད་ཅི་ད་རིས་ང་བཅས་ཀྱི་ཏེ་རྒེད་འོག་ནང་ལས་ཕར་ཏེ་ན་ཧིང་བཟུམ་ཅིག་འབད་བ་ཅིན་ང་ར་མོང་སྒར་རྫོང་ཁག་ཏེ་རྒེད་འོག་17ནང་ལུ་ཏེ་ལྟ་སྐོར་ནང་འགྱོ་ཡི་ལགས། ཏེ་དུས་ཅི་གི་ལོ་ནང་ལུ་བཟུམ་ཅིག་འབད་བ་ཅིན་ཏེ་བསམ་རྩེ་རྫོང་ཁག་ནང་ལུ་ཏེ་རྒེད་འོག་15ནང་ལུ་ཏེ་ལྷོད་སྦེ་ཏེ་ལོག་ནཱ་འོང་སྦེ་བལྟཝ་ད་ལུ་ཏེ་རྒེད་འོག་ནང་ལུ་ཏེ་རྒེད་འོག་གི་ཏེ་འགོ་ཁྲིདཔ་ང་བཅས་ར་རྒཔོ་ཚུ་དང་གཅིག་ཁར་ལུ་འབྲེལ་བ་འཐབ་སྟེ་དྲི་ལན་རེ་འབད་བལྟཝ་ད་ལུ་མང་ཤོས་ཀྱིས་ད་གཡུས་སྒོ་ནང་ལུ་འབད་དེ་འབད་ཞུ་རུང་ད་ང་བཅས་ར་མི་གང་ག་རྒན་རྒས་རྐྱངམ་ཅིག་ལུས་དོ་ཟེར། ཏེ་ན་གཞོན་འདི་ཚུ་མང་ཤོས་ད་གནས་སྤོ་འགྱོ་བའི་གི་ཏེ་གནས་སྟངས་ནང་ལུ་ལྷོད་དོ་ཟེར། ད་ཨ་ནི་འབདཝ་ད་ལུ་ད་རིས་ད་ང་བཅས་ར་གི་ཏེ་གཡུས་སྒོ་ནང་ལས་ཕར་ཏེ་ན་གཞོན་འདི་ཚུ་འདི་ནང་ལུ་གྲོང་གསེབ་ནང་ལུ་ཏེ་སྡོད་དགོ་པ་ཅིན་ཏེ་སོ་ནམ་གྱི་ལཱ་ཏེ་འདི་ནང་ལུ་ནི་ལས་ང་བཅས་ཀྱིས་སོ་ནམ་གྱི་ལཱ་འབད་དགོ་པ་ཅིན་ཏེ་ཁོང་ལུ་མཐུན་རྐྱེན་ག་ཅི་བཟུམ་ཅིག་ར་དགོ་པས་ག་ཟེར་མི་ཅིག་ནཱ་བུ་གི་ཁ་ཐུག་ལས་དུས་ཚོད་མནོ་བསམ་ཅིག་བཏང་དོ་ག་ཟེར་མི་ཅིག་ལགས། ལགས། འདི་ང་བཅས་ར་གི་གཙོ་རིམ་ཅིག་དང་ཚ་གྱང་གནམ་མེད་ས་མེད་ཚ་གྱང་ཡོད་པའི་གི་གནས་སྟངས་ཅིག་ཨིན་ཟེར་ཞུ་ནི་ལགས། ད་གཙོ་བོ་ར་ད་ལྟོ་ནཱ་གིས་ཞུ་གནང་དོ་བཟུམ་སྦེ་ང་བཅས་ར་འདེམས་ཁོངས་ཀྱི་ལྟ་སྐོར་དང་དེ་བཟུམ་སྦེ་ང་ར་ཡང་ཏེ་རྫོང་ཁག་ཐེམ་ཐེ་ཁ་ལས་ཕར་ཏེ་གཡུས་སྒོ་ནང་ལས་ཕར་འགྱོ་འབདཝ་ད་ལུ་ཚ་གྱང་སྦོམ་ཤོས་འདི་ར་འདི་ཨིན་ལགས། ད་ང་བཅས་ར་གི་ད་སོ་ནམ་གྱི་ལཱ་འབད་མི་འདི་སྤྲོ་བ་ཞན་སུ་ཅིག་ཏེ་གྲོང་གསེབ་ལས་ང་བཅས་ར་ནཱ་ཁྲོམ་ཁ་ལུ་གནས་སྤོ་འོང་སྟེ་གང་ག་རྒན་རྒས་རྐྱངམ་ཅིག་ཏེ་ཨ་ནི་སྦེ་ལུསཔ་མས་ཟེར་ཨིན་ལགས། ད་ཨིནམ་ད་ལུ་ད་རེས་ཀྱི་གནས་སྟངས་འཕྲལ་ཁམས་ཅིག་ཁར་ང་ར་བལྟ་སྦེ་འབདཝ་ད་ལུ་ཏེ་འཕྲལ་འཕྲལ་སྐབས་འདི་ཏེ་སེམས་ཡང་ཏེ་ནཱ་རང་ལུ་སྤོབས་པ་ཅིག་ཐོབ་པས་ཟེར་ཞུ་ནི་ལགས། ད་ང་བཅས་ར་ན་གཞོན་ལ་ལུ་ཅིག་གིས་ཏེ་རང་གི་གཡུས་ཁ་ལུ་ལོག་སྟེ་སོང་ཞིནམ་ལས་ཁོང་ར་གི་ཏེ་མཉམ་ལས་ཚོགས་སྡེ་དང་དེ་ཚེ་སོ་ནམ་གྱི་སྡེ་ཚན་འདི་ཚུ་བཟོ་སྟེ་ཁོང་ར་གིས་ལཱ་འབདཝ་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་འདི་གི་དོན་ལས་ཏེ་ང་བཅས་ར་གི་ཁ་ཐུག་ལས་ད་ང་ད་ཅི་ཞུ་དོ་བཟུམ་སྦེ་འཕྲལ་ཁམས་ཅིག་ཁར་ང་བཅས་ར་གི་སིང་ག་པོར་ལུ་དང་དེ་བཟུམ་སྦེ་མར་བེང་ཀོག་ལས་མར་ང་བཅས་ར་གི་ནཱ་སོ་ནམ་གྱི་དང་འབྲེལ་བའི་གི་ད་ཚོང་འབྲེལ་གྱི་ལཱ་འབད་མི་ཨེག་རི་ཨེན་ཊར་པི་ནར་ཟེར་ཨིང་སྐད་ནང་འབད་བ་ཅིན་ཨ་ནི་ཚུ་བྱིན་ནི་གི་ད་དེ་བཟུམ་སྦེ་ཁོང་ར་གི་ཁ་ཐུག་ལས་ཕར་ལྟ་རྒྱ་མཐོང་རྒྱ་ཏེ་མངམ་སྦེ་ཐོབ་ནི་མས། ཡོན་ཏན་ཐོབ་ནི་མས། ད་ཨ་ནི་འབད་ནི་འདི་གིས་གོ་སྐབས་འདི་ཚུ་ཁོང་ལུ་ཕུལ་ཏེ་སྦེ་ད་ང་བཅས་ར་གིས་ཨ་ནི་བཟུམ་གྱི་ད་སྦྱོང་བརྡར་བྱིན་ནི་གི་ད་དེ་བཟུམ་སྦེ་ད་དཔེ་འབད་བ་ཅིན་ཏེ་ལ་ལུ་གིས་ཏེ་རང་གི་ད་བཟོ་སྐྲུན་ཁང་བཟུམ་སྦེ་རང་གི་ད་འགོ་བཙུགསཔ་བཟུམ་ཅིག་འབད་བ་ཅིན་འདི་ནང་ལུ་ཏེ་སྦྱོང་བརྡར་བྱིན་ནི་གི་ད་ཁྱད་རིག་གི་ ཏེ་རྒྱབ་སྐྱོར་འདི་ཚུ་བྱིན་ནི་ཡོད། ཏེ་དེ་བཟུམ་སྦེ་ར་ང་བཅས་ར་གི་ཁོང་ར་གི་འོས་འབབ་དང་བསྟུན་ཏེ་གིས་སྦེ་ལ་ལུ་ཅིག་ཁར་ལུ་ཏེ་ང་བཅས་ར་གི་འཕྲུལ་ཆས་འདི་ཚུ་ཏེ་ཉོ་ནི་གི་འདི་ནང་ལུ་ད་ཧྲིལ་བུམ་སྦེ་འབད་མ་ཚུགས་ཏེ་འབད་རུང་ར་ཏེ་ང་བཅས་ར་གི་ཟད་འགྲོ་བགོ་བཤའ་གི་ལམ་ལུགས་ལྟར་དུ་སྦེ་དུམ་གྲ་རེ་རྒྱབ་སྐྱོར་ཕུལ། ཏེ་ཨ་ནི་བཟུམ་གྱི་རྒྱབ་སྐྱོར་ཕུལ་ནི་ཡོད་ཟེར་ཞུ་ནི་ལགས། ད་ལྟོ་ན་གཞོན་གྱི་སྡེ་ཚན་ཏེ་ཨ་ནི་བཟུམ་སྦེ་ཏེ་སྦེ་ལེགས་ཤོམ་སྦེ་ཏེ་ཁོང་གནམ་མེད་ས་མེད་འདི་ནང་ལུ་སོ་ནམ་གྱི་ལཱ་ནང་ལུ་སྤྲོ་བ་བསྟན་ཏེ་མཉམ་ལས་ཚོགས་སྡེ་རེ་བཟོ་སྟེ་སོ་ནམ་གྱི་ཡང་སྡེ་ཚན་བཟོ་སྟེ་ཁོང་གི་ཁ་ཐུག་ལས་ལཱ་གནམ་མེད་ས་མེད་སྤྲོ་བ་བསྟན་སྦེ་འབད་མི་གི་སྡེ་ཚན་རེ་ཡོད་ག་ལགས་ད་ལྟོ། ད་སྡེ་ཚན་འདི་ལེ་ཤ་སྦེ་ར་ཡུཐ་ཀོ་ཨོ་པ་རེ་ཊིབ་ཟེར་ད་ཡུཐ་གུ་རུབ་ཟེར་ཨ་ནི་བཟུམ་སྦེ་ལེ་ཤ་ར་བཟོ་ནུག་ལགས། ད་འདི་ག་ང་བཅས་ར་གི་ནད་ཡམས་ཀོ་བིཌ་ཀྱི་སྐབས་ལུ་ཡང་ཏེ་ཧ་ལམ་ཅིག་བཟོ་ནུག་རོགས། མི་དབང་མངའ་བདག་རིན་པོ་ཆེ་གི་ཁ་ཐུག་ལས་ཐུགས་ཀྱི་བརྩེ་བ་གཟིགས་གནང་ང་བཅས་ར་གི་ས་གོ་འདི་ཚུ་ཡང་ཁོང་ལུ་ཏེ་ད་ཨ་ནི་སྦེ་ཏེ་གླར་ཅིག་ཟེར་མེན་པར་ཁོང་ར་གིས་ཏེ་གོ་སྐབས་གནང་སྦེ་སྦེ་ཏེ་ཨ་ནི་བཟུམ་གྱི་ལཱ་ཡང་འབད་ནུག་ལགས། ཏེ་ག་ར་ལེགས་ཤོམ་ང་བཅས་ར་གི་ད་ལྷན་ཁག་གི་ཁ་ཐུག་ལས་རྒྱབ་སྐྱོར་ཕུལ། ཏེ་འདི་ནང་ལུ་ག་ར་ཏེ་ལེགས་ཤོམ་སྦེ་འགྱོ་དོ་ག་ཟེར་བ་ཅིན་ལ་ལུ་རེ་རེ་གཉིས་གཉིས་ཏེ་ལེགས་ཤོམ་སྦེ་མ་འགྱོ་མི་ཡང་འདུག་ཟེར་ཞུ་ནི་ལགས། གནས་སྟངས་དཀའ་ངལ་སྟབས་བདེཝ་མ་བདེཝ་ཐོན་ནུག། ཏེ་ལ་ལུ་ཅིག་ཏེ་ལེགས་ཤོམ་འགྱོ་དོ་ཡོད་ལགས། ད་དཔེ་ཅིག་འབད་བ་ཅིན་ཕར་གཞལམ་སྒང་པན་སྦང་ལུ་རོགས་པན་སྦང་ཡུཐ་ཀོ་ཨོ་པ་རེ་ཊིབ་ཟེར་ཏེ་པན་སྦང་ལུ་ཏེ་ན་གཞོན་གྱི་རོགས་སྡེ་ཚན་ཅིག་གནམ་མེད་ས་མེད་ལེགས་ཤོམ་སྦེ་ལཱ་འབད་དོ་ཡོད། ང་ར་འདི་ཁོང་ལུ་ད་འདི་གནམ་མེད་ས་མེད་ངལ་རངས་ཡི་ཟེར་ཞུ་ནི་ལགས། ག་ར་ལ་ལུ་ཅིག་རོགས་ཁོང་སློབ་རིམ་12པ་ལྟ་ཚར། ལ་ལུ་10ལྟ་ཚར། ལ་ལུ་རོགས་ཏེ་མཐོ་རིམ་ཤེས་ཚད་ཡང་ཏེ་སྦྱང་ཚར་མི་གི་ན་གཞོན་འདི་ཚུ་འདུག་ལགས། ད་ཨ་ནི་འབདཝ་ད་ལུ་ཨ་ནི་བཟུམ་གྱི་གནས་སྟངས་འདི་ཚུ་ང་བཅས་ར་གིས་མཐོང་སྦེ་འབདཝ་ད་ལུ་རང་ཡང་གནམ་མེད་ས་མེད་སེམས་ཁ་ལུ་བློ་སྟོབས་ཅིག་ལགས་ལགས། ད་བྱུང་མས་ཟེར་ཞུ་ནི་ལགས། ད་དྲི་བ་མཇུག་ཅིག་ཞུ་དགོ་པས། ཏེ་ད་རིས་ཏེ་ང་བཅས་ར་ཏེ་འབྲུག་གི་མཉམ་ལས་ཚོགས་སྡེ་དང་སོ་ནམ་སྡེ་ཚན་གྱི་ཅེག་2025ཅན་མ་འདི་ད་འདི་ནང་ལུ་གསུང་གྲོས་གནང་། ཏེ་གསུང་གྲོས་གནང་ཚར་བའི་གི་ཤུལ་ལས་དེ་ལས་འདི་ཏེ་ང་བཅས་ར་ཏེ་ཅེག་འདི་ཏེ་བཅའ་ཁྲིམས་གུ་བསྒྱུར་བའི་སྒང་ལས་འདི་གིས་སྤྱིར་བཏང་མི་སེར་ལུ་ག་དེ་སྦེ་ཕན་ཐོགས་ཨིན་ན་ཏེ་མཇུག་ཅིག་ལགས། ལགས་སོ་ལགས། ལགས་སོ་བཀའ་དྲིན་ཆེ་ལགས། འདི་ང་ད་ཅི་གོང་ལུ་ཞུ་དོ་བཟུམ་སྦེ་ར་ཨིན་ལགས། ད་སྤྱིར་བཏང་གི་དང་པ་དང་པ་ར་ང་བཅས་ར་གི་ད་ད་ལྟོ་ཡོད་པའི་གི་བཅའ་ཁྲིམས་ནང་ལུ་སྟབས་མ་བདེཝ་ཡོད་མི་འདི་ཚུ་དཀའ་ངལ་འདི་ཚུ་སེལ་ཚུགས་ཟེར་ཞུ་ནི་ལགས། གཅིག་ཁྲིམས་མཐུན་སྦེ་བཟོ་ཚུགས་ཟེར་ཞུ་ནི་ལགས། འགན་ཁུར་དང་འགན་འཁྲི་ཡང་ལེགས་ཤོམ་སྦེ་ཧིང་སངས་ས་སྦེ་བཟོ་ཚུགས་ཟེར་ཞུ་ནི་ལགས། གཉིས་པ་ཟེརཝ་ད་ལུ་ཁག་ཆེ་ཤོས་ཆེ་ཤོས་ར་ང་ད་ཅི་གོང་ལུ་ཞུ་དོ་བཟུམ་སྦེ་ར་ཏེ་ང་བཅས་ར་འབྲུག་རྒྱལ་ཁབ་འདི་ཏེ་གངས་ལྗོངས་ར་བྱ་དང་རི་གི་རྒྱལ་ཁབ་འབད་ནི་འདི་གིས་ད་ང་བཅས་ར་ཐོན་སྐྱེད་ཚད་ལས་ཀྱི་ཐོན་ནི་མིན་ནུག། འདི་ཚུ་ག་ར་གཅིག་ཁར་བསྡུ་ལེན་འབད་དེ་གིས་སྦེ་ཅིག་མཉམ་ལས་ཚོགས་སྡེ་དང་སོ་ནམ་སྡེ་ཚན་འདི་ཚུ་བཟོ་བའི་སྒང་ལས་དེ་ལས་ཁོང་ར་གི་ཚོང་འབྲེལ་འདི་ཚུ་ཡང་ལེགས་ཤོམ་སྦེ་འགྱོ་བཏུབ་ཟེར་ཞུ་ནི་ལགས། ཚོང་འབྲེལ་འདི་ལེགས་ཤོམ་སྦེ་འགྱོ་བཏུབ་པའི་སྒང་ལས་འོང་འབབ་བཟོ་ཚུགས་ཟེར་ཞུ་ནི་ལགས། འོང་འབབ་འདི་ལེགས་ཤོམ་སྦེ་འགྱོ་ཚུགས་པའི་སྒང་ལས་ཁོང་ར་གི་འཚོ་བའི་གནས་སྟངས་ལུ་ཡར་རྒྱས་བཏང་ཚུགས། ད་རྒྱལ་ཁབ་ལུ་ཡང་ཕན་ཐོགས། མ་འོངས་པའི་གི་དོན་ལས་ལེགས་ཤོམ་སྦེ་ར་ཁེ་ཕན་འབྱུང་འོང་ཟེར། ང་བཅས་ར་མང་ཤོས་ཀྱིས་ར་ང་བཅས་ར་གི་ཁྲིམས་ཟེརཝ་ཅིག་ཏེ་འདི་ནང་ལུ་ཏེ་ཕར་ཉེས་བྱ་དང་ཉེས་ཁྲིམས་བཀལ་ནི་བཟུམ་སྦེ་ཐུགས་བཞེད་གནང་མས། དེ་སྦེ་མེན་པར་ཞིན་ན་ཁྲིམས་ཀྱི་ད་གཙོ་བོ་ར་ང་བཅས་ར་གི་ལམ་སྟོན་འདི་ཚུ་གནངམ་ཨིན་ཟེར་ཞུ་ནི་ལགས། ད་ཨ་ནི་འབད་ནི་གིས་ག་ར་ལུ་འཕྲལ་དང་ཕུགས་ལུ་ཏེ་རྒྱལ་ཁབ་ཀྱི་དོན་ལས་ཕན་ཐོགས་ཟེར་ཏེ་ཨ་ནི་ཅིག་ཞུ་གེ་ཟེར་ཞུ་ནི། ལགས་ལགས་སོ། གནམ་མེད་ས་མེད་བཀའ་དྲིན་ཆེ། ལགས་སོ། ད་ད་རིས་ལས་རིམ་ནང་ལུ་གཙོ་བོ་ར་ཏེ་ད་རིས་ང་བཅས་ར་ཏེ་མཉམ་ལས་ཚོགས་སྡེ་དང་དེ་ལས་ཏེ་སོ་ནམ་སྡེ་ཚན་འདི་ཚུ་བཟོ་དགོ་མི་གི་དམིགས་ཡུལ་གཙོ་བོ་ར་ད་ལྟོ་ཏེ་མི་རྗེ་བློན་པོ་གིས་གསུངས་དོ་བཟུམ་འབད་བ་ཅིན་ད་རིས་ང་བཅས་ར་རྒྱལ་ཁབ་ནང་ལུ་ཏེ་ང་བཅས་ར་གི་ཐོན་ཁུངས་འདི་ཚུ་འབོར་ཆེ་ཏོག་ཏོ་སྦེ་ཐོན་དགོ་པ་ཅིན་ད་ཨ་ནི་བཟུམ་སྦེ་ང་བཅས་ར་མཉམ་ལས་ཚོགས་སྡེ་དང་ཏེ་ང་བཅས་ར་སོ་ནམ་གྱི་སྡེ་ཚན་འདི་ཚུ་བཟོ་ཞིནམ་ལས་ཚུར་ཏེ་ཁོང་གི་ཁ་ཐུག་ལས་ལཱ་འདི་ཚུ་མ་བཏུབ་བཏུབ་སྦེ་འབད། དེ་ལས་ཐོན་ཁུངས་འདི་ཚུ་འབོར་ཆེ་ཏོག་ཏོ་སྦེ་ཐོན་མི་ག་ལས་དེ་ལས་ཏེ་ང་བཅས་ར་ཚོང་འབྲེལ་གྱི་ནང་འབད་དེ་འབད་ཞིནམ་དཀའ་ངལ་ག་ནི་ཡང་མ་ཐོན་པར་འབད་ཚུགས་ནི་ཨིནམ་ལས་བརྟེན་ཏེ་གིས་སྦེ་ད་རིས་འདི་ཚུ་གསུང་གྲོས་གནང་མི་འདི་གཙོ་བོ་དེ་སྦེ་ཨིན་ཟེར་གསུངམ་ཨིན་མས་ཟེར་ཞུ་ནི་ལགས། ལས་རིམ་གཟིགས་གནང་མི་ག་ར་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། འཇིག་རྟེན་དབང་ཕྱུག་ཚོགས་པ་གིས་གསལ་བསྒྲགས་འབད་མི་ནང་འཇིག་རྟེན་དབང་ཕྱུག་དུང་སྒྲུབ་འགོ་འདྲེན་འཐབ་ནིའི་དོན་ལུ་ཚོགས་པའི་ལོ་ལྟར་ཡོངས་ཁྱབ་ཞལ་འཛོམས་ཐེངས་12པ་དེ་རང་ཟླ་4པའི་ཚེས་20 སྤྱི་ཟླ་6པའི་སྤྱི་ཚེས་5ལུ་ས་གནས་འབྲུག་ཚོང་དང་བཟོ་གྲྭ་ཚོགས་སྡེ་ཞལ་འཛོམས་ཁང་ནང་ལུ་སྦེ་ཚོགས་གནང་ནི་ཨིནམ་ལས་ཚོགས་པའི་ནང་ཐོ་བཀོད་གནང་ཡོད་མི་འཐུས་མི་ཡོངས་དང་ཐོ་བཀོད་གནང་ནི་དང་འདོད་ཡོད་མི་དེ་ལས་དད་ཅན་གྱི་མི་སེར་ག་ར་ཨིན་རུང་གོང་འཁོད་ཚེས་གྲངས་ཀྱི་དྲོ་པ་ཆུ་ཚོད་9དང་སྐར་མ་30ལུ་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་179999959ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཡོད་མི་མི་ངོ་དང་ལས་སྡེ་དེ་ལས་བཙུགས་སྡེ་ཚུ་གིས་དངུལ་ཁང་དང་གཅིག་ཁར་མཉམ་འབྲེལ་འབད་ཐོག་ལས་བི་ཌི་བི་ཞབས་ཏོག་ཟེར་མི་ལས་སྡེ་དངུལ་ཁང་སྦེ་ཐོ་བཀོད་འབད་ནིའི་དོན་ལུ་རང་སོའི་འབྲེལ་ཆགས་ཡི་གུ་ཚུ་བཙུགས་གནང་ཟེར་ཨིན་མས། ལས་སྡེ་དངུལ་ཁང་འདི་དངུལ་འབྲེལ་ཞབས་ཏོག་ཁྱབ་སྤེལ་འབད་ཐབས་དང་ལཱ་གཡོག་གི་གོ་སྐབས་བཟོ་ནི་དེ་ལས་སྟབས་བདེ་ཧིང་དང་འཇོན་ཐང་གི་དོན་ལུ་ཨང་གནས་ཅན་གྱི་དངུལ་འབྲེལ་ཞབས་ཏོག་ཡར་དྲག་གཏང་ནི་ལུ་དམིགས་གཏད་བསྐྱེད་དེ་འགོ་བཙུགས་དོ་ཡོདཔ་ཨིན་མས། དེ་འབདཝ་ལས་འོས་འབབ་ལྡན་མི་ཚུ་གིས་རང་སོའི་འབྲེལ་ཆགས་ཡི་གུ་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་རང་སོའི་ཉེ་འདབས་ལུ་ཡོད་པའི་འབྲུག་གོང་འཕེལ་དངུལ་ཁང་གི་ཡན་ལག་ཡིག་ཚང་ཚུ་ནང་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཉེ་འདབས་ཀྱི་ཡན་ལག་ཡིག་ཚང་ཚུ་ནང་ལུ་མཇལ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bdb.bt ནང་ལུ་གཟིགས་གནང་ཟེར་ཨིན་མས། དབང་འདུས་ཕོ་བྲང་རྫོང་ཁག་ལས་སྐྱེས་ལོ་28ཁྲག་དེ་བི་པོ་ཟི་ཊིབ་འབད་མི་ངོམ་ཉི་མ་རྒྱལ་མཚན་འདི་མཁལ་རྡོག་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་སྨན་བཅོས་ཀྱི་ཐབས་ཤེས་གཞན་ག་ནི་ཡང་མེདཔ་ལས་བྱང་སེམས་ཆེ་བའི་འབྲུག་མི་ཁྲག་དེ་བི་པོ་ཟི་ཊིབ་དང་ཨོ་པོ་ཟི་ཊིབ་སྐྱེས་ལོ་21ལས་60གི་བར་ན་འབད་མི་ཚུ་གིས་མཁལ་རྡོག་ཞལ་འདེབས་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་ཕུལཝ་ཨིན་མས། ཁེ་ཏོ་ཞལ་འདེབས་གནང་སྟེ་ཡོད་མི་ཚུ་གིས་ 17681556 དང་ 17370882 ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལོ་ངོ་དགུ་ལྷགཔ་ཅིག་གི་རིང་བསྟན་འཛིན་ཤེས་རིག་གྲོས་སྟོན་གྱིས་སྤུས་ཚད་ཅན་གྱི་རྒྱལ་སྤྱིའི་གནས་ཚད་ཁར་སློབ་ཕྲུག་ཚུ་ལུ་མ་འོངས་པའི་གནས་སྟངས་ལེགས་ཤོམ་བཟོ་ནི་ལུ་ལམ་སྟོན་འབད་དོ་ཡོདཔ་ཨིན་མས། བློ་གཏད་ཅན་གྱི་ཤེས་རིག་གྲོས་སྟོན་ལས་སྡེ་ཅིག་འབདཝ་ལས་ཨོསི་ཊེ་ལི་ཡ་དང་ཀེ་ན་ཌ་སིང་ག་པོར་དེ་ལས་རྒྱ་གར་རྒྱལ་ཁབ་ཚུ་གི་གཙུག་ལག་སློབ་སྡེ་ཚུ་ནང་འཛུལ་ཞུགས་དང་སློབ་ཕྲུག་གི་སྐྱེལ་ཐམ་གྱི་ཞུ་ཡིག་དེ་ལས་མི་ངོ་རྐྱང་ཚུ་ལུ་ལཱ་གཡོག་དང་འབྲེལ་བའི་བསླབ་སྟོན་ཚུ་ཡང་ཕུལ་དང་ཕུལ་བཞིན་སྦེ་ར་ཡོདཔ་ཨིན་མས། དེ་མ་ཚད་བསྟན་འཛིན་ECPF་གིས་ཨའི་ཨེལཊསི་དང་PTE་ཆོས་རྒྱུགས་ཀྱི་འཐུས་ཚུ་ཡང་བརྒྱ་ཆ་50་མར་ཕབ་སྦེ་ཕུལ་དོ་ཡོདཔ་མ་ཚད་གཙུག་སྡེ་ཚུ་དང་མཉམ་འབྲེལ་འབད་ཐོག་སློབ་འཐུས་བརྒྱ་ཆ་50་ཚུན་སློབ་གཉེར་གྲོགས་རམ་གྱི་གོ་སྐབས་ཚུ་ཡང་བྱིན་དོ་ཡོདཔ་ཨིན་མས། ཨོསི་ཊེ་ལི་ཡ་གི་གཙུག་ལག་སློབ་སྡེ་གཙོ་བོ་ཚུ་གི་ཐད་ཀར་གྱི་ངོ་ཚབ་ཅིག་ཡང་འབདཝ་ལས་བློ་གཏད་ཚུགས་པའི་ཞབས་ཏོག་ཚུ་ཕུལ་དོ་ཡོདཔ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་མངའ་བདག་རིན་པོ་ཆེའི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་དོན་ཚུ་འབད་མེད་ལྷུན་གྱིས་གྲུབ་ཐབས་ལུ་དམིགས་ཏེ་ཐིམ་ཕུག་ཀ་ཝང་རྒེད་འོག་བེ་ཀ་ན་གུ་རུ་ལྷ་ཁང་ནང་ལུ་སྦེ་རང་ཟླ་4པའི་21ལས་གནམ་གང་ཚུན་ལོ་ལྟར་གནང་སྲོལ་ཡོད་པའི་རྒྱལ་བའི་བཀའ་འགྱུར་དག་ཚར་གནང་ནི་ཨིནམ་ལས་དད་ལྡན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ཐིམ་ཕུག་ལས་ལྷ་ས་ལུ་ཉིན་གྲངས་18ཀྱི་རིང་བཱསི་ཀྱི་ཐོག་ལས་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་20སྦེ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ལ་དྭགས་ལུ་ཡང་ཉིན་གྲངས་11གི་རིང་གནམ་གྲུ་གི་ཐོག་ལས་ཏི་རུ་དངུལ་ཀྲམ་སྟོང་ཕྲག་80སྦེ་གནས་སྐོར་འཁྱིད་ནི་གི་ལས་རིམ་ཡོད་ཟེར་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཕུལ་དོ་ཡོདཔ་ལས་མཇལ་ནི་ཐུགས་འདོད་ཡོད་མི་ཚུ་གིས་ 17558396 ནང་ལུ་འབྲེལ་བ་འཐབ་གནང་ཟེར་མས། རྒྱལ་ཡོངས་ཁྱིམ་བཟོ་གོང་འཕེལ་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་བསམ་གྲུབ་ལྗོངས་མཁར་སྟོད་དང་ངང་ལམ་ལུ་མི་སྡེའི་ཞབས་ཏོག་ལྟེ་བ་གྲུབ་ཡོད་མི་དེ་སྤྱི་ཟླ་7པའི་སྤྱི་ཚེས་1ལས་ཞབས་ཏོག་ཕུལ་ནི་འགོ་བཙུགས་འོང་ཟེར་མས། ཞབས་ཏོག་ལྟེ་བ་དེ་ནང་ལུ་ཨ་ལོ་གཅེས་སྐྱོང་དང་མཛོད་ཁང་བསླབ་སྟོན་ཁང་མིག་མི་སྡེའི་གྲོས་འཛོམས་ཁང་རིག་རྩལ་གོང་འཕེལ་ཁང་མིག་དེ་ལས་གནས་སྐབས་སྡོད་གནས་ཡོདཔ་མ་ཚད་བསམ་གྲུབ་ལྗོངས་མཁར་ལུ་ཨིན་པ་ཅིན་ཕྱགས་སྙིགས་བསྡུ་འཇོམས་འབད་ས་ཡང་ཡོད་ཟེར་མས། སྤྲོ་བ་ཡོད་མི་མི་སྡེའི་ལས་ཚོགས་དང་ངོ་རྐྱང་ཚུ་གིས་ལག་ལེན་འཐབ་ནི་གི་དོན་ལུ་རང་སོའི་གྲོས་འཆར་ཚུ་སྤྱི་ཟླ་6པའི་སྤྱི་ཚེས་15གི་ནང་འཁོད་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ལུང་ཕྱོགས་འཛིན་སྐྱོང་པ་བཀྲ་ཤིས་སྟོབས་རྒྱས་དང་གཅིག་ཁར་ 17444451 དང་ trashit.topgay@nhdcl.com ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གི་ཁྲལ་ཡང་ཚད་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལེགས་བྱབ་ཀྱི་སྒྲིག་གོ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ www.bdfl.bt ནང་ལས་ཕབ་ལེན་འབད་དེ་སྤྱི་ཟླ་6པའི་སྤྱི་ཚེས་8ཉི་མ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉི་མ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཚོང་འབྲེལ་དུས་ཚོད་ཁར་ office.assistant@bdfl.bt ནང་ལུ་འབྲེལ་བ་འཐབ་གནང་ཟེར་མས། བཀྲ་ཤིས་བརྡ་དོན་བརྒྱུད་འབྲེལ་ཚད་ཀྱིས་གསལ་བསྒྲགས་འབད་མི་ནང་ཧོ་ནར་600སི་རིསི་མཁོ་མངགས་འབད་ནི་གི་གོ་སྐབས་ཕུལ་དོ་ཟེར་མས། ཁྱོད་ར་ཧོ་ནར་600པྲོ་དང་ཧོ་ནར་600མཁོ་མངགས་འབད་བ་ཅིན་དངུལ་ཀྲམ་སྟོང་ཕྲག་7མར་ཕབ་སྦེ་ཐོབ་ཚུགསཔ་མ་ཚད་ཧོ་ནར་ཝཆ་པྲོ་ཧོ་ནར་ཨིཡར་བཌསི་ཨི་སིམ་ཨེག་ཊི་ཝེ་ཤཱན་ཚུ་རིན་མེད་སྟོང་པ་སྦེ་ཐོབ་ནི་དང་ཟླ་རིམ་བཞིན་དུ་ལོ་གཅིག་གི་རིང་ 7GB ཌེ་ཊ་ཡོད་ཟེར་མས། དེ་བཟུམ་སྦེ་ཧོ་ནར་ལའིཊ་མཁོ་སྒྲུབ་འབད་བ་ཅིན་ཧོ་ནར་ཨིཡར་བཌསི་ཨི་སིམ་ཨེག་ཊི་ཝེ་ཤཱན་ཚུ་རིན་མེད་སྟོང་པ་སྦེ་ཐོབ་ནི་དང་ཟླ་རིམ་བཞིན་དུ་ལོ་གཅིག་གི་རིང་ 7GB ཌེ་ཊ་ཡོད་ཟེར་མས། མཁོ་མངགས་འབད་ནི་གི་དོན་ལུ་བཀྲ་ཤིས་བརྒྱུད་འཕྲིན་གྱི་འབྲེལ་སྟེགས་དང་ཡང་ན་ངོས་འཛིན་ཅན་གྱི་ཧོ་ནར་ཚོང་པ་དེ་ལས་གཤམ་འཁོད་ཀྱི་ཁ་བྱང་ཚུ་ནང་ལུ་འབྲེལ་བ་འཐབ་གནང་ཟེར་མས། ཁ་གསལ་དང་མཁོ་མངགས་དེ་ལས་གོང་ཚད་ཚུ་གི་སྐོར་ལས་ www.tashicell.com/honor-600-series-pre-booking ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གི་ཁྲལ་ཡང་ཚད་འཛིན་གྱི་གསལ་བསྒྲགས། འབྲུག་རྒྱལ་ཁབ་ཀྱི་ས་གནས་ཁག་ལས་ཕར་རྒྱང་མཐོང་གཟིགས་བཞུགས་མི་དང་སྙན་གསན་བཞུགས་མི་ག་ར་ལུ་ཚེ་དབང་གིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ད་ནཱ་ལས་མར་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་གོ་རིམ་སྒྲིག་སྟེ་སྦེ་རྒྱང་སྲིང་ཞུ་གེ། འདི་ཚུ་གི་གྲས་ཁ་ལས་དང་པ་ར་གནས་ཚུལ་ཞུ་གེ། གནས་ཚུལ་གཙོ་དོན། མི་དབང་རྒྱལ་བཙུན་མཆོག་གིས་ད་རེས་ཐིམ་ཕུག་ཁས་བླངས་རི་མོ་ཚོགས་པའི་གི་ནང་ལུ་ཧར་ཨེགསི་པེ་རེ་ཤཱན་ཟེར་མི་ལོ་ལྟར་གྱི་རི་མོ་འགྲེམས་སྟོན་ཐེངས་དགུ་པའི་གི་སྒོ་འབྱེད་རྟེན་འབྲེལ་ནང་དབུ་བཞུགས་མཛད་གནང་ཡི། མི་དབང་མངའ་བདག་རིན་པོ་ཆེ་གིས་ཧོང་ཀོང་དང་མ་ལེ་ཤི་ཡ་དེ་ལས་ཨིན་ཌོ་ནེ་ཤི་ཡ་དང་སིང་ག་པོར་ལས་ཊི་ཊར་ཟེར་མི་གི་ཧོམ་ཕུ་རྐྱབ་མི་འདི་ཚུ་ལུ་གཟེངས་བསྟོད་གནང་ཡོདཔ་ཨིན། ད་རེས་མི་དབང་རྒྱལ་བཙུན་མཆོག་གི་འཁྲུངས་སྐར་དུས་སྟོན་དང་འབྲེལ་ཏེ་སྦེ་གཞུང་གིས་ཨ་ལོ་གསུམ་པའི་གི་འཐུས་ཀྱི་ལམ་ལུགས་དེ་སྒོ་འབྱེད་འབད་གནང་ཡི། ད་གནས་ཚུལ་ཚུ་ཁ་གསལ་ཏེ་སྦེ་ཞུ་གེ། མི་དབང་རྒྱལ་བཙུན་མཆོག་གིས་ད་རེས་ཐིམ་ཕུག་ཁས་བླངས་རི་མོ་ཚོགས་པའི་གི་ནང་ལུ་ཧར་ཨེགསི་པེ་རེ་ཤཱན་ཟེར་མི་ལོ་ལྟར་གྱི་རི་མོ་འགྲེམས་སྟོན་ཐེངས་དགུ་པའི་གི་སྒོ་འབྱེད་ཀྱི་རྟེན་འབྲེལ་ནང་དབུ་བཞུགས་མཛད་གནང་ཡི། ཏེ་རི་མོ་འགྲེམས་སྟོན་དེ་ཨམ་སྲུ་དེ་ཚུ་གིས་མི་དབང་རྒྱལ་བཙུན་མཆོག་ལུ་གུས་འདུད་ཞུ་ནི་དང་འབྲུག་པའི་གི་ཨམ་སྲུ་རི་མོ་མཁནམ་དེ་ཚུ་གི་གསར་གཏོད་དང་ལོ་རྒྱུས་དེ་ཚུ་བརྩི་སྲུང་འབད་ནི་གི་དོན་ལས་འགོ་འདྲེན་འཐབ་ཡོདཔ་ཨིན་པས། མི་དབང་རྒྱལ་བཙུན་མཆོག་གིས་འགྲེམས་སྟོན་འདི་གཞུང་འབྲེལ་དུ་སྒོ་འབྱེད་གནང་མི་དང་བསྟུན་རི་མོ་ཚུ་གཟིགས་ཞིབ་གནང་ནུག། ད་རེས་ཀྱི་འགྲེམས་སྟོན་ནང་ལོ་དྲུག་འབད་མི་བུམོ་ཚུ་བརྩིས་ཏེ་རྒྱལ་ཁབ་ནང་འཁོད་ལས་ཨམ་སྲུ་73གྱི་རི་མོ་ཚུ་འགྲེམས་སྟོན་འབད་དོ་ཡོདཔ་ཨིན་མས། ཏེ་ཧར་ཨེགསི་པེ་རེ་ཤཱན་ཟེར་མི་རི་མོ་འགྲེམས་སྟོན་འདི་སྒྱུ་རྩལ་མཁནམ་ཚུ་ལུ་ཁོང་རའི་རི་མོ་གི་རིག་རྩལ་དང་ལྕོགས་གྲུབ་ཚུ་གསལ་སྟོན་འབད་ནི་གི་དོན་ལས་སྤྱི་ལོ་2014ལུ་གཞི་བཙུགས་འབད་ནུག། དུས་ཅི་གི་འགྲེམས་སྟོན་འདི་མི་དབང་རྒྱལ་བཙུན་མཆོག་དགུང་ལོ་36བཞེས་པའི་འཁྲུངས་སྐར་དུས་སྟོན་གྱི་རྒྱུན་དུ་ལུ་སྦེ་ཟླཝ་གཅིག་གི་རིང་འགོ་འདྲེན་འཐབ་ནི་ཨིནམ་ད་འདི་ནང་ཨམ་སྲུ་ཚུ་གིས་འགོ་ཁྲིད་འབད་དེ་གོ་བསྡུར་ཞལ་འཛོམས་དང་གྲོས་བསྡུར་གྱི་ལས་རིམ་དེ་ལས་འགྲེམས་སྟོན་དང་མཉམ་འབྲེལ་གྱི་ལས་རིམ་ཚུ་འགོ་འདྲེན་འཐབ་ནི་ཨིན་མས། ཏེ་འགྲེམས་སྟོན་འདི་ནང་རི་མོ་འགྲེམས་སྟོན་འབད་མི་ཚུ་གི་གྲས་ལས་གཅིག་སྲི་ཇན་གི་རི་གིས་འགྲེམས་སྟོན་འབད་མི་ལི་བེ་རེ་ཤཱན་ཟེར་མི་འདི་ཨིན་མས། འདི་ཡང་མོ་གིས་ཧཱ་རྫོང་ཁག་ནང་དང་ཕུའི་གཞུང་ལམ་ཚུ་ལས་བསྡུ་ལེན་འབད་དེ་ཡོད་མི་ལྟ་མི་106ལག་ལེན་འཐབ་སྟེ་རི་མོ་ཚུ་བཀོད་དེ་ཡོདཔ་ཨིན་མས། ཏེ་རི་མོ་འདི་གཟིགས་པའི་སྐབས་རྟའི་དྲིལ་བུ་གི་སྐད་བཟུམ་སྦེ་གོཝ་ཨིན་མས། ཧེ་མ་ཨིན་པ་ཅིན་ཏེ་ང་བཅས་ཁོང་ལུ་སྨོ་ཡར་ལས་ཕར་ལ་ནང་ལས་ཕར་འགྱོཝ་ད་ཅ་ལ་འབག་ནི་དོན་ལུ་ཁུར་ཆ་འབག་ནི་དོན་ལུ་ཡུཛ་འབད་མི་འདི་ཚུ་གཟིགས་ཨ་ནི་འབདཝ་མས་པ་ལགས། But the issue is that ང་སྦེ་ཊིཊ་མི་འབད་པ་ལགས། So the two that is alive ད་ལྟོ་ཁོང་མ་ཤི་མི་འདི་ཚུ་གི་དོན་ལུ་ཀའིནཌ་སྦེ་ཊིཊ་འབད་ན་so that ཁོང་ལི་བ་རེཊ་འགྱོ་སྦེ་ཏེ་ཨ་ནི་ཇོའིན་འབད་སྦེ་108རྫོང་ཟེར་ལགས། 108། དེ་ལས་གཞན་མི་འགྲེམས་སྟོན་ཅིག་འདི་མོང་སྒར་ལས་སེང་གེ་དབང་མོ་གིས་ཚོན་ཁྲ་མ་འདྲཝ་སྦེ་ཡོད་མི་རྟ་བཞི་གསལ་སྟོན་འབད་མི་འདི་ཨིནམ་ད་འདི་གིས་ས་ཆུ་མེ་རླུང་གི་འཇིགས་པ་ལས་ཉེན་སྲུང་འབད་ནི་དང་དུས་ཅི་རང་ལུ་གནམ་ལོ་མེ་ཕོ་སྟག་ལོ་གི་བརྡ་མཚོན་སྟོནམ་ཨིན་མས། འདི་ག་ར་ང་བཅས་བཅའ་མར་གཏོགས་མི་བུམོ་ཙང་ཙང་ཡོད་པ་ལགས། ཏེ་ཨ་ནི་འབད་ནི་འདི་གིས་ཏེ་དམིགས་ཡུལ་འདི་ང་གིས་ཁག་གསུམ་སྦེ་བཞག་སྟེ་ཡོད་ལགས། ཁག་གཅིག་འདི་དང་པ་ང་བཅས་འབྲུག་རྒྱལ་ཁབ་ཀྱི་ད་རེས་ནངས་པ་གཞུང་སྐྱོང་འདི་ལོ་གོ་འདི་ང་བཅས་ཀྱི་རྟ་ཡོད་པ་ཏེ་སྨོ་ལགས། ཨ་ནི་གི་གཅིག། ཏེ་གཉིས་པ་སོངམ་ད་ལུ་གཉིས་པ་འདི་དུས་ཅི་གི་ལོ་ག་འདི་ལོ་རྟ་འབད་དོ་བ་ལགས། ཨ་ནི་སྦེ་གཅིག། ཏེ་གསུམ་པ་ཟེརཝ་ད་ལུ་ང་བཅས་ཀྱི་ཨ་ནི་ཁོང་གི་ཨ་ནི་ས་ཆུ་མེ་རླུང་གི་ག་ར་འབད་སྦེ་རླུང་རྟ་གི་ཨ་ནི་བཅང་སྟེ་ཡོད་པ་ལགས། ཏེ་ཨ་ནི་འདི་ཚུ་གིས་སྦེ་ང་བཅས་ར་རླུང་རྟ་འདི་གནམ་མེད་ས་མེད་ང་བཅས་ར་གི་མི་ཚེ་ནང་ལུ་ཁག་ཆེ་བ། འདི་དང་གཅིག་ཁར་བཀྲ་ཤིས་སྒང་ལས་ཚེ་རིང་གཡུ་སྒྲོན་གྱིས་ཡང་རླུང་རྟ་ལྔ་གསལ་སྟོན་འབད་བའི་བསྒང་ར་འདུག། ཏེ་རི་མོ་གིས་འགྲོ་བ་རིགས་དྲུག་ག་ར་ལུ་ཞི་བདེ་དང་དགའ་སྐྱིད་ཀྱི་དོན་ལས་སྨོན་འདེབས་ཚུ་གསལ་སྟོན་འབདཝ་ཨིན་མས། འདི་ཅིག་ཏེ་ལོ་རྟགས་ཀྱི་ལོ་རྟགས་འབད་ནི་འདི་གིས་དེ་ལས་ངེ་གི་ལོ་ནང་ཡང་ཕོག་མས་ཟེར་མནོ་སྟེ་དེ་ལས་ཨ་ནི་གོ་སྐབས་བཟང་པོ་ཅིག་མས་ཟེར་མནོ་སྟེ་ང་གིས་ཨ་ནི་འདི་བཟོ་ཡི་ཟེར་ཞུ་ནི་ལགས། དེ་ལས་ཨ་ནི་བཟོ་སྟེ་ཨ་ནི་ཧ་ལམ་འགོ་ལས་འགོ་ཅིག་ཏེ་དེ་འབདཝ་ད་གོ་སྐབས་ང་བཅས་བུམོ་འདི་ཚུ་གི་དོན་ལས་གོ་སྐབས་བཟངམ་ཅིག་མས་ཟེར་མནོ་སྟེ་དོན་རྩ་འགེངས་ཏེ་དེ་སེམས་དགའ་སྦེ་གོ་སྐབས་བཟངམ་ཅིག་མས་ཟེར་མནོ་སྟེ་ཞུ་བཟོ་ཟེར་ཞུ་ནི་ལགས། ད་རུང་འགྲེམས་སྟོན་འདི་ནང་ཏཱ་ར་ཡ་ན་གླིང་ག་ནང་སྦེ་ཨམ་སྲུའི་སྒྱུ་རྩལ་མཁནམ་དང་གསར་གཏོད་ཀྱི་ཚོང་ལཱ་འབད་མི་ཚུ་གིས་ཡང་ཁོང་རའི་རིག་རྩལ་ཚུ་གསལ་སྟོན་འབད་དོ་ཡོདཔ་ཨིན་མས། འགོ་འདྲེན་འཐབ་མི་ཚུ་དང་འཁྲིལཝ་ད་ལས་རིམ་འདི་ཡང་སྒྱུ་རྩལ་དང་གསར་གཏོད་ཀྱི་ལས་རིམ་ནང་ཨམ་སྲུ་མང་སུ་ཅིག་གིས་གྲལ་ཁར་གཏོགས་བཅུག་ནི་གི་དོན་ལུ་ཨིན་ཟེར་བཤད་ཅི། ཏེ་ཧར་ཨེགསི་པེ་རེ་ཤཱན་ཟེར་མི་རི་མོ་འགྲེམས་སྟོན་ཐེངས་དགུ་པ་འདི་ཐིམ་ཕུག་ཁས་བླངས་རི་མོ་ཚོགས་པ་གིས་དུས་ཅི་ལོ་གཅིག་གི་རིང་འགོ་འདྲེན་འཐབ་མི་རླུང་རྟའི་རི་མོ་འགྲེམས་སྟོན་གྱི་ཆ་ཤས་ཅིག་ཨིན་མས། རི་མོ་འགྲེམས་སྟོན་འདི་ཤུལ་མའི་ཟླཝ་གི་སྤྱི་ཚེས་4ཚུན་མི་མང་གི་དོན་ལུ་སྒོ་ཕྱེ་སྟེ་བཞག་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་དེ་ལས་མི་དབང་རྒྱལ་སྲས་འཇིགས་མེད་རྣམ་རྒྱལ་དབང་ཕྱུག་མཆོག་དང་མི་དབང་རྒྱལ་སྲས་ཨོ་རྒྱན་དབང་ཕྱུག་རྣམ་གཉིས་སྦེ་ཀུན་གསལ་ཕོ་བྲང་ལུ་བདུན་ཕྲག་གཅིག་གི་རིང་ལུ་གནང་མི་གི་ཐིམ་ཕུག་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་གྲོལ་གནང་སར་བྱོན་ཏེ་སྦེ་ཐུགས་སྨོན་ཚུ་གནང་ཡི། ཏེ་དེ་སྒང་མི་དབང་རྒྱལ་བཙུན་མཆོག་དགུང་ལོ་36བཞེས་པའི་གི་འཁྲུངས་སྐར་དུས་སྟོན་བརྩི་སྲུང་ཞུ་ནི་གི་དོན་ལུ་འབྲུག་མི་ཡོངས་ཀྱི་ངོ་ཚབ་སྦེ་སྨོན་ལམ་ཆེན་མོ་གི་ཚོགས་ཆུང་གིས་སྦེ་སྐུ་གསུང་ཐུགས་ཀྱི་མཎྜལ་དེ་ཚུ་ཕུལ་ནུག། ཏེ་འཛམ་གླིང་ཞི་བདེ་གི་དོན་ལས་གནང་མི་གི་སྨོན་ལམ་ཆེན་མོ་དེ་སྐྱབས་རྗེ་རིན་པོ་ཆེ་གིས་དབུ་བཞུགས་མཛད་གནང་ནུག། ཧོང་ཀོང་དང་མ་ལེ་ཤི་ཡ་དེ་ལས་ཨིན་ཌོ་ནེ་ཤི་ཡ་དང་སིང་ག་པུར་ལས་ཊི་ཊར་ཟེར་མི་གི་ཧུམ་ཕུ་རྐྱབ་མི་དེ་ཚུ་ལུ་གཟེངས་བསྟོད་གནང་ཡོདཔ་ཨིན། ཏེ་འཐུས་མི་21 འབད་མི་སྡེ་ཚན་དེ་ཀྲིཤ་ལི་ཨོན་དང་ཨི་རིག་ལི་ཨོན་གྱིས་འགོ་ཁྲིད་འབད་ཡོདཔ་ད་གཟེངས་བསྟོད་དེ་ཁོང་ཆ་ཁྱབ་ཀྱིས་འབྲུག་མི་དེ་ཚུ་ལུ་ཕྱག་ཕྱིད་གང་དྲག་ཞུ་ཡོད་པའི་གི་ངོས་འཛིན་ལུ་ཨིན་པས། སྡེ་ཚན་འདི་གིས་ན་ཧིང་སྤྱི་ཟླ་11པའི་ནང་འཛམ་གླིང་ཞི་བདེའི་སྨོན་ལམ་ཆེན་མོའི་སྐབས་དང་མི་དབང་རྒྱལ་བཙུན་མཆོག་དགུང་ལོ་36བཞེས་པའི་འཁྲུངས་སྐར་དུས་སྟོན་དང་འབྲེལ་འབྲུག་མི་སྟོང་ཕྲག་ལྷགཔ་ཅིག་ལུ་ཧུམ་ཕུ་རྐྱབ་ནི་གི་ཞབས་ཏོག་ཚུ་བྱིན་ཡོདཔ་ཨིན་མས། ད་རུང་སྡེ་ཚན་འདི་གིས་བདེ་སྲུང་རིག་རྩལ་སྦྱོང་བརྡར་ལས་རིམ་དང་མཉམ་འབྲེལ་འབད་དེ་བདེ་སྲུངཔ་ཚུ་ལུ་སྦྱོང་བརྡར་ཚུ་ཡང་བྱིན་ཡོདཔ་ལས་ཧུམ་ཕུ་རྐྱབ་ནི་གི་ལྕོགས་གྲུབ་ཚུ་རྒྱལ་ཁབ་ནང་འཁོད་ལས་ར་བཏོན་ནི་ནང་ཕན་ཐོགས་ཏེ་འདུག། དེ་མ་ཚད་སྡེ་ཚན་འདི་གིས་མཛའ་བཤེས་མཐུན་ལམ་དང་འབྲུག་ལུ་བརྩེ་བ་སྦོམ་སྦེ་ར་ཡོདཔ་ལས་མ་འོངས་པའི་ནང་ཡང་རྒྱབ་སྐྱོར་ཚུ་འཕྲོ་མཐུད་དེ་ར་འབད་ནི་སྦེ་ཁས་བླངས་ཡང་འབད་ནུག། ཏེ་ཞབས་ཏོག་འདི་ལས་བརྟེན་འབྲུག་དང་ཁོང་རའི་རྒྱལ་ཁབ་ཚུ་གི་བར་ན་མཐུན་ལམ་དམ་ཟབ་བཟོ་ནི་ནང་ལྷན་ཐབས་བྱུང་སྟེ་འདུག། མི་དབང་མཆོག་གིས་ཁྲིས་ལི་ཨོང་དང་ཨེ་རིག་ལི་ཨོང་གཉིས་ལུ་ཙི་ཏར་སྡེ་ཚན་ཚུ་འབྲུག་ལུ་འཁྱིད་འོང་སྟེ་འབྲུག་མི་ཚུ་ལུ་ཞབས་ཏོག་ག་དེམ་ཅིག་བྱིན་ཡོད་མི་ལུ་རྒྱལ་ཡོངས་གཟེངས་ཐོན་གསེར་གྱི་རྟགས་མ་གནང་ནུག། དེ་བཟུམ་སྦེ་ཀོ་ཀོ་ཁོ་དང་མོ་ཧ་མད་ཨས་རུལ་གཉིས་ཀྱིས་བདེ་སྲུང་རིག་རྩལ་སྦྱོང་བརྡར་ལས་རིམ་འོག་ལུ་སློབ་སྟོན་པ་སྦེ་ཕྱག་ཕྱི་ག་དེམ་ཞུ་ཡོད་མི་ལུ་བདེ་སྲུང་ལས་ཀྱི་ངོ་རྒྱན་གནང་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་བི་དྷ་གིས་སྙན་ཞུ་ཕུལཝ་ཨིན། ཨུ་ཛི་བེ་ཀི་སི་ཐན་ས་མར་ཀཱནཌ་ལུ་སྦེ་འགོ་འདྲེན་འཐབ་མི་གི་འཛམ་གླིང་མཐའ་འཁོར་མཐུན་རྐྱེན་ཚོགས་སྡེ་གི་ཞལ་འཛོམས་ཐེངས་71པའི་གི་སྐབས་ལུ་འབྲུག་རྒྱལ་ཁབ་ཀྱི་ནགས་ཚལ་ཉམས་སྲུང་དང་གྲོང་གསེབ་འཚོ་བའི་གི་གནས་སྟངས་ཉེན་སྲུང་འབད་ནི་གི་དོན་ལས་ལཱ་འདི་ཚུ་འབད་མི་དེ་འཛམ་གླིང་ནང་ལུ་དཔེ་སྟོན་ཅིག་སྦེ་ཐོན་ཡོདཔ་ཨིན་པས། འབྲུག་རྒྱལ་ཁབ་འདི་འཛམ་གླིང་ནང་ནགས་རླུང་མེད་པའི་རྒྱལ་ཁབ་ཅིག་སྦེ་ཡོངས་གྲགས་ཐོན་ཏེ་ཡོདཔ་ཨིན། ཨིན་རུང་ཡང་ཆརཔ་དང་སེརཝ་ས་རུད་དང་ཆུ་རུད་བཟུམ་མའི་གནམ་གཤིས་འགྱུར་བ་ལས་བརྟེན་པའི་གནོད་སྐྱོན་སྦོམ་སྦེ་ར་འབྱུང་ནིའི་ཉེན་ཁ་འདི་རྩ་མེད་བཏང་མ་ཚུགསཔ་ཨིན། དེ་མ་ཚད་ཁྱེགས་ཚུ་མགྱོགས་སུ་སྦེ་ཞུ་དོ་ཡོདཔ་ད་ཆུའི་རྐ་འདི་ཚུ་ཡང་སྐམ་སྟེ་འགྱོ་དོ་ཡོདཔ་ཨིན་མས། ཏེ་ཞལ་འཛོམས་འདི་གི་སྐབས་ནགས་ཚལ་དང་ས་ཞིང་དེ་ལས་མི་སྡེའི་འཚོ་བའི་གནས་སྟངས་ཚུ་ཡུན་བརྟན་དང་གནམ་གཤིས་འགྱུར་བ་ལུ་གདོང་ལེན་འབད་ཚུགསཔ་སྦེ་ཡོད་པའི་འབྲུག་གི་ལས་འགུལ་འདི་འཛམ་གླིང་རྒྱལ་ཁབ་ཚུ་གི་དོན་ལས་དཔེ་སྟོན་ཅིག་སྦེ་ཐོན་ཏེ་འདུག། དེ་མ་ཚད་གཞུང་གི་དངུལ་རྩིས་ལྷན་ཁག་དང་UNDP ལས་འཕྲུལ་རིག་གི་རྒྱབ་སྐྱོར་ཐོག་ལས་རྫོང་ཁག་12ནང་ཡུ་ཨེསི་ཌོ་ལར་ས་ཡ་56གནས་པའི་ལས་འགུལ་འདི་འགོ་འདྲེན་འཐབ་སྟེ་ཡོདཔ་ཨིན། ཏེ་ལས་འགུལ་འདི་བརྒྱ་ཆ་84གིས་ཡར་སེང་སོང་ཡོདཔ་ད་དེ་ཡང་གནམ་གཤིས་དང་མཐུན་པའི་སོ་ནམ་གྱི་ལཱ་དང་ཡུན་བརྟན་གྱི་ས་ཞིང་གོང་འཕེལ་གྱི་ལཱ་ཚུ་ལས་བརྟེན་ཏེ་ཨིནམ་སྦེ་བཀོད་ནུག། ལས་རིམ་འདི་སོ་ནམ་གྱི་སྐོར་ལས་རྐྱངམ་ཅིག་མེན་པར་སྐྱེ་ལྡན་བར་ལམ་ཚུ་སྒྲིང་སྒྲིང་བཟོ་སྟེ་ལས་འགུལ་དང་ལས་སྡེ་ཚུ་གི་བར་ན་མཉམ་འབྲེལ་གྱི་ཐོག་ལས་གཅན་གཟན་སྟག་ཉམས་སྲུང་འབད་ནི་ལུ་ཡང་ཕན་ཐོགས་བྱུང་ཡོདཔ་ཨིན་མས། དེ་མ་ཚད་ད་རེས་རྒྱལ་ཁབ་ནང་གཅན་གཟན་སྟག་130ལྷགཔ་ཅིག་ཡོདཔ་ཨིན་མས། ལྷག་པར་དུ་གནམ་གཤིས་འགྱུར་བ་དང་མཐུན་པའི་འཁོར་ལམ་ཀི་ལོ་མི་ཊར་30ལྷགཔ་ཅིག་བཟོ་སྐྲུན་འབད་དེ་འགྲོ་འགྲུལ་གྱི་དུས་ཡུན་ཚུ་མར་ཕབ་འབད་ཚུགས་ཏེ་ཡོདཔ་མ་ཚད་སོ་ནམ་པ་ཚུ་ལུ་ཚོང་འབྲེལ་གྱི་གོ་སྐབས་ཚུ་ཡང་ཡར་དྲག་བཏང་ཡོདཔ་ཨིན་མས། མ་ས་གནས་ས་ཁོངས་ནང་ལུ་གནམ་གཤིས་འགྱུར་བ་གི་གདོང་ལེན་རྐྱངམ་ཅིག་མེན་པར་འབད་ཞིནམ་ལས་ཏེ་གཞུང་ལྟེ་བ་ནང་ལས་སྐྱེ་ལྡན་རིགས་དང་གི་སྲིད་བྱུས་བརྩམ་ནི་གི་དང་དེ་ལས་གནམ་གཤིས་འགྱུར་བ་དང་འཁྲིལ་བའི་གི་གཞན་གོང་འཕེལ་གྱི་ཕྱག་ལཱ་གནངམ་ད་ལུ་ཏེ་ཇེཕ་གི་ཧོངས་ལས་མ་རྩ་ཕུལ་མི་བ་འདི་ཏེ་གཞུང་གི་མ་རྩ་ལོག་ལྟབ་གསུམ་ལྟབ་སྦེ་རྒྱབ་སྐྱོར་གནང་མི་འདི་ཏེ་གཞུང་གི་ཧོངས་ལས་ཏེ་ལས་འགུལ་ཨ་ནི་བཟུམ་ལུ་བདག་དབང་ཡོད་པའི་གི་ངོས་འཛིན་ལས་འགུལ་གྱི་གྲུབ་འབྲས་འདི་ཚུ་ཡུན་བརྟན་གྱི་ཧོངས་ལས་སྦེ་ཏེ་ང་བཅས་མི་སེར་གྱི་ཞབས་ཏོག་ཞུ་ཚུགས་ནི་འདི་གིས། ཏེ་ཞལ་འཛོམས་འདི་མཇུག་བསྡུ་མི་དང་འབྲེལ་འབྲུག་རྒྱལ་ཁབ་ཀྱིས་འབད་དགོཔ་ངེས་བདེན་སྦེ་ཡོད་པའི་དབྱེ་ཁག་ཚུ་ནང་མ་རྩ་གཞི་བཙུགས་འབད་མི་དེ་གིས་རྒྱ་ཆེ་བ་འཛམ་གླིང་གི་དཀའ་ངལ་ཚུ་ལུ་གདོང་ལེན་འབད་ཚུགས་པའི་དཔེ་ཅིག་སྟོན་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཨུཛ་བེ་ཀིསི་ཐཱན་ལས་ཕུརབ་རྒྱལམོ་གི་གནས་ཚུལ་འདི་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། འཛམ་གླིང་མཐའ་འཁོར་མཐུན་རྐྱེན་གྱི་གྲོས་འཛོམས་ནང་ལུ་འཛམ་གླིང་གི་འགོ་ཁྲིདཔ་དེ་ཚུ་གིས་གནམ་གཤིས་འགྱུར་བའི་དང་ལེན་གུ་ལུ་གྲོས་བསྡུར་འབད་ནི་གི་འཆར་གཞི་འདུག། ཏེ་འབྲུག་ལུ་གནམ་གཤིས་འགྱུར་བའི་གི་ཉེན་ཁ་དེ་ཡར་སེང་འགྱོ་དོ་ཡོད་མི་དང་བསྟུན་ཏེ་སྦེ་ཐིམ་ཕུག་ཁྲོམ་སྡེ་ནང་ལུ་ཆུའི་ཡུར་བ་དེ་ཚུ་ཤུལ་མའི་ལོ་25གི་རིང་ལུ་གནམ་གཤིས་ཀྱི་ཉེན་ཁ་ལུ་གདོང་ལེན་འབད་ཚུགསཔ་སྦེ་རྒྱ་སྐྱེད་འབད་དོ་ཡོདཔ་ཨིན་པས། ད་རེས་ཀྱི་གོ་རིམ་ནང་མུ་ཏིག་ཐང་ལུ་ཡོད་པའི་གསེར་སྲང་སློབ་གྲྭ་ལས་སྦེ་ཁྲོམ་སྦུག་གི་ས་གོ་ཚུ་བརྒྱུད་དེ་ཀ་ཇ་ཁྲོམ་ཚུན་ཚོད་ལུ་ས་དོང་གཏིང་ཟབ་དྲགས་སྦེ་བརྐོ་སྟེ་ཡུར་བ་བསལ་ནི་གི་ལཱ་ཚུ་འབད་བའི་བསྒང་ར་འདུག། དེ་ཡང་འཕྲལ་འཕྲལ་ར་ཆརཔ་ཤུགས་སྦེ་རྐྱབ་པའི་སྐབས་ཡུར་བ་རྙིངམ་ཚུ་ནང་ལས་ཆུ་ལུད་དེ་འཁོར་ལམ་གུ་ལས་ཕར་འོང་མི་གི་དཀའ་ངལ་ཚུ་སེལ་ནི་གི་དོན་ལས་ཨིན་མས། ཏེ་ཡུར་བ་གསརཔ་དེ་ཡང་གནས་དུས་ཚུ་ལུ་གཞི་བཞག་སྟེ་བསལ་དོ་ཡོདཔ་ད་དེ་ཡང་ཆུ་འབབ་ཐངས་ཀྱི་གནས་སྟངས་དང་ཧེ་མའི་ལོ་ཚུ་ནང་ལུ་གནམ་གཤིས་གནས་སྟངས་ཀྱི་འགྱུར་བ་ཚུ་ལུ་གཞི་བཞག་སྟེ་ཨིན་མས། དེ་མ་ཚད་སྤྱི་ལོ་2023ལས་སྤྱི་ལོ་2047ཚུན་གྱི་ཐིམ་ཕུག་གི་བཟོ་བཀོད་འཆར་གཞི་དང་འཁྲིལ་ཏེ་ཡང་ཨིན་མས། ཏེ་ལས་འགུལ་འདི་གཞུང་དང་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་གྱིས་ལོ་དྲུག་གི་རིང་ཐིམ་ཕུག་དང་སྤ་རོ་གི་ལུང་ཕྱོགས་ནང་ལུ་གནམ་གཤིས་དང་མཐུན་པའི་ཁྲོམ་ཚོགས་གོང་འཕེལ་གྱི་ལས་འགུལ་དང་འཁྲིལ་ཏེ་འགོ་འདྲེན་འཐབ་ཨིན་མས། ལས་འགུལ་དེ་གི་དོན་ལུ་འཛམ་གླིང་མཐའ་འཁོར་ཐོན་སྐྱེད་ཀྱི་ཡུ་ཨེསི་ཌོ་ལར་ས་ཡ་20དང་གཞུང་གིས་ཡུ་ཨེསི་ཌོ་ལར་ས་ཡ་62བཏང་དོ་ཡོདཔ་ཨིན་མས། ད་ལྟོ་ཡོད་མི་འདི་ཚུ་གིས་འདི་ད་ཨ་ནི་ཡུར་བ་འདི་ཧེ་མ་early་2000ནང་རྐྱབ་ནི་གི་མས་པ་ལགས། early་2000ནང་རྐྱབ་ནི་འདི་གིས་ད་ལོ་ད་ཧ་ལམ་ད་25དེ་ཅིག་ཡར་སོང་ནུག་ལགས། ཨ་ནི་རྐྱབ་སྦེ་ད་ཨ་ནི་འབདཝ་ད་ལུ་ད་ཕི་གི་ད་སའིཛ་འདི་ཚུ་གིས་འདི་ད་ལྟོ་གི་ང་བཅས་ཀྱི་ཝེ་དར་ཀོན་ཌི་ཤཱན་འཁྲིལ་སྦེ་སྨོ་ལགས། ང་བཅས་གོ་ལོ་བཱལ་ཝར་མིང་གི་འདུག so extreme weathers we ཨ་ནི་often experience འབད་མས་པ་ལགས། སོ་ཨ་ནི་extreme weather conditions འདི་ཚུ་འདི་ཨ་ནི་ཀེ་ཊར་འབད་འོང་ཟེར་ཨིན་ལགས། ད་ཧེ་མ་གི་ཌི་ཛའིན་འདི་ད་སའིཛ་ཆུང་ཀུ་སྦེ་སྡོད་ནུག། ད་ལྟོ་གི་ནང་ལྷོད་པའི་སྒང་ལས་སའིཛ་ཡང་སྦོམ་ཕར་དང་ཚུར་ཡང་སྦོམ་ཡར་དང་མར་ཡང་སྦོམ། ཨ་ནི་འབད་ནི་འདི་གིས་ད་extreme climate conditions ནང་ལུ་ཨ་ནི་ཌྲེན་གྱིས་ཀེ་ཊར་འབད་འོང་ཟེར་ཨིན་ལགས་ང་བཅས་ཀྱིས། As per the statistics, one in གནས་སྡུད་དང་འཁྲིལ་བ་ཅིན་འབྲུག་མི་བཞི་གི་གྲས་ལས་གཅིག་འདི་ཨ་ནི་ཁྲོམ་ཚོགས་གཉིས་ནང་སྡོད་དོ་ཡོདཔ་ཨིན་མས། དེ་གིས་སྦེ་ཁྲོམ་ཚོགས་འདི་གཉིས་ནང་མཐའ་འཁོར་གནས་སྟངས་ལུ་ཐོ་ཕོག་ནི་གི་ཉེན་ཁ་སྦོམ་སྦེ་ར་ཡོདཔ་ཨིན་མས། དེ་གིས་སྦེ་འབྲུག་ལུ་ཁྲོམ་ཚོགས་གོང་འཕེལ་གྱི་ལས་སྣ་ཚུ་འགོ་འདྲེན་འཐབ་པའི་སྐབས་ཡུན་བརྟན་གྱི་སྒོ་ལས་གནམ་གཤིས་དང་མཐུན་པའི་འཆར་གཞི་བརྩམ་དགོཔ་ཁག་ཆེ། On you know, the nature in these two urban centers. མ་གཞི་ལས་འགུལ་འདི་ཉེན་སྲུང་དང་ལྡན་པའི་ཁར་ཡུན་བརྟན་གྱི་དམིགས་ཡུལ་ཚུ་སྒྲུབ་ནི་ནང་ལུ་ཕན་ཐོགས་འབྱུང་ནི་ཨིན་རུང་མི་ཚུ་གིས་ཁྲལ་སྟབས་མ་བདེཝ་ཚུ་ཐོན་དོ་ཡོད་པའི་སྐོར་ལས་ཉོགས་བཤད་ཚུ་བཀོད་དོ་ཡོདཔ་ཨིན། ཨིན་རུང་འགོ་དཔོན་ཚུ་དང་འཁྲིལཝ་ད་ད་རེས་སྟབས་མ་བདེཝ་ཚུ་ཐོན་མི་འདི་གནས་སྐབས་ཅིག་གི་དོན་ལུ་རྐྱངམ་ཅིག་འབདཝ་ལས་མཇུག་ལས་མཇུག་སུ་ཁྲོམ་ཚོགས་གོང་འཕེལ་གྱི་དམིགས་ཡུལ་ལུ་ཕན་སྦོམ་སྦེ་ར་ཐོགས་འོང་ཟེར་བཤད་ཅི། ཏེ་ཡུར་བ་ཚུ་བསལ་ཚར་བའི་སྒང་ལས་དབང་པོ་སྐྱོན་ཅན་དང་མཐུན་པའི་མི་ལམ་ཅིག་འབད་འོང་ནི་ཨིན་མས། You probably saw today also. མི་ལམ་ཚུ་སྤུས་ཚད་དང་ལྡནམ་སྦེ་ག་དེ་སྦེ་བསལ་ནི་ཨིན་ན་དེ་ལེགས་ཤོམ་སྦེ་ར་མཐོང་མཐོངམ་འོང་། ཏེ་མི་ལམ་ཚུ་དབང་པོ་སྐྱོན་ཅན་དང་དེ་གི་ནང་ལས་ཡང་མི་གི་དབང་པོ་ལུ་ཐོ་ཕོག་མི་ཚུ་དང་མཐུནམ་སྦེ་བསལ་ནི་ཨིན། དེ་ཚུ་ག་ར་ལས་འགུལ་གྱི་གྲངས་སུ་ཚུད་དེ་ཡོད། Disability, the visually impaired people. So these are all part of the project. ཏེ་ཡུར་བ་བསལ་ནི་གི་ལཱ་ཚུ་ན་ཧིང་སྤྱི་ཟླ་11པའི་ནང་ལས་འགོ་བཙུགས་མི་དང་བསྟུན་ད་རེས་ཀྱི་ཟླཝ་མཇུག་བསྡུ་ཁམས་ཅིག་ཁར་ལུ་མཇུག་བསྡུ་དགོཔ་སྦེ་ཨིན་མས། མ་གཞི་ཐིམ་ཕུག་ལུ་ཉེན་སྲུང་དང་ལྡན་པའི་ཁྲོམ་ཚོགས་ཀྱི་དོན་ལས་དེ་བཟུམ་གྱི་ཐབས་ལམ་ཚུ་བཏོན་དོ་ཡོད་རུང་ད་རེས་བཏོན་ཡོད་པའི་ཐབས་ལམ་ཚུ་གིས་མ་འོངས་པའི་ནང་ལུ་ཉེན་སྲུང་འོང་ག་མི་འོང་ག་འདི་དུས་ཚོད་དང་འཁྲིལ་ཏེ་ཧ་གོ་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུརབ་རྒྱལམོ་གིས་སྙན་ཞུ་ཕུལཝ་ཨིན། ད་རེས་མི་དབང་རྒྱལ་བཙུན་མཆོག་གི་འཁྲུངས་སྐར་དུས་སྟོན་དང་འབྲེལ་ཏེ་སྦེ་གཞུང་གིས་ཨ་ལོ་གསུམ་པའི་གི་འཐུས་ཀྱི་ལམ་ལུགས་དེ་སྒོ་འབྱེད་འབད་ཡི། ཏེ་ལམ་ལུགས་དེ་གི་འོག་ལུ་འབྲུག་པའི་གི་མི་ཁོངས་ཆགས་མི་གི་ཨ་ལོ་གསུམ་པ་ཡན་ཆད་སྐྱེ་མི་གི་བཟའ་ཚང་དེ་ལུ་ཨ་ལོ་དེ་ལོ་གསུམ་མ་ལངམ་ཚུན་གྱི་རིང་ལུ་ཟླ་རིམ་བཞིན་དུ་དངུལ་ཀྲམ་10000་རེ་ཐོབ་ནི་ཨིན་མས། ཏེ་བློན་ཆེན་ཡིག་ཚང་གིས་འབད་བ་ཅིན་ལས་རིམ་དེ་རྒྱལ་ཁབ་ནང་ལུ་སྐྱེས་ཚད་ཉུང་སུ་སྦེ་ཡོད་པའི་གི་གནད་དོན་དེ་སེལ་ནི་གི་དོན་ལུ་ཨིན་པས་ཟེར་བཤད་ཅི། གནམ་སྟོང་འཕྲུལ་རིག་འདི་རོ་ཀེཊ་དང་འཕྲུལ་འཁོར་འདི་ཚུ་རྐྱངམ་ཅིག་མེན་པར་དཀའ་ངལ་འདི་ཚུ་སེལ་ནི་གི་དོན་ལས་ལག་ལེན་འཐབ་དོ་ཡོདཔ་ཨིན་མས། ཏེ་ཁ་ཙ་རྒྱ་གར་གྱི་གནམ་སྟོང་འཕྲུལ་རིག་ལས་སྡེ་ལྔ་གིས་སྦེ་རྐྱེན་ངན་མར་ཕབ་འབད་ནི་དང་གློག་མེ་འཛིན་སྐྱོང་ནགས་ཚལ་དང་སོ་ནམ་དེ་ལས་གནམ་གཤིས་ལུ་གདོང་ལེན་འབད་ནི་འདི་ཚུ་བརྩིས་ཏེ་སྦེ་འབྲུག་པའི་གི་གོང་འཕེལ་གྱི་གཙོ་རིམ་འདི་ཚུ་ལུ་ཏེ་གནམ་སྟོང་ལག་ལེན་འཐབ་སྟེ་སྦེ་ཐབས་ཤེས་འདི་ཚུ་ག་དེ་སྦེ་ཏེ་རྒྱབ་སྐྱོར་འབད་ཚུགས་ག་འདི་ཚུ་གསལ་ཞུ་འབད་ནུག། འབྲུག་གི་རི་གཟར་དྲག་ཚུ་རྒྱལ་ཡོངས་ཀྱི་རྒྱུ་ནོར་སྦེ་བརྩིཝ་ཨིན་རུང་དེ་གིས་གནམ་གཤིས་དང་འབྲེལ་བའི་གདོང་ལེན་དང་ཁེགས་ཚོགས་ལས་བརྟེན་པའི་ཆུ་རུད་ཀྱི་ཉེན་ཁ་ཚུ་བཀལཝ་ཨིན་མས། དེ་འབད་ནི་དེ་གིས་ལས་སྡེ་ཅིག་གིས་འཕྲུལ་འཁོར་གྱི་པར་དང་བཅོས་རིག་ལག་ལེན་འཐབ་སྟེ་ཁེགས་ཚོགས་འབད་ནི་དང་ཆུ་རུད་ཐོན་ནིའི་ཉེན་ཁ་ཚུ་ལྟ་རྟོག་འབད་ནི་དང་ཉེན་བརྡ་ཚུ་ཧེ་མ་ལས་བྱིན་ནི་གི་ལམ་ལུགས་ཅིག་གསལ་ཞུ་འབད་ནུག། We developed a product called Him Suraksha, which will assist the Bhutanese government. ང་བཅས་ཀྱིས་ཧིམ་སུ་རཀ་ཤ་ཟེར་བའི་ཐོན་སྐྱེད་ཅིག་བཟོ་སྟེ་ཡོདཔ་ད་དེ་གིས་ཇི་ཨོ་ཨེ་ཨའི་གི་ཐབས་ཤེས་ཚུ་ལག་ལེན་འཐབ་སྟེ་ཧེ་མ་ལས་ར་ཉེན་བརྡ་འབད་ནི་གི་ལམ་ལུགས་འདི་ཧེང་སྐལ་ར་སྒྲིང་སྒྲིང་བཟོ་ནི་ལུ་ཕན་ཐོགས་འབྱུང་ནི་ཨིན་མས། ཏེ་ཁེགས་ཚོགས་དང་འབྲེལ་བའི་གནད་དོན་འདི་ཧེ་མ་ལས་བདག་འཛིན་ཚུགས་མི་དེ་གིས་ཉེན་བརྡ་འདི་ཚུ་དུས་ཚོད་ཁར་བྱིན་ཏེ་དཀའ་ངལ་དང་རྐྱེན་ངན་ཚུ་བཀག་ཐབས་འབད་ཚུགས། Changes which happening on the ground, or if a, you know, a particular area is unstable, a landslide is going to happen. ད་རུང་གཞན་མི་ལས་སྡེ་ཅིག་གིས་བཅོས་རིག་དང་འཕྲུལ་འཁོར་ལུ་གཞི་བཞག་པའི་གློག་རིག་ལམ་ལུགས་ཚུ་ལག་ལེན་འཐབ་སྟེ་གནས་སྡུད་ཚུ་ཐད་ཀར་དུ་བྱིན་ཚུགས་པའི་ཐབས་ལམ་ཅིག་བསམ་འཆར་བཀོད་ནུག། དེ་བཟུམ་སྦེ་ལས་སྡེ་ཅིག་གིས་འཕྲུལ་འཁོར་གྱི་གནས་སྡུད་ནང་ལས་ས་ཁྲ་དང་སྙན་ཞུ་ཚུ་དྲི་བ་དྲིས་ཐོག་ལས་བཟོ་ཚུགས་པའི་འབྲེལ་བ་ཐོབ་ཚུགས་པའི་ཇི་ཨོ་ཨེ་ཨའི་གི་ཐབས་ལམ་ཅིག་ཡང་གྲོས་འཆར་བཀོད་ནུག། With Unnati, you do not need to worry about anything. ང་བཅས་ཀྱིས་འབྲེལ་བ་འཐབ་ཙམ་ཅིག་གིས་ར་འཕྲུལ་འཁོར་གྱི་གནས་སྡུད་བརྟག་ཞིབ་ཚུ་འབད་ཚུགས། ཏེ་གཞན་མི་རྒྱལ་ཁབ་ཚུ་ཡང་ཁོ་རའི་གཞི་རྟེན་མཐུན་རྐྱེན་ཚུ་ཐོབ་ནི་ནང་དགའ་ཐུག་རྐྱབ་དོ་ཡོདཔ་ད་གནམ་སྟོང་འཕྲུལ་རིག་གི་བཅོས་རིག་འདི་གིས་ཡོངས་འབྲེལ་གྱི་མཐུན་རྐྱེན་ལག་ལེན་འཐབ་སྟེ་གོང་འཕེལ་གྱི་ལག་ཆ་བཟུམ་ཅིག་ཨིན། An edge with the digital infrastructure. གཞན་མི་ལས་སྡེ་གཉིས་ཀྱིས་ཡང་གློག་མེ་འཛིན་སྐྱོང་དང་གཙང་ཆུ་སྔོན་བརྟག་སོ་ནམ་དང་གཞི་རྟེན་མཐུན་རྐྱེན་ལྟ་རྟོག་དེ་ལས་གནམ་གཤིས་ཉེན་ཁ་དབྱེ་ཞིབ་ཚུ་ལུ་གཙོ་བོ་བཏོན་པའི་ཐབས་ཤེས་ཚུ་གསལ་ཞུ་ཕུལ་ཡི། ཏེ་འབྲུག་གཞུང་འཕྲུལ་རིག་ལས་སྡེའི་འགོ་དཔོན་ཚུ་གིས་སླབ་མི་ནང་འཕྲུལ་རིག་འདི་ཚུ་ལེགས་ཤོམ་ཡོད་རུང་བསྟར་སྤྱོད་འབད་ནིའི་དོན་ལས་ལེགས་ཤོམ་སྦེ་བསྐྱར་ཞིབ་འབད་དགོཔ་འདུག་ཟེར་ཨིན་མས། ཁོང་གིས་འབད་མི་སོ་ལུ་ཤཱནསི་འདི་ཏེ་ཐད་རི་བ་རི་ང་བཅས་ཀྱི་དོན་ལས་ཕན་པ་ཡོདཔ་ཨིན་ན་མེན་ན་འདི་ང་བཅས་ར་བལྟ་དགོ་པས་པ། ཏེ་འདི་བཟུམ་སྦེ་བལྟ་སྦེ་ད་ཁོང་གཅིག་ཁར་ལུ་གཅིག་ཁར་ལཱ་འབད་སྦེ་ད་སོ་ལུ་ཤཱནསི་ང་བཅས་ར་འབྲུག་ལུ་དགོ་མི་བཟུམ་འདི་ཏེ་ཐད་རི་བ་རི་ཨིན་མས་སླབ་པ་ཅིན་ཏེ་ང་བཅས་གཅིག་ཁར་ཁོང་གཅིག་ཁར་ལཱ་འབད་ཏེ་ཁོང་གཅིག་ཁར་སྦེ་དེ་སྦེ་ད་ང་བཅས་རྒྱ་གར་གཅིག་ཁར་མཐུན་ལམ་ཧེ་མ་ལས་ར་ལེགས་ཤོམ་ཨིན་མི་འདི་དེ་ལས་ཕར་ཡང་དེ་གུ་ང་བཅས་ཀྱིས་ཤུགས་བཏོན་སྦེ་ད་ཧིང་སྐད་ཕར་ང་བཅས་ཀྱི་མཐུན་ལམ་འདི་ལེགས་ཤོམ་བཟོ་ཚུགས་ནི་གི་གོ་སྐབས་ཅིག་ཐོབ་མས་ལགས། འགོ་དཔོན་ཚུ་གིས་འབད་བ་ཅིན་མ་འོངས་པའི་ནང་གནམ་སྟོང་འཕྲུལ་རིག་འདི་འབྲུག་རྒྱལ་ཁབ་བཟུམ་གྱི་རྒྱལ་ཁབ་ཆུང་ཀུ་ཚུ་ལུ་ཕན་ཐོགས་ཚུགསཔ་སྦེ་བཟོ་ནི་ནང་གྲོས་བསྡུར་ཚུ་འབྱུང་ནི་མས་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་བི་དཱ་གིས་སྙན་ཞུ་ཕུལཝ་ཨིན། ACC ཨམ་སྲུ་གི་ཏེ་འགྲན་བསྡུར་གྱི་རྩེད་འགྲན་གཉིས་པའི་གི་ནང་ལུ་ད་རེས་འབྲུག་པའི་སྡེ་ཚན་འདི་བལ་པོ་གི་སྡེ་ཚན་ལས་རཱནསི་51གིས་སྦེ་ཕམ་སོཔ་ཨིན་པས། ཏེ་དེ་བལ་པོ་གི་སྡེ་ཚན་གྱིས་ཨོ་ཝརསི་20གི་ནང་ལུ་རཱནསི་113བཟོ་ཚུགས་ཏེ་ཡོདཔ་ད་འབྲུག་པའི་སྡེ་ཚན་གྱིས་ཨོ་ཝརསི་20ནང་ལུ་རཱནསི་62ལས་བརྒལ་བཟོ་མ་ཚུགསཔ་ཨིན་པས། དེ་བཟུམ་སྦེ་ར་ཁ་ཙ་འབྲུག་པའི་སྡེ་ཚན་འདི་ཧོང་ཀོང་ཅའི་ན་གི་སྡེ་ཚན་ལས་རཱནསི་14གིས་ཕམ་སོཔ་ཨིན་མས། དེ་ཤུལ་མའི་གི་རྩེད་འགྲན་ནང་ལུ་འབྲུག་པའི་སྡེ་ཚན་གྱིས་གནངས་ཚེ་ཀ་ཊར་དང་གཅིག་ཁར་ལུ་རྩེད་འགྲན་འབད་ནི་གི་ལས་རིམ་འདུག། རྒྱ་འབྲུག་མཐུན་འབྲེལ་གྱི་བཱསི་ཀེཊ་བོལ་འགྲན་བསྡུར་དེ་ད་རེས་ལས་རྩེད་འགྲན་འབད་ནི་འགོ་བཙུགས་ཡོདཔ་ཨིན་མས། ཏེ་འགྲན་བསྡུར་དེ་གི་རྩེད་འགྲན་དང་པའི་གི་ནང་ལུ་ད་ལྟོ་འབྲུག་ལས་པ་ཟབ་སྡེ་ཚན་དང་ར་ཁི་སང་ག་གཉིས་ཀྱི་བར་ན་ལུ་རྩེད་འགྲན་འབད་ཡི། ཏེ་དེ་སྒང་པ་ཟབ་སྡེ་ཚན་གྱིས་ཁུ་85དང་ར་ཁི་སང་ག་སྡེ་ཚན་གྱིས་73ཐོབ་སྟེ་སྦེ་པ་ཟབ་སྡེ་ཚན་གྱིས་རྒྱལ་ཁ་ཐོབ་ཡོདཔ་ཨིན་མས། དེ་ཤུལ་མའི་གི་རྩེད་འགྲན་དེ་ནངས་པ་པ་ཟབ་དང་བྱ་ཁྱུང་སྡེ་ཚན་གཉིས་ཀྱི་བར་ན་ལུ་རྩེད་འགྲན་འབད་ནི་གི་ལས་རིམ་འདུག། གནས་ཚུལ་དེ་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་དེ་ཚུ་ད་རེས་ཚར་གཅིག་ལོག་སྟེ་སྦེ་ཞུ་གེ། མི་དབང་རྒྱལ་བཙུན་མཆོག་གིས་ད་རེས་ཐིམ་ཕུག་ཁས་བླངས་རི་མོ་ཚོགས་པའི་གི་ནང་ལུ་ཧར་ཨེགསི་པི་རེ་ཤཱན་ཟེར་མི་ལོ་ལྟར་རི་མོ་འགྲེམས་སྟོན་ཐེངས་དགུ་པའི་གི་སྒོ་འབྱེད་རྟེན་འབྲེལ་ནང་ལུ་དབུ་བཞུགས་མཛད་གནང་ཡི། མི་དབང་མངའ་བདག་རིན་པོ་ཆེ་གིས་ཧོང་ཀོང་དང་མ་ལེ་ཤི་ཡ་དེ་ལས་ཨིན་ཌོ་ནེ་ཤི་ཡ་དང་སིང་ག་པུར་ལས་ཊི་ཊར་ཟེར་མི་གི་ཧུམ་བུ་རྐྱབ་མི་དེ་ཚུ་ལུ་གཟེངས་བསྟོད་གནང་ཡོདཔ་ཨིན། ད་རེས་མི་དབང་རྒྱལ་བཙུན་མཆོག་གི་འཁྲུངས་སྐར་དུས་སྟོན་དང་འབྲེལ་ཏེ་སྦེ་གཞུང་གི་ཨ་ལོ་གསུམ་པའི་གི་འཐུས་ཀྱི་ལམ་ལུགས་དེ་སྒོ་འབྱེད་འབད་ཡི། གནས་ཚུལ་དེ་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་འཕྲོ་མཐུད་དེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན། ནངས་པ་ལས་འགོ་བཙུགས་ཏེ་སྦེ་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་དང་ས་གནས་ལ་ལུ་ཅིག་ནང་ལུ་ཆརཔ་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། དེ་ལས་ས་གནས་ལ་ལུ་ཅིག་ནང་ལུ་གློག་བཀྱེམ་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་གི་སྔོན་བརྡ་འབད་ནུག། འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་དེ་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ལས་རིམ་དེ་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ། འཇིག་རྟེན་དབང་ཕྱུག་ཚོགས་པ་གིས་གསལ་བསྒྲགས་འབད་མི་ནང་འཇིག་རྟེན་དབང་ཕྱུག་དུང་སྒྲུབ་འགོ་འདྲེན་འཐབ་ནིའི་དོན་ལུ་ཚོགས་པའི་ལོ་ལྟར་ཡོངས་ཁྱབ་ཞལ་འཛོམས་ཐེངས་12པ་དེ་རང་ཟླ་4པའི་ཚེས་20་སྤྱི་ཟླ་6པའི་སྤྱི་ཚེས་5ལུ་ས་གནས་འབྲུག་ཚོང་དང་བཟོ་གྲྭ་ཚོགས་སྡེ་ཞལ་འཛོམས་ཁང་ནང་ལུ་སྦེ་ཚོགས་གནང་ནི་ཨིནམ་ལས་ཚོགས་པའི་ནང་ཐོ་བཀོད་གནང་ཡོད་མི་འཐུས་མི་ཡོངས་དང་ཐོ་བཀོད་གནང་ནི་དང་འདོད་ཡོད་མི་དེ་ལས་དད་ཅན་གྱི་མི་སེར་ག་ར་ཨིན་རུང་གོང་འཁོད་ཚེས་གྲངས་ཀྱི་དྲོ་པ་ཆུ་ཚོད་9དང་སྐར་མ་30ལུ་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17999959ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཡོད་མི་མི་ངོ་དང་ལས་སྡེ་དེ་ལས་གཙུག་སྡེ་ཚུ་གིས་དངུལ་ཁང་དང་གཅིག་ཁར་མཉམ་འབྲེལ་འབད་ཐོག་ལས་བི་ཌི་བི་ཞབས་ཏོག་ཟེར་མི་ལས་སྡེ་དངུལ་ཁང་སྦེ་ཐོ་བཀོད་འབད་ནིའི་དོན་ལུ་རང་སོའི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཨིན་མས། ལས་སྡེ་དངུལ་ཁང་འདི་དངུལ་འབྲེལ་ཞབས་ཏོག་ཁྱབ་སྤེལ་འབད་ཐབས་དང་ལཱ་གཡོག་གི་གོ་སྐབས་བཟོ་ནི་དེ་ལས་སྟབས་བདེ་ཧིང་དང་འཇོན་ཐང་གི་དོན་ལུ་ཨང་གནས་ཅན་གྱི་དངུལ་འབྲེལ་ཞབས་ཏོག་ཡར་དྲག་གཏང་ནི་ལུ་དམིགས་གཏད་བསྐྱེད་དེ་འགོ་བཙུགས་དོ་ཡོདཔ་ཨིན་མས། དེ་འབདཝ་ལས་འོས་འབབ་ལྡན་མི་ཚུ་གིས་རང་སོའི་གྲོས་འཆར་ཡི་གུ་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་རང་སོའི་ཉེ་འདབས་ལུ་ཡོད་པའི་འབྲུག་གོང་འཕེལ་དངུལ་ཁང་གི་ཡན་ལག་ཡིག་ཚང་ཚུ་ནང་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཉེ་འདབས་ཀྱི་ཡན་ལག་ཡིག་ཚང་ཚུ་ནང་ལུ་མཇལ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bdb.bt ནང་ལུ་གཟིགས་གནང་ཟེར་ཨིན་མས། དབང་འདུས་ཕོ་བྲང་རྫོང་ཁག་ལས་སྐྱེས་ལོ་28ཁྲག་དེ་བི་པོ་ཟི་ཊིབ་འབད་མི་ངོམ་ཉི་མ་རྒྱལ་མཚན་འདི་མཁལ་རྡོག་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་སྨན་བཅོས་ཀྱི་ཐབས་ཤེས་གཞན་ག་ནི་ཡང་མེདཔ་ལས་བྱང་སེམས་ཆེ་བའི་འབྲུག་མི་ཁྲག་དེ་བི་པོ་ཟི་ཊིབ་དང་ཨོ་པོ་ཟི་ཊིབ་སྐྱེས་ལོ་21ལས་60གི་བར་ན་འབད་མི་ཚུ་གིས་མཁལ་རྡོག་ཞལ་འདེབས་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་ཕུལཝ་ཨིན་མས། མཁལ་རྡོག་ཞལ་འདེབས་གནང་འདོད་ཡོད་མི་ཚུ་གིས་1766དང་1737དང་17370882ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལོ་ངོ་དགུ་ལྷགཔ་ཅིག་གི་རིང་བསྟན་འཛིན་ཤེས་རིག་གྲོས་སྟོན་གྱིས་སྤུས་ཚད་ཅན་གྱི་རྒྱལ་སྤྱིའི་གནས་ཚད་ཁར་སློབ་ཕྲུག་ཚུ་ལུ་མ་འོངས་པའི་གནས་སྟངས་ལེགས་ཤོམ་བཟོ་ནི་ལུ་ལམ་སྟོན་འབད་དོ་ཡོདཔ་ཨིན་མས། བློ་གཏད་ཅན་གྱི་ཤེས་རིག་གྲོས་སྟོན་ལས་སྡེ་ཅིག་འབདཝ་ལས་ཨོསི་ཊྲེ་ལི་ཡ་དང་ཀེ་ན་ཌ་སིང་ག་པོར་དེ་ལས་རྒྱ་གར་རྒྱལ་ཁབ་ཚུ་གི་གཙུག་ལག་སློབ་སྡེ་ཚུ་ནང་འཛུལ་ཞུགས་དང་སློབ་ཕྲུག་གི་སྐྱེལ་ཐམ་གྱི་ཞུ་ཡིག་དེ་ལས་མི་ངོ་རྐྱང་ཚུ་ལུ་ལཱ་གཡོག་དང་འབྲེལ་བའི་བསླབ་སྟོན་ཚུ་ཡང་ཕུལ་དང་ཕུལ་བཞིན་སྦེ་ར་ཡོདཔ་ཨིན་མས། དེ་མ་ཚད་བསྟན་འཛིན་ECPFགིས་ཨའི་ཨེལཊསི་དང་PTEཆོས་རྒྱུགས་ཀྱི་འཐུས་ཚུ་ཡང་བརྒྱ་ཆ་50མར་ཕབ་སྦེ་ཕུལ་དོ་ཡོདཔ་མ་ཚད་གཙུག་སྡེ་ཚུ་དང་མཉམ་འབྲེལ་འབད་ཐོག་སློབ་འཐུས་བརྒྱ་ཆ་50ཚུན་སློབ་གཉེར་གྲོགས་རམ་གྱི་གོ་སྐབས་ཚུ་ཡང་བྱིན་དོ་ཡོདཔ་ཨིན་མས། ཨོསི་ཊྲེ་ལི་ཡ་གི་གཙུག་ལག་སློབ་སྡེ་གཙོ་བོ་ཚུ་གི་ཐད་ཀར་གྱི་ངོ་ཚབ་ཅིག་ཡང་འབདཝ་ལས་བློ་གཏད་ཚུགས་པའི་ཞབས་ཏོག་ཚུ་ཕུལ་དོ་ཡོདཔ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་མངའ་བདག་རིན་པོ་ཆེའི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་དོན་ཚུ་འབད་མེད་ལྷུན་གྱིས་གྲུབ་ཐབས་ལུ་དམིགས་ཏེ་ཐིམ་ཕུག་ཀ་ཝང་རྒེད་འོག་བེ་ག་ན་གུ་རུ་ལྷ་ཁང་ནང་ལུ་སྦེ་རང་ཟླ་4པའི་21ལས་གནམ་གང་ཚུན་ལོ་ལྟར་གནང་སྲོལ་ཡོད་པའི་རྒྱལ་བའི་བཀའ་འགྱུར་དག་ཚར་གནང་ནི་ཨིནམ་ལས་དད་ལྡན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ཐིམ་ཕུག་ལས་ལྷ་ས་ལུ་ཉིན་གྲངས་18ཀྱི་རིང་བཱསི་ཀྱི་ཐོག་ལས་འཐུས་དངུལ་ཀྲམ་121,000སྦེ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ལ་དྭགས་ལུ་ཡང་ཉིན་གྲངས་11གི་རིང་གནམ་གྲུ་གི་ཐོག་ལས་འཐུས་དངུལ་ཀྲམ་80000སྦེ་གནས་སྐོར་འཁྱིད་ནི་གི་ལས་རིམ་ཡོད་ཟེར་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཕུལ་དོ་ཡོདཔ་ལས་མཇལ་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། རྒྱལ་ཡོངས་ཁྱིམ་བཟོ་གོང་འཕེལ་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་བསམ་གྲུབ་ལྗོངས་མཁར་སྟོད་དང་ངང་ལམ་ལུ་མི་སྡེའི་ཞབས་ཏོག་ལྟེ་བ་གྲུབ་ཡོད་མི་དེ་སྤྱི་ཟླ་7པའི་སྤྱི་ཚེས་1ལས་ཞབས་ཏོག་ཕུལ་ནི་འགོ་བཙུགས་འོང་ཟེར་མས། ཞབས་ཏོག་ལྟེ་བ་དེ་ནང་ལུ་ཨ་ལོ་གཅེས་སྐྱོང་དང་མཛོད་ཁང་བསླབ་སྟོན་ཁང་མིག་མི་སྡེའི་གྲོས་འཛོམས་ཁང་རིག་རྩལ་གོང་འཕེལ་ཁང་མིག་དེ་ལས་གནས་སྐབས་སྡོད་གནས་ཡོདཔ་མ་ཚད་བསམ་གྲུབ་ལྗོངས་མཁར་ལུ་ཨིན་པ་ཅིན་ཕྱགས་སྙིགས་བསྡུ་འཇོམས་འབད་ས་ཡང་ཡོད་ཟེར་མས། སྤྲོ་བ་ཡོད་མི་མི་སྡེའི་ལས་ཚོགས་དང་ངོ་རྐྱང་ཚུ་གིས་ལག་ལེན་འཐབ་ནི་གི་དོན་ལུ་རང་སོའི་གྲོས་འཆར་ཚུ་སྤྱི་ཟླ་6པའི་སྤྱི་ཚེས་15གི་ནང་འཁོད་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ལུང་ཕྱོགས་འཛིན་སྐྱོང་པ་བཀྲ་ཤིས་སྟོབས་རྒྱས་དང་གཅིག་ཁར་17444451དང་བཀྲ་ཤིས.སྟོབས་རྒྱས@nhdcl.com ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གི་ཁྲལ་ཡང་ཚད་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལས་བྱེདཔ་གི་སྒྲིག་གོ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་www.bdfl.bt ནང་ལས་ཕབ་ལེན་འབད་དེ་སྤྱི་ཟླ་6པའི་སྤྱི་ཚེས་8ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཚོང་འབྲེལ་དུས་ཚོད་ཁར་office.assistant@bdfl.bt ནང་ལུ་འབྲེལ་བ་འཐབ་གནང་ཟེར་མས། བཀྲ་ཤིས་བརྡ་དོན་བརྒྱུད་འབྲེལ་ཚད་ཀྱིས་གསལ་བསྒྲགས་འབད་མི་ནང་ཧོ་ནར་600སི་རིསི་མཁོ་མངགས་འབད་ནི་གི་གོ་སྐབས་ཕུལ་དོ་ཟེར་མས། ཁྱོད་ར་ཧོ་ནར་600པྲོ་དང་ཧོ་ནར་600མཁོ་མངགས་འབད་བ་ཅིན་དངུལ་ཀྲམ་7000མར་ཕབ་སྦེ་ཐོབ་ཚུགསཔ་མ་ཚད་ཧོ་ནར་ཝཆ་པྲོ་ཧོ་ནར་ཨིར་བཌསི་ཨི་སིམ་ཨེག་ཊི་ཝེ་ཤཱན་ཚུ་རིན་མེད་སྟོང་པ་སྦེ་ཐོབ་ནི་དང་ཟླ་རིམ་བཞིན་དུ་ལོ་གཅིག་གི་རིང་7GBཌེ་ཊ་ཡོད་ཟེར་མས། དེ་བཟུམ་སྦེ་ཧོ་ནར་ལའིཊ་མཁོ་སྒྲུབ་འབད་བ་ཅིན་ཧོ་ནར་ཨིར་བཌསི་ཨི་སིམ་ཨེག་ཊི་ཝེ་ཤཱན་ཚུ་རིན་མེད་སྟོང་པ་སྦེ་ཐོབ་ནི་དང་ཟླ་རིམ་བཞིན་དུ་ལོ་གཅིག་གི་རིང་7GBཌེ་ཊ་ཡོད་ཟེར་མས། མཁོ་མངགས་འབད་ནི་གི་དོན་ལུ་བཀྲ་ཤིས་བརྒྱུད་འཕྲིན་གྱི་འབྲེལ་སྟེགས་དང་ཡང་ན་ངོས་འཛིན་ཅན་གྱི་ཧོ་ནར་ཚོང་པ་དེ་ལས་གཤམ་འཁོད་ཀྱི་ཁ་བྱང་ཚུ་ནང་ལུ་འབྲེལ་བ་འཐབ་གནང་ཟེར་མས། ཁ་གསལ་དང་མཁོ་མངགས་དེ་ལས་གོང་ཚད་ཚུ་གི་སྐོར་ལས་www.tashicell.com/honour-600-series-pre-booking ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གི་ཁྲལ་ཡང་ཚད་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྤྱི་ལོ་2026ལོའི་དོན་ལུ་པྲིན་ཊར་དང་ཀར་ཊིཇ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་www.bdfl.bt ནང་ལས་ཕབ་ལེན་འབད་དེ་སྤྱི་ཟླ་6པའི་སྤྱི་ཚེས་8ཀྱི་ཉིནམ་ཆུ་ཚོད་12ཀྱི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་3ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཚོང་འབྲེལ་དུས་ཚོད་ཁར་office.assistant@bdfl.bt དང་17485425ནང་ལུ་འབྲེལ་བ་འཐབ་གནང་ཟེར་མས། ཀརྨ་ཕིཌ་འཛིན་སྐྱོང་གིས་གསལ་བསྒྲགས་འབད་མི་ནང་སྤྱི་ཟླ་དྲུག་པའི་སྤྱི་ཚེས་1ལས་འགོ་བཙུགས་ཀརྨ་ཕིཌ་ཐོན་སྐྱེད་ག་ར་གི་གོང་ཚད་བརྒྱ་ཆ་6བསྐྱར་ཞིབ་འབད་ནི་ཨིནམ་ད་དེ་ཡང་རྒྱུ་ཆ་དང་འབྲེལ་བའི་ཟད་འགྲོ་ཚུ་ཡར་སེང་འགྱོ་མི་ལུ་བརྟེན་ཏེ་ཨིན་མས། ཨིན་རུང་ཁོང་གི་ཧོངས་ལས་ཐོན་སྐྱེད་ཀྱི་གོང་ཚད་ཚུ་རྒྱུ་ཆ་དང་འབྲེལ་བའི་ཟད་འགྲོ་དང་གཞན་ཚོང་འབྲེལ་གྱི་གནས་སྟངས་ཡར་དྲག་འགྱོ་མི་དང་བསྟུན་ལོག་སྟེ་ར་བསྐྱར་ཞིབ་འབད་འོང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྲོ་བ་ཡོད་མི་ཚུ་གིས་བདུན་ཕྲག་ངལ་གསོ་གཟའ་ཉིམ་དང་ཟླཝ་ལུ་ཐུགས་སྤྲོའི་དངོས་མཐོང་ལས་རིམ་གྱི་དོན་ལུ་འགོ་འདྲེན་པ་གཅིག་ལུ་གོ་སྐབས་བྱིན་ནི་ཨིནམ་ལས་རང་སོའི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཞུ་ནི། གྲོས་འཆར་ཡི་གུ་ཚུ་སྤྱི་ཟླ་དྲུག་པའི་སྤྱི་ཚེས་8ཀྱི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཚོང་འབྲེལ་འགོ་དཔོན་རྒྱལ་མཚན་དང་གཅིག་ཁར་17365147དང་ཨུ་རྒྱན་ནོར་བུ་དང་གཅིག་ཁར་77370437གྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ལགས་སོ། ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་ག་ཅིའི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་མཉམ་ལས་ཚོགས་སྡེ་དང་ཏེ་སོ་ནམ་སྡེ་ཚན་གྱི་སྐོར་ལས་ད་རིས་ང་བཅས་ཀྱིས་ནཱ་ལས་མར་ཏེ་དྲི་ལན་གྱི་ལས་རིམ་ཅིག་ཕུལ་གེ་ཟེར་ཞུ་ནི་ལགས། ཏེ་དེ་སྦེ་ཕུལ་དགོ་མི་འདི་ཡང་ཏེ་ད་རིས་སྤྱི་ཚོགས་ནང་ལུ་ད་དེ་ཚུ་གསུང་གྲོས་གནང་སྟེ་ཡོད་པ་ལས་བརྟེན་ཏེ་གིས་སྦེ་ཏེ་དོན་ཚན་འདི་གུ་ཏེ་ད་རིས་ང་བཅས་ཀྱིས་ནཱ་ལས་མར་ཏེ་དྲི་ལན་ཅིག་འབད་དེ་གིས་སྦེ་ཕུལ་འོང་ཟེར་ཞུ་ནི་ལགས། ད་ད་རིས་ལས་རིམ་ནང་ལུ་ཏེ་བཅའ་མར་གཏོགས་པ་ཅིན་གནང་མི་འདི་ཏེ་སོ་ནམ་དང་ཏེ་སྒོ་ནོར་ལྷན་ཁག་ནང་ལས་ཏེ་བློན་པོ་ཡོན་ཏན་ཕུན་ཚོགས་ནཱ་ལུ་ཡོད་ཟེར་ཞུ་ནི་ལགས། ད་རིས་ལས་རིམ་ནང་ལུ་ཏེ་ང་བཅས་ཀྱིས་ཞུ་བཞིན་དུ་ཏེ་བྱོན་གནང་མི་འདི་ལུ་ཏེ་བཀའ་དྲིན་དགའ་ཚོར་སྦོམ་སྦེ་ར་ཡོད་ཟེར་ཞུ་གེ་ལགས། ད་དང་པ་ར་དྲི་བ་ཟེར་རུང་ཨ་ནི་ཞུ་དགོ་ནི་མས་ལགས། ཏེ་ད་རིས་ང་བཅས་ར་ཏེ་འབྲུག་གི་མཉམ་ལས་ཚོགས་སྡེ་དང་སོ་ནམ་སྡེ་ཚན་གྱི་ད་ཏེ་དཔྱད་ཡིག་2025ད་དཔྱད་ཡིག་སྦེ་ར་བཙུགས་དགོ་མི་གི་ད་རྒྱུ་མཚན་ཅིག་ག་ཅི་ཨིན་ན་ཟེར། ཏེ་ད་རིས་དཔྱད་ཡིག་སྦེ་བཙུགས་མི་འདི་ལས་བརྟེན་ཏེ་གིས་སྦེ་ད་ཁེ་ཕན་ཐེབས་ཅིག་འབྱུང་ནི་ཡོད་ག་ཟེར་མི་ཅིག་ལགས། ལགས་ལགས། དང་པ་ར་ནཱ་གི་དྲི་བ་གི་ལན་མ་ཞུ་བའི་ཧེ་མ་ད་རེས་ང་བཅས་ར་ད་འབྲུག་རྒྱལ་ཁབ་ནང་ལུ་ཏེ་དུས་བཟང་ཁྱད་པར་ཅན་ཅིག་ཨིན་པས་ཟེར་ཞུ་ནི་ལགས། ད་འདི་དེ་སྦེ་ཞུ་དགོ་མི་འདི་ཡང་ཏེ་ད་རེས་ཀྱི་ཉིནམ་འདི་ང་བཅས་ར་གི་མི་དབང་རྒྱལ་བཙུན་རིན་པོ་ཆེ་མཆོག་གི་ཏེ་འཁྲུངས་སྐར་དུས་ཆེན་ཨིནམ་ལས་བརྟེན་ཏེ་གིས་སྦེ་ཏེ་ད་རེས་ང་ར་གི་ཁ་ཐུག་ལས་གོ་སྐབས་ལོགས་སུ་ཅིག་སྦེ་ལེན་ཏེ་སྦེ་ཏེ་ང་ར་གི་ལྷན་ཁག་གི་ཏེ་བཟའ་ཚང་དང་ཏེ་ལྷག་པར་དུ་ང་ར་གི་ཁ་ཐུག་ལས་ང་བཅས་ར་མི་དབང་རྒྱལ་བཙུན་མཆོག་ཏེ་སྐུ་གསུང་ཐུགས་ལུ་ཏེ་འགལ་རྐྱེན་བར་ཆད་ག་ནི་ཡང་མེད་པར་ཏེ་ང་བཅས་ར་མཛད་པ་འཕྲིན་ལས་དར་ཞིང་རྒྱས་ཏེ་གིས་སྦེ་ད་ཨ་རྟག་ར་ང་བཅས་ར་འབྲུག་རྒྱལ་ཁབ་ཀྱི་སྐྱབས་མགོན་སྦེ་བཞུགས་བཅུག་ཟེར་སྨོན་ལམ་ཕུལཝ་དང་གཅིག་ཁར་ལུ་ཏེ་ཐད་ཀར་དུ་ནཱ་གི་དྲི་བ་གི་དོ་རུང་ལན་མ་ཞུ་བའི་ཧེ་མ་ཏེ་ནཱ་གིས་གོ་སྐབས་གནང་མི་འདི་ལུ་ཧིང་ལས་ར་བཀའ་དྲིན་ཆེ་ཟེར། ཏེ་དེ་སྦེ་ཞུ་དགོ་མི་འདི་ཡང་ང་བཅས་ར་གི་འབྲུག་གི་མཉམ་ལས་ཚོགས་སྡེ་དང་ཏེ་སོ་ནམ་སྡེ་ཚན་གྱི་དཔྱད་ཡིག་ཟེར་མི་འདི་གོ་བ་བརྡ་སྤྲོད་འབད་དགོཔ་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་དགོ་མི་འདི་ཏེ་དེ་ལས་བརྟེན་ཏེ་ཨིན་ལགས། ད་དང་པ་ར་ང་བཅས་ར་གི་ད་རེས་ད་ང་བཅས་ར་འབྲུག་གི་མཉམ་ལས་ཚོགས་སྡེ་དང་སོ་ནམ་སྡེ་ཚན་གྱི་དཔྱད་ཡིག་འདི་བཟོ་དགོ་མི་གི་དམིགས་ཡུལ་ཁག་ཆེ་ཤོས་འདི་ང་བཅས་ར་འབྲུག་རྒྱལ་ཁབ་ནང་ལུ་ད་ལྟོ་སོ་ནམ་ཟེརཝ་ད་ལུ་འདི་ནང་ལུ་དཀའ་ངལ་དང་གདོང་ལེན་འདི་ལེ་ཤ་ར་འདུག་ལགས། ད་ལེ་ཤ་ར་ཡོད་པའི་གི་ནང་ལས་གཅིག་འདི་ང་བཅས་ར་ཚོང་འབྲེལ་ལེགས་ཤོམ་སྦེ་འགྱོ་མ་བཏུབ་པའི་གི་དཀའ་ངལ་ཡོད་ལགས། ད་ཚོང་འབྲེལ་འཐབ་མ་ཚུགས་པའི་གི། ད་ཚོང་འབྲེལ་འཐབ་མ་ཚུགས་མི་གི་དཀའ་ངལ་འདི་སྦོམ་ཤོས་ར་ག་ཅི་ལས་བརྟེན་སྨོ་ཟེར་བ་ཅིན་འབྲུག་རྒྱལ་ཁབ་འདི་གངས་ལྗོངས་ཀྱི་རྒྱལ་ཁབ་བྱ་དང་རི་གིས་བསྐོར་བའི་གི་རྒྱལ་ཁབ་ཅིག་འབདཝ་ལས་བརྟེན་ཏེ་གིས་སྦེ་འདི་ནང་ལུ་ད་ང་བཅས་ར་ཐོན་སྐྱེད་ཚད་ལས་བརྒལ་ཏེ་ཐོན་ནི་མིན་འདུག་ལགས། ད་ཨིང་སྐད་ནང་འབད་བ་ཅིན་volume, scale of production ཟེར་སླབ་མས་པ་ལགས། ད་ཨ་ནི་ང་བཅས་ར་ནཱ་རོ་ཕྱི་རྒྱལ་ཁབ་ཀྱི་ནང་ལས་ཕར་བཟུམ་སྦེ་གནམ་མེད་ས་མེད་འབོར་ཆེ་ཏོག་ཏོ་སྦེ་ཐོན་མི་ཚུགས་པས་པ་ལགས། ད་མ་ཚུགསཔ་ལས་བརྟེན་ཏེ་གིས་སྦེ་ད་ཐོན་སྐྱེད་འདི་འབོར་ཆེ་ཏོག་ཏོ་སྦེ་བཟོ་ནི་གི་དོན་ལས་ང་བཅས་ར་སྡེ་ཚན་བཟོ་དགོ་པས་ལགས། ད་སྡེ་ཚན་བཟོ་ནི་གི་དོན་ལས་ཏེ་ང་བཅས་ར་ད་རེས་འབྲུག་གི་ཏེ་མཉམ་ལས་ཚོགས་སྡེ་དང་སོ་ནམ་སྡེ་ཚན་གྱི་དཔྱད་ཡིག་འདི་བཟོ་དགོ་མི་འདི་དང་པ་དེ་ལས་བརྟེན་ཏེ་ཨིན་པས་ལགས། དེ་འབདཝ་ད་ལུ་ད་རེས་ཀྱི་ནང་ལུ་ང་བཅས་ར་གིས་འཕྲི་སྣོན་འབད་དགོ་མི་གི་རྒྱུ་མཚན་འདི་ཁག་དག་པ་ཅིག་ཡོད་པས་ལགས། ད་འདི་ག་ང་བཅས་ར་2001ལུ་འགོ་དང་པ་ང་བཅས་ར་སོ་ནམ་སྡེ་ཚན་གྱི་རུ་ནང་མཉམ་ལས་ཚོགས་སྡེ་གི་སྡེ་ཚན་ཅིག་ང་བཅས་ར་གི་བཅའ་ཡིག་ཅིག་ཏེ་བཅའ་ཁྲིམས་ཅིག་ཏེ་ཆ་འཇོག་གྲུབ་ནུག་ལགས། ད་དེ་འབདཝ་ད་ལུ་འདི་ག་འདི་ང་བཅས་ར་གི་ཏེ་འདི་བསྟར་སྤྱོད་འབད་མི་གི་ལྷན་ཁག་འདི་འབད་བ་ཅིན་རུ་འདི་ག་གི་ནང་སྲིད་དང་སྲིད་འཛིན་ལྷན་ཁག་ཨིན་པས་ལགས། ཏེ་ཤུལ་མ་2009ལུ་ཏེ་ནང་སྲིད་ལྷན་ཁག་མེན་པར་ཞིན་ན་འདི་ང་བཅས་ར་གི་ད་འདི་ག་གི་སོ་ནམ་དང་ནགས་ཚལ་ལས་ཁུངས་ལུ་ཏེ་བསྟར་སྤྱོད་འབད་ནི་གི་དོན་ལས་ཏེ་ཁོང་ལུ་རྩིས་སྤྲོད་ནུག་ཟེར་ཞུ་ནི་ལགས། འདི་ག་ཡང་ཚར་གཅིག་འཕྲི་སྣོན་འབད་ནུག། འཕྲི་སྣོན་འབདཝ་ད་ལུ་ཡོངས་རྫོགས་སྦེ་ག་ནི་ཡང་མ་འབད་ལགས། ཏེ་ཡར་ཏར་ཅིག་འབད་མི་འདི་སོ་ནམ་དང་ཏེ་ནགས་ཚལ་ལྷན་ཁག་སྦེ་ཏེ་འདི་ནང་ལུ་ཁ་སྐོང་ཨིན་རུང་མེན་རུང་ང་བཅས་ར་གི་སོ་ནམ་སྡེ་ཚན་ཅིག་བཙུགས་སྦེ་སྦེ་ཏེ་ཨ་ནི་སྦེ་འབད་ནུག་ཟེར་ཞུ་ནི་ལགས། ད་ད་རེས་ཀྱི་ནང་ལུ་ང་བཅས་ར་གི་ཁ་ཐུག་ལས་ད་འཕྲི་སྣོན་འབད་དགོ་མི་འདི་རྒྱུ་མཚན་ལེ་ཤ་ཡོད་པའི་གི་ནང་ལས་གཅིག་དང་པ་ང་བཅས་ར་གི་ད་ཏར་ཅིག་འབད་མི་འདི་ཚུ་གི་འགན་ཁུར་དང་འགན་འཁྲི་འདི་ཚུ་ཧིང་སངས་ས་ཅིག་མིན་ནུག་ཟེར། གཉིས་པ་ཟེརཝ་ད་ལུ་ང་བཅས་ར་སོ་ནམ་སྡེ་ཚན་འདི་ཚུ་སོ་ནམ་དང་མཉམ་ལས་ཚོགས་སྡེ་འདི་ཚུ་བཟོ་བཞག། ཏེ་འདི་ནང་ལུ་ཁོང་ར་གི་ད་ལོ་ལྟར་གྱི་ཅིག་ཁག་ཆེ་ཤོས་ཆེ་ཤོས་ར་ཁོང་ར་སྡེ་ཚན་གྱི་ད་འཛིན་སྐྱོང་གི་དོན་ལས་ལོ་ལྟར་གྱི་ཏེ་ང་བཅས་ར་རྩིས་ཞིབ་ཅིག་འབད་དགོ་པས། ད་རྩིས་ཞིབ་ཅིག་འབད་དགོ་པས་འབདཝ་ད་ལུ་འདི་ནང་ལུ་ཨིན་ཅི་མིན་ཅི་ངོ་སྦྱོར་འཆང་མི་གི་ང་བཅས་ར་གི་རྩིས་ཞིབ་ཅིག་གིས་སྦེ་རྩིས་ཞིབ་པ་ཅིག་གིས་འབད་དགོ་པས། ད་ཨིང་སྐད་ནང་འབད་བ་ཅིན་Certified Auditor ཟེར། ད་ཨ་ནི་འབདཝ་ད་ལུ་འདི་གནམ་མེད་ས་མེད་ཁོང་གིས་འདི་སྟབས་མ་བདེཝ་སྦེ་ཐོན་ཡར་སོ་ཡི་ལགས། ད་དང་པ་ང་བཅས་ར་སོ་ནམ་དང་ཏེ་སོ་ནམ་སྡེ་ཚན་དང་མཉམ་ལས་ཚོགས་སྡེ་ཟེརཝ་ད་ལུ་འདི་ནང་ལུ་མ་དངུལ་འདི་ཚུ་ཡང་འབོར་ཆེ་ཏོག་ཏོ་སྦེ་མེད་ལགས། ད་ཨ་ནི་བཟུམ་གྱི་ངོ་སྦྱོར་འཆང་མི་གི་རྩིས་ཞིབ་པ་འདི་ཚུ་གིས་སྦེ་ཏེ་རྩིས་ཞིབ་ཏེ་རྐྱབ་དགོཔ་རེ་འབད་བ་ཅིན་ཏེ་འདི་ནང་ལུ་སྟབས་མ་བདེཝ་ཐོན་ཡར་སོ་ཡི་ལགས། ཏེ་གཉིས་པ་ཟེརཝ་ད་ལུ་འདི་ནང་ལུ་ད་རེས་མ་པ་ཏེ་ག་ར་ད་འདི་ནང་ལུ་ལེགས་ཤོམ་འགྱོ་དོ་ག་ཟེར་བ་ཅིན་སྡེ་ཚན་ལ་ལུ་ཅིག་གིས་ཏེ་འདི་གང་ང་བཅས་ར་ཏེ་ཁོང་ར་གི་ད་གཞུང་གི་ཁ་ཐུག་ལས་རྒྱབ་སྐྱོར་ཅིག་ཡོད་དོ་མས་ཟེར་སྡེ་ཚན་ཅིག་བཟོ་བཞག། ཏེ་མ་དངུལ་དང་རྒྱབ་སྐྱོར་འདི་ཚུ་ལེན། འདི་ནང་ལས་ཏེ་ལཱ་ལེགས་ཤོམ་སྦེ་འབད་མ་བཏུབ་པར་དེ་སྦེ་ར་སྟབས་མ་བདེཝ་སྦེ་ཐོན་སྦེ་སྦེ། ཏེ་ལ་ལུ་ཅིག་ད་ག་དེམ་ཅིག་སྦེ་ང་བཅས་ར་ཆ་མེད་བཏང་དགོཔ་རེ་ཐོནམ་འདྲཝ་ཅིག་འབད་བ་ཅིན་ཨིན་ཅི་མིན་ཅི་ང་བཅས་ར་གི་ཁྲིམས་ཁང་བརྒྱུད་དེ་གིས་སྦེ་ཏེ་ཆ་མེད་བཏང་དགོ་ཟེརཝ་ད་ལུ་ཨ་ནི་བཟུམ་གྱི་སྟབས་བདེཝ་མ་བདེཝ་ལེ་ཤ་འདུག་ཅི་ལགས། ད་ཨ་ནི་འབད་ནི་འདི་གིས་ད་རེས་ང་བཅས་ར་གི་དེ་སྒང་གི་གནས་སྟངས་འདི་ཚུ་ཏེ་ཉམས་མྱོང་འདི་ཚུ་གཞི་བཞག། ད་རེས་ཀྱི་གནས་སྟངས་འདི་ཚུ་ལེགས་ཤོམ་སྦེ་ཧ་གོ་ཞིནམ་ད་ལས་ད་རེས་འཕྲི་སྣོན་འབད་ནི་གི་དོན་ལས་བཙུགས་ཏེ་གིས་སྦེ་ཏེ་ཡོད་མི་འདི་དེ་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རེས་ཀྱི་ད་ང་ར་གི་ཁ་ཐུག་ལས་ཅིག་ཞུ་དགོཔ་འདི་ང་བཅས་ར་དུས་ཚོད་དང་བསྟུན་ཏེ་སྦེ་ཏེ་གནས་སྟངས་ཡང་འགྱུར་ཅི་འགྱུར་འགྱུརཝ་མས་ལགས། དེ་འབདཝ་ད་ལུ་ད་རེས་ཀྱི་གནས་སྟངས་དང་འཁྲིལ་སྦེ་འབདཝ་ད་ལུ་ང་བཅས་ར་གི་ཁ་ཐུག་ལས་འབད་བ་ཅིན་ག་དེ་དྲག་དྲག་ཏེ་སྟབས་བདེཝ་མ་བདེཝ་དཀའ་ངལ་ཡོད་མི་འདི་ཚུ་ག་ར་སེལ་ཚུགས་ཚུགསཔ་ཏེ་སེལ་ཚུགས་ནི་སྦེ་ར་དམིགས་གཏད་བསྐྱེད་དེ་སྦེ་ད་ལྟོ་མ་བཏུབ་བཏུབ་སྦེ་ཧིང་སངས་ས་སྦེ་བཟོ་ཡི་གི་ཏེ་ང་བཅས་ར་བཟོ་ནི་གི་དོན་ལས་དཔའ་བཅམ་སྟེ་འབད་ཡོད་ཟེར། ཏེ་ཨ་ནི་འབདཝ་ད་ལུ་ཁྱད་པར་སྦོམ་ཤོས་འདི་ར་ཨ་ནི་ ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་ལྟོ་ནཱ་བློན་པོ་གི་ཁ་ཐུག་ལས་སྦེ་ཏེ་ང་བཅས་ར་ཏེ་ད་རེས་སྤྱི་ཡི་གི་ཏེ་ངོ་སྤྲོད་བཟུམ་ཅིག་སྦེ་ཏེ་མ་བཏུབ་བཏུབ་སྦེ་གསུངས་གནང་ཡི་ཟེར་ཞུ་ནི་ལགས། ད་འཕྲོ་མཐུད་དེ་ཅིག་ཨ་ནི་ཞུ་དགོ་པས་ལགས། ཏེ་ད་རེས་མ་པ་ཏེ་མཉམ་ལས་ཚོགས་སྡེ་བཟུམ་ཅིག་འབད་བ་ཅིན་ཏེ་143འདུག་ལགས། དེ་ལས་ཏེ་སོ་ནམ་སྡེ་ཚན་བཟུམ་ཅིག་འབད་བ་ཅིན་736དེ་ཅིག་འདུག་ལགས། ཨིནམ་ད་ལུ་ད་རེས་ང་བཅས་ཀྱིས་མནོ་བསམ་ཅིག་བཏང་སྦེ་འབདཝ་ད་ལུ་ད་གཉིས་ཆ་ར་ད་མཉམ་ལས་ཚོགས་སྡེ་ཟེར་རུང་སོ་ནམ་སྡེ་ཚན་ཟེར་རུང་ཏེ་སྡེ་ཚན་ཅིག་ར་ཨིན་མས་པ་ལགས། ཏེ་ལཱ་འབད་ཐངས་ཡང་ང་བཅས་ཀྱིས་བལྟ་བ་ཅིན་ཅོག་འཐདཔ་སྦེ་ར་མཐོངམ་ཨིན་མས་ལགས། ད་ཨ་ནི་འབདཝ་ད་ལུ་ག་ཅི་སྦེ་འདི་ནི་སོ་སོ་སྦེ་བཞག་དགོ་མི་གི་རྒྱུ་མཚན་ཅིག་ག་ཅི་ཨིན་ན་ཟེར་མི་ཅིག་ལགས། ད་སོ་སོ་སྦེ་བཞག་དགོཔ་ཟེར་མ་པ་དེ་སྦེ་མེན་ལགས། མ་པ་ནཱ་གིས་ད་ལྟོ་ཞུ་གནང་དོ་བཟུམ་སྦེ་ར་འདི་ནང་ལུ་ཁྱད་པར་གནམ་མེད་ས་མེད་ས་དང་གནམ་གྱི་ཁྱད་པར་ག་ནི་ཡང་མེད་ལགས། ད་ཨིན་རུང་མེན་རུང་ཁྱད་པར་ཟེར་རུང་འདི་ནང་ལུ་ཏེ་གྲངས་ཀ་ཁོང་ར་ནང་ན་གི་སྡེ་ཚན་གྱི་འཐུས་མི་གི་གྱངས་ཁ་གི་ཨ་ནི་ཁྱད་པར་ཙམ་ཅིག་ར་ཨིན་ཟེར་ཞུ་ནི་ལགས། ད་དཔྱེ་འབད་བ་ཅིན་ད་མ་པ་ང་བཅས་ར་གི་ནཱ་དཔྱད་ཡིག་ནང་ལུ་ང་བཅས་ར་ལྷན་ཁག་གིས་ཕུལ་ཡི་གི་ནམ་དུས་ལུ་འདི་ད་ད་ལྟོ་གི་འབད་བ་ཅིན་ཧེ་མ་གི་བཅའ་ཁྲིམས་དང་འཁྲིལ་སྦེ་འབད་བ་ཅིན་འདི་ནང་ལུ་ད་སོ་ནམ་སྡེ་ཚན་ཟེར་ཏེ་ང་བཅས་ར་གི་སྡེ་ཚན་ཅིག་བཟོ་དགོ་པ་ཅིན་ཉུང་མཐའ་འདི་ནང་ལུ་འཐུས་མི་གསུམ་དགོ་ཟེར་ཨ་ནི་སྦེ་ཡོད་ལགས། ཏེ་དེ་འབདཝ་ད་ལུ་ད་རེས་འདི་གིས་འདི་ཉུང་ར་ཉུངམ་མས་ཟེར་མནོ། ཏེ་ང་བཅས་ར་གི་ཁ་ཐུག་ལས་འདི་གནས་སྟངས་འདི་ཚུ་བལྟ་སྦེ་འབདཝ་ད་ལུ་ད་ཉུང་མཐའ་ཏེ་སོ་ནམ་སྡེ་ཚན་གྱི་དོན་ལས་འདི་འཐུས་མི་བདུན་དགོཔ་སྦེ་སྦེ་ཏེ་ཨ་ནི་སྦེ་བཙུགས་ཏེ་སྦེ་སྦེ་ང་བཅས་ར་གི་ད་རྒྱལ་ཡོངས་ཚོགས་འདུ་ནང་ལུ་དེ་སྦེ་ཕུལ་ཡི་ཟེར་ཞུ་ནི་ལགས། ཨིན་རུང་ར་རྒྱལ་ཡོངས་ཚོགས་འདུ་ནང་ལུ་གསུང་གྲོས་ཅིག་གནང་སྦེ་འབདཝ་ད་ལུ་ཏེ་བདུན་ཟེརཝ་ད་ལུ་ཨ་ཙི་ཅིག་ད་འདི་མཐོ་ར་མཐོ་ཡི་ཟེར་དེ་ལས་ང་བཅས་ར་ལྔ་གུ་ཕབ་སྟེ་ཡོད་ལགས། ད་ཨ་ནི་འབདཝ་ད་ལུ་ད་སོ་ནམ་སྡེ་ཚན་གྱི་དོན་ལས་ཉུང་མཐའ་འདི་འཐུས་མི་ལྔ་ཨིན་ལགས། ཏེ་མཉམ་ལས་ཚོགས་སྡེ་གི་ཐད་ཁར་ལྷོདཔ་ད་ལུ་ད་ཉུང་ཤོས་ཉུང་ཤོས་ར་འཐུས་མི་15དགོ་པས་ལགས། ད་ཨ་ནི་འབདཝ་ད་ལུ་འདི་ནང་ལུ་ཁྱད་པར་ཟེར་རུང་ཏེ་གཙོ་བོ་ར་ང་གིས་ད་ཅི་ཞུ་དོ་བཟུམ་སྦེ་སོ་ནམ་སྡེ་ཚན་གསུམ་ཁ་བསྡོམས་པ་ཅིན་དེ་ལས་མཉམ་ལས་ཚོགས་སྡེ་ཟེར་ང་བཅས་ར་གིས་ཨ་ནི་སྦེ་ཏེ་མིང་ཡང་དེ་སྦེ་བཏགས་ཏེ་སྦེ་ཨིན་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཁྱད་པར་ཟེར་རུང་འདི་ནང་ལུ་དང་པ་གྱངས་ཁ་གི་ཁྱད་པར་ཨིན། གཉིས་པ་ཟེརཝ་ད་ལུ་ཁག་ཆེ་ཤོས་ཆེ་ཤོས་ར་ང་ད་ཅི་གོང་ལུ་ཞུ་དོ་བཟུམ་སྦེ་ར་གཙོ་བོ་ར་ང་བཅས་ར་འབྲུག་རྒྱལ་ཁབ་ནང་ལུ་འདི་ད་ཐོན་སྐྱེད་འབོར་ཆེ་ཏོག་ཏོ་སྦེ་ཐོན་ནི་མེདཔ་ལས་བརྟེན་ཏེ་གིས་སྦེ་ད་སྡེ་ཚན་བཟོ་བའི་སྒང་ལས་དུམ་གྲ་ཅིག་མངམ་སྦེ་ད་སྡེ་ཚན་སོ་ནམ་སྡེ་ཚན་གྱི་ཐད་ཁར་ལྷོདཔ་ད་ལུ་ཐོན་སྐྱེད་ཀྱི་ད་scale of production ཨིང་སྐད་ནང་འབད་བ་ཅིན་ད་ང་བཅས་ར་ཐོན་སྐྱེད་ཀྱི་ཏེ་འབོར་ཚད་ཡང་ཏེ་དུམ་གྲ་ཅིག་ཉུང་སུ་ཅིག་སྡོད་འོང་ལགས། དེ་འབདཝ་ད་ལུ་རོགས་ཏེ་མཉམ་ལས་ཚོགས་སྡེ་ཟེར་བའི་སྒང་ལས་སྡེ་ཚན་གྱི་འཐུས་མི་ར་མངམ་སྦེ་ཡོད། ཏེ་སོ་ནམ་སྡེ་ཚན་གསུམ་བསྡོམས་དོ་ཙམ་ཅིག་ང་བཅས་མཉམ་ལས་ཚོགས་སྡེ་སྦེ་ཡོདཔ་ལས་བརྟེན་ཏེ་གིས་སྦེ་འདི་ནང་ལུ་ཐེབས་སྦེ་སྡོད་འོང་ཟེར་ཞུ་ནི་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་ཅིག་འཕྲོ་མཐུད་དེ་ཨ་ནི་ཞུ་དགོ་ནི་མས་ལགས། ད་རེས་ད་ང་བཅས་ར་འབྲུག་གི་མཉམ་ལས་ཚོགས་སྡེ་དང་སོ་ནམ་སྡེ་ཚན་གྱི་ད་ཅིག་2025 15གུ་བལྟཝ་འདྲཝ་ཅིག་འབད་བ་ཅིན་ད་འདི་ནང་ལུ་ད་ང་བཅས་ར་གི་ཏེ་འགན་འཁྲི་དང་དེ་ལས་འཛིན་སྐྱོང་འབད་ནི་གི་དེ་ལས་ཐོ་བཀོད་དང་ཏེ་དེ་ཚུ་འབད་ནི་གི་བྱ་རིམ་དེ་ཚུ་འདུག། དེ་ལས་དངུལ་རྩིས་རྩིས་ཞིབ་དང་ལྟ་རྟོག་འབད་ནི་གི་དེ་ཚུ་ ཏེ་ག་ར་ཏེ་མ་པ་སྤྱིར་བཏང་འདི་ནང་ལུ་ཐོ་བཀོད་འབད་ཐངས་ཀྱི་ལམ་ལུགས་ཏེ་མཉམ་ལས་ཚོགས་སྡེ་དང་སོ་ནམ་སྡེ་ཚན་ག་དེ་སྦེ་འདི་ཕྱག་ལཱ་མཛད་ནི་ཨིན་ན་འདི་ཚུ་གུ་ཏེ་ཚུད་དེ་གི་སྦེ་འདུག་ཟེར། ད་ང་བཅས་ར་གི་སྡེ་ཚན་སྦེ་བཟོ་བའི་སྒང་ལས་འདི་ཚུ་ལཱ་འབད་ནི་གི་དོན་ལས་ངོ་མ་ཁག་ཆེ་ཤོས་ཅིག་ག་ཅི་མཐོང་ཡི་ཟེར་བ་ཅིན་ད་མ་དངུལ་འདི་དགོ་པས་ཟེར། ཏེ་ད་རིས་འདི་དཔྱད་ཡིག་ནང་ལུ་ཐད་རི་བ་རི་སྦེ་མ་དངུལ་གྱི་རྒྱབ་སྐྱོར་ཨ་ནི་སྦེ་ཡོད་ཟེར་མི་ཅིག་མ་མཐོང་ཟེར། ད་ཨ་ནི་འབདཝ་ད་ལུ་འདི་ལཱ་འབད་ནི་གི་འབད་ཐངས་རྐྱངམ་ཅིག་མས་ཟེར། དེ་འབདཝ་ད་མ་དངུལ་གྱི་རྒྱབ་སྐྱོར་མེད་པ་ཅིན་དཔྱད་ཡིག་ག་དེ་སྦེ་ཡོད་དེ་འབད་འབད་ཟེར་རུང་འདི་ལཱ་ཅིག་འབད་ཚུགས་ག་ཟེར་མནོ་སྟེ་གི་སྦེ་ལགས། ལགས་ལགས་ལགས། མ་པ་ད་ལྟོ་ནཱ་གིས་ཞུ་གནང་མི་འདི་ཡང་ཐུགས་བདེན་ཟེར་ཞུ་ནི་ལགས། ད་ལཱ་དང་བྱ་བ་ག་ཅི་ར་འབད་དེ་འབད་རུང་ང་བཅས་འཆར་གཞི་ག་ཅི་ར་བརྩམས་ཏེ་འབད་རུང་སྲིད་བྱུས་ག་ཅི་ར་བརྩམས་ཏེ་འབད་རུང་མཇུག་མཐའ་མཇུག་ལུ་འདི་ད་འདི་གནམ་མེད་ས་མེད་ལེགས་ཤོམ་སྦེ་མཐར་འཁྱོལ་ཅན་སྦེ་ད་བསྟར་སྤྱོད་འབད་དགོ་པ་ཅིན་མ་དངུལ་འདི་ཨིན་པས་ཟེར་ཞུ་ནི་ལགས། ད་ཨིནམ་ད་ལུ་ད་རེས་ཀྱི་ནང་ལུ་ད་དང་པ་ང་ར་གིས་ཁ་གསལ་ཅིག་རྐྱབ་སྦེ་སྦེ་ཕུལ་དགོ་མི་འདི་ཏེ་འདི་ནང་ལུ་ང་བཅས་ར་གི་མ་དངུལ་དང་འབྲེལ་བའི་གི་ད་འདི་ནང་ལུ་སྡེ་ཚན་ག་ནི་ཡང་མ་ཚུདཔ་ཨིན་ན་ཟེར་བ་ཅིན་ཚུད་དེ་ཡོད་ཟེར་ཞུ་ནི་ལགས། ཨིན་རུང་ཅིག་ང་ར་གིས་ཁ་གསལ་ཅིག་ཞུ་དགོ་མི་འདི་ད་ཅིག་ང་བཅས་ར་གི་སོ་ནམ་སྡེ་ཚན་དང་ད་མཉམ་ལས་ཚོགས་སྡེ་དང་སོ་ནམ་སྡེ་ཚན་གྱི་དཔྱད་ཡིག་འདི་ང་བཅས་ར་ཊེཀ་ནི་ཀལ་མཁས་རིག་གི་ང་བཅས་ར་ཁྲིམས་ཀྱི་ཏེ་ཁྲིམས་ཡིག་ཅིག་ཨིན་ཟེར་ཞུ་ནི་ལགས། ཨིནམ་ད་ལུ་ད་མ་དངུལ་གྱི་ཐད་ཁར་ལྷོདཔ་ད་ལུ་ང་བཅས་ར་གི་ལམ་ལུགས་སོ་སོ་སྦེ་ང་བཅས་ར་གི་ད་རེས་ད་ཡོད་པའི་གི་དངུལ་རྩིས་ལྷན་ཁག་གིས་ད་བསྟར་སྤྱོད་འབད་དེ་ཡོད་མི་གི་ང་བཅས་ར་མི་མང་གི་ང་བཅས་ར་གི་ད་ང་བཅས་ར་བཅའ་ཁྲིམས་ཡོད་ལགས། ད་མ་དངུལ་དང་འདི་ཚུ་གི་Public Finance Act ཟེར་དམངས་རྩིས་ཀྱི་ཏེ་ང་བཅས་ར་བཅའ་ཁྲིམས་ཡོད། ད་ཨ་ནི་ཚུ་དང་འཁྲིལ་ཏེ་གི་སྦེ་ང་བཅས་ར་གི་ད་རྒྱབ་སྐྱོར་དང་འདི་ཚུ་འདི་དེ་ར་གི་ཐོབ་སྟེ་འདི་འོང་ཟེར་ཞུ་ནི་ལགས། འདི་གིས་ཡང་ཏེ་ང་བཅས་ར་ལམ་སྟོན་འདི་ཚུ་ཐོབ་སྟེ་འོང་ཟེར་ཞུ་ནི་ལགས། ཨིན་རུང་ཁ་གསལ་སྦེ་ང་བཅས་ར་གི་ད་ལྟོ་ཡོད་པའི་གི་དཔྱད་ཡིག་ནང་ཡང་ལེའུ་བདུན་པ་ནང་ཨིན་ལགས། ལེའུ་བདུན་པ་ནང་ལུ་ང་བཅས་ར་གི་མ་དངུལ་དང་འདི་ཚུ་ག་དེ་སྦེ་ཁོང་ར་གི་ཁ་ཐུག་ལུ་བཟོ་ནི་ཨིན་ན་འདི་འཛིན་སྐྱོང་དང་བདག་སྐྱོང་ག་དེ་སྦེ་འབད་ནི་ཨིན་ན་འདི་ཚུ་ཡང་ཁ་གསལ་སྦེ་ཚུད་དེ་ཡོད་ལགས། ད་དཔེ་འབད་བ་ཅིན་ཕྱི་ཁ་ལས་གནང་སྦྱིན་རེ་ལེན་ནི་ཨིན་པ་ཅིན་ཁོང་སྡེ་ཚན་གྱི་ཁ་ཐུག་ལས་ག་དེ་སྦེ་ལེན་ནི་ཨིན་ན་ག་དེ་སྦེ་བདག་འཛིན་འཐབ་དགོཔ་ཨིན་ན་འཛིན་སྐྱོང་ག་དེ་སྦེ་འབད་དགོཔ་ཨིན་ན་ཨ་ནི་སྦེ་ཡོད་ལགས། ད་ཐད་ཀར་དུ་གཞུང་གི་ཁ་ཐུག་ལས་ད་ང་བཅས་ར་གི་སོ་ནམ་སྡེ་ཚན་རེ་བཟོ་མཉམ་ལས་ཚོགས་སྡེ་རེ་བཟོ་སྦེ་འབདཝ་ད་ལུ་འདི་ནང་ལུ་མ་དངུལ་གྱི་ད་དཔེ་འབད་བ་ཅིན་བློ་གཏད་ཀྱི་མ་དངུལ་ལོ་དེ་ལས་ང་བཅས་ར་གི་ད་ཨིང་སྐད་ནང་འབད་བ་ཅིན་སིཌ་མ་ནི་ཟེར་སླབ་མས་པ་ལགས། ད་ང་བཅས་བསྟན་རྩ་གི་མ་དངུལ་འདི་ཚུ་འདི་དེ་སྦེ་ལོགས་སུ་སྦེ་འདི་ཕུལ་ནི་གི་ད་འདི་ཚུ་ང་བཅས་ར་འདི་ད་དཔྱད་ཡིག་ནང་ལུ་མ་ཚུད་པར་ཡོད་ལགས། ཨིན་རུང་ར་ད་རྒྱབ་སྐྱོར་མེད་ག་ཟེར་བ་ཅིན་ད་རྒྱབ་སྐྱོར་འདི་ང་བཅས་ར་གི་གཞུང་གི་ད་ལྟོ་གི་གནས་སྟངས་ནང་ལུ་ཡང་ཕུལ་ཏེ་ར་ཡོད། དཔེ་འབད་བ་ཅིན་སྡེ་ཚན་ཅིག་བཟོ་ནི་ཨིན་པ་ཅིན་འདི་ནང་ལུ་ང་བཅས་ར་གི་ཁ་ཐུག་ལས་དང་པ་ར་ཁོང་ར་སྦྱོང་བརྡར་འདི་ཚུ་བྱིན་དགོཔ་ཡོད་རུང་བྱིན། དེ་ལས་གྲོས་བསྟུན་འབད་ནི་གི་འདི་ཚུ་ནང་ལུ་རྒྱབ་སྐྱོར་འབད། དེ་བཟུམ་སྦེ་ར་ཁོང་ར་གི་ཐོ་བཀོད་འདི་ཚུ་ག་དེ་སྦེ་བཞག་ནི་ཨིན་ན་ཏེ་ད་ཐོ་འདི་ཚུ་ག་དེ་སྦེ་བཞག་ནི་ཨིན་ན་ད་མ་དངུལ་ཡོད་པ་ཅིན་འདི་ག་དེ་སྦེ་འཛིན་སྐྱོང་འཐབ་ནི་ཨིན་ན། ཨིང་སྐད་ནང་འབད་བ་ཅིན་ད་རེ་ཀོཌ་ཀི་པིང་དང་ད་འདི་ཚུ་ཟེར་སླབ་མས་པ་ལགས། ད་ཨ་ནི་བཟུམ་གྱི་ང་བཅས་ར་གི་ད་འཛིན་སྐྱོང་གི་རྒྱབ་སྐྱོར་འདི་ཚུ་ཕུལ་ཏེ་ར་སྡོད་འོང་ཟེར་ཞུ་ནི་ལགས། ལགས་ལགས། ད་ཅི་འཕྲོ་མཐུད་དེ་ཨ་ནི་ཞུ་དགོ་ནི་མས་ལགས། ད་ད་རིས་ང་བཅས་ར་ཏེ་ཕར་རྒྱལ་ཡོངས་ཚོགས་སྡེ་དང་ཚོགས་འདུ་གཉིས་ཆ་ར་ནང་ལུ་ཏེ་གསུང་གྲོས་གནང་བའི་གི་སྐབས་ལུ་ད་འདི་ནང་ལུ་ཏེ་ང་བཅས་ར་འཐུས་མི་འདི་ཚུ་གི་ཁ་ཐུག་ལས་ཚ་གྱང་འདི་ག་ཅི་བཤདཔ་སྨོ་ཟེར་བ་ཅིན་ད་རིས་ད་ང་བཅས་ར་གི་སོ་ནམ་གྱི་ཐོན་ཁུངས་འདི་ཚུ་ཏེ་ང་བཅས་ར་སོ་ནམ་པ་འདི་ཚུ་གི་ཁ་ཐུག་ལས་ཏེ་ང་བཅས་ར་གི་ལགཔ་དཀརཔོ་འདི་ཏེ་ས་གནགཔོ་ནང་ལུ་བཙུགས་པ་ལུ་ཐེ་ཚོམ་ག་དེ་མིན་འདུག་ཟེར། ཨིནམ་ད་ལུ་ད་ཁོང་གི་ཁ་ཐུག་ལས་གྲུབ་འབྲས་ད་འདི་ནང་ལུ་ལཱ་ག་ཅི་ར་འབད་དེ་འབད་ཟེར་རུང་འདི་ཐོན་ཁུངས་ཐོན་མི་འདི་ཚུ་བཙོང་ས་གི་ས་གོ་འདི་ཏེ་ད་རིས་ང་བཅས་ར་གིས་འབད་མི་ཚུགས་པས་ཟེར། ཨིནམ་ད་ལུ་ད་རིས་མི་རྗེ་གི་ཁ་ཐུག་ལས་འདི་ནང་ལུ་ག་ཅི་གསུངམ་སྨོ་ཟེར་བ་ཅིན་ད་ང་བཅས་ར་ཁ་ཐུག་ལས་འབོར་ཆེ་ཏོག་ཏོ་སྦེ་མ་ཐོན་པ་ལས་བརྟེན་ཏེ་གིས་སྦེ་ད་ང་བཅས་ཀྱིས་ཚོང་འབྲེལ་འདི་འཐབ་མི་ཚུགས་པས་ཟེར་དེ་སྦེ་གསུངམ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ཀྱིས་མནོ་བསམ་ཅིག་བཏང་འབདཝ་ད་ལུ་ལོགས་གཅིག་ཁ་ལས་ཏེ་ང་བཅས་ར་ཐོན་ཁུངས་ཡོད་རུང་བཙོང་མ་ཚུགས་ཟེར། ལོགས་གཅིག་ཁ་ལས་ཐོན་ཁུངས་འདི་ཐོན་མི་ཚུགས་པས་ཟེར་དོ། ག་དེ་སྦེ་ཨིན་ན་ཨ་ནི་ཅིག་ཁ་གསལ་ཅིག་སྦེ། ལགས། འདི་གནམ་མེད་ས་མེད་ཁག་ཆེ་བའི་གི་ང་བཅས་ར་དྲི་བ་དང་གནད་དོན་ཅིག་ཨིན་ཟེར་ཞུ་ནི་ལགས། ཏེ་ད་ལྟོ་སློབ་དཔོན་ཁྱོད་ར་གིས་རྐྱངམ་ཅིག་མེན་པར་ད་ལྟོ་ནཱ་གིས་ར་ཞུ་གནང་དོ་བཟུམ་སྦེ་ར་ང་བཅས་ར་ཕར་ཚོགས་ཁང་ནང་ཡང་ཏེ་འདི་གི་སྐོར་ལས་ལོག་ཅི་ལོག་ཅི་གསུང་གྲོས་བྱུང་བྱུང་ས་ཨིན། དེ་བཟུམ་སྦེ་ར་ང་བཅས་ར་གི་ཟླ་རིམ་གྱི་ང་བཅས་ར་གི་བརྡ་བརྒྱུད་དང་བཅས་པའི་གི་ལས་རིམ་ནང་ལས་ཕར་ཡང་འདི་དྲི་བ་འདི་བཀོད་བཀོད་ས་ར་ཨིན་ཟེར་ཞུ་ནི་ལགས། ད་འདི་གི་ཐད་ཁར་ལྷོདཔ་ད་ལུ་ད་ང་ད་ཅི་ཞུ་དོ་བཟུམ་སྦེ་ང་བཅས་ར་སོ་ནམ་ལས་སྡེ་ནང་ལུ་སོ་ནམ་ལྷན་ཁག་ནང་ལུ་དཀའ་ངལ་སྦོམ་ཤོས་འདི་ར་ང་བཅས་ར་གི་ལེ་ཤ་ཡོད་པའི་གི་ནང་ལས་གཅིག་འདི་ཚོང་འབྲེལ་འཐབ་མ་ཐུབ་པའི་གི་དཀའ་ངལ་ར་ཨིན་ཟེར། ད་ཐོན་སྐྱེད་ཐོན་མི་གི་ད་དེ་ལས་ང་བཅས་ཚོང་འབྲེལ་འཐབ་མ་ཚུགས་མི་གི་འདི་ད་གཅིག་ལས་འབདན་ཏེ་ང་བཅས་ར་སྒོང་རྡོག་དང་ཏེ་བྱམ་གྱི་ཏེ་དཀའ་ངལ་བཟུམ་ཅིག་ཨིན་ཟེར་ཞུ་ནི་ལགས། ད་རོགས་ཚོང་ལ་ཚོང་རྐྱབ་མི་འདི་ཚུ་གིས་ཏེ་ཐོན་སྐྱེད་གནམ་མེད་ས་མེད་འབོར་ཆེ་ཏོག་ཏོ་སྦེ་ཐོན་ནི་མིན་འདུག་ཟེར། ཏེ་མེདཔ་ལས་བརྟེན་ཏེ་གིས་སྦེ་ང་བཅས་ར་ཚོང་འབྲེལ་འཐབ་ད་ཡང་སྟབས་མི་བདེ་ཟེར། ད་ང་བཅས་ར་སོ་ནམ་པ་འདི་ཚུ་གིས་འབད་བ་ཅིན་ང་བཅས་ཀྱི་ཐོན་སྐྱེད་འདི་ནཱ་ཐོན་རུང་ར་ཏེ་བཙོང་མི་ཚུགས་པས། ཉོ་མི་ར་མིན་འདུག་ཟེར། ཨ་ནི་བཟུམ་གྱི་སྟབས་མ་བདེཝ་ཡོད་ལགས། ད་ཨ་ནི་འབད་ནི་འདི་གིས་ད་ལྟོ་གི་ང་བཅས་ར་བཅའ་ཁྲིམས་དཔྱད་ཡིག་འདི་ཚུ་འདི་བཟུམ་མའི་བཙུགས་དགོ་མི་འདི་ར་འདི་ལས་བརྟེན་ཏེ་ཨིན་ལགས། ད་ང་བཅས་ར་མི་སེར་གཅིག་གཉིས་ཟེར་ཏེ་མེན་པར་ ཏེ་མངམ་སྦེ་གཅིག་ཁར་བསྡོམས་སྦེ་སྡེ་ཚན་སྦེ་བཟོ་ད་པ་ཅིན་ད་གུང་པ་གཅིག་གིས་ཀེ་ཇི་10དེ་ཅིག་ཐོན་པ་ཅིན་གཞན་མི་གཅིག་གིས་དོ་རུང་10རེ་ཐོན་སྦེ་ད་ཧ་ལམ་གུང་པ་15དེ་ཅིག་ཡོད་པ་ཅིན་ཏེ་ཀེ་ཇི་150དེ་ཅིག་ཐོན་ནི་མས་སྨོ་ཤིག་ལགས། ད་ཨ་ནི་སྦེ་འབདཝ་ད་ལུ་དེ་ལས་བཙོང་རུང་རུང་སྟབས་བདེ་ཏོག་ཏོ་སྦེ་དེ་ལས་རུང་ཚོང་རྐྱབ་མི་འདི་ཚུ་དང་གཅིག་ཁར་ད་འདི་ནང་ལུ་ད་ཨིང་སྐད་ནང་འབད་བ་ཅིན་ང་བཅས་ར་གི་ད་ནེ་གོ་སི་ཨེ་ཤཱན་ཟེར་སླབ་མས་ལགས། ད་གོང་ཡར་སྦེ་བཙོང་ན་མར་སྦེ་བཙོང་ན་འདི་ནང་ལུ་རྡོབ་འདྲེ་ཚུད་ནི་མས་པ་ལགས། ད་རང་རྐྱངམ་ཅིག་འབད་བ་ཅིན་ད་གནམ་མེད་ས་མེད་འདི་ནང་ལུ་ཚད་ཅིག་ལས་མེད། དེ་ལས་གོང་ཡར་སྦེ་བཙོང་གེ་ཟེརཝ་ད་ལུ་རོགས་ཀྱིས་མི་ཉོ་ཟེར་བ་ཅིན་ཐབས་ར་མེད་པར་བྱིན་དགོཔ་ཐོན་ནི་མས། ད་མ་པ་ང་བཅས་ར་ཨ་ནི་ད་འབོར་ཆེ་ཏོག་ཏོ་སྦེ་ར་ཐོན་ཚུགས་པའི་གི་ད་ང་བཅས་ར་སོ་ནམ་གྱི་ཐོན་ཁུངས་འདི་ཚུ་ད་ཐོན་ཚུགས་པའི་གི་ས་གོ་ཅིག་འདུག་ག་ལགས། ད་ང་བཅས་ར་མི་སེར་སོ་ནམ་པ་འདི་ཚུ་གིས་ལཱ་འདི་ར་འབདཝ་འདྲཝ་ཅིག་འབད་བ་ཅིན་ཏེ་འབོར་ཆེ་ཏོག་ཏོ་སྦེ་ཐོན་ནི་གི་ལགས། ནཱ་བུ་གི་ཁ་ཐུག་ལས་ག་དེ་སྦེ་གཟིགས་ཡི་ལགས། ལགས་བཀའ་དྲིན་ཆེ་ལགས། ད་ང་བཅས་ར་གི་ད་སོ་ནམ་ལྷན་ཁག་འདི་ད་ང་བཅས་ག་ར་གིས་མཁྱེན་དགོཔ་འདི་ག་ཅི་སྨོ་ཟེར་བ་ཅིན་ད་འབྲུག་རྒྱལ་ཁབ་ནང་ལུ་འདི་འདི་སྒང་ལས་ར་སོ་ནམ་ཟེརཝ་ད་ལུ་ང་བཅས་ར་གིས་ཨིན་རུང་རང་གིས་རང་ལངམ་ཅིག་གི་མནོ་བསམ་ཅིག་བཏང་། ད་སོ་ནམ་ལྷན་ཁག་ཟེརཝ་ད་ལུ་སོ་ནམ་ཟེརཝ་ད་ལུ་འདི་ནང་ལུ་ཚོང་གི་གོ་སྐབས་ཟེར་མི་འདི་ང་བཅས་ཀྱིས་མནོ་བསམ་ར་བཏང་ནི་མེད་པ་ལགས། ད་ཕྲང་སྟེ་ར་ཞུ་བ་ཅིན་ལགས། ད་ང་ར་ཡང་ད་ང་བཅས་ར་མཐའ་ཟུར་ནང་ལས་འོངམ་མས། འདི་སྒང་ང་བཅས་ར་གིས་ད་ག་དེ་ཅིག་ཐོན་ཚུགསཔ་ཅིག་ཐོན། འདི་ནང་ཐོན་མི་རང་གིས་བཟའ་ཚུགསཔ་ཅིག་རང་གིས་ལོངས་སྤྱོད། ཏེ་ལྷག་མཇུག་ལུས་པ་ཅིན་ཡང་རང་གི་སེམས་ཅན་ལུ་བྱིན། ཡང་ཏེ་རང་གི་ཞིང་ནང་ར་དེ་སྦེ་ར་བཀོ་བཞག་སྦེ་རུལ་བཅུག་སྦེ་ཨ་ནི་སྦེ་གི་གནས་སྟངས་ཡོད་པ་ལགས། ད་ཨ་ནི་འབདཝ་ད་ད་རེས་ང་བཅས་ར་སྡེ་ཚན་འདི་ཚུ་བཟོ། ཐོན་སྐྱེད་འདི་ཚུ་བཟོ། ཏེ་ཐོན་སྐྱེད་འདི་ཚུ་མངམ་སྦེ་བཟོ། དེ་ལས་ཚོང་འབྲེལ་འཐབ་ནི་གི་དེ་ལས་གོ་སྐབས་འཚོལ་མི་ར་འདི་ལས་བརྟེན་ཏེ་ཨིན་ལགས། ད་ང་ར་གི་ཁ་ཐུག་ལས་འབད་བ་ཅིན་རོགས་རྒྱ་གར་གཞུང་ཏེ་ང་བཅས་ར་ཁྱིམ་ཚང་རྒྱ་གར་རྒྱལ་ཁབ་ལོ་དེ་ལས་བལ་པོ་ལོ་ཟེར་བང་ལ་དེཤ་ལོ་ཟེར་གཞན་རྒྱལ་ཁབ་བཟུམ་སྦེ་ཏེ་དོ་འགྲན་འདི་གནམ་མེད་ས་མེད་འབོར་ཆེ་ཏོག་ཏོ་སྦེ་ཏེ་གནམ་མེད་ས་མེད་ཅིག་ཏེ་སྟོན་མི་ཚུགས་འོང་། ལགས། ཨིནམ་ད་ལུ་ང་བཅས་ར་གི་གནས་སྟངས་དང་འཁྲིལ་སྦེ་འབདཝ་ད་ལུ་ག་ར་གཅིག་ཁར་བསྡོམས་པ་ཅིན་འབོར་ཆེ་ཏོག་ཏོ་གི་ཏེ་གྲངས་སུ་སྦེ་ར་ཚུདཔ་སྦེ་ང་བཅས་ཀྱིས་སྟོན་ཚུགས་ཟེར་ང་ར་གིས་ཏེ་བློ་སྟོབས་ཡོད་ཟེར་ཞུ་ནི་ལགས། ལགས། ད་ཅི་ད་ཚོང་འབྲེལ་གྱི་ད་ཐབས་ཇུས་ཅིག་སྐོར་ལས་ཅིག་ཞུ་དགོ་པས་ཟེར་ལགས། ལགས། ཏེ་ད་ལྟོ་ཚུན་ཚོད་ཏེ་ང་བཅས་ཀྱིས་དེ་སྦེ་བལྟཝ་འདྲཝ་ཅིག་འབད་བ་ཅིན་ད་ང་བཅས་ར་གི་ནཱ་སོ་ནམ་གྱི་ཐོན་ཁུངས་འདི་ཚུ་འདི་མང་ཤོས་ཅིག་ད་རེས་ང་བཅས་ཀྱིས་ཚོང་འབྲེལ་འཐབ་རུང་ར་ད་ང་བཅས་ར་ཁྱིམ་ཚང་རྒྱལ་ཁབ་ལུ་རྐྱངམ་ཅིག་ཏེ་རྒྱ་གར་གྱི་རྒྱལ་ཁབ་ལུ་རྐྱངམ་ཅིག་ཏེ་དེ་སྦེ་མཛད་དོ་བཟུམ་ཅིག་ཚོར་ཡི་ཟེར། ད་ཨ་ནི་འབདཝ་ད་ལུ་ད་གཞན་རྒྱལ་སྤྱི་ད་ང་བཅས་ར་རྒྱལ་ཁབ་སོ་སོ་ཚུ་དང་གཅིག་ཁར་ཡང་ང་བཅས་ཀྱིས་ད་ཨ་ནི་བཟུམ་སྦེ་གི་ཚོང་འབྲེལ་ད་ཐབས་ཇུས་རེ་བཏོན་ནི་གི་ས་གོ་རེ་འདུག་ག་ཟེར་མི་ཅིག་ལགས། ལགས། ལགས་གནམ་མེད་ས་མེད་བཀའ་དྲིན་ཆེ་ལགས། འདི་དྲི་བ་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་པས་ལགས། ང་ད་ཅི་ཞུ་དོ་བཟུམ་སྦེ་ད་ཚོང་འབྲེལ་ཟེརཝ་ད་ལུ་ཚོང་འབྲེལ་ཚོང་ད་བཙོང་སའི་གི་ས་གོ་དགོ་པས་ལགས། ད་ས་བཙོང་སའི་གི་ས་གོ་ཡང་ད་ཁག་གཉིས་སྦེ་ཡོད་ལགས། གཅིག་ནང་འཁོད་ཀྱི་ང་བཅས་ར་ཚོང་ལམ་འདི་ཚུ། གཅིག་འདི་ཕྱི་ཁ་གི། ད་ནང་འཁོད་ཀྱི་ནང་ལུ་འདི་ང་བཅས་ར་གི་ཁ་ཐུག་ལས་ད་ལྟོ་ནཱ་ང་བཅས་ར་དཔེ་འབད་བ་ཅིན་རྒྱབ་སྐྱོར་འདི་ཕུལ་སྦེ་སྦེ་ཏེ་ང་བཅས་ར་ཏེ་མི་དབང་མངའ་བདག་རིན་པོ་ཆེ་གིས་ཡང་ད་རེས་ང་བཅས་ར་ནཱ་ཐིམ་ཕུག་ལུ་ཡང་ཀ་ཇ་ཁྲོམ་ཟེར་ཨ་ནི་བཟུམ་སྦེ་རྫོང་ཁག་གཞན་མི་ནང་ཡང་ཏེ་ཀ་ཇ་ཁྲོམ་འདི་ཚུ་བཙུགས་གནང་། ད་ཨ་ནི་བཟུམ་གྱི་ས་ཁོངས་ནང་ལས་ཕར་བཙོང་སའི་གི་ས་གོ་ཅིག་ཨ་ནི་ཨིན་པས་ལགས། དེ་ལས་གཅིག་ང་བཅས་ར་གི་སྦྱོང་བརྡར་སྤེལ་ཁང་དང་དེ་ལས་སློབ་གྲྭ་དང་འདི་ཚུ་ནང་ལས་ཕར་ཨིན་པས་ལགས། ཨ་ནི་འདི་ཚུ་ཡང་ང་བཅས་ར་ནང་འཁོད་ཀྱི་ཏེ་བཙོང་སའི་གི་ས་གོ་ཨིན་ལགས། ད་ཕྱི་ཁ་གི་ཐད་ཁར་ལྷོདཔ་ད་ལུ་འདི་སྒང་ལས་ར་ང་བཅས་ཀྱི་ཚོང་འབྲེལ་འཐབ་ས་འདི་མང་ཆེ་བ་ཅིག་ང་བཅས་ར་རྒྱ་གར་གྱི་རྒྱལ་ཁབ་ནང་ལུ་ཨིན་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ང་བཅས་ར་གིས་རྒྱ་གར་གྱི་རྒྱལ་ཁབ་རྐྱངམ་ཅིག་ལུ་བརྟེན་སྡོད་ནི་ཨིན་ན་ཟེར་མི་གི་དྲི་བ་འདི་ཚུ་ཡང་ལོག་ཅི་ར་བསྐྱེད་དེ་ཡོད་ཟེར་ཞུ་ནི་ལགས། འདི་ཚུ་ཏེ་བསྐྱེདཔ་ལས་བརྟེན་ཏེ་རྐྱངམ་ཅིག་མེན་པར་ང་བཅས་ར་གི་ཁ་ཐུག་ལས་ཡང་ཏེ་འདི་སྒང་ལས་ར་རོགས་ཏེ་གཞུང་ད་རེས་ཀྱི་གཞུང་ཟེར་ནི་མེད། འདས་པའི་གི་གཞུང་ཟེར་ནི་མེད། ང་བཅས་ར་ད་རོགས་ལྷན་ཁག་གི་ཁ་ཐུག་ལས་ལྷན་ཁག་ནང་ལུ་ཕྱག་ལཱ་གནང་མི་འདི་ཚུ་གི་ཁ་ཐུག་ལས་འདི་པར་རྐྱབ་ནུག་ཟེར་ཞུ་ནི་ལགས། ད་ང་ར་ནཱ་ལྷོད་ཞིནམ་ད་ལས་ང་བཅས་ར་གིས་ག་ཅི་ཅིག་རྩ་འགེངས་ཟེར་བ་ཅིན་ཏེ་མར་བང་ལ་དེཤ་གི་རྒྱལ་ཁབ་ནང་ལུ་ཕར་ཡང་ཏེ་ང་བཅས་ར་གི་ཀེ་བ་འདི་ཚུ་བཙོང་ནི་གི་ད་བཙོང་ནི་གི་ཐབས་ལམ་འདི་ཚུ་སྟོན་དགོ་པས། དེ་ཡང་ཏེ་ང་བཅས་པར་རྐྱངམ་ཅིག་ལགས། ཨ་ནི་བཟུམ་སྦེ་ར་ང་བཅས་ར་ཕར་བལ་པོ་གི་རྒྱལ་ཁབ་ནང་ནེ་པཱལ་ལུ་ཡང་ཏེ་ཚར་གཅིག་ང་བཅས་ར་གིས་ད་འདི་ནང་ལུ་ཡང་གནས་སྟངས་ཅིག་བལྟ་དགོ་པས་ཟེར་འབདཝ་ད་ལུ་ཁོང་ར་ལུ་ང་བཅས་ར་འབྲུག་གི་ཀེ་བ་འདི་ཕར་མ་ལྷོདཔ་ཨིན་ན་ཟེར་བ་ཅིན་ལྷོདཔ་ལགས། ཕར་ལུ་ཏེ་ཉོ་མི་ཉོཝ་ཨིན་པས། ཁོང་གིས་ཉོཝ་ད་ལུ་ཕྲང་ཕྲང་ས་ང་བཅས་ལས་འདི་ཁོང་གིས་ཉོ་མི་བཏུབ་པས་ཟེར་ཞུ་ནི་ལགས། ཉོ་མ་བཏུབ་མི་འདི་འདི་སྒང་ལས་ར་རོགས་རྒྱ་གར་གྱི་ཨ་ནི་ཚོང་འབྲེལ་པ་འདི་ཚུ་དང་གཅིག་ཁར་ཁོང་ར་མཐུན་ལམ་བཟོ་སྟེ་སྦེ་འོང་ལགས། ཁོང་ཨིན་པས་ལགས། ཏེ་ང་བཅས་ནཱ་ལས་ཉོ་སྦེ་སྦེ་ཏེ་རོགས་རྒྱ་གར་གྱི་ཏེ་ཚོང་འབྲེལ་པ་འདི་ཚུ་གིས་ཕར་བཙུགསཔ་ཨིན་མས་པ་ལགས། ཏེ་ཁོང་གིས་ཕར་གྱི་ནང་འདྲེན་ང་བཅས་ཀྱི་འཐབ་མི་གི་ཀེ་བ་གི་ནང་ལས་དཔེ་འབད་བ་ཅིན་ལགས། ཀེ་བ་རྐྱངམ་ཅིག་ར་ལགས། ང་བཅས་འབྲུག་རྒྱལ་ཁབ་ནང་ལས་ཐོན་མི་གི་ཀེ་བ་འདི་ཁོང་གིས་བརྒྱ་ཆ་12དེ་ཅིག་ཁོང་གིས་ནང་འདྲེན་འཐབ་མི་གི་ནང་ལས་ཨ་ནེམ་ཅིག་འདི་འབྲུག་རྒྱལ་ཁབ་ཀྱི་ཀེ་བ་འདི་ཨིན་ཟེར་ཡོད་མས་པ་ལགས། ད་ཨ་ནི་འབད་ནི་འདི་ང་བཅས་ནཱ་ལས་ཕྲང་ཕྲང་ས་ང་བཅས་ར་བར་ན་ལུ་རོགས་རྒྱ་གར་གྱི་ཚོང་འབྲེལ་པ་འདི་ཚུ་མ་བཙུགས་པར་འབད་ཞིནམ་ད་ལས་འབད་ནི་གི་ཐབས་ལམ་ཅིག་ཟེརཝ་ད་ལུ་ཁོང་འདི་ནང་ལུ་དོགས་པ་དང་ཏེ་ཁོང་ར་གི་ཁ་ཐུག་ལས་འདི་ནང་ཚ་གྱང་འདུག་ལགས། ཏེ་ཁོང་གིས་འདི་ཉན་མི་བཏུབ་པས་ལགས། ད་ཨ་ནི་བཟུམ་སྦེ་ད་བལ་པོ་རྒྱལ་ཁབ་རྐྱངམ་ཅིག་མེན་པར་ད་རེས་ང་བཅས་ར་གི་ཁ་ཐུག་ལས་རྒྱལ་ཁབ་གཞན་དང་གཞན་ད་ང་བཅས་ར་ཐོན་སྐྱེད་འདི་ཡང་ཀེ་བ་རྐྱངམ་ཅིག་མེན་པར་གཞན་དང་གཞན་འདི་ཚུ་ཡང་ད་མནོ་བསམ་བཏང་སྟེ་སྦེ་ད་དཔེ་འབད་བ་ཅིན་འཕྲལ་ཁམས་ཅིག་ཁར་མར་བེང་ཀོག་ལུ་ཡང་ང་ར་གི་ཆ་རོགས་འདི་ཚུ་ཏེ་མར་འགྲེམས་སྟོན་འདི་ཚུ་འབད་དེ་མར་གྱི་ཚོང་ལམ་འདི་ཚུ་བལྟ་ཡི་ལགས། ཨ་ནི་བཟུམ་སྦེ་དེ་ལས་མར་སིང་ག་པོར་གྱི་རྒྱལ་ཁབ་ནང་ལུ་ཡང་ང་བཅས་ར་གི་ཚོང་ལམ་འདི་ཚུ་བལྟ་སྦེ་འབདཝ་ད་ལུ་ད་འབྲུག་རྒྱལ་ཁབ་ཟེརཝ་ད་ལུ་གཞན་དང་མ་འདྲ་བའི་གི་ཁོང་གི་བརྩི་མཐོང་འདུག་ལགས། ད་ང་བཅས་ར་གིས་ང་ད་ཅི་ཞུ་དོ་བཟུམ་སྦེ་འབོར་ཚད་ད་འབོར་ཆེ་ཏོག་ཏོ་སྦེ་ཟེར་མ་ཐོནམ་མས་ལགས། དེ་འབདཝ་ད་དུམ་གྲ་ཅིག་ཐོན་མི་ཡང་གནམ་མེད་ས་མེད་སྤུས་ཚད་དང་ལྡནམ་སྦེ་ད་ང་བཅས་ར་གི་ཁག་ཆེ་ཤོས་ཆེ་ཤོས་ར་འབྲུག་རྒྱལ་ཁབ་ནང་ལུ་ད་ང་བཅས་ར་མི་དབང་རིམ་བྱོན་འདི་ཚུ་གི་སྐུ་དང་གྲིབ་མ་ལས་ད་ང་བཅས་ར་རང་བཞིན་གནས་སྟངས་དང་ལྡན་པའི་གི་རྒྱལ་ཁབ་ཟེར། ད་ང་བཅས་ར་བཙོག་རླུང་ཡང་མེད་པའི་གི་ད་ང་བཅས་ར་བཙོག་རླུང་ནག་རྫས་འདི་མེད་པའི་གི་རྒྱལ་ཁབ་ད་ང་བཅས་ར་ཀར་བོན་ནེ་གེ་ཊིབ་ཟེར། ཨ་ནི་འབདཝ་ད་ལུ་འདི་གིས་ང་བཅས་ར་ཚོང་ལམ་གནམ་མེད་ས་མེད་ཚོང་ཐབས་ཕར་བཙོང་ནི་གི་དོན་ལས་ཏེ་འདི་མ་འདྲཝ་གི་ང་བཅས་ར་གི་འདི་ནང་ལུ་ཏེ་ཚོང་ལམ་འགྱོ་བཏུབ་པས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་གོ་སྐབས་འདི་འདུག་ལགས། ཨིནམ་ད་ལུ་ད་ལྟོ་ང་བཅས་ར་གིས་ང་ད་ཅི་ཞུ་དོ་བཟུམ་སྦེ་ཚད་ཅིག་ལས་ཐོན་ནི་མེདཔ་ལས་བརྟེན་ཏེ་སྦེ་ད་ལྟོ་སྡེ་ཚན་བཟོ་ན་གཞོན་འདི་ཚུ་ཡང་འདི་ནང་ལུ་བཅའ་མར་གཏོགས་སྦེ་འབདཝ་ད་ལུ་གོ་སྐབས་འདི་ཏེ་མཐོངམ་མས་ཟེར་ཞུ་ནི་ལགས། ང་བཅས་ར་གི་ཁ་ཐུག་ལས་རྩ་འགེངས་དོ་ཟེར་ཞུ་ནི་ལགས། ལགས། ད་འཕྲོ་མཐུད་དེ་ཨ་ནི་ཞུ་དགོ་ནི་མས་ལགས། ཏེ་ད་རིས་ང་བཅས་ར་ད་ཀོསཊ་ཤེ་རིང་གི་སྐོར་ལས་ཅིག་ལགས། ལགས། ཏེ་རིན་གོང་འདི་ཕབ་ཆག་གི་ཐོག་ལས་སྦེ་ཡོད་པའི་གི་སྐོར་ལས་ཅིག་ཞུ་དགོ་པས་ཟེར་ལགས། ལགས། ཏེ་ད་རིས་ང་བཅས་ར་ཏེ་འདི་ཕབ་ཆག་གི་ཐོག་ལས་སྦེ་འབདཝ་ད་ལུ་ཏེ་མི་སེར་རྣམ་ཅོ་འདི་ཚུ་གི་ཁ་ཐུག་ལས་འབད་བ་ཅིན་ཏེ་གཞུང་གི་ཁ་ཐུག་ལས་ད་ཕབ་ཆག་འདི་བརྒྱ་ཆ་ཏེ་60་བྱིན་ཏེ་གི་སྦེ་འབད་དེ་སྦེ་ཞུ་ལགས། ད་བརྒྱ་ཆ་40་འདི་ཁོ་ར་འཐེན་ཟེརཝ་ད་ལུ་དེ་འཐེན་ཚུགས་པར་ལཱ་ཁག་བཏང་དོ་ཨིན་མས་ཟེར། ད་ཨ་ནི་འབདཝ་ད་ལུ་ད་འདི་ནང་ལུ་ནཱ་བུ་གི་ཁ་ཐུག་ལས་ཐུགས་བསམ་རེ་བཞེས་ཡང་ད་ང་བཅས་ར་ཏེ་རྫོང་ཁག་རྒེད་འོག་ནང་ལས་ཕར་ཏེ་གྲོས་བསྟུན་རེ་མཛད་དེ་གི་སྦེ་ད་འདི་ནང་ལུ་མི་སེར་གྱི་འོས་འབབ་ཅིག་ག་དེ་སྦེ་འདུག་ག་ཟེར། ད་མི་སེར་སྤྱིར་བཏང་ག་ར་ལུ་ཕབ་ཆག་བྱིན་པ་ཅིན་ཏེ་ག་དེ་སྦེ་དྲག་ག། ཡང་ཅིན་ཏེ་ལྟ་ཡི་ལྟ་ཡི་ར་འདི་ཁོང་ཚད་གཞི་ཚུ་ལྟ་ཡི་ལྟ་ཡི་ར་འབད་བ་ཅིན་ད་ག་དེ་སྦེ་འདུག་ལགས། ཨ་ནི་གནས་སྟངས་ཅིག་ལགས། ལགས། ལགས། འདི་ཡང་གནམ་མེད་ས་མེད་ཁག་ཆེ་བའི་གི་དྲི་བ་ཨིན་པས་ལགས། ཏེ་ད་ལྟོ་ནཱ་སློབ་དཔོན་ཁྱོད་ར་གིས་རྐྱངམ་ཅིག་མེན་པར་ང་བཅས་ར་ཕར་ཚོགས་ཁང་ནང་ཡང་འདི་གསུང་གྲོས་བྱུང་བྱུང་ས་ཨིན་ཟེར་ཞུ་ནི་ལགས། ད་ནཱ་བུ་གིས་ང་བཅས་ར་ག་ར་གིས་འབྲུག་མི་ག་ར་གིས་མཁྱེན་དགོ་མི་འདི་གཅིག་ད་ང་བཅས་ར་ང་ད་ཅི་གོང་ལུ་ཞུ་དོ་བཟུམ་སྦེ་གཙོ་བོ་ར་འདི་གང་འབད་བ་ཅིན་ང་བཅས་ར་རང་གིས་རང་ལམ་ཅིག་གི་མནོ་བསམ་བཏང་སྦེ་ཏེ་ད་སོ་ནམ་གྱི་ལཱ་འདི་ཨ་ནེམ་ཅིག་ལས་ཀྱི་འབད་ནི་མིན་འདུག་ལགས། ད་ང་བཅས་ར་གི་ཁ་ཐུག་ལས་འབད་བ་ཅིན་ཏེ་སེམས་ཤུགས་ཅིག་མི་སེར་གྱི་ཁ་ཐུག་ལས་སེམས་ཤུགས་ཅིག་བསྐྱེད་བཅུག་ནི་སྦེ་ཏེ་ང་བཅས་ར་གིས་ད་འདི་ནང་ལུ་རྒྱབ་སྐྱོར་འདི་ཚུ་ཡང་ཏེ་ང་བཅས་ར་ཐབས་བྱུས་མ་འདྲཝ་མ་འདྲཝ་ཐབས་ལམ་མ་འདྲཝ་མ་འདྲཝ་བཏོན་ཏེ་སྦེ་ཏེ་རྒྱབ་སྐྱོར་ཕུལ་ནི་སྦེ་འབདཝ་ད་ལུ་གཅིག་འདི་ང་བཅས་ར་གི་གོང་ཚད་ད་ང་བཅས་ཟད་འགྲོ་བགོ་བཤའ་གི་ད་ཀོསཊ་ཤེ་རིང་གི་ནང་ལུ་ཡོད་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ར་གི་མི་སེར་ཉམ་ཆུང་གྲོང་གསེབ་ཀྱི་ང་བཅས་ར་ཨིང་སྐད་ནང་འབད་བ་ཅིན་སི་མོལ་ཧོལ་ཌར་ཕར་མར་ཟེར་སླབ་མས་པ་ལགས། ད་ཨ་ནི་འདི་ཚུ་ལུ་རྒྱབ་སྐྱོར་མེདཔ་ཨིན་ན་ཟེར་བ་ཅིན་ད་རྒྱབ་སྐྱོར་འདི་ཏེ་ཐེབས་ཁོངས་ལུ་ཡོད་ཟེར་ཞུ་ནི་ལགས། དེ་སྦེ་ཡོད་ཟེར་ཞུ་དགོ་མི་འདི་ང་བཅས་ར་གི་ད་རེས་འཆར་གཞི་13གྱི་ང་བཅས་ར་མ་དངུལ་གྱི་བགོ་བཀྲམ་གཟིགསཔ་འདྲཝ་ཅིག་འབད་བ་ཅིན་བརྒྱ་ཆ་ལས་71འདི་ང་བཅས་ར་གི་ལས་རིམ་ལྔ་ཡོད་ས་ལས་ལས་རིམ་གཉིས་པ་འདི་ང་བཅས་ར་གི་སབ་སིས་ཊེནསི་ཕར་མིང་ཀོ་མིའུ་ནི་ཊི་ཟེར་ཡོད་པ་ལགས། ད་ཨ་ནི་འབདཝ་ད་ལུ་ད་སབ་སིས་ཊེནསི་ཕར་མིང་ཟེརཝ་ད་ལུ་གཙོ་བོ་ར་ང་བཅས་ར་གི་གྲོང་གསེབ་ནང་ལས་ཕར་བཞུགས་མི་མི་སེར་ཉམ་ཆུང་གི་དོན་ལས་ཨིན་ལགས། ད་ཨ་ནི་གི་ནང་ལུ་མ་དངུལ་གྱི་བགོ་བཀྲམ་འབད་བ་ཅིན་བརྒྱ་ཆ་ལས་71དེ་ཅིག་ཨ་ནི་གུ་ཡོད་ལགས། ཏེ་གཞན་མི་འདི་ལུ་གནམ་མེད་ས་མེད་མེད་ལགས། ད་ཨ་ནི་བཟུམ་སྦེ་ར་ཅོག་ར་འཐདཔ་སྦེ་དཔེ་འབད་བ་ཅིན་ང་བཅས་ར་གི་ད་ང་བཅས་ར་ས་གཞི་གོང་འཕེལ་བཏང་ནི་གི་ཨིན་པས་ལགས། ལེནཌ་ཌི་ཝེ་ལོབ་མེནཊ། ཨ་ནི་གི་ནང་ལུ་ཡང་ད་ང་བཅས་ར་འཕྲུལ་ཆས་འདི་ཚུ་ཉོ་སྦེ་འབདཝ་ད་ད་ཨ་ནཱ་ལུ་ང་བཅས་ར་གི་ཤེས་རྟོགས་ཅིག་ག་ཅི་བྱུང་སྟེ་ཡོད་ཟེར་བ་ཅིན་འབྲུག་རྒྱལ་ཁབ་ནང་ལུ་ང་བཅས་ར་མི་བཞི་ཡོད་པ་ཅིན་གཅིག་ཏེ་བཞི་ཆ་གཅིག་ཨིན་མས་སྨོ་ལགས། ལགས། ད་ལགས། ཝན་ཕོརཐ། ལགས། ཨ་ནེམ་ཅིག་འདི་ང་བཅས་ར་གི་ད་ས་གི་ཏེ་ཁོང་གི་བདག་དབང་ཡོད་མི་ཁོང་ར་གི་མིང་ཐོག་རྐྱབ་སྟེ་ཡོད་མི་གི་ཨེ་ཀར་གཅིག་ལས་མེན་ཅིག་འདུག་ཟེར་ཨ་ནི་སྦེ་ཐོན་ནུག་ལགས། ད་ཨ་ནི་འབདཝ་ད་ལུ་ང་བཅས་ར་ཁ་ཐུག་ལས་རྒྱབ་སྐྱོར་མང་ཤོས་ཅིག་ཁོང་ལུ་སྦེ་ཨིན་ལགས། ད་ཨ་ནི་འབདཝ་ད་ལུ་རྒྱབ་སྐྱོར་མེདཔ་འདི་མེན་ཟེར་ལགས། ལགས། ད་ཨ་ནི་འབདཝ་ད་ལུ་ང་བཅས་ར་གི་འཆར་གཞི་13ལྟ་སྟེ་འབད་རུང་དེ་སྦེ་ར་ཨིན། ཏེ་ཀོསཊ་ཤེ་རིང་གི་ནང་ལས་ཏེ་ང་བཅས་ར་གཙོ་བོ་ར་ཁོང་ར་ལུ་སེམས་ཤུགས་ཅིག་བསྐྱེད་བཅུག་ནི་སྦེ་ཏེ་ཁོང་ར་གི་ཁ་ཐུག་ལས་ད་ཨ་རྟག་གི་ད་ལྟོ་འབད་དོ་བཟུམ་སྦེ་གི་ཕྱག་ལཱ་མེན་མ་ཤེས་ན་ཏེ་ཁོང་ར་གི་ཁ་ཐུག་ལས་དུམ་གྲ་ཅིག་ཚོང་འབྲེལ་གྱི་དོན་ལས་ཏེ་ལཱ་འབད་ཚུགས་པ་ཅིན་ཟེར་མནོ་སྟེ་སྦེ་དུམ་གྲ་རེ་ང་བཅས་ར་གི་གནས་སྐབས་འདི་ཚུ་གིས་ཏེ་སྦེ་དུམ་གྲ་ཅིག་བཟོ་སྟེ་སྦེ་ཏེ་ཨ་ནཱ་ལུ་ཏེ་ཟད་འགྲོ་བགོ་བཤའ་ནང་ལས་ཕར་གནས་སྐབས་བཏོན་ཏེ་ཡོད་ཟེར་ཞུ་ནི། ལགས། ད་ཅི་ད་རིས་ང་བཅས་ཀྱི་ཏེ་རྒེད་འོག་ནང་ལས་ཕར་ཏེ་ལགས། ན་ཧིང་བཟུམ་ཅིག་འབད་བ་ཅིན་ང་ར་མོང་སྒར་རྫོང་ཁག་ཏེ་རྒེད་འོག་17ནང་ལུ་ཏེ་ལྟ་སྐོར་ནང་འགྱོ་ཡི་ལགས། ཏེ་དུས་ཅི་གི་ལོ་ནང་ལུ་བཟུམ་ཅིག་འབད་བ་ཅིན་ཏེ་བསམ་རྩེ་རྫོང་ཁག་ནང་ལུ་ཏེ་རྒེད་འོག་15ནང་ལུ་ཏེ་ལྷོད་སྦེ་ཏེ་ལོག་ནཱ་འོང་སྦེ་བལྟཝ་ད་ལུ་ཏེ་རྒེད་འོག་ནང་ལུ་ཏེ་རྒེད་འོག་གི་ཏེ་འགོ་ཁྲིདཔ་ང་བཅས་ར་རྒཔོ་ཚུ་དང་གཅིག་ཁར་ལུ་འབྲེལ་བ་འཐབ་སྟེ་དྲི་ལན་རེ་འབད་བལྟཝ་ད་ལུ་མང་ཤོས་ཀྱིས་ད་གཡུས་སྒོ་ནང་ལུ་འབད་དེ་འབད་ཞུ་རུང་ད་ང་བཅས་ར་མི་གང་ག་རྒན་རྒས་རྐྱངམ་རྐྱངམ་ཅིག་ལུས་དོ་ཟེར། ཏེ་ན་གཞོན་འདི་ཚུ་མང་ཤོས་ད་གནས་སྤོ་འགྱོ་བའི་གི་ཏེ་གནས་སྟངས་ནང་ལུ་ལྷོད་དོ་ཟེར། ད་ཨ་ནི་འབདཝ་ད་ལུ་ད་རིས་ད་ང་བཅས་ར་གི་ཏེ་གཡུས་སྒོ་ནང་ལས་ཕར་ཏེ་ན་གཞོན་འདི་ཚུ་འདི་ནང་ལུ་གྲོང་གསེབ་ནང་ལུ་ཏེ་སྡོད་དགོ་པ་ཅིན་ཏེ་སོ་ནམ་གྱི་ལཱ་ཏེ་འདི་ནང་ལུ་ནི་ལས་ང་བཅས་ཀྱིས་སོ་ནམ་གྱི་ལཱ་འབད་དགོ་པ་ཅིན་ཏེ་ཁོང་ལུ་མཐུན་རྐྱེན་ག་ཅི་བཟུམ་ཅིག་ར་དགོ་པས་ག་ཟེར་མི་ཅིག་ནཱ་བུ་གི་ཁ་ཐུག་ལས་དུས་ཚོད་མནོ་བསམ་ཅིག་བཏང་དོ་ག་ཟེར་མི་ཅིག་ལགས། ལགས། འདི་ང་བཅས་ར་གི་གཙོ་རིམ་ཅིག་དང་ཚ་གྱང་གནམ་མེད་ས་མེད་ཚ་གྱང་ཡོད་པའི་གི་གནས་སྟངས་ཅིག་ཨིན་ཟེར་ཞུ་ནི་ལགས། ད་གཙོ་བོ་ར་ད་ལྟོ་ནཱ་གིས་ཞུ་གནང་དོ་བཟུམ་སྦེ་ང་བཅས་ར་འདེམས་ཁོངས་ཀྱི་ལྟ་སྐོར་དང་དེ་བཟུམ་སྦེ་ང་ར་ཡང་ཏེ་རྫོང་ཁག་ཐེམ་ཐེ་ཁ་ལས་ཕར་ཏེ་གཡུས་སྒོ་ནང་ལས་ཕར་འགྱོ་འབདཝ་ད་ལུ་ཚ་གྱང་སྦོམ་ཤོས་འདི་ར་འདི་ཨིན་ལགས། ཏེ་ང་བཅས་ར་གི་ད་སོ་ནམ་གྱི་ལཱ་འབད་མི་འདི་སྤྲོ་བ་ཞན་སུ་ཅིག་ ཏེ་གྲོང་གསེབ་ལས་ང་བཅས་ར་ནཱ་ཁྲོམ་ཁ་ལུ་གནས་སྤོ་འོང་སྟེ་གྱངས་ཁ་རྒན་གྱི་རྐྱངམ་ཅིག་ཏེ་ཨ་ནི་སྦེ་ལུསཔ་མས་ཟེར་ཨིན་ལགས། ད་ཨིནམ་ད་ལུ་ད་རེས་ཀྱི་གནས་སྟངས་འཕྲལ་ཁམས་ཅིག་ཁར་ང་ར་བལྟ་སྦེ་འབདཝ་ད་ལུ་ཏེ་འཕྲལ་འཕྲལ་སྐབས་འདི་ཏེ་སེམས་ཡང་ཏེ་ནཱ་རང་ལུ་སྤོབས་ཅིག་ཐོབ་པས་ཟེར་ཞུ་ནི་ལགས། ད་ང་བཅས་ར་ན་གཞོན་ལ་ལུ་ཅིག་གིས་ཏེ་རང་གི་གཡུས་ཁ་ལུ་ལོག་སྟེ་སོང་ཞིནམ་ལས་ཁོང་ར་གིས་ཏེ་མཉམ་ལས་ཚོགས་སྡེ་དང་དེ་ཚེ་སོ་ནམ་གྱི་སྡེ་ཚན་དེ་ཚུ་བཟོ་སྟེ་ཁོང་ར་གིས་ལཱ་འབདཝ་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་འདི་གིས་ད་འདི་གི་དོན་ལས་ཏེ་ང་བཅས་ར་གི་ཁ་ཐུག་ལས་ད་ང་ད་ཅི་ཞུ་དོ་བཟུམ་སྦེ་འཕྲལ་ཁམས་ཅིག་ཁར་ང་བཅས་ར་གིས་སིང་ག་པོར་ལུ་དང་དེ་བཟུམ་སྦེ་མར་བེང་ཀོག་ལས་མར་ང་བཅས་ར་གི་ནཱ་སོ་ནམ་གྱི་དང་འབྲེལ་བའི་གི་ད་ཚོང་འབྲེལ་གྱི་ལཱ་འབད་མི་ཨེག་རི་ཨེན་ཊར་པི་རི་ནར་ཟེར་ཨིང་སྐད་ནང་འབད་བ་ཅིན་ཨ་ནི་ན་གཞོན་མང་ཤོས་ར་ན་གཞོན་ཨིན་ལགས། ད་ན་གཞོན་འདི་ཚུ་གིས་ཁོང་གིས་ལཱ་འབད་དེ་ཡོད་ལགས། ད་ཨ་ནི་འབདཝ་ད་ཁོང་ར་ལུ་སེམས་ཤུགས་བྱིན་ནི་གི་ད་དེ་བཟུམ་སྦེ་ཁོང་ར་གི་ཁ་ཐུག་ལས་ཕར་ལྟ་རྒྱ་མཐོང་རྒྱ་ཏེ་མངམ་སྦེ་ཐོབ་ནི་མས། ཡོན་ཏན་ཐོབ་ནི་མས། ད་ཨ་ནི་འབད་ནི་འདི་གིས་གོ་སྐབས་འདི་ཚུ་ཁོང་ལུ་ཕུལ་ཏེ་སྦེ་ཏེ་ང་བཅས་ར་གིས་ཨ་ནི་བཟུམ་གྱི་ད་སྦྱོང་བརྡར་བྱིན་ནི་གི་ད་དེ་བཟུམ་སྦེ་ད་དཔེ་འབད་བ་ཅིན་ཏེ་ལ་ལུ་གིས་ཏེ་རང་གི་ད་བཟོ་སྐྲུན་ཁང་བཟུམ་སྦེ་རང་གི་ད་འགོ་བཙུགསཔ་བཟུམ་ཅིག་འབད་བ་ཅིན་འདི་ནང་ལུ་ཏེ་སྦྱོང་བརྡར་བྱིན་ནི་གི་ད་ཁྱད་རིག་གི་ད་རྒྱབ་སྐྱོར་འདི་ཚུ་བྱིན་ནི་ཡོད། ཏེ་དེ་བཟུམ་སྦེ་ར་ང་བཅས་ར་གིས་ཁོང་ར་གི་འོས་འབབ་དང་བསྟུན་ཏེ་གིས་སྦེ་ལ་ལུ་ཅིག་ཁར་ལུ་ཏེ་ང་བཅས་ར་གི་འཕྲུལ་ཆས་འདི་ཚུ་ཏེ་ཉོ་ནི་གི་འདི་ནང་ལུ་ད་ཧྲིལ་བུམ་སྦེ་འབད་མ་ཚུགས་ཏེ་འབད་རུང་ར་ཏེ་ང་བཅས་ར་གི་ཟད་འགྲོ་བགོ་བཤའ་གི་ལམ་ལུགས་ལྟར་དུ་སྦེ་དུམ་གྲ་རེ་རྒྱབ་སྐྱོར་ཕུལ། ཏེ་ཨ་ནི་བཟུམ་གྱི་རྒྱབ་སྐྱོར་ཕུལ་ནི་ཡོད་ཟེར་ཞུ་ནི་ལགས། ད་ལྟོ་ན་གཞོན་གྱི་སྡེ་ཚན་ཏེ་ཨ་ནི་བཟུམ་སྦེ་ཏེ་སྦེ་ལེགས་ཤོམ་སྦེ་ཏེ་ཁོང་གནམ་མེད་ས་མེད་འདི་ནང་ལུ་སོ་ནམ་གྱི་ལཱ་ནང་ལུ་སྤྲོ་བ་བསྟན་ཏེ་མཉམ་ལས་ཚོགས་སྡེ་རེ་བཟོ་སྟེ་སོ་ནམ་གྱི་ཡང་སྡེ་ཚན་བཟོ་སྟེ་ཁོང་གི་ཁ་ཐུག་ལས་ལཱ་གནམ་མེད་ས་མེད་སྤྲོ་བ་བསྟན་སྦེ་འབད་མི་གི་སྡེ་ཚན་རེ་ཡོད་ག་ལགས་ད་ལྟོ། ད་སྡེ་ཚན་འདི་ལེ་ཤ་སྦེ་ར་ཡུཐ་ཀོ་ཨོꯄ་རེ་ཊིབ་ཟེར་ད་ཡུཐ་གུ་རུབ་ཟེར་ཨ་ནི་བཟུམ་སྦེ་ལེ་ཤ་ར་བཟོ་ནུག་ལགས། ད་འདི་ག་ང་བཅས་ར་གི་ནད་ཡམས་ཀོ་བིཌ་ཀྱི་སྐབས་ལུ་ཡང་ཏེ་ཧ་ལམ་ཅིག་བཟོ་ནུག་རོགས། མི་དབང་མངའ་བདག་རིན་པོ་ཆེ་གི་ཁ་ཐུག་ལས་ཐུགས་ཀྱི་བརྩེ་བ་གཟིགས་གནང་ང་བཅས་ར་གི་ས་གོ་འདི་ཚུ་ཡང་ཁོང་ལུ་ཏེ་ད་ཨ་ནི་སྦེ་ད་སླར་ཅིག་ཟེར་མེན་པར་ཁོང་ར་གིས་ཏེ་གོ་སྐབས་གནང་སྦེ་སྦེ་ཏེ་ཨ་ནི་བཟུམ་གྱི་ལཱ་ཡང་འབད་ནུག་ལགས། ཏེ་ག་ར་ལེགས་ཤོམ་ང་བཅས་ར་གི་ད་ལྷན་ཁག་གི་ཁ་ཐུག་ལས་རྒྱབ་སྐྱོར་ཕུལ། ཏེ་འདི་ནང་ལུ་ག་ར་ཏེ་ལེགས་ཤོམ་སྦེ་འགྱོ་དོ་ག་ཟེར་བ་ཅིན་ལ་ལུ་རེ་རེ་གཉིས་གཉིས་ཏེ་ལེགས་ཤོམ་སྦེ་མ་འགྱོ་མི་ཡང་འདུག་ཟེར་ཞུ་ནི་ལགས། གནས་སྟངས་དཀའ་ངལ་སྟབས་བདེ་མ་བདེ་ཐོན་ནུག། ཏེ་ལ་ལུ་ཅིག་ཏེ་ལེགས་ཤོམ་འགྱོ་དོ་ཡོད་ལགས། ད་དཔེ་ཅིག་སྦེ་འབད་བ་ཅིན་ཕར་གཞལམ་སྒང་པན་སྦང་ལུ་རོགས་པན་སྦང་ཡུཐ་ཀོ་ཨོꯄ་རེ་ཊིབ་ཟེར་ཏེ་པན་སྦང་ལུ་ཏེ་ན་གཞོན་གྱི་རོགས་སྡེ་ཚན་ཅིག་གནམ་མེད་ས་མེད་ལེགས་ཤོམ་སྦེ་ལཱ་འབད་དོ་ཡོད། ང་ར་འདི་ཁོང་ལུ་ད་འདི་གནམ་མེད་ས་མེད་ངལ་རངས་ཡི་ཟེར་ཞུ་ནི་ལགས། ག་ར་ལ་ལུ་ཅིག་རོགས་ཁོང་སློབ་རིམ་12པ་མཐར་ཚར། ལ་ལུ་10ཐམ་མཐར་ཚར། ལ་ལུ་རོགས་ཏེ་མཐོ་རིམ་ཤེས་ཚད་ཡང་ཏེ་སྦྱང་ཚར་མི་གི་ན་གཞོན་འདི་ཚུ་འདུག་ལགས། ད་ཨ་ནི་འབདཝ་ད་ལུ་ཨ་ནི་བཟུམ་གྱི་གནས་སྟངས་འདི་ཚུ་ང་བཅས་ར་གིས་མཐོང་སྦེ་འབདཝ་ད་ལུ་རང་ཡང་གནམ་མེད་ས་མེད་སེམས་ཁ་ལུ་བློ་སྟོབས་ཅིག་ ལགས་ལགས། ད་བྱུངམ་མས་ཟེར་ཞུ་ནི་ལགས། ད་དྲི་བ་མཇུག་ཅིག་ཞུ་དགོ་པས། ཏེ་ད་རེས་ཏེ་ང་བཅས་ར་ཏེ་འབྲུག་གི་མཉམ་ལས་ཚོགས་སྡེ་དང་སོ་ནམ་སྡེ་ཚན་གྱི་ཅེཀ་2025ཅན་མ་འདི་ད་འདི་ནང་ལུ་གསུང་གྲོས་གནང་སྟེ་གསུང་གྲོས་གནང་ཚར་བའི་གི་ཤུལ་ལས་དེ་ལས་འདི་ཏེ་ང་བཅས་ར་ཏེ་ཅེཀ་འདི་ཏེ་བཅའ་ཁྲིམས་གུ་འགྱུར་བའི་སྒང་ལས་འདི་གིས་སྤྱིར་བཏང་མི་སེར་ལུ་ག་དེ་སྦེ་ཕན་ཐོགས་ཨིན་ན་ཏེ་མཇུག་ཅིག་ལགས། ལགས་ལགས་ལགས། བཀའ་དྲིན་ཆེ་ལགས། འདི་ང་ད་ཅི་གོང་ལུ་ཞུ་དོ་བཟུམ་སྦེ་ར་ཨིན་ལགས། ད་སྤྱིར་བཏང་གི་དང་པ་དང་པ་ར་ང་བཅས་ར་གི་ད་ད་ལྟོ་ཡོད་པའི་གི་བཅའ་ཁྲིམས་ནང་ལུ་སྟབས་མ་བདེཝ་ཡོད་མི་འདི་ཚུ་དཀའ་ངལ་འདི་ཚུ་སེལ་ཚུགས་ཟེར་ཞུ་ནི་ལགས། གཅིག་ཁྲིམས་མཐུན་སྦེ་བཟོ་ཚུགས་ཟེར་ཞུ་ནི་ལགས། འགན་ཁུར་དང་འགན་འཁྲི་ཡང་ལེགས་ཤོམ་སྦེ་ཧིང་སངས་ས་སྦེ་བཟོ་ཚུགས་ཟེར་ཞུ་ནི་ལགས། གཉིས་པ་ཟེརཝ་ད་ལུ་ཁག་ཆེ་ཤོས་ཆེ་ཤོས་ར་ང་ད་ཅི་གོང་ལུ་ཞུ་དོ་བཟུམ་སྦེ་ར་ཏེ་ང་བཅས་ར་འབྲུག་རྒྱལ་ཁབ་འདི་ཏེ་གངས་ལྗོངས་ར་བྱ་དང་རི་གི་རྒྱལ་ཁབ་འབད་ནི་འདི་གིས་ད་ང་བཅས་ར་ཐོན་སྐྱེད་ཚད་ལས་ཀྱི་ཐོན་ནི་མིན་ནུག། འདི་ཚུ་ག་ར་གཅིག་ཁར་བསྡུ་ལེན་འབད་དེ་གིས་སྦེ་ཅིག་མཉམ་ལས་ཚོགས་སྡེ་དང་སོ་ནམ་སྡེ་ཚན་འདི་ཚུ་བཟོ་བའི་སྒང་ལས་དེ་ལས་ཁོང་ར་གི་ཚོང་འབྲེལ་འདི་ཚུ་ཡང་ལེགས་ཤོམ་སྦེ་འགྱོ་བཏུབ་ཟེར་ཞུ་ནི་ལགས། ཚོང་འབྲེལ་འདི་ལེགས་ཤོམ་སྦེ་འགྱོ་བཏུབ་པའི་སྒང་ལས་འོང་འབབ་བཟོ་ཚུགས་ཟེར་ཞུ་ནི་ལགས། འོང་འབབ་འདི་ལེགས་ཤོམ་སྦེ་འགྱོ་ཚུགས་པའི་སྒང་ལས་ཁོང་ར་གི་འཚོ་བའི་གནས་སྟངས་ལུ་ཡར་རྒྱས་བཏང་ཚུགས། ད་རྒྱལ་ཁབ་ལུ་ཡང་ཕན་ཐོགས། མ་འོངས་པའི་གི་དོན་ལས་ལེགས་ཤོམ་སྦེ་ར་ཁེ་ཕན་འབྱུང་འོང་ཟེར་ང་བཅས་ར་གི་ཁ་ཐུག་ལས་འབད་བ་ཅིན་འདི་རེ་བ་འདི་ལུ་བསྐྱེད་དེ་སྦེ་ཨིན་ཟེར་ཞུ་ནི་ལགས། ཁག་ཆེ་ཤོས་ཆེ་ཤོས་མི་མང་ཤོས་ཀྱིས་ར་ང་བཅས་ར་གི་ཁྲིམས་ཟེརཝ་ཅིག་ཏེ་འདི་ནང་ལུ་ཏེ་ཕར་ཉེས་བྱ་དང་ཉེས་ཁྲིམས་བཀལ་ནི་བཟུམ་སྦེ་ཐུགས་བཞེད་གནངམ་མས། དེ་སྦེ་མེན་པར་ཞིན་ན་ཁྲིམས་ཀྱི་ཏེ་ད་གཙོ་བོ་ར་ང་བཅས་ར་གི་ལམ་སྟོན་འདི་ཚུ་གནངམ་ཨིན་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ག་ར་ལུ་འཕྲལ་དང་ཕུགས་ལུ་ཏེ་རྒྱལ་ཁབ་ཀྱི་དོན་ལས་ཕན་ཐོགས་ཟེར་ཏེ་ཨ་ནི་ཅིག་ཞུ་གེ་ཟེར་ཞུ་ནི། ལགས་ལགས་སོ། གནམ་མེད་ས་མེད་བཀའ་དྲིན་ཆེ། ལགས་སོ། ད་ད་རིས་ལས་རིམ་ནང་ལུ་གཙོ་བོ་ར་ཏེ་ད་རིས་ང་བཅས་ར་ཏེ་མཉམ་ལས་ཚོགས་སྡེ་དང་དེ་ལས་ཏེ་སོ་ནམ་སྡེ་ཚན་འདི་ཚུ་བཟོ་དགོ་མི་གི་དམིགས་ཡུལ་གཙོ་བོ་ར་ད་ལྟོ་ཏེ་མི་རྗེ་བློན་པོ་གིས་གསུངས་དོ་བཟུམ་འབད་བ་ཅིན་ད་རིས་ང་བཅས་ར་རྒྱལ་ཁབ་ནང་ལུ་ཏེ་ང་བཅས་ར་གི་ཐོན་ཁུངས་འདི་ཚུ་འབོར་ཆེ་ཏོག་ཏོ་སྦེ་ཐོན་དགོ་པ་ཅིན་ད་ཨ་ནི་བཟུམ་སྦེ་ང་བཅས་ར་མཉམ་ལས་ཚོགས་སྡེ་དང་ཏེ་ང་བཅས་ར་སོ་ནམ་གྱི་སྡེ་ཚན་འདི་ཚུ་བཟོ་ཞིནམ་ལས་ཚུར་ཏེ་ཁོང་གི་ཁ་ཐུག་ལས་ལཱ་འདི་ཚུ་མ་བཏུབ་བཏུབ་སྦེ་དེ་ལས་ཐོན་ཁུངས་འདི་ཚུ་འབོར་ཆེ་ཏོག་ཏོ་སྦེ་ཐོན་པའི་སྒང་ལས་དེ་ལས་ཏེ་ང་བཅས་ར་ཚོང་འབྲེལ་གྱི་ནང་འབད་དེ་འབད་ཞུ་དཀའ་ངལ་ག་ནི་ཡང་མ་ཐོན་པར་འབད་ཚུགས་ནི་ཨིནམ་ལས་བརྟེན་ཏེ་གིས་སྦེ་ད་རིས་འདི་ཚུ་གསུང་གྲོས་གནང་མི་འདི་གཙོ་བོ་དེ་སྦེ་ཨིན་ཟེར་གསུངམ་ཨིན་མས་ཟེར་ཞུ་ནི་ལགས། ལས་རིམ་གཟིགས་གནང་མི་ག་ར་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་མངའ་བདག་རིན་པོ་ཆེའི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་དོན་ཚུ་འབད་མེད་ལྷུན་གྱིས་གྲུབ་ཐབས་ལུ་དམིགས་ཏེ་ཐིམ་ཕུག་ཀ་ཝང་རྒེད་འོག་སྦས་ཁ་ནང་གུ་རུ་ལྷ་ཁང་ནང་ལུ་སྦེ་རང་ཟླ་4པའི་21ལས་གནམ་གང་ཚུན་ལོ་ལྟར་གནང་སྲོལ་ཡོད་པའི་རྒྱལ་བའི་བཀའ་འགྱུར་དག་ཚར་གནང་ནི་ཨིནམ་ལས་དད་ལྡན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། རང་ཟླ་4པའི་27ལས་གནམ་གང་སྤྱི་ཟླ་6པའི་སྤྱི་ཚེས་12ལས་15ཚུན་མོང་སྒར་འབྲས་སྤུངས་འོབས་སྒྲོལ་མ་ལྷ་ཁང་ནང་ལུ་ཞལ་གྲངས་50ལྷག་ཙམ་གྱིས་སྤྱིར་འཛམ་གླིང་ཞི་བདེ་དང་ཁྱད་པར་དགེ་ལེགས་ཕུག་དྲན་ཤེས་ཁྲོམ་གྱི་ལས་འགུལ་བར་ཆད་མེད་པར་སྒྲུབ་ཐབས་ལུ་དམིགས་ཏེ་ལོ་ལྟར་སྒྲོལམ་འབུམ་ཚོགས་བསགས་གནང་ནི་ཨིནམ་ལས་དད་ཅན་གྱི་སྦྱིན་བདག་རྣམས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། དེའི་སྐབས་གསོལ་ཚོགས་དྲང་ནི་གི་ཐུགས་འདོད་ཡོད་པ་ཅིན་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་མས། གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ཐིམ་ཕུག་ལས་ལྷ་ས་ལུ་ཉིན་གྲངས་18ཀྱི་རིང་བཱསི་ཀྱི་ཐོག་ལས་ཏི་རུ་དངུལ་ཀྲམ་101000་སྦེ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ལ་དྭགས་ལུ་ཡང་ཉིན་གྲངས་11གི་རིང་གནམ་གྲུ་གི་ཐོག་ལས་ཏི་རུ་དངུལ་ཀྲམ་80000སྦེ་གནས་སྐོར་འཁྱིད་ནི་གི་ལས་རིམ་ཡོད་ཟེར་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཕུལ་དོ་ཡོདཔ་ལས་བྱོན་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། རྒྱལ་ཡོངས་ཁྱིམ་བཟོ་གོང་འཕེལ་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་བསམ་གྲུབ་ལྗོངས་མཁར་སྟོད་དང་ངང་ལམ་ལུ་མི་སྡེའི་ཞབས་ཏོག་ལྟེ་བ་གྲུབ་ཡོད་མི་དེ་སྤྱི་ཟླ་7པའི་སྤྱི་ཚེས་1ལས་ཞབས་ཏོག་ཕུལ་ནི་འགོ་བཙུགས་འོང་ཟེར་མས། ཞབས་ཏོག་ལྟེ་བ་དེ་ནང་ལུ་ཨ་ལོ་གཅེས་སྐྱོང་དང་མཛོད་ཁང་བསླབ་སྟོན་ཁང་མིག་མི་སྡེའི་གྲོས་འཛོམས་ཁང་རིག་རྩལ་གོང་འཕེལ་ཁང་མིག་དེ་ལས་གནས་སྐབས་སྡོད་གནས་ཡོདཔ་མ་ཚད་བསམ་གྲུབ་ལྗོངས་མཁར་ལུ་ཨིན་པ་ཅིན་ཕྱགས་སྙིགས་བསྡུ་འཇོམས་འབད་ས་ཡང་ཡོད་ཟེར་མས། སྤྲོ་བ་ཡོད་མི་མི་སྡེའི་ལས་ཚོགས་དང་ངོ་རྐྱང་ཚུ་གིས་ལག་ལེན་འཐབ་ནི་གི་དོན་ལུ་རང་སོའི་གྲོས་འཆར་ཚུ་སྤྱི་ཟླ་6པའི་སྤྱི་ཚེས་15གི་ནང་འཁོད་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ལུང་ཕྱོགས་འཛིན་སྐྱོང་པ་བཀྲ་ཤིས་སྟོབས་རྒྱས་དང་གཅིག་ཁར་17444451དང་བཀྲ་ཤིས.སྟོབས་རྒྱས@nhdcl.com ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གི་ཁྲལ་ཡང་ཚད་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལས་བྱེདཔ་གི་སྒྲིག་གོ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་www.bdfl.bt ནང་ལས་ཕབ་ལེན་འབད་དེ་སྤྱི་ཟླ་6པའི་སྤྱི་ཚེས་8ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཚོང་འབྲེལ་དུས་ཚོད་ཁར་office.assistant@bdfl.bt ནང་ལུ་འབྲེལ་བ་འཐབ་གནང་ཟེར་མས། བཀྲ་ཤིས་བརྡ་དོན་བརྒྱུད་འབྲེལ་ཚད་ཀྱིས་གསལ་བསྒྲགས་འབད་མི་ནང་ཧོ་ནར་600སི་རིསི་མཁོ་མངགས་འབད་ནི་གི་གོ་སྐབས་ཕུལ་དོ་ཟེར་མས། ཁྱོད་ར་ཧོ་ནར་600པོ་རོ་དང་ཧོ་ནར་600མཁོ་མངགས་འབད་བ་ཅིན་དངུལ་ཀྲམ་7000མར་ཕབ་སྦེ་ཐོབ་ཚུགསཔ་མ་ཚད་ཧོ་ནར་ཝཆ་པོ་རོ་ཧོ་ནར་ཨིཡར་བཌསི་ཨི་སིམ་ཨེག་ཊི་ཝེ་ཤཱན་ཚུ་རིན་མེད་སྟོང་པ་སྦེ་ཐོབ་ནི་དང་ཟླ་རིམ་བཞིན་དུ་ལོ་གཅིག་གི་རིང་7GBཌེ་ཊ་ཡོད་ཟེར་མས། དེ་བཟུམ་སྦེ་ཧོ་ནར་ལའིཊ་མཁོ་སྒྲུབ་འབད་བ་ཅིན་ཧོ་ནར་ཨིཡར་བཌསི་ཨི་སིམ་ཨེག་ཊི་ཝེ་ཤཱན་ཚུ་རིན་མེད་སྟོང་པ་སྦེ་ཐོབ་ནི་དང་ཟླ་རིམ་བཞིན་དུ་ལོ་གཅིག་གི་རིང་7GBཌེ་ཊ་ཡོད་ཟེར་མས། མཁོ་མངགས་འབད་ནི་གི་དོན་ལུ་བཀྲ་ཤིས་བརྒྱུད་འཕྲིན་གྱི་འབྲེལ་སྟེགས་དང་ཡང་ན་ངོས་འཛིན་ཅན་གྱི་ཧོ་ནར་ཚོང་པ་དེ་ལས་གཤམ་འཁོད་ཀྱི་ཁ་བྱང་ཚུ་ནང་ལུ་འབྲེལ་བ་འཐབ་གནང་ཟེར་མས། ཁ་གསལ་དང་མཁོ་མངགས་དེ་ལས་གོང་ཚད་ཚུ་གི་སྐོར་ལས་www.tashicell.com/honor-600-series-pre-booking ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གི་ཁྲལ་ཡང་ཚད་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྤྱི་ལོ་2026ལོའི་དོན་ལུ་པི་རིན་ཊར་དང་ཀར་ཊེཇ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་www.bdfl.bt ནང་ལས་ཕབ་ལེན་འབད་དེ་སྤྱི་ཟླ་6པའི་སྤྱི་ཚེས་8ཀྱི་ཉིནམ་ཆུ་ཚོད་12ཀྱི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་3ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཚོང་འབྲེལ་དུས་ཚོད་ཁར་office.assistant@bdfl.bt དང་17485425ནང་ལུ་འབྲེལ་བ་འཐབ་གནང་ཟེར་མས། ཀརྨ་ཕིཊ་འཛིན་སྐྱོང་གིས་གསལ་བསྒྲགས་འབད་མི་ནང་སྤྱི་ཟླ་6པའི་སྤྱི་ཚེས་1ལས་འགོ་བཙུགས་ཀརྨ་ཕིཊ་ཐོན་སྐྱེད་ག་ར་གི་གོང་ཚད་བརྒྱ་ཆ་6བསྐྱར་ཞིབ་འབད་ནི་ཨིནམ་ད་དེ་ཡང་རྒྱུ་ཆ་དང་འབྲེལ་བའི་ཟད་འགྲོ་ཚུ་ཡར་སེང་འགྱོ་མི་ལུ་བརྟེན་ཏེ་ཨིན་མས། ཨིན་རུང་ཁོང་གི་ཧོངས་ལས་ཐོན་སྐྱེད་ཀྱི་གོང་ཚད་ཚུ་རྒྱུ་ཆ་དང་འབྲེལ་བའི་ཟད་འགྲོ་དང་གཞན་ཚོང་འབྲེལ་གྱི་གནས་སྟངས་ཡར་དྲག་འགྱོ་མི་དང་བསྟུན་ལོག་སྟེ་ར་བསྐྱར་ཞིབ་འབད་འོང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་འདི་ལོ་ངོ་21གི་རིང་ལྷ་ས་ལུ་གནས་སྐོར་འཁྱིད་ཡོད་པའི་ཉམས་མྱོང་ཡོདཔ་མ་ཚད་ད་ལྟོ་ཡང་གནས་སྐོར་གྱི་ལས་རིམ་ཚུ་ལེགས་ཤོམ་སྦེ་ར་འགྱོ་དོ་ཡོདཔ་ད་ད་རུང་ལྷ་ས་ལུ་ཉིན་གྲངས་22ཀྱི་རིང་ཏི་རུ་དངུལ་ཀྲམ་106500་སྦེ་གནས་སྐོར་འཁྱིད་ནི་ཨིན་མས། ཏེ་བི་ཟ་གི་དོན་ལུ་ཀཏ་མན་ཌུ་ལུ་བདུན་ཕྲག་སྦེ་སྒུག་མ་དགོ་པར་ཉིན་གྲངས་གསུམ་གྱི་ནང་འཁོད་ཐོབ་ཚུགསཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་3སི་ཊར་དང་4སི་ཊར་ཟ་ཁང་ནང་ཨིནམ་ལས་བྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་གཤམ་འཁོད་ཨང་གྲངས་ཀྱི་ཐོག་ལས་ཐོ་བཀོད་མཛད་གནང་ཟེར་མས། ཁྱོད་རའི་ཨ་ལུ་ལུ་ཉེན་ཁ་ཆེ་ཤོས་འདི་ནད་རྟགས་མ་སྟོན་པའི་ནད་གཞི་གི་རིགས་འདི་ཨིན། ཨ་ནི་ཞ་རྩི་དུག་རྫས་ཀྱི་ཐལཝ་འདི་གིས་ཨ་ལུའི་རྩེད་ཆས་ལས་འགོ་བཟུང་བཟའ་འཐུང་གི་རིགས་ཚུན་ཚོད་ལུ་བཙོག་པ་ཞུགས་དོ་ཡོདཔ་ཨིན། དེ་འབདཝ་ལས་ཁྱོད་ཀྱིས་ཁྱོད་རའི་མ་ཤེས་པའི་ཉེན་ཁ་ཅན་གྱི་ཞ་རྩི་གི་དུག་རྫས་འདི་ལས་ཁྱོད་རའི་བཟའ་ཚང་ཚུ་སྲུང་སྐྱོབ་མཛད་གནང་། Kuzuzangpo, a warm welcome to BBS News. I'm Samten Dolkar and these are the headlines. Her Majesty the Gyaltsuen graces opening of an art exhibition, Her Expression Volume 9. His Majesty the King confers honors upon TITAR team. And government launches Third Child Plus program. Her Majesty the Gyaltsuen graced the inauguration of Her Expression Volume 9 at Vast Bhutan Gallery in Thimphu today. Her Expression is an annual art exhibition by women dedicated to Her Majesty and celebrates the creativity, voices and stories of Bhutanese women artists. Her Majesty officially opened the exhibition and viewed the artworks. 73 artists, as young as 6 years old, from across the country contributed their creations. Her Expression was established in 2014 as a platform for women artists to showcase their work. In honor of Her Majesty's 36th birth anniversary, this year's edition has expanded into a month-long festival featuring workshops, talks, demonstrations, and collaborations led by women. Among the many artworks on display is Liberation by Srijan Giri. The artwork uses 106 horseshoes collected from old trade routes in Haa. When moved, the horseshoe creates sounds similar to cargo pony bells. It is dedicated to the many horses that we use as ponies to climb up in the mountains and we've been using for centuries. But somehow they have been neglected because of modernization. I have managed to collect these horseshoes from this village called as Talung in Haa. So it's kind of like a prayer to the lost ones, the ones who have lost their lives and ones who have been domesticated and who have helped us throughout our life. Another artwork by Singye Wangmo from Mongar features four horses of different colors. She says it represents protection from disasters linked to land, water, fire, and wind, and reflects this year's Fire Male Horse Year. འདི་ག་ར་ང་བཅས་བཅའ་མར་གཏོགས་མི་བུམོ་ཙང་ཙང་ཡོད་པ་ལགས། ཏེ་ཨ་ནི་འབད་ནི་དེ་གིས་ཏེ་དམིགས་ཡུལ་འདི་ང་གིས་ཁག་གསུམ་སྦེ་བཞག་སྟེ་ཡོད་ལགས། Today, all the participants are only women. It is mainly because the current government's logo is a horse. Secondly, it is the male horse year. Lastly, I have made it to ward off the disasters related to land, water, fire and wind. ཟེརཝ་ད་ལུ་ང་བཅས་ཀྱིས་ཨ་ནི་ཁོང་གིས་ཨ་ནི་ས་ཆུ་མེ་རླུང་གི་ག་ར་འབད་སྦེ་རླུང་རྟ་གི་ཨ་ནི་བཅང་སྟེ་ཡོད་པ་ལགས། ཏེ་ཨ་ནི་འདི་ཚུ་གིས་སྦེ་ང་བཅས་ར་རླུང་རྟ་འདི་གནམ་མེད་ས་མེད་ང་བཅས་ར་གི་མི་ཚེ་ནང་ལུ་ཁག་ཆེ་བ། Meanwhile, artist Tshering Yuden from Trashigang showcased Five Winds Rising, a handcrafted artwork featuring five horses representing the Lungta or wind horse, an important symbol in Bhutanese culture. Created during the female horse year, the artwork reflects the artist's personal connection and devotion while conveying wishes for peace, happiness, and prosperity for all beings. འདི་ཅིག་ཏེ་ལོ་རྟགས་ཀྱི་ལོ་རྟགས་འབད་ནི་དེ་གིས་དེ་ལས་ངེ་གི་ལོ་ནང་ཡང་ This year is the fire male horse year, and the horse is my birth animal. It took some time, but knowing that this was a good platform for the artists, especially us women, I made it with excitement and joy. དེ་ལས་གོ་སྐབས་བཟངམ་ཅིག་མས་ཟེར་མནོ་སྟེ་ཏེ་རྩ་འགེངས་ཏེ་ཏེ་སེམས་དགའ་སྦེ་གོ་སྐབས་བཟངམ་ཅིག་མས་ཟེར་མནོ་སྟེ་ཞུ་སོ་ཟེར་ཞུ་ནི་ལགས། The festival also includes art stalls and craft demonstrations at Tarayana Park, where women artists, artisans, and creative entrepreneurs are showcasing their creations. Her Expression is all women artists ki and is the main highlight of the Lungta Art Festival. And Her Expression, the artists were given the theme Untangled. And so how we, you know, our human emotions, we are all tangled up as we grow up. We are cluttered with sensations, emotions, and this was something that we wanted the women to bring out, how to untangle it and how to bring out our pure goodness. At the end of the day, it's about the pure goodness that we all have inside. According to the organizers, the festival aims to promote women's participation in the arts and creative industries. Her Expression Volume 9 is a part of the year-long Lungta Art Festival 2026 by Vast Bhutan, dedicated to Lungta or Wind Horse, coinciding with the Year of the Horse. The exhibition will remain open to public until 4th July. For Namgay Wangdi, this is Deki Lhazom for BBS News. His Majesty the King, Her Majesty the Gyaltsuen, and Their Royal Highnesses Gyalsey Jigme Namgyal and Gyalsey Ugyen Wangchuck visited Kuensa Phodrang to offer prayers at the conclusion of the week-long Thimphu Dzongkhag Moenlam Chenmo. The Moenlam Chenmo Committee, representing the people of Bhutan, offered Kusung Thuk Mendro to Her Majesty the Gyaltsuen to commemorate Her Majesty's 36th birth anniversary. The annual Moenlam Chenmo prayer held for global peace was presided over by His Holiness the Je Khenpo. His Majesty the King conferred honors upon a team of 21 traditional Tittar practitioners from Malaysia, Hong Kong, Indonesia, and Singapore in recognition of their compassionate and selfless service to the people of Bhutan. Master Chris Leong and Master Eric Leong led the team. The team volunteered their time and expertise to provide Tittar treatment during the Global Peace Prayers in November 2024 and in commemoration of Her Majesty the Gyaltsuen's 36th birthday, bringing relief and healing to over 1,000 individuals across the two programs. Beyond direct treatment, the team partnered with the Desuung Skilling Program to train Desuups in Tittar practice, building lasting capability within Bhutan to continue this healing work. Motivated by genuine friendship and deep affection for Bhutan, the team has pledged to sustain their support into the future. Their service reflects their compassion and selfless giving and has contributed enormously towards strengthening bonds of goodwill between Bhutan and their home nations. Master Chris Leong and Master Eric Leong were conferred the National Order of Merit Gold in recognition of their outstanding leadership in bringing a team of dedicated Tittar practitioners to serve the people of Bhutan with skill, compassion, and generosity of spirit. Ko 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 and Mohammed Asrul were awarded the Desuung Pin Bronze in recognition of their dedicated service as instructors under the Desuung Skilling Program. This is Sonam Wangdi for BBS News. During the 71st Global Environment Facility Council meeting in Samarkand, Uzbekistan, Bhutan took center stage as a beacon of hope for climate action. The country's initiative to protect forests and secure rural livelihoods has been lauded as a global success model. Bhutan is known as one of the world's only carbon-negative countries. Yet, it is not being spared from the devastating impacts of climate change-induced hazards. Erratic rainfall, hailstorms, and flash floods are becoming more frequent. Up in the mountains, glaciers are melting rapidly while downstream water sources are drying up. Yet, far away in Samarkand, the international community is celebrating this tiny Himalayan kingdom. During the GEF Council meeting, delegates hailed Bhutan's project, Enhancing Sustainability and Climate Resilience of Forests and Agricultural Landscapes and Community Livelihoods, as a blueprint for the rest of the world. The government, through the Finance Ministry and with technical support from the UNDP, implemented the 56 million US dollar project in 12 districts. According to numbers presented in the project's impact reports at GEF reviews, food availability in the targeted project sites increased by 84%, driven by climate-resilient agriculture and sustainable land management practices. The initiative is not just about agriculture. It has strengthened biological corridors, contributing to tiger conservation through partnerships with multiple agencies and projects. Today, the country is home to more than 130 tigers. In addition, Over 30 kilometers of climate resilient roads were built, reducing travel time and improving market access to farmers. The support also has helped to help government to think through the process of formulating a national biodiversity policy, as well as mainstreaming adaptation into development plans and projects. One of the key outstanding feature of that particular project was the significant amount of co-financing from the government, which is actually three times the support that's being made available by the government, signifying the ownership of the project wholeheartedly by the government, helping to sustain the outcome of the project over a longer period of time. As the curtains fall on the meetings in Uzbekistan, Bhutan leaves a lasting impression. The lesson is clear. With the right investments, local actions can solve global crises. For Phupgem in Uzbekistan, Sonam Pem for BBS News. And as global leaders prepare to discuss climate action and resilience at the Global Environment Facility Assembly in Uzbekistan, Thimphu is already confronting the growing impact of climate change at home. As climate risks intensify, the city is upgrading its drainage system to withstand extreme weather and support urban growth over the next 25 years. From high above, the sheer scale of Thimphu's drainage system overhaul becomes clear. In the current phase, deep trenches are being dug from Sesang School in Motithang through the core city area till the Kajathom. It is aimed at addressing a growing problem. Heavy rainfall often causes water to overflow onto roads, overwhelming the old drainage system. To ensure resilience, the new drainage systems are designed using a data-driven approach. It tracks how water flows and looks at years of past weather to see what is coming next. It is also in alignment with the Thimphu Structure Plan 2023-2047 to accommodate long-term population projections and urban expansion. The new stormwater drainage system is part of the Enhancing Climate Resilience of Urban Landscapes and Communities in Thimphu Paro Region project, a 6-year initiative of the government and UNDP. Global Environment Facility is funding 20 million US dollars, while the government is co-financing 62 million US dollars. We are incorporating nature-based solutions and sustainable urban infrastructures along with the drain. Meaning, like, we have our stormwater drain. Along with it, we have underground ducts, which will completely separate the utility lines, which are one of the main reasons for the blockages, especially during the rainy seasons. And then, moreover, we are coming up with nature-based techniques such as bioswales. We have cascading ponds, which will naturally filter the drain. And then we have retention ponds, which will act as a flood resilient technique. As per the statistics, one in every four Bhutanese are living in these two cities. The pressure on the nature is much higher in these two cities. So if we manage to address the challenge of climate change and the urbanizations and the pressure on the, you know, the nature in these two urban centers, so that would be a major step for making sure that, you know, the Bhutan major urban centers are actually climate resilient. While the long-term goal of the project is a safer and what officials describe as a flood-proof city, it is often under public scrutiny for the inconvenience it is causing. However, officials say the disruptions are temporary and necessary for the city's long-term resilience. This is how the drainage system will look like once completed. It will be a disabled-friendly footpath. The walkways, how that is going to be built with standards and quality, and, you know, also taking the need of people with disability, the visually impaired people. So these are all part of the project. Works began in November last year and is scheduled to complete by June end. While global discussions continue, Thimphu is already taking steps to build a stronger, climate-resilient city. Yet, with severe weather risks growing, questions are being raised about whether these steps are enough and how much more needs to be done before some major storms hit. Phupkhi for BBS News. The government launched the Third Child Plus program to mark the birthday of Her Majesty the Gyaltsuen. Under the program, families will receive 10,000 ngultrum monthly for each third and subsequent child until the child reaches the age of 3. Children born before today who are the third or subsequent child in the family and have not yet turned 3 will also be eligible for the support. According to a news release, an eligible child is any living biological child who is the third or later child and holds Bhutanese citizenship. A child's birth order will remain unchanged in cases of remarriage, separation or divorce. According to the Prime Minister's office, the initiative aims to address the country's declining birth rate and aging population. Now, space technology is no longer limited to rockets and satellites orbiting the Earth. It's now being used to solve real problems on the ground. Yesterday, five Indian space technology companies presented how space-based solutions can support Bhutan's development priorities, including disaster risk reduction, hydropower management, forestry, agriculture, and climate resilience. The presentations were part of the first visit to Bhutan by an industry delegation from the Indian National Space Promotion and Authorization Centre, known as IN-SPACe. Bhutan's rugged mountains are a national treasure, but they also bring risk from glacial floods to unpredictable weather. To help address this, one of the companies presented a system that uses satellite images and artificial intelligence to monitor glacial lake outburst floods and provide early warning of potential risk. We developed a product called Him Suraksha, which will assist the Bhutanese government to enhance their already such good, you know, early warning systems. A GLOF event takes place over a large period of time. It doesn't just happen. We get indications over a period of time that a GLOF is going to happen. Now, if we could measure these small, intimate changes which are happening on the ground, or if a, you know, a particular area is unstable, a landslide is going to happen, we would be able to provide much in advance. Another company presented a more futuristic concept. It suggested processing data and artificial intelligence directly using satellite-based computing systems. Likewise, one of the companies proposed a conversational geo AI platform that allows users to generate maps and reports from satellite data simply by asking questions. With Unnati, you do not need to worry about anything. So, entire satellite data analytics pipeline you get in minutes just by speaking. That every country is now in the race of getting their own infrastructure. And AI and space tech is something that will give every country an edge with the digital infrastructure. Other two companies presented solutions focusing on hydropower management, river forecasting, agriculture, infrastructure monitoring, and climate risk assessment. Officials from the GovTech agency said these technologies are promising but will need careful review for any local adaptation. These ideas are something that we can try to leverage upon. They might not be readily implementable right now, but they have showcased their potential. Now, for us, it would be important for us to understand, are these really the solution that we require, or can we make some changes to what they propose and then come up with the most suitable solution that we are currently in need of? Officials added that the engagement opens a conversation about how space technology, once the domain of large nations, can be shaped to serve a small country like Bhutan. This is Kinley Bidha for BBS News. And now in sports, Bhutan lost to Nepal by 51 runs in their second match of the ACC Women's Premier Cup in Malaysia today. After winning the toss, Bhutan chose to bowl first. Nepal scored 113 runs in 20 overs. Chasing a target of 114, Bhutan could only manage 62 for 8 falling 51 runs short. The defeat comes after Bhutan's 14-run loss to Hong Kong, China in their opening match. Bhutan will play Qatar on Saturday in search of their first win of the tournament. The Basketball Federation of Bhutan is hosting the Indo-Bhutan Friendship Basketball Tournament, which began today in the capital. The three-day tournament aims to strengthen bilateral ties between Bhutan and India while providing local athletes with valuable international exposure. The tournament features Bhutan's top A-League teams, Pazaps and Jachungs, competing against Rakhi Sangha from Kolkata, one of India's oldest basketball clubs. In the opening match today, Pazaps defeated Rakhi Sangha 85-73. The tournament is being played in a round-robin format, with the team accumulating the most points at the end of the competition emerging as the winner. Pazaps will face Jachungs tomorrow before the final match is played between Rakhi Sangha against Jachungs on Saturday. A reminder of our main stories. Her Majesty the Gyaltsuen graces opening of an art exhibition, Her Expression Volume 9. His Majesty the King confers honors upon Tittar team. And government launches Third Child Plus program. And now in the weather forecast from the National Center for Hydrology and Meteorology, mostly cloudy to cloudy weather with light rainfall is expected across the country. Isolated places could receive moderate rain. These areas could also experience thunderstorms accompanied by lightning and wind gusts during the period. And that's all we have for today. Thanks for watching. Please visit bbs.bt to read our stories and check our social media pages. Goodbye and stay safe. For over 9 years, Tenzin Education Consultancy and Placement Firm has been guiding students towards a brighter future through quality international education. As a trusted education consultancy, the firm provides expert support in university admissions, student visa applications, and personalized career counseling. Students aspiring to study in Australia, Canada, Singapore, and India can benefit from professional guidance every step of the way. Tenzin ECPF also offers a 50% discount on IELTS and PTE test fees, along with scholarship opportunities of up to 50% on tuition fees through selected partner institutions. As a direct representative of leading Australian universities, Tenzin ECPF continues to help students pursue their global ambitions with confidence. Admissions are now open. Tenzin Education Consultancy and Placement Firm, your future, our commitment. Mr. Nima Gyalson, blood group B positive, 28, from Khotokha village, Rupisa Gewog, under Wangdue Phodrang Dzongkhag, is suffering from end-stage renal disease since 2019 and requires a kidney transplant as an ultimate treatment as per the treating physician's advice. His immediate relatives are declared ineligible kidney donors due to incompatible blood group, medical complication and age factors. As a result, the family is left with no other alternative than to look for compassionate kidney donors. Therefore, potential and compassionate donors aged between 21 to 60 years with blood group B positive and O positive are requested to call 17681856 or 17370882 for kidney donation. The Bhutan Development Bank invites interested candidates, firms, entities across Bhutan to partner with the bank to enroll for agency banking, BDB Zhabtog. Agency banking is aimed at enhancing financial inclusion, create employment opportunities, enhance outreach, and optimize digital banking for convenience and efficiency. Therefore, aspiring individuals meeting the eligibility criteria are requested to submit your expression of interest via the bank's agent application form along with required documents to nearest branch office of the bank. For details, visit the nearest branch office or log on to www.bdb.bt. The headquarters, Royal Bhutan Army, Lungtenphu, announces the sale of the following vehicles through public auction at RBA Base Headquarters, Phuentsholing, on 8 June 2026. The bidders are requested to inspect the vehicles prior to the auction from 3rd June to 5th June 2026 as is where is basis status. The auction committee reserves the right to accept the bid on the spot or at any subsequent date. In case of any dispute or problem with regard to the auction, the decision of the committee will be final and binding. For clarification, please contact board officer at 77620825. The National Housing Development Corporation Limited announces that the newly constructed Integrated Community Service Center in Samdrup Jongkhar, Tuid and Nganglam, is scheduled to begin operations from July 1st, 2026. The ICSC building has spaces for convenience store, counseling room, community integration hall, skills development hall, and a temporary shelter. Additionally, Samdrup Jongkhar has a waste station. Interested CSO or individuals may apply within 15 June 2026. Preference will be given to tenants, individuals/groups wishing to operate the facility. For more information, kindly contact Mr. Tashi Topgay, Regional Manager, at tashi.topgay@nhdcl.com or call 17444451. The Karma Feed Management informs all concerned that there will be a 6% price revision on all their products effective from 1st of June 2026 due to the unprecedented escalation in raw material and logistics costs. Despite the best efforts to absorb these increases, they are unfortunately unable to continue doing so. They sincerely appreciate your understanding and continued support. Please be assured that they will review the pricing again as soon as market conditions improve. The Bhutan Duty Free Limited invites bids from eligible bidders for the supply of office stationeries for the year 2026. Tender documents must be submitted within 8th of June 2026 before 12 noon, and it will be open on the same day at 3 p.m. For more details and clarification, please call 17485425 during business hours or email at office.assistant@bdfl.bt. The flagship killer pre-bookings are open. Be among the first to own the all-new Honor 600 series and enjoy exclusive pre-booking offers. Pre-book the Honor 600 Pro and Honor 600 and receive up to Ngultrum 7,000 cashback, a free Honor Watch 2 Pro, Honor Earbuds, free eSIM activation, and 7 GB data every month for 12 months. With the Honor 600 Lite, you can receive free Honor Earbuds, free eSIM activation, and 7 GB data monthly for 12 months. To pre-book, visit any TashiCell customer care center or authorized Honor retailer nationwide or call the numbers given in the link. For pricing, offers, and pre-booking details, visit www.tashicell.com. Bhuchu Lower Secondary School is located on the outskirts of the Paro Valley. It's here that Kezang Choden teaches social studies to more than 100 fifth grade students on a daily basis. What sets her apart from the other teachers in this school is the fact that she's been blind almost all her life. This, however, hasn't deterred her from doing what she loves best. Kezang Choden has been teaching sighted students for almost 7 years. Whatever the mark you want. Suppose I have given 2 mark, no? She says if it were not for her mother's encouragement, she would never have dreamed of reaching this far. Kezang Choden was born to a farming family in Nimshong, a remote village in eastern Bhutan. A happy toddler, she fell ill at the age of 2 and without timely medical attention, lost her eyesight. སེམས་སྐྱོ་སྟེ་ར་འདི་གིས་ཅིག་ཅེར་བཏང་མི་ལང་ད་ལྟོ་འབད་བ་ཅིན། ག་ཅི་སྨོ་ཟེར་བ་ཅིན་ད་མིག་གིས་མ་མཐོང་རྩེདམོ་རྩེ་བར་འགྱོ་གེ་ཟེར་རུང་ཆ་རོགས་མཉམ་རྩེདམོ་རྩེ་བར་འགྱོ་གེ་ཟེར་རུང་དབང་པོ་མ་ཚང་སྟེ་འགྱོ་མ་ཚུགས། ཏེ་ཁྱིམ་ནང་ར་ཏེ་ལྟོ་ཟ་ནི་ཡང་དེ་ལས་ལགཔ་འཁྱུ་ནི་གི་འབད་རུང་ག་ཅི་ར་འབད་རུང་གདོང་ཁར་བཀལ་བྱིན་དགོ་པས། དེ་ལས་ཨ་ནི་འབད་ནི་གིས་གནམ་མེད་ས་མེད་སེམས་སྐྱོ་སྟེ་སྦེ་ཨ་ནི་བཟུམ་འབད་ཟེར་ཞུ་ནི། ཨའི་གིས་འདི་གནམ་མེད་ས་མེད་སཔོར་ཊི་འབད་འབདཝ་ཨིན་ལགས། ག་ཅི་སྨོ་ཟེར་ཕར་ལུ་གཞུང་ལས་དྲག་ཤོས་དང་ཨ་ནི་ཚུ་ག་གཡུས་ཁར་བྱོནམ་ཅིག་དེ་ལས་ཨའི་གིས་འདི་ངེའི་བུམོ་ཨ་ནི་བཟུམ་ཡོད། ད་མིག་ཏོ་མ་མཐོངམ་ཨ་ནི་བཟུམ་ཡོད། སྐྱིད་དོ་ཞུ་དགོ་པས་ཟེར་ག་ལུ་ག་བྱོནམ་ཅིག་ཨ་ནི་སྦེ་ཞུ་སྦེ་དེ་ལས་མཇུག་ལུ་གཞལམ་སྒང་དྲག་ཤོས་ཚོང་ད་གི་སྦེ་ཏེ་སྐྱིད་དོ་བཟུམ་སྦེ་ར་ང་བཅས་ཕར་ཁ་གླིང་ལུ་འབག་ཟེར་བཀའ་གནང་སྟེ་སྦེ་ངེའི་ཨ་པ་དང་ཨའི་གིས་ང་ཕར་ཁ་གླིང་ལུ་བསྐྱལ་བསྐྱལཝ་ཨིན། At the age of 6, young Kezang was admitted into this school. Terrified at first, she slowly began to make friends and blossomed into a bright student. Like all other students, she developed the necessary skills to help her lead a normal life. And apart from regular studies, the school was a place where they learned to play sports, music, and manage their daily chores. གསུམ། བཞི། བཞི། དེ་ལས་ག་ཅི་སྨོ། དྲུག། ཨོ་དྲུག། གཅིག། གཅིག། དྲུག། ཚར་ཏེ་ཟེར་མ་བརྗེད་པས་མེན། བཞི། ལྔ། གཅིག། གོ་ལ་གྱོན་ཐངས་ལས་འགོ་བཟུང་སྟེ་བསྟན། དེ་ལས་རང་ག་ཏེ་འགྱོ་རུང་རང་རྐྱངམ་ཅིག་འགྱོ་ནི་གི་འབད་ཚུགསཔ་སྦེ་འབད་བསྟན་མི་སྒང་ལས་རང་མིག་ཏོ་མ་མཐོང་རུང་རོགས་གཞན་མིག་ཏོ་མཐོང་མི་དང་མཉམ་འདྲན་འདྲ་འབད་ཚུགས་ནི་དེ་གིས་ཨ་ནི་སྒང་འདི་ཨ་ནི་བཟུམ་རང་རྐྱངམ་ཅིག་འགྱོ་ཚུགས་ཞིནམ་ལས་འབདན་ཨ་ནི་ལས་ཡར་ད་འབདན་ངེའི་སེམས་འདི་མནོ་བསམ་བཏང་ནི་འདི་མ་འདྲཝ་འབད་ར་འོང་ཡི་ལགས། ག་ཅི་སྨོ་ཟེར་བ་ཅིན་ད་གཡུས་ཁར་སྡོདཔ་ད་ལུ་འདི་ཨ་ཕ་དང་ཨའི་དེ་ལས་ཨ་སྤུན་སྤུན་ཆ་མེད་པ་ཅིན་ག་ཏེ་འགྱོ་མ་ཚུགས། NIT ནང་ལྷོད་ཞིནམ་ལས་འབདན་ཆ་རོགས་འདི་ཚུ་ནང་རྩེདམོ་རྩེ་ནི་གོ་སྐབས་ཐོབ། ཏེ་རང་རྐྱངམ་ཅིག་ལཱ་འབད་ནི་གི་གོ་སྐབས་ཐོབ། ད་མིག་གིས་མ་མཐོང་རུང་མིག་གིས་དྲང་ཚུགས་ཨིནམ་ཅིག་ཨིན་ནི་འདི་གིས་ཏེ་འབད་རུང་མནོ་བསམ་བཏང་ནི་མ་འདྲཝ་ཅིག་ར་འོང་འོང་། A diligent student, she qualified for high school and joined a regular school. It was here, out of her shell, that she discovered her inner strength and desire. ཨ་ནི་ག་གནམ་མེད་ས་མེད་ཁོ་དང་མཉམ་ ཁོ་གིས་ག་འབད་ཚུགས་མི་འདི་ང་བཅས་ཀྱིས་འབད་མ་ཚུགས་པར་གནམ་མེད་ས་མེད་ལཱ་ཁག་བཏང་ཡི། འགོ་དང་པ་འབད་ནི་འདི་གིས་དེ་ལས་ད་རུང་ཨ་ནི་དཔེ་དེབ་འདི་ཚུ་ཡང་ང་བཅས་ཀྱིས་ལྷབ་ནི་གི་ཨ་ནི་བྲེལ་ནང་མེད་ནི་འདི་གིས་གནམ་མེད་ས་མེད་ལཱ་ཁག་རྐྱབ་ཅི། ཁོང་ཀི་ལཱསི་ནང་ཧ་མ་གོ་བར་ཁོང་དང་མཉམ་ག་ཅི་སྨོ་ད་འབྲེལ་འདྲིས་འབད་མ་ཚུགས་པར་གནམ་མེད་ས་མེད་ལཱ་ཁག་བཏང་ཡི་ཟེར་ཞུ་ནི་སྦེ་ཨིན། ཏེ་དེ་འབད་རུང་ཆ་རོགས་འདི་ཚུ་ཨ་ནཱ་ལྷོད་པའི་སྒང་ལས་ཏེ་ཆ་རོགས་འདི་ཚུ་གིས་ཀི་ལཱསི་ནང་ནོཊསི་རེ་ག་བཟུམ་བྱིན་བྱིན་ཨིན་ན་ཨ་ནི་ཚུ་ལྷག་ལྷག་བྱིན། དེ་ལས་རང་གིས་བྲིས་སྦེ་ཨ་ནི་སྦེ་ར་མཐར་འཁྱོལ་ཡི་ན། Her early days as a teacher were difficult due to insufficient teaching materials in Braille. But a lot has changed since. The introduction of a Braille production unit in Paro has enabled her and other blind teachers to access the teaching resources in Braille. Mr. Chetri was a former teacher of the National Institute of the Disabled in Khaling. ཁོང་ར་གི་ཡོན་ཏན་ཡར་སེང་འབད་ནི་གི་དོན་ལས་ཏེ་རེ་ཕ་རེནསི་མེ་ཊི་རི་ཡལསི་རི་ཌིང་མེ་ཊི་རི་ཡལསི་ཏེ་འདི་ཐོབ་ཚུགས་པ་ཅིན་ཏེ་གནམ་མེད་ས་མེད་བཀའ་དྲིན་ཆེ་ནི་མས་ཟེར་དེ་སྦེ་ཁོང་གིས་སླབ་ནི་འདུག། ཏེ་དེ་འབདཝ་ད་ད་ལྟོ་ང་བཅས་ཀྱི་ནང་ད་ལྟོ་ང་བཅས་ལུ་སྟབས་མ་བདེཝ་སྦོམ་ར་ཨོབ་སི་ཊ་ཀལ་ངོ་མ་ར་ག་ཅི་སྨོ་ཟེར་བ་ཅིན་ད་ལྟོ་ང་བཅས་ཀྱི་མེན་ཀོན་སེན་ཊེ་ཤཱན་འདི་ང་བཅས་ཀྱི་སི་ཀུལ་ཊེགསི་བུཀསི་ལུ་ཕོ་ཀཱསི་འབད་ནི་འདི་གིས་དེ་ལས་འབད་ནི་འདི་གིས་ཏེ་ཁོང་ལུ་ང་བཅས་ཀྱིས་གནམ་མེད་ས་མེད་ཕུལ་ཊའིམ་སཔོར་ཊི་སྦེ་ཏེ་ང་བཅས་ཀྱིས་བྱིན་མི་ཚུགས་པས། How do you spell liquid? ད་ཡར་ལས་ང་བཅས་ནཱ་སློབ་གྲྭ་ནང་འོང་ནི་ཟེརཝ་ད་ལུ་ད་མོ་ལུ་མིག་ཏོ་ལུ་སྐྱོན་དུམ་གྲ་ཅིག་ཡོདཔ་ད་ལུ་ད་ང་བཅས་ནཱ་སློབ་གྲྭ་ནང་ལུ་དཔེ་ཆ་ག་དེ་སྦེ་སྟོན་ཚུགས་འོང་ག་མནོ་བའི་གི་དོགས་པ་རེ་ཆགས་ཡི་ལགས། དེ་འབདཝ་ད་ད་རེས་ད་རུང་མོ་ནཱ་སློབ་གྲྭ་ནང་བྱོན་ཞིནམ་ལས་ཏེ་དཔེ་ཆ་སྟོན་མི་གུ་ལས་ཏེ་ང་བཅས་ཀྱིས་ཕར་ཀི་ལཱསི་ནང་ཕར་ཨ་ནི་སྦེ་ཞིབ་དཔྱད་རེ་རྐྱབ་འབདཝ་ད་ཏེ་མོ་ལུ་ང་བཅས་ལུ་སྦེ་གཞོན་མི་ཚུ་དང་གཅིག་ཁར་ཁྱད་པར་ག་ཅི་ཡང་མིན་ནུག་ཟེར་ཏེ་ལེགས་ཤོམ་སྦེ་སྟོན་ཚུགས་པས་ཟེར་དེ་སྦེ་ཞུ་ནི་ཨིན་ལགས། Okay. Leave the space. Now can you start doing that? Kezang Choden doesn't use the blackboard. Instead, she makes the students write down sections of the chapter in their exercise books, and then in groups, work together on their assignments. She then cross-checks their work and spellings to ensure that they understand their subject. At the end of her class, she invites questions and initiates discussions on the topic they've covered. When Bhutan faces the sun, we have, who wrote summer? Group number one. Group number one. Two. Two. Summer. Now tell me whatever you have wrote. Don't feel bad. Now we learn through mistake, isn't it? Yes. Group number two. D. Group number three. D. Group number five. Maintaining discipline in her class was another huge obstacle she had to overcome. Relying on her class captains to be her eyes, they help monitor and ensure orderly conduct. But very little escapes her finely tuned hearing. You're not discussing. I can't hear any voices. Number two. In between classes, Kezang returns to the staff room to assess her students' work. For this, she requires the assistance of a teacher. And what is your father's name? My སྐད་གདངས་འདི་ང་བཅས་དང་ཡུལ་གཅིག་ཁར་སྦེ་འབད་ནི་དེ་གིས་ཏེ་ཧེ་མ་ཆུང་ཀུ་སྒང་ལས་ར་ཏེ་ང་གིས་ངོ་ཤེས་ཡི་ཟེར་དེ་སྦེ་ཞུ་ནི་ལགས། ཏེ་མོ་ཕར་ཁྱིམ་ནང་སྡོད་པའི་སྐབས་སུ་ལུ་ཡང་ཏེ་ང་གིས་ང་འདི་མིག་ཏོ་ཞརཝ་ཨིན་ཟེར་ཨ་ནེ་སྦེ་གི་མནོ་བསམ་མ་བཏང་བར་འབད་ཞིནམ་ལས་ཕར་ཏེ་ཨཔ་དང་ཨའི་ལུ་ག་དེ་དྲག་དྲག་གི་ཆ་རོགས་འབདཝ་མས། ད་མོ་གིས་མོ་ལུ་དབང་པོ་སྐྱོན་ཅན་དེ་སྦེ་ཕོག་ཐོག་ཅིག་འབད་ཟེར་རུང་ར་ཏེ་མོ་གིས་ད་ང་བཅས་དང་འདྲན་འདྲ་གྱངས་ཁ་དེ་འབད་ཚུགས་མི་འདི་ལུ་ཏེ་གནམ་མེད་ས་མེད་ངལ་རངས་མས་ཟེར་ཞུ་ནི། Kezang is meticulous while preparing the notes for next day's class. She constantly consults her teacher reference book. It's a long, arduous task that requires a great deal of concentration and planning. This is her final assignment before leaving school to return home. Kezang's son, Nawang Thinley, waits patiently for his mother to finish her work. Kezang Choden is happily married. She met her husband in Khaling during her first teaching post. ཁོ་སྔོན་མ་ངེའི་སི་ཀུལ་ནང་ང་དཔེ་ཆ་སྦེ་ལྟ་སྦེ་སྡོདཔ་ད་ལུ་ཆ་རོགས་འདི་ཚུ་ཡོདཔ་ལགས། དེ་ཅིག་པ་ལགས་ཨ་ནི་གིས་ཁོང་འདི་ཚུ་འཁྱིད་འོང་། དེ་ལས་གཅིག་གིས་གཅིག་ཨ་ནི་བཟུམ་སླབ་ཨ་ནི་བཟུམ་ངོ་ཤེས་ཤིང་། དེ་ལས་ཨ་ནི་ལས་ཙམ་ཅིག་ཏེ་ངོ་ཤེས་ཞིནམ་ལས་དེ་ལས་ཨ་ནཱ་ལས་ཡར་ལྟ་སྦེ་འགོ་བཙུགས་བཙུགསཔ་ཨིན་ལགས། A year later, they decided to get married, despite his family's objection. ང་ནི་ཧེ་མ་ངན་རྐྱབ་ད་ཏེ་སླབ་ནི་འདི་ཨ་ཏི་རེ་སླབ་མས། ངེ་གི་ཨ་པའི་ག་དེ་སྦེ་སླབ་དོ་ཟེར་སླབ་ནི་ཏེ་ཁྱོད་ཡང་མིག་ཏོ་མེད་ཏེ་མོ་ཡང་མིག་ཏོ་མེད། ཨ་ནི་འདི་གཉིས་ཆ་ར་མིག་ཏོ་མེད་པ་ཏེ་ཨ་ནི་ངན་རྐྱབ་ད་ཤུལ་ལས་གནམ་མེད་ས་མེད་ལཱ་ཁག་འོང་ཟེར་སླབ་དེ་ལགས། Having lost the vision of his left eye, Kunzang can partly see with his right eye. Kezang and Kunzang were ecstatic to learn that they would soon be parents. Their firstborn, Nawang Thinley, was a healthy baby boy. ཁོ་ཁྱིམ་ནང་སྡོད་དེ་ཨ་ལུ་བལྟ་སྦེ་སྡོད་ནི་དེ་ལས་ང་ཌིའུ་ཊི་ནང་འགྱོ་ཨ་ནི་བཟུམ་སྡོད་ནི་བཟུམ་ང་བཅས་ནི་ཨ་ནི་སྦེ་རྟེན་འབྲེལ་རྐྱབ་ཅི་ལགས། ལཱ་ག་ཅི་ར་འབད་ནི་ཨིན་རུང་རེ་ཅིག་ཁར་ཕོ་གིས་འབད་རེ་ཅིག་ཁར་ང་ར་གིས་འབད་ཨ་ནི་བཟུམ་འབད་ཡི་ལགས། ད་འཁྱུ་ནི་དང་གོ་ལ་ཆུ་འཁྱུ་ནི་དེ་ལས་ལྟོ་བཟོ་ནི་དང་ཨ་ནི་འདི་ཚུ་ཏེ་རེ་ཅིག་ཁར་ཁོ་གིས་འབད་རེ་ཅིག་ཁར་ང་ར་གིས་འབད་ཡི་ལགས། As Nawang Thinley grew, he asked a lot of questions, curious to know why his mother needed assistance. ཁོ་གིས་རུང་སྔོན་མ་འདི་ག་ཅི་ཨ་ནི་མི་ཤེས་པས་ལགས། ག་ཅི་མེན་ན་རོགས་ཀྱིས་སླབ་པ་ཤེས་པ་རེ་ག་ཅི་མ་རོགས་ཀྱིས་འདི་ཨ་ནི་སྦེ་ར་འབད་འབད་འོང་ནི་མས་ཟེར་མནོ་སྟེ་སྦེ་ཁོ་གིས་ཤེས་པ་ཨ་ནི་ཁྱི་ཨ་ནི་བཟུམ་སྦེ་མ་དེ་འབདཝ་ད་ཤུལ་ལས་ཤུལ་ལས་འབདན་ཁོ་ཚུ་མནོ་བསམ་བཏང་ནི་འོངམ་མས་པ་ལགས། ཏེ་དྲི་བ་འདི་བཀོད་ནི་འདུག་ལགས་ཁོ་གིས། ཨ་ནི་ཁྱོད་མིག་གིས་མ་མཐོངམ་ག་དེ་སྦེ་ཡར་སོངམ་སྨོ་ཟེར། ནམ་འགྱོ་འགྱོཝ་སྨོ་ཟེར། ཏེ་རེ་ཅིག་ཁར་ཁོ་ར་གནམ་མེད་ས་མེད་སེམས་ཤོརཝ་མས་ལགས། ངེའི་ཨའི་འདི་མིག་གིས་མི་མཐོང་མས། ད་ག་དེ་སྦེ་འབད་ན་ཟེར་ཨ་ནི་སྦེ་ཁོ་ར་ཁོ་ར་སླབ་སྡོདཔ་མས་ལགས། The stone is leaves. Nawang Thinley is doing well in school. While his father would like to see Nawang become a monk, Kezang Choden wants to leave the decision up to her son. ང་སྦོམ་རིང་སློབ་དཔོན་འབད་དེ་ང་ཨར་མི་ཡང་འཛུལ། With the future of their son in mind, Kezang and Kunzang decided to invest their savings and start a business. While her husband, Kunzang, runs the bar, Kezang finds time to help him after school. Shortly after starting their business, Kezang gave birth to their second child, Karma Tashi Jamsen. But having a family has not stopped her from traveling around the world. Her first experience abroad was in 1988. She was then a student traveling to Japan. Since then, she's represented Bhutan at conferences of the World Blind Union in countries as far as Australia, Canada, and the Middle East. གནམ་གྲུ་ནང་འཛུལ་ད་མི་གནམ་མེད་ས་མེད་འདྲོག་ཡི་ལགས། འགོ་དང་པ་འབདཝ་ད་གནམ་མེད་ས་མེད་འདྲོག། ཏེ་ཤུལ་ལས་ཏེ་འཛུལ་འཛུལ་སྦེ་གང་ལས་ཏེ་མ་འདྲོག་ལགས། ད་འགོ་དང་པ་འཛུལ་ད་ལུ་ཏེ་རང་པ་ལང་གུ་དེ་རེ་ནི་རང་གནམ་གྲུ་ནང་འགྱོ་འགྱོཝ་བཟུམ་སྦེ་ར་འབདཝ་མས་ལགས། The exposure gained from these trips has widened her outlook, and Kezang Choden now wants to help other blind people. བྷུ་ཊཱན་ནང་འབདན་ང་བཅས་མིག་གིས་མ་མཐོང་མི་ཆ་ཁྱབ་ཨེ་སོ་སི་ཨེ་ཤཱན་མེད་ནི་དེ་གིས་ཨ་ནི་སྦེ་ག་བཟུམ་དཀའ་ངལ་ཅིག་ཅིག་ལུ་དཀའ་ངལ་བྱུང་རུང་རང་གིས་ཆ་རོགས་འབད་མི་ཚུགས་པས། རོགས་གཞན་རྒྱལ་ཁབ་ལུ་དེ་རུང་ག་ར་རོགས་ཁོ་ར་གིས་འགྱོ་ཚུགས་པས། ནཱ་དེ་ང་བཅས་ལམ་ག་བཟུམ་ཡོད་རུང་ནཱ་འགྱོ་མི་ཚུགས་པས། ང་བཅས་ཅིག་ཅིག་ལུ་ཆ་རོགས་མེད་པ་ཅིན་ཏེ་ལམ་འགྱོ་ར་མི་ཚུགས་པས་ནཱ་དེ། ལཱ་འབད་ནི་གི་ཐད་ཁར་ལྷོདཔ་ད་འབདན་ཁོ་གཞན་གྱི་རྒྱལ་ཁབ་དང་ང་བཅས་ར་སྦེ་འབད་མི་ཚུགས་པས་ལགས་ཁོང་ལུ། ཀམ་པིའུ་ཊར་དང་ཨ་ནི་ཚུ་ཡོད་པ་ཅིན་རོགས་ཁོང་གིས་འདི་ཕར་ཌའི་རེག་ཊར་ལོ་དེ་ལས་སེ་ཀེ་ཊ་རི་ལོ་ག་ཅི་ཨ་ནི་གུ་ལྷོདཔ་མས། ཏེ་ང་བཅས་ནཱ་མིག་གིས་མ་མཐོང་མི་འདི་ནཱ་རྒྱལ་ཁབ་ནང་འབད་བ་ཅིན་འདི་ང་བཅས་ད་ལྟོ་འདི་སློབ་དཔོན་དེ་ལས་ཊེ་ལི་ཕོན་ཨོ་པ་རེ་ཊར་ཨ་ནི་སྦེ་རྐྱངམ་ཅིག་ཨིན་ལགས། But to realize this ambitious project, she will need the support of all her friends. Pema Chogyal, a good friend of Kezang's, has been posted to her previous school in Paro. She takes this opportunity to meet and discuss the idea with him. Association form important. So in association, what do you expect from Bhutanese Association for Disabled? What sort of, because you must be experienced in, because you have experienced quite a lot of, I mean, associations, no, meeting. ཏེ་གང་ཨམ་ཅིག་རྐྱེན་དབང་པོ་ལུ་རྐྱེན་ཕོག་སྟེ་འབད་ས་ཅིག་རུང་ང་བཅས་ར་ལཱ་འབད་ཚུགས་ཚུགསཔ་འདི་ང་བཅས་ར་འབད་ཚུགས་ཚུགསཔ་བཟོ་ནི་འདི་རང་གི་ལག་པར་ཨིན་མས། ཏེ་ང་བཅས་ར་ད་ལྟོ་མིག་ཏོ་ལུ་རྐྱེན་ཕོག་མི་ཚུ་ཏེ་ཧ་ལམ་ཅིག་འབྲུག་རྒྱལ་ཁབ་ནང་ལུ་ཡར་རྒྱས་བཏང་སྟེ་གིས་སྦེ་དཔེ་ཆ་ལྷབ། ལ་ལུ་གཡོག་ནང་འཛུལ། ཏེ་ལ་ལུ་རང་གི་ཏེ་ད་ནི་ཚོང་ལཱ་འདི་ཚུ་བཙུགས་སྦེ་ལེགས་ཤོམ་སྦེ་འབད་ནི་ཡང་ཡོད་པས། ཨ་ནི་ཐོག་ཁ་ལུ་གཞན་འདི་ག་ཅི་དགོཔ་སྨོ་ཟེར་བ་ཅིན་ང་བཅས་ར་འབྲུག་པའི་མི་ཚུ་གི་མནོ་བསམ་ལུ་མནོ་བསམ་བཏང་ཐངས་འདི་དུམ་གྲ་ཅིག་ཏེ་གསོ་དགོ་པས་ཟེར་ཞུ་ནི། ཅིག་འབད་བ་ཅིན་མི་འདི་ཚུ་ཨ་ཙི་ཅིག་རང་དཀའ་ངལ་ཐོབ། ཨ་ནི་འབདཝ་ད་ལུ་ཁོ་གིས་འབད་མི་ཚུགས་པས། ཁོ་གིས་འབད་མི་ཚུགས་ནི་མས། ག་ཏེ་འགྱོ་རུང་ཏེ་དཀའ་ངལ་ཐོབ་ཐོབ་ས་ཨིན་མས་ཟེར་ཨ་ནི་བཟུམ་མནོ་ནི་མ་གཏོགས་ཏེ་ཁོང་འབད་ཚུགས་མི་འདི་ག་ཅི་ཨིན་ན་འདི་ཧ་གོ་དགོཔ་འདི་འདུག་ཟེར་ཞུ་ནི། ཨེ་ཝེར་ནེསི་འདི། Kezang believes that with rapid technological advancements, this could greatly enhance the way they work. Special computers for the blind are, however, very expensive and beyond their means. But with the association in place, she hopes all of this will change. ད་ཨིན་ཊར་ནེཊ་དེ་ག་ཡོད་དེ་ང་བཅས་གཅིག་གཅིག་གིས་ཡི་གུ་བཏང་རུང་གནམ་མེད་ས་མེད་སེམས་འཇམ་ཏོང་ཏོ་ཨིན་མས་ལགས། ཨ་ནི་ཨིན་ཊར་ནེཊ་ནི་བྲེལ་ནང་བཏང་པ་ཅིན་ཧ་ལམ་ཅིག་ཟླཝ་གསུམ་བཞི་དེ་ཅིག་འགོརཝ་མས་ལགས། ཆ་རོགས་ལུ་ལྷོད་པར་བྲེལ་ལེ་ཊརསི་གི་ལགས། རོགས་འདི་མ་ཚད་དེ་རེ་ཅིག་སྐབས་ཁོང་གི་ལག་པར་ཡང་མི་ལྷོད་པས། གཅིག་གིས་སླབ་ནི་འདུག་ལགས། རང་ག་ཏེ་ར་འགྱོ་རུང་མིག་གིས་མ་མཐོང་ན་ཨ་ནི་འབད་མི་ཚུགས་སླབ་ནི་འདུག། ཨ་ནི་འབདན་ཨ་ནཱ་ལྷོདཔ་ད་འདི་གནམ་མེད་ས་མེད་ཅིག་ཙིགཔ་ཟ་བ་མནོཝ་མས་ལགས། ག་ཅི་སྨོ་ཟེར་བ་ཅིན་རང་མིག་གིས་མ་མཐོང་རུང་དེ་ལས་ཁོང་གིས་རང་ལུ་གོ་སྐབས་བྱིན་པ་ཅིན་འདི་རང་གིས་འབད་ཚུགས་འོང་། ཏེ་གོ་སྐབས་མ་བྱིནམ་རྐྱངམ་ཅིག་མས་ལགས། གོ་སྐབས་ད་རེས་ཅིག་སྐབས་འདི་ནཱ་ཨ་ནི་ང་བཅས་ནཱ་སྡོད་རུང་ཁྱིམ་རོགས་ང་བཅས་མིག་གིས་མི་མཐོང་མས་ཟེར་མནོ་སྟེ་སྦེ་གནམ་མེད་ས་མེད་སླབ་ནི་འདུག་པ་ལགས། རོགས་ནཱ་ཁྱིམ་ས་འདི་ཚུ་གིས་ལགས། ཨ་ནི་ཐད་ཁར་ལྷོདཔ་ད་འདི་ཁོང་གིས་སླབ་ད་ལུ་འདི་རང་གིས་མ་རང་མིག་གིས་མ་མཐོང་མི་ཅིག་མས། ཁོང་གིས་ཨ་ནི་མི་སླབ་མས་ཟེར་རང་གིས་ཁུ་སིམ་སིམ་སྡོད་པ་ཅིན་ཁོང་གིས་ཡང་མགུ་ཏོ་ཁར་གཟིགས་སྦེ་ཨ་ཝ་ཡང་བཏང་ནི་བཟུམ་སྦེ་འོང་མས་ལགས། དེ་བ་འདི་རང་གིས་ག་ཅི་ཁོང་གིས་ག་ཅི་སླབ་ཅི་རང་གིས་ཕར་སླབ། དེ་ལས་ཨ་ནི་སྦེ་འབད་བ་ཅིན་འདི་དེ་ལས་མར་ཨ་ནི་གི་མི་འདི་མིག་གིས་མ་མཐོང་རུང་ཨ་ནི་སྦེ་འདུག་མས་ཟེར་དེ་ལས་གནམ་མེད་ས་མེད་ཅིག་འབད་མི་ཚུགས་ལགས། For Kezang, faith and the determination to succeed have always been the cornerstones of her life. That is why the family make time once a month to visit a sacred pilgrimage site situated above town. Taktsang, the tiger's nest, perched precariously above a precipice, attracts only the most pious of Buddhists. The hike that takes about 2 hours for sighted persons will take them double the time, maneuvering the steep and rugged terrain. Kezang relies on her husband to guide her up to the monastery. Kezang Choden, a mother of two and teacher, has led a remarkable life so far. She's thinking about writing an autobiography someday. For the moment, she has her sons' future to think of. But once they're able to take care of themselves, she would like to devote the remaining years of her life to meditation and prayers. So today, in the sacrosanct premises of the Tiger's Nest, Kezang Choden offers her prayer. རང་གི་འགྲོ་བ་རིགས་དྲུག་སེམས་ཅན་ཐམས་ཅད་རང་གི་ཕམ་ཨིན། འདི་ག་ར་སངས་རྒྱས་ཀྱི་གོ་འཕང་ཐོབ་བཅུག། ད་རིས་ང་བཟུམ་སྦེ་འཁོར་བ་འཁྱམས་ཏེ་སྡོད་དགོ་མི་འདི་ཚེ་སྔ་མ་བསག་དགོ་པའི་བསོད་ནམས་རང་མ་བསགས། བསག་མ་དགོ་པའི་སྡིག་པ་བསགས་བསགསཔ་ལས་བརྟེན་ཨ་ནི་འབད་ནི་འདི་གིས་ཚེ་ད་རིས་འཁོར་བ་འཁྱམས་དགོཔ་འདི་འདི་ཨིན་མས། ད་ཚེ་ཕྱི་མ་འདི་ཨ་ནི་བཟུམ་སྦེ་མྱོང་མ་བཅུག་ཅིག། ད་ང་ར་རྐྱངམ་ཅིག་ལུ་མེན་པར་རོགས་འགྲོ་བ་རིགས་དྲུག་སེམས་ཅན་ཐམས་ཅད་ག་ར་ལུ་ནི་ང་བཟུམ་སྦེ་སྡུག་བསྔལ་རྩ་ལས་མྱོང་མ་བཅུག་ཅིག། ད་རུང་ཚེ་ཕྱི་མ་ཡང་ང་སྐྱེས་པ་ཕོ་ལས་ཐོབ། ཆོས་དར་ས་གི་དབང་པོ་སྒོ་ལྔ་ཚང་། མཚམས་མེད་པའི་ལས་མ་བསགས། ཆོས་ལུ་དད་པ་གཏིང་ལས་ཡོད་པའི་རང་བྱུང་ང་། གཞན་འབྱོར་ང་འབྱོར་པོ་བཅུག། དལ་འབྱོར་མི་ལུས་ཚང་སྦེ་ཐོབ་བཅུག་ཟེར་གྱི་སྨོན་ལམ་བཏབ་ཅི། The Bhutan Broadcasting Service would like to invite expressions of interest, EOI, from interested and eligible show organizers to host weekend reality show on BBS. Interested applicants are requested to submit your EOI to the manager, Marketing and Advertisement Division, within 8th June 2026 before 5 PM. For further information, please contact Mr. Gelton, Marketing Officer, at 17365147 or Mr. Ugyen Norbu, Marketing Officer, at 77370437. To promote lasting peace and prosperity throughout the world, and in particular to support the successful realization of the Gelephu Mindfulness City, the noble vision born from the heart of His Majesty, it has been confirmed that from 2nd October to 1st November 2026, Gangtey Trulku Rinpoche will bestow the oral transmission of the Rigzin Pemai Lingpa Terche at Gangtey Goemba. The general public is kindly requested to take note of the confirmed dates and participate with devotion and merit. For further information, please call 17602038 or 77294831 or 17526229. The Bhutan Duty Free Limited invites sealed bids from eligible Bhutanese suppliers for the supply of staff uniforms. Tender documents must be submitted within 8th of June 2026 before 12 noon, and it will be opened on the same day at 2:30 PM. For more details and clarifications, please email at office.assistant@bdfl.bt during business hours. Kuzuzangpo la, here are some great new programs coming up in June. As Bhutan celebrates the 36th birth anniversary of Her Majesty the Gyaltsuen Jetsun Pema Wangchuck, we are happy to present a special video honoring the many institutions and projects under Her Majesty's royal patronage. From helping communities, protecting the environment, supporting healthcare and youth, to promoting arts and culture, Her Majesty continues to touch countless lives with kindness, hope, and unity. Airing on 4th June at 7:30 PM. In a crash course religion series, learn about the history and culture of different religions and how they help people understand life. The series also explores what religion means and how people connect with it in different ways. Airing from 15 June every day at 5 p.m. Join us for Material Culture as cultural anthropologist Dr. Tierney Brown and Bhutanese writer Yangdi La meets artisans and craftspeople who are keeping Bhutanese culture and traditions alive through their work and everyday objects. Airing on 22nd June at 7 p.m. Finally, we present A Rock is Trapped Light by Hour of the Problem, a fascinating journey through 2,600 years of science, exploring how matter, energy, and the universe may all be connected through one repeating shape found throughout nature. Airing on 25th June at 7 p.m. For more, visit our social media pages and YouTube channel. Watch Channel 3 and learn something new every day. The Bhutan National Bank Limited invites interested individuals to participate in a public auction of movable and immovable properties scheduled for 12th of June 2026 at 10:30 a.m. The auction will be held at the Multipurpose Hall, 4th floor, PNBL Head Office, Thimphu. The registration will begin at 9 a.m. on the same day and at the same venue. All prospective bidders are required to inspect the properties prior to the auction. Detailed information regarding the properties is available in the Kuensel newspaper dated 20th of May 2026 on the bank's official website at www.bnb.bt and on their official Facebook page. For further inquiries, please contact 17160482 during office hours. The National Pension and Provident Fund reminds all members to update their PF nominee details and submit confirmation letters within 5 working days when changing agencies or continuing service. Employing agencies are required to submit employee enrollment forms before PF remittance, notify NPPF of employment status changes, report EOL or non-contributory periods, clearly indicate the nature of employee separation, and submit monthly PF contributions and schedules before the 10th of each month. For details, visit the NPPF website or contact 17449087, 77275143, 17600832 or 17338982. Kuzuzangpo, a warm welcome to BBS News. I'm Samten Dolkar and these are the headlines. Her Majesty the Gyaltsuen graces opening of an art exhibition, Her Expression Volume 9. His Majesty the King confers honors upon TITAR team. And government launches Third Child Plus program. Her Majesty the Gyaltsuen graced the inauguration of Her Expression Volume 9 at Vast Bhutan Gallery in Thimphu today. Her Expression is an annual art exhibition by women dedicated to Her Majesty and celebrates the creativity, voices and stories of Bhutanese women artists. Her Majesty officially opened the exhibition and viewed the artworks. 73 artists, as young as 6 years old, from across the country contributed their creations. Her Expression was established in 2014 as a platform for women artists to showcase their work. In honor of Her Majesty's 36th birth anniversary, this year's edition has expanded into a month-long festival featuring workshops, talks, demonstrations, and collaborations led by women. Among the many artworks on display is Liberation by Srijan Giri. The artwork uses 106 horseshoes collected from old trade routes in Haa. When moved, the horseshoe creates sounds similar to cargo pony bells. It is dedicated to the many horses that we use as ponies to climb up in the mountains and we've been using for centuries, but somehow they have been neglected because of modernization. I have managed to collect these horseshoes from this village called as Talum in Haa. So it's kind of like a prayer to the lost ones, the ones who have lost their lives and ones who have been domesticated and who have helped us throughout our life. Another artwork by Singye Wangmo from Mongar features four horses of different colors. She says it represents protection from disasters linked to land, water, fire, and wind, and reflects this year's Fire Male Horse Year. འདི་ག་ར་ང་བཅས་བཅའ་མར་གཏོགས་མི་བུམོ་ཙང་ཙང་ཡོད་པ་ལགས། ཏེ་ཧ་ནི་འབད་ནི་འདི་གིས་ཏེ་དམིགས་ཡུལ་འདི་ང་གིས་ཁག་གསུམ་སྦེ་བཞག་སྟེ་ཡོད་ལགས། Today, all the participants are only women. It is mainly because the current government's logo is a horse. Secondly, it is the male horse year. Lastly, I have made it to ward off the disasters related to land, water, fire, and wind. ཟེརཝ་ད་ལུ་ང་བཅས་ཀྱིས་ཨ་ནི་ཁོང་གིས་ཨ་ནི་ས་ཆུ་མེ་རླུང་གི་ག་ར་འབད་སྦེ་རླུང་རྟ་གི་ཨ་ནི་བཅང་སྟེ་ཡོད་པ་ལགས། ཏེ་ཨ་ནི་འདི་ཚུ་གིས་སྦེ་ང་བཅས་ར་རླུང་རྟ་འདི་གནམ་མེད་ས་མེད་ང་བཅས་ར་གི་མི་ཚེ་ནང་ལུ་ཁག་ཆེ་བ། Meanwhile, artist Tshering Yuden from Trashigang showcased Five Winds Rising, a handcrafted artwork featuring five horses representing the Lungta or wind horse, an important symbol in Bhutanese culture. Created during the female horse year, the artwork reflects the artist's personal connection and devotion while conveying wishes for peace, happiness, and prosperity for all beings. འདི་ཅིག་ཏེ་ལོ་རྟགས་ཀྱི་ལོ་རྟགས་འབད་ནི་འདི་གིས་དེ་ལས་ངེ་གི་ལོ་ནང་ཡང་ This year is the fire male horse year, and the horse is my birth animal. It took some time, but knowing that this was a good platform for the artists, especially us women, I made it with excitement and joy. དེ་ལས་གོ་སྐབས་བཟངམ་ཅིག་མས་ཟེར་མནོ་སྟེ་ཏེ་རྩ་འགེངས་ཏེ་ཏེ་སེམས་དགའ་སྦེ་གོ་སྐབས་བཟངམ་ཅིག་མས་ཟེར་མནོ་སྟེ་ཞུ་སོ་ཟེར་ཞུ་ནི་ལགས། The festival also includes art stalls and craft demonstrations at Tarayana Park, where women artists, artisans, and creative entrepreneurs are showcasing their creations. Her Expression is all women artists ki and is the main highlight of the Lungta Art Festival. And Her Expression, the artists were given the theme Untangled. And so how we, you know, our human emotions, we are all tangled up as we grow up. We are cluttered with sensations, emotions, and this was something that we wanted the women to bring out, how to untangle it and how to bring out our pure goodness. At the end of the day, it's about the pure goodness that we all have inside. According to the organizers, the festival aims to promote women's participation in the arts and creative industries. Her Expression Volume 9 is a part of the year-long Lungta Art Festival 2026 by Vast Bhutan, dedicated to Lungta or wind horse, coinciding with the year of the horse. The exhibition will remain open to public until 4th July. For Namgay Wangdi, this is Deki Lhazom for BBS News. His Majesty the King, Her Majesty the Gyaltsuen, and Their Royal Highnesses Gyalsey Jigme Namgyal and Gyalsey Ugyen Wangchuck visited Kuensa Phodang to offer prayers at the conclusion of the week-long Thimphu Dzongkhag Moenlam Chenmo. The Moenlam Chenmo Committee, representing the people of Bhutan, offered Kusung Thuk Mendrel to Her Majesty the Gyaltsuen to commemorate Her Majesty's 36th birth anniversary. The annual Moenlam Chenmo prayer held for global peace was presided over by His Holiness the Je Khenpo. His Majesty the King conferred honors upon a team of 21 traditional Tithar practitioners from Malaysia, Hong Kong, Indonesia, and Singapore in recognition of their compassionate and selfless service to the people of Bhutan. Master Chris Leong and Master Eric Leong led the team. The team volunteered their time and expertise to provide teetha treatment during the Global Peace Prayers in November 2024 and in commemoration of Her Majesty the Gyaltsen's 36th birthday, bringing relief and healing to over 1,000 individuals across the two programs. Beyond direct treatment, the team partnered with the Desuung Skilling Program to train Desuups in teetha practice, building lasting capability within Bhutan to continue this healing work. Motivated by genuine friendship and deep affection for Bhutan, the team has pledged to sustain their support into the future. Their service reflects their compassion and selfless giving and has contributed enormously towards strengthening bonds of goodwill between Bhutan and their home nations. Master Chris Leong and Master Eric Leong were conferred the National Order of Merit Gold in recognition of their outstanding leadership in bringing a team of dedicated teetha practitioners to serve the people of Bhutan with skill, compassion, and generosity of spirit. Ko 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 and Mohammed Asrul were awarded the Desuung Pin Bronze in recognition of their dedicated service as instructors under the Desuung Skilling Program. This is Sonam Wangdi for BBS News. During the 71st Global Environment Facility Council meeting in Samarkand, Uzbekistan, Bhutan took center stage as a beacon of hope for climate action. The country's initiative to protect forests and secure rural livelihoods has been lauded as a global success model. Bhutan is known as one of the world's only carbon-negative countries. Yet, it is not being spared from the devastating impacts of climate change-induced hazards. Erratic rainfall, hailstorms, and flash floods are becoming more frequent. Up in the mountains, glaciers are melting rapidly while downstream water sources are drying up. Yet, far away in Samarkand, the international community is celebrating this tiny Himalayan kingdom. During the GEF Council meeting, delegates hailed Bhutan's project, Enhancing Sustainability and Climate Resilience of Forests and Agricultural Landscapes and Community Livelihoods, as a blueprint for the rest of the world. The government, through the Finance Ministry and with technical support from the UNDP, implemented the 56 million US dollar project in 12 districts. According to numbers presented in the project's impact reports at GEF reviews, food availability in the targeted project sites increased by 84%, driven by climate-resilient agriculture and sustainable land management practices. The initiative is not just about agriculture. It has strengthened biological corridors, contributing to tiger conservation through partnerships with multiple agencies and projects. Today, the country is home to more than 130 tigers. In addition, over 30 kilometers of climate-resilient roads were built, reducing travel time and improving market access to farmers. The support also has helped to help government to think through the process of formulating a national biodiversity policy, as well as mainstreaming adaptation into development plans and projects. One of the key outstanding feature of that particular project was the significant amount of co-financing from the government, which is actually three times the support that's being made available by the government, signifying the ownership of the project wholeheartedly by the government, helping to sustain the outcome of the project over a longer period of time. As the curtains fall on the meetings in Uzbekistan, Bhutan leaves a lasting impression. The lesson is clear. With the right investments, local actions can solve global crises. For Phupgem in Uzbekistan, Sonam Pem for BBS News. And as global leaders prepare to discuss climate action and resilience at the Global Environment Facility Assembly in Uzbekistan, Thimphu is already confronting the growing impact of climate change at home. As climate risks intensify, the city is upgrading its drainage system to withstand extreme weather and support urban growth over the next 25 years. From high above, the sheer scale of Thimphu's drainage system overhaul becomes clear. In the current phase, deep trenches are being dug from Sesang School in Motithang through the core city area till the Kajatong. It is aimed at addressing a growing problem. Heavy rainfall often causes water to overflow onto roads, overwhelming the old drainage system. To ensure resilience, the new drainage systems are designed using a data-driven approach. It tracks how water flows and looks at years of past weather to see what is coming next. It is also in alignment with the Thimphu Structure Plan 2023-2047 to accommodate long-term population projections and urban expansion. The new stormwater drainage system is part of the Enhancing Climate Resilience of Urban Landscapes and Communities in Thimphu Paro Region project, a 6-year initiative of the government and UNDP. Global Environment Facility is funding 20 million US dollars, while the government is co-financing 62 million US dollars. We are incorporating nature-based solutions and sustainable urban infrastructures along with the drain. Meaning, like, we have our stormwater drain. Along with it, we have underground ducts, which will completely separate the utility lines, which are one of the main reasons for the blockages, especially during the rainy seasons. And then, moreover, we are coming up with nature-based techniques such as bioswales. We have cascading ponds, which will naturally filter the drain. And then we have retention ponds, which will act as a flood resilient technique. As per the statistics, one in every four Bhutanese are living in these two cities. The pressure on the nature is much higher in these two cities. So if we manage to address the challenge of climate change and the urbanizations and the pressure on the, you know, the nature in these two urban centers, so that would be a major step for making sure that, you know, the Bhutan major urban centers are actually climate resilient. While the long-term goal of the project is a safer and what officials describe as a flood-proof city, it is often under public scrutiny for the inconvenience it is causing. However, officials say the disruptions are temporary and necessary for the city's long-term resilience. This is how the drainage system will look like once completed. It will be a disabled-friendly footpath. The walkways, how that is going to be built with standards and quality, and, you know, also taking the need of people with disability, the visually impaired people. So these are all part of the project. Works began in November last year and is scheduled to complete by June end. While global discussions continue, Thimphu is already taking steps to build a stronger, climate-resilient city. Yet, with severe weather risks growing, questions are being raised about whether these steps are enough and how much more needs to be done before some major storms hit. Phupkyi for BBS News. The government launched the Third Child Plus program to mark the birthday of Her Majesty the Gyaltsuen. Under the program, families will receive 10,000 ngultrum monthly for each third and subsequent child until the child reaches the age of 3. Children born before today who are the third or subsequent child in the family and have not yet turned 3 will also be eligible for the support. According to a news release, an eligible child is any living biological child who is the third or later child and holds Bhutanese citizenship. A child's birth order will remain unchanged in cases of remarriage, separation or divorce. According to the Prime Minister's office, the initiative aims to address the country's declining birth rate and aging population. Now, space technology is no longer limited to rockets and satellites orbiting the Earth. It's now being used to solve real problems on the ground. Yesterday, five Indian space technology companies presented how space-based solutions can support Bhutan's development priorities, including disaster risk reduction, hydropower management, forestry, agriculture, and climate resilience. The presentations were part of the first visit to Bhutan by an industry delegation from the Indian National Space Promotion and Authorization Centre, known as IN-SPACe. Bhutan's rugged mountains are a national treasure, but they also bring risk from glacial floods to unpredictable weather. To help address this, one of the companies presented a system that uses satellite images and artificial intelligence to monitor glacial lake outburst floods and provide early warning of potential risk. We developed a product called Him Suraksha, which will assist the Bhutanese government to enhance their already such good, you know, early warning systems. A GLOF event takes place over a large period of time. It doesn't just happen. We get indications over a period of time that a GLOF is going to happen. Now, if we could measure these small, intimate changes which are happening on the ground, or if a, you know, a particular area is unstable, a landslide is going to happen, we would be able to provide much in advance. Another company presented a more futuristic concept. It suggested processing data and artificial intelligence directly using satellite-based computing systems. Likewise, one of the companies proposed a conversational geo AI platform that allows users to generate maps and reports from satellite data simply by asking questions. With Unnati, you do not need to worry about anything. So, entire satellite data analytics pipeline you get in minutes just by speaking. That every country is now in the race of getting their own infrastructure. And AI and space tech is something that will give every country an edge with the digital infrastructure. Other two companies presented solutions focusing on hydropower management, river forecasting, agriculture, infrastructure monitoring, and climate risk assessment. Officials from the GovTech agency said these technologies are promising but will need careful review for any local adaptation. These ideas are something that we can try to leverage upon. They might not be readily implementable right now, but they have showcased their potential. Now, for us, it would be important for us to understand, are these really the solution that we require, or can we make some changes to what they propose and then come up with the most suitable solution that we are currently in need of? Officials added that the engagement opens a conversation about how space technology, once the domain of large nations, can be shaped to serve a small country like Bhutan. This is Kinley Bidha for BBS News. And now in sports, Bhutan lost to Nepal by 51 runs in their second match of the ACC Women's Premier Cup in Malaysia today. After winning the toss, Bhutan chose to bowl first. Nepal scored 113 runs in 20 overs. Chasing a target of 114, Bhutan could only manage 62 for 8, falling 51 runs short. The defeat comes after Bhutan's 14-run loss to Hong Kong, China in their opening match. Bhutan will play Qatar on Saturday in search of their first win of the tournament. The Basketball Federation of Bhutan is hosting the Indo-Bhutan Friendship Basketball Tournament, which began today in the capital. The three-day tournament aims to strengthen bilateral ties between Bhutan and India while providing local athletes with valuable international exposure. The tournament features Bhutan's top A-League teams, Pazhaps and Jachungs, competing against Rakhi Sangha from Kolkata, one of India's oldest basketball clubs. In the opening match today, Pazhaps defeated Rakhi Sangha 85-73. The tournament is being played in a round-robin format, with the team accumulating the most points at the end of the competition emerging as the winner. Pazhaps will face Jachungs tomorrow before the final match is played between Rakhi Sangha against Jachungs on Saturday. A reminder of our main stories. Her Majesty the Gyaltsuen graces opening of an art exhibition, Her Expression Volume 9. His Majesty the King confers honors upon Tithar team. And government launches Third Child Plus program. And now in the weather forecast from the National Center for Hydrology and Meteorology, mostly cloudy to cloudy weather with light rainfall is expected across the country. Isolated places could receive moderate rain. These areas could also experience thunderstorms accompanied by lightning and wind gusts during the period. And that's all we have for today. Thanks for watching. Please visit bbs.bt to read our stories and check our social media pages. Goodbye and stay safe. The Bhutan Broadcasting Service would like to invite expressions of interest, EOI, from interested and eligible show organizers to host weekend reality show on BBS. Interested applicants are requested to submit your EOI to the manager, Marketing and Advertisement Division, within 8th June 2026 before 5 p.m. For further information, please contact Mr. Gyaltsen, Marketing Officer, at 17365147 or Mr. Ugyen Norbu, Marketing Officer, at 77370437. To promote lasting peace and prosperity throughout the world, and in particular to support the successful realization of the Gelephu Mindfulness City, the noble vision born from the heart of His Majesty, it has been confirmed that from 2nd October to 1st November 2026, Gangtey Trulku Rinpoche will bestow the oral transmission of the Rigzin Pemai Lingpa Terche at Gangtey Goemba. The general public is kindly requested to take note of the confirmed dates and participate with devotion and merit. For further information, please call 17602038 or 77294831 or 17526229. The Bhutan Duty Free Limited invites sealed bids from eligible Bhutanese suppliers for the supply of staff uniforms. Tender documents must be submitted within 8th of June 2026 before 12 noon, and it will be opened on the same day at 2:30 p.m. For more details and clarifications, please email at office.assistant@bdfl.bt during business hours. Kuzuzangpo la, here are some great new programs coming up in June. As Bhutan celebrates the 36th birth anniversary of Her Majesty the Gyaltsuen Jetsun Pema Wangchuck, we are happy to present a special video honoring the many institutions and projects under Her Majesty's royal patronage. From helping communities, protecting the environment, supporting healthcare and youth, to promoting arts and culture, Her Majesty continues to touch countless lives with kindness, hope, and unity. Airing on 4th June at 7:30 p.m. In a crash course religion series, learn about the history and culture of different religions and how they help people understand life. The series also explores what religion means and how people connect with it in different ways. Airing from 15th June every day at 5 p.m. Join us for Material Culture as cultural anthropologist Dr. Tierney Brown and Bhutanese writer Yangdi La meets artisans and craftspeople who are keeping Bhutanese culture and traditions alive through their work and everyday objects. Airing on 22nd June at 7 p.m. Finally, we present A Rock Is Trapped Light by Hour of the Problem, a fascinating journey through 2,600 years of science, exploring how matter, energy, and the universe may all be connected through one repeating shape found throughout nature. airing on 25th June at 7 p.m. For more, visit our social media pages and YouTube channel. Watch Channel 3 and learn something new every day. The Bhutan National Bank Limited invites interested individuals to participate in a public auction of movable and immovable properties scheduled for 12th of June 2026 at 10:30 a.m. The auction will be held at the Multipurpose Hall, 4th floor, BNBL Head Office, Thimphu. The registration will begin at 9 a.m. on the same day and at the same venue. All prospective bidders are required to inspect the properties prior to the auction. Detailed information regarding the properties is available in the Kuensel newspaper dated 20th of May 2026 on the bank's official website at www.bnb.bt and on their official Facebook page. For further inquiries, please contact 17160482 during office hours. The National Pension and Provident Fund reminds all members to update their PF nominee details and submit confirmation letters within 5 working days when changing agencies or continuing service. Employing agencies are required to submit employee enrollment forms before PF remittance, notify NPPF of employment status changes, report EOL or non-contributory periods, clearly indicate the nature of employee separation, and submit monthly PF contributions and schedules before the 10th of each month. For details, visit the NPPF website or contact 17449087, 77275143, 17600832 or 17338982. Woochu Lower Secondary School is located on the outskirts of the Paro Valley. It's here that Kezang Choden teaches social studies to more than 100 fifth grade students on a daily basis. What sets her apart from the other teachers in this school is the fact that she's been blind almost all her life. This, however, hasn't deterred her from doing what she loves best. Kezang Choden has been teaching sighted students for almost 7 years. Whatever the mark you want. Suppose I have given 2 mark. She says if it were not for her mother's encouragement, she would never have dreamed of reaching this far. Kezang Choden was born to a farming family in Nimshong, a remote village in eastern Bhutan. A happy toddler, she fell ill at the age of 2 and without timely medical attention, lost her eyesight. སེམས་སྐྱོ་སྟེ་ར་འདི་གིས་ཅིག་ར་བཏང་མི་ལང་ད་ལྟོ་འབད་བ་ཅིན། ག་ཅི་སྨོ་ཟེར་བ་ཅིན་མིག་གིས་མ་མཐོང་རྩེདམོ་རྩེ་བར་འགྱོ་གེ་ཟེར་རུང་ཆ་རོགས་མཉམ་རྩེདམོ་རྩེ་བར་འགྱོ་གེ་ཟེར་རུང་དབང་པོ་མ་ཚང་སྟེ་འགྱོ་མ་ཚུགས། ཏེ་ཁྱིམ་ནང་ར་ཏེ་ལྟོ་ཟ་ནི་ཡང་དེ་ལས་ལགཔ་འཁྱུ་ནི་གི་འབད་རུང་ག་ཅི་ར་འབད་རུང་གདོང་ཁར་བཀལ་བྱིན་དགོ་པས། དེ་ལས་ཨ་ནི་འབད་ནི་གིས་གནམ་མེད་ས་མེད་སེམས་སྐྱོ་སྟེ་སྦེ་ཨ་ནི་བཟུམ་འབད་ཟེར་ཞུ་དོ་ཨིན། ཨའི་གིས་འདི་གནམ་མེད་ས་མེད་སཔོརཊ་འབད་འབདཝ་ཨིན་ལགས། ག་ཅི་སྨོ་ཟེར་ཕར་ལུ་གཞུང་ལས་དྲག་ཤོས་དང་ཨ་ནི་ཚུ་ག་གཡུས་ཁར་བྱོནམ་ཅིག་དེ་ལས་ཨའི་གིས་འདི་ངེའི་བུམོ་ཨ་ནི་བཟུམ་ཡོད། ད་མིག་ཏོ་མ་མཐོངམ་ཨ་ནི་བཟུམ་ཡོད། སྐྱིད་དོ་ཞུ་དགོ་པས་ཟེར་ག་ལུ་ག་བྱོནམ་ཅིག་ཨ་ནི་སྦེ་ཞུ་སྦེ་དེ་ལས་མཇུག་ལུ་གཞལམ་སྒང་འདྲ་ཅིག་ཚོང་ད་གི་སྦེ་ཏེ་སྐྱིད་དོ་བཟུམ་སྦེ་ར་ང་བཅས་ཕར་ཁ་གླིང་ལུ་འབག་ཟེར་བཀའ་གནང་སྟེ་སྦེ་ངེའི་ཨ་པ་དང་ཨའི་གིས་ང་ཕར་ཁ་གླིང་ལུ་བསྐྱལ་བསྐྱལཝ་ཨིན། At the age of 6, young Kezang was admitted into this school. Terrified at first, she slowly began to make friends and blossomed into a bright student. Like all other students, she developed the necessary skills to help her lead a normal life. And apart from regular studies, the school was a place where they learned to play sports, music, and manage their daily chores. གསུམ། གསུམ། བཞི། བཞི། དེ་ལས་ཅི་སྨོ། དྲུག། ཨོ་དྲུག། གཅིག། གཅིག། དྲུག། དྲུག། ཚེ་འདི་ཟེར་མ་བརྗེད་པས་མེན། བཞི། ལྔ། གཅིག། གོ་ལ་གྱོན་ཐངས་ལས་འགོ་བཟུང་སྟེ་བསྟན། དེ་ལས་རང་ག་ཏེ་འགྱོ་རུང་རང་རྐྱངམ་ཅིག་འགྱོ་ནི་གི་འབད་ཚུགསཔ་སྦེ་འབད་བསྟན་མི་སྒང་ལས་རང་མིག་ཏོ་མ་མཐོང་རུང་རོགས་གཞན་མིག་ཏོ་མཐོང་མི་དང་མཉམ་འགྲན་རེས་འབད་ཚུགས་ནི་དེ་གིས་ཨ་ནི་སྒང་འདི་ཨ་ནི་བཟུམ་རང་རྐྱངམ་ཅིག་འགྱོ་ཚུགས་ཞིནམ་ལས་འབདན་ཨ་ནི་ལས་ཡར་ད་འབདན་ངེའི་སེམས་འདི་མནོ་བསམ་བཏང་ནི་འདི་མ་འདྲཝ་འདི་ར་འོང་ཡི་ལགས། ག་ཅི་སྨོ་ཟེར་བ་ཅིན་ད་གཡུས་ཁར་སྡོདཔ་ད་ལུ་འདི་ཨཔ་དང་ཨའི་འདི་ལགས་ཨ་སྤུན་སྤུན་ཆ་མེད་པ་ཅིན་ག་ཏེ་འགྱོ་མ་ཚུགས། NID ནང་ལྷོད་ཞིནམ་ལས་འབདན་ཆ་རོགས་འདི་ཚུ་ནང་རྩེདམོ་རྩེ་ནི་གོ་སྐབས་ཐོབ། ཏེ་རང་རྐྱངམ་ཅིག་ལཱ་འབད་ནི་གི་གོ་སྐབས་ཐོབ། ད་མིག་གིས་མ་མཐོང་རུང་མིག་གིས་དྲང་ཚུགས་ཨིན་ཨིན་ནི་འདི་གིས་ཏེ་མནོ་བསམ་བཏང་ནི་མ་འདྲཝ་ཅིག་ར་འོང་འོང་། A diligent student, she qualified for high school and joined a regular school. It was here, out of her shell, that she discovered her inner strength and desire. ཨ་ནི་ག་གནམ་མེད་ས་མེད་ཁོ་དང་མཉམ་ཁོ་གིས་ག་འབད་ཚུགས་མི་འདི་ང་བཅས་ཀྱིས་འབད་མ་ཚུགས་པར་གནམ་མེད་ས་མེད་ལཱ་ཁག་བཏང་ཡི། ཁོ་དང་མཉམ་འབད་ནི་འདི་གིས་དེ་ལས་ད་རུང་ཨ་ནི་དཔེ་དེབ་འདི་ཚུ་ཡང་ང་བཅས་ཀྱིས་ལྷབ་ནི་གི་ཨ་ནི་བྲེལ་ནང་མེད་ནི་འདི་གིས་གནམ་མེད་ས་མེད་ལཱ་ཁག་རྐྱབ་ཅི། ཁོ་ཀི་ལཱས་ནང་ཧ་མ་གོ་བར་ཁོ་དང་མཉམ་ག་ཅི་སྨོ་འགྲན་རེས་འབད་མ་ཚུགས་པར་གནམ་མེད་ས་མེད་ལཱ་ཁག་བཏང་ཡི་ཟེར་ཞུ་ནི་སྦེ་ཨིན། ཏེ་དེ་འབད་རུང་ཆ་རོགས་འདི་ཚུ་ཨ་ནཱ་ལྷོད་པའི་སྒང་ལས་ཏེ་ཆ་རོགས་འདི་ཚུ་གིས་ཀི་ལཱས་ནང་ནོཊསི་རེ་ག་བཟུམ་བྱིན་བྱིན་ཨིན་ན་ཨ་ནི་ཚུ་ལྷག་ལྷག་བྱིན། དེ་ལས་རང་གིས་བྲིས་སྦེ་ཨ་ནི་སྦེ་ར་མཐར་འཁྱོལ་ཡི་ན། Her early days as a teacher were difficult due to insufficient teaching materials in Braille. But a lot has changed since. The introduction of a Braille production unit in Paro has enabled her and other blind teachers to access the teaching resources in Braille. Mr. Chetri was a former teacher of the National Institute of the Disabled in Khaling. ཁོང་ར་གི་ཡོན་ཏན་ཡར་སེང་འབད་ནི་གི་དོན་ལས་ཏེ་རེ་ཕ་རེནསི་མེ་ཊི་རི་ཡལསི་རི་ཌིང་མེ་ཊི་རི་ཡལསི་ཏེ་འདི་ཐོབ་ཚུགས་པ་ཅིན་ཏེ་གནམ་མེད་ས་མེད་བཀའ་དྲིན་ཆེ་ནི་མས་ཟེར་དེ་སྦེ་ཁོང་གིས་སླབ་ནི་འདུག། ཏེ་དེ་འབདཝ་ད་ད་ལྟོ་ང་བཅས་ཀྱི་ནང་ད་ལྟོ་ང་བཅས་ལུ་སྟབས་མ་བདེཝ་སྦོམ་ར་ཨོབ་སི་ཊ་ཀལ་ངོ་མ་ར་ག་ཅི་སྨོ་ཟེར་བ་ཅིན་ད་ལྟོ་ང་བཅས་ཀྱི་མེན་ཀོན་སེན་ཊེ་ཤཱན་འདི་ང་བཅས་ཀྱི་སི་ཀུལ་ཊེགསི་བུཀསི་ལུ་ཕོ་ཀཱསི་འབད་ནི་འདི་གིས་དེ་ལས་འབད་ནི་འདི་གིས་ཏེ་ཁོང་ལུ་ང་བཅས་ཀྱིས་གནམ་མེད་ས་མེད་ཕུལ་ཊའིམ་སཔ་པོརཊ་སྦེ་ཏེ་ང་བཅས་ཀྱིས་བྱིན་མི་ཚུགས་པས། How do you spell liquid? ད་ཡར་ལས་ང་བཅས་ནཱ་སློབ་གྲྭ་ནང་འོང་ནི་ཟེརཝ་ད་ལུ་ད་མོ་ལུ་མིག་ཏོ་ལུ་སྐྱོན་དུམ་གྲ་ཅིག་ཡོདཔ་ད་ལུ་ད་ང་བཅས་ནཱ་སློབ་གྲྭ་ནང་ལུ་དཔེ་ཆ་ག་དེ་སྦེ་སྟོན་ཚུགས་འོང་ག་མནོ་བའི་གི་དོགས་པ་རེ་ཆགས་ཡི་ལགས། དེ་འབདཝ་ད་ད་རེས་ཏེ་རུང་མོ་ནཱ་སློབ་གྲྭ་ནང་བྱོན་ཞིནམ་ལས་ཏེ་དཔེ་ཆ་སྟོན་མི་གུ་ལས་ཏེ་ང་བཅས་ཀྱིས་ཕར་ཀི་ལཱསི་ནང་ཕར་ཨ་ནི་སྦེ་ཞིབ་དཔྱད་རེ་རྐྱབ་འབདཝ་ད་ཏེ་མོ་ལུ་ང་བཅས་སློབ་དཔོན་གཞོན་མི་ཚུ་དང་གཅིག་ཁར་ཁྱད་པར་ག་ཅི་ཡང་མིན་ནུག་ཟེར་ཏེ་ལེགས་ཤོམ་སྦེ་སྟོན་ཚུགས་པས་ཟེར་དེ་སྦེ་ཞུ་ནི་ཨིན་ལགས། Okay. Leave the space. Now can you start doing that? Kezang Choden doesn't use the blackboard. Instead, she makes the students write down sections of the chapter in their exercise books, and then in groups, work together on their assignments. She then cross-checks their work and spellings to ensure that they understand their subject. At the end of her class, she invites questions and initiates discussions on the topic they've covered. When Bhutan faces the sun, we have, who wrote summer? Group one. Group number one. Two. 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 Now tell me whatever you have wrote. Don't feel bad. Now we learn through mistake, is that? Group number 2? D. Group number 3? D. Group number 5? Maintaining discipline in her class was another huge obstacle she had to overcome. Relying on her class captains to be her eyes, they help monitor and ensure orderly conduct. But very little escapes her finely tuned hearing. Discuss better, you're not discussing. I can't hear any voices. Number 2. In between classes, Kezang returns to the staff room to assess her students' work. For this, she requires the assistance of a teacher. And what is your father's name? My སྐལ་བཟང་འདི་ང་བཅས་ད་ཡུལ་གཅིག་ཁར་སྦེ་འབད་ནི་འདི་གིས་ཏེ་ཧེ་མ་ཆུང་ཀུ་སྒང་ལས་ར་ཏེ་ང་གིས་ངོ་ཤེས་ཡི་ཟེར་འདི་སྦེ་ཞུ་ནི་ལགས། ཏེ་མོ་ཕར་ཁྱིམ་ནང་སྡོད་པའི་སྐབས་སུ་ལུ་ཡང་ཏེ་ང་གིས་ང་འདི་མི་དེ་ཞཝ་ཨིན་ཟེར་ནི་སྦེ་གི་མནོ་བསམ་མ་བཏང་བར་འབད་ཞིནམ་ལས་ཕར་ཏེ་ཨཔ་དང་ཨའི་ལུ་ག་དེ་དྲག་དྲག་གི་ཆ་རོགས་འབདཝ་མས། ད་མོ་གིས་མོ་ལུ་དབང་པོ་སྐྱོན་ཅན་དེ་སྦེ་ཕོག་ཐོག་ཐོག་ཅིག་འབད་ཟེར་རུང་ར་ཏེ་མོ་གིས་ད་ང་བཅས་དང་འདྲན་འདྲ་གི་ག་དེ་འབད་ཚུགས་མི་འདི་ལུ་ཏེ་གནམ་མེད་ས་མེད་ངལ་རངས་མས་ཟེར་ཞུ་ནི། Kezang is meticulous while preparing the notes for next day's class. She constantly consults her teacher reference book. It's a long, arduous task that requires a great deal of concentration and planning. This is her final assignment before leaving school to return home. Kezang's son, Nawang Thinley, waits patiently for his mother to finish her work. Kezang Choden is happily married. She met her husband in Khaling during her first teaching post. ཁོ་སྔོན་མ་ངེའི་སི་ཀུལ་ནང་ང་དཔེ་ཆ་སྦེ་ལྟ་སྦེ་སྡོདཔ་ད་ལུ་ཆ་རོགས་འདི་ཚུ་ཡོད་པ་ལགས། དེ་ཅིག་པ་ལགས་ཨ་ནི་གིས་ཁོང་འདི་ཚུ་འཁྱིད་འོང་། དེ་ལས་གཅིག་གིས་གཅིག་ཨ་ནི་བཟུམ་སླབ་ཨ་ནི་བཟུམ་ངོ་ཤེས་ཤིང་། དེ་ལས་ཨ་ནི་ལས་ཅུང་ཅིག་ཏེ་ངོ་ཤེས་ཞིནམ་ལས་དེ་ལས་ཨ་ནཱ་ལས་ཡར་ལྟ་སྦེ་འགོ་བཙུགས་བཙུགསཔ་ཨིན་ལགས། A year later, they decided to get married, despite his family's objection. ང་ནི་ཧེ་མ་ངན་རྐྱབ་ད་ཏེ་སླབ་ནི་འདི་ཨ་ཐུར་རེ་སླབ་མས། ངེ་གི་ཨ་པའི་ག་དེ་སྦེ་སླབ་དོ་ཟེར་སླབ་ནི་ཏེ་ཁྱོད་ཡང་མིག་ཏོ་མེད་ཏེ་མོ་ཡང་མིག་ཏོ་མེད། ཨ་ནི་ཏེ་གཉིས་ཆ་ར་མིག་ཏོ་མེད་པ་ཏེ་ཨ་ནི་ངན་རྐྱབ་ད་ཤུལ་ལས་གནམ་མེད་ས་མེད་ལཱ་ཁག་འོང་ཟེར་སླབ་དེ་ལགས། Having lost the vision of his left eye, Kunzang can partly see with his right eye. Kezang and Kunzang were ecstatic to learn that they would soon be parents. Their firstborn, Nawang Thinley, was a healthy baby boy. ཁོ་ཁྱིམ་ནང་སྡོད་དེ་ལས་ཨ་ལུ་ལྟ་སྦེ་སྡོད་ནི་དེ་ལས་ང་ཌིའུ་ཊི་ནང་འགྱོ་ཨ་ནི་བཟུམ་སྡོད་ནི་ང་བཅས་ནི་ཨ་ནི་སྦེ་བསྟུན་གྲོས་རྐྱབ་ཅི་ལགས། ལཱ་ག་ཅི་ར་འབད་ནི་ཨིན་རུང་རེ་ཅིག་སྐབས་ཁོ་གིས་འབད་རེ་ཅིག་སྐབས་ང་ར་གིས་འབད་ཨ་ནི་བཟུམ་འབད་ཡི་ལགས། ད་འཁྱུ་ནི་དང་གོ་ལ་ཆུ་འཁྱུ་ནི་དེ་ལས་ལྟོ་བཟོ་ནི་དང་ཨ་ནི་འདི་ཚུ་ཏེ་ རེ་ཅིག་སྐབས་ཁོ་གིས་འབད་རེ་ཅིག་སྐབས་ང་ར་གིས་འབད་ཡི་ལགས། As Nawang Thinley grew, he asked a lot of questions, curious to know why his mother needed assistance. ཁོ་གིས་རུང་སྔོན་མ་འདི་ག་ཅི་ཨ་ནི་མི་ཤེས་པས་ལགས། ག་ཅི་མེན་ན་རོགས་ཀྱིས་སླབ་པ་ཤེས་པ་ར་ག་ཅི་མ་རོགས་ཀྱིས་འདི་ཨ་ནི་སྦེ་ར་འབད་འབདཝ་འོང་ནི་མས་ཟེར་མནོ་སྟེ་སྦེ་ཁོ་གིས་ཤེས་པ་ཨ་ནི་ཁྱི་ཨ་ནི་བཟུམ་སྦེ་མ་དེ་འབདཝ་ད་ཤུལ་ལས་ཤུལ་ལས་འབདན་ཁོ་ཅིག་མནོ་བསམ་བཏང་ནི་འོངམ་མས་པ་ལགས། ཅིག་དྲི་བ་འདི་བཀོད་ནི་འདུག་ལགས་ཁོ་གིས། ཨ་ཁྱོད་མི་རྒན་པ་མཐོང་མ་ག་དེ་སྦེ་ཡར་སོངམ་སྨོ་ཟེར། ནམ་འགྱོ་འགྱོཝ་སྨོ་ཟེར། ཏེ་རེ་ཅིག་སྐབས་ཁོ་ར་གནམ་མེད་ས་མེད་སེམས་ཤོརཝ་མས་ལགས། ངེའི་ཨའི་གིས་མི་རྒན་མི་མཐོང་མས། ད་ག་དེ་སྦེ་འབད་ན་ཟེར་ཨ་ནི་སྦེ་ཁོ་ར་ཁོ་ར་སླབ་སྡོདཔ་མས་ལགས། The stone is less. Nawang Thinley is doing well in school. While his father would like to see Nawang become a monk, Kezang Choden wants to leave the decision up to her son. ང་སྦོམ་རིང་སློབ་དཔོན་འབད་དེ་ང་ཨར་མི་ཡང་འཛུལ། With the future of their son in mind, Kezang and Kunzang decided to invest their savings and start a business. While her husband, Kunzang, runs the bar, Kezang finds time to help him after school. Shortly after starting their business, Kezang gave birth to their second child, Karma Tashi Jamsen. But having a family has not stopped her from traveling around the world. Her first experience abroad was in 1988. She was then a student traveling to Japan. Since then, she's represented Bhutan at conferences of the World Blind Union in countries as far as Australia, Canada, and the Middle East. གནམ་གྲུ་ནང་འཛུལ་ད་མི་གནམ་མེད་ས་མེད་འདྲོག་ཡི་ལགས། འགོ་དང་པ་འབདཝ་ད་གནམ་མེད་ས་མེད་འདྲོག། ཏེ་ཤུལ་ལས་ཏེ་འཛུལ་འཛུལ་སྦེ་གང་ལས་ཏེ་མ་འདྲོག་ལགས། ད་འགོ་དང་པ་འཛུལ་ད་ལུ་ཏེ་རང་པ་ལང་གུ་དེ་རེ་ནི་རང་གནམ་གྲུ་ནང་འགྱོ་འགྱོཝ་བཟུམ་སྦེ་ར་འབདཝ་མས་ལགས། The exposure gained from these trips has widened her outlook, and Kezang Choden now wants to help other blind people. བྷུ་ཊཱན་ནང་འབདན་ང་བཅས་མིག་གིས་མ་མཐོང་མི་ཆ་ཁྱབ་ཨེ་སོ་སི་ཨེ་ཤཱན་མེད་ནི་དེ་གིས་ཨ་ནི་སྦེ་ག་བཟུམ་དཀའ་ངལ་ཅིག་ཅིག་ལུ་དཀའ་ངལ་བྱུང་རུང་རང་གིས་ཆ་རོགས་འབད་མི་ཚུགས་པས། རོགས་གཞན་རྒྱལ་ཁབ་ལུ་དེ་རུང་ག་ར་རོགས་ཁོ་ར་གིས་འགྱོ་ཚུགས་པས། ནཱ་འདི་ཏེ་ང་བཅས་ལམ་ག་བཟུམ་ཡོད་རུང་ནཱ་འགྱོ་མི་ཚུགས་པས། ང་བཅས་ཅིག་ཅིག་ལུ་ཆ་རོགས་མེད་པ་ཅིན་འདི་ལམ་འགྱོ་ར་མི་ཚུགས་པས་ནཱ་འདི། ལཱ་འབད་ནི་གི་ཐད་ཁར་ལྷོདཔ་ད་འབདན་ཁོ་གཞན་གྱི་རྒྱལ་ཁབ་དང་ང་བཅས་ར་སྦེ་འབད་མི་ཚུགས་པས་ལགས་ཁོང་ལུ། ཀམ་པིའུ་ཊར་དང་ཨ་ནི་ཚུ་ཡོད་པ་ཅིན་རོགས་ཁོང་གིས་འདི་ཕར་ཌའི་རེག་ཊར་ལོ་དེ་ལས་སེ་ཀེ་ཊ་རི་ལོ་ག་ཅི་ཨ་ནི་གུ་ལྷོདཔ་མས། ཏེ་ང་བཅས་ནཱ་མིག་གིས་མ་མཐོང་མི་འདི་ནཱ་རྒྱལ་ཁབ་ནང་འབད་བ་ཅིན་འདི་ང་བཅས་ད་ལྟོ་འདི་སློབ་དཔོན་དེ་ལས་ཊེ་ལི་ཕོན་ཨོ་པ་རེ་ཊར་ཨ་ནི་སྦེ་རྐྱངམ་ཅིག་ཨིན་ལགས། But to realize this ambitious project, she will need the support of all her friends. Pema Chogyal, a good friend of Kezang's, has been posted to her previous school in Paro. She takes this opportunity to meet and discuss the idea with him. Association form important. So in association, what do you expect from Bhutanese Association for Disabled? What sort of, because you must be experienced in, because you have experienced quite a lot of, I mean, associations, no, meeting. ཏེ་གང་ཨམ་ཅིག་རྐྱེན་དབང་པོ་ལུ་རྐྱེན་ཕོག་སྟེ་འབད་ས་ཅིག་རུང་ང་བཅས་ར་ལཱ་འབད་ཚུགས་ཚུགསཔ་འདི་ང་བཅས་ར་འབད་ཚུགས་ཚུགསཔ་བཟོ་ནི་འདི་རང་གི་ལག་པར་ཨིན་མས། ཏེ་ང་བཅས་ར་ད་ལྟོ་མིག་ཏོ་ལུ་རྐྱེན་ཕོག་མི་ཚུ་ཏེ་ཧ་ལམ་ཅིག་འབྲུག་རྒྱལ་ཁབ་ནང་ལུ་ཡར་རྒྱས་བཏང་སྟེ་གིས་སྦེ་དཔེ་ཆ་ལྷབ། ལ་ལུ་གཡོག་ནང་འཛུལ། ཏེ་ལ་ལུ་རང་གི་ཏེ་ད་ནི་ཚོང་ལཱ་འདི་ཚུ་བཙུགས་སྦེ་ལེགས་ཤོམ་སྦེ་འབད་ནི་ཡང་ཡོད་པས། ཨ་ནི་ཐོག་ཁ་ལུ་གཞན་འདི་ག་ཅི་དགོཔ་སྨོ་ཟེར་བ་ཅིན་ང་བཅས་ར་འབྲུག་པའི་མི་ཚུ་གི་མནོ་བསམ་ལུ་མནོ་བསམ་བཏང་ཐངས་འདི་དུམ་གྲ་ཅིག་ཏེ་སོར་དགོ་པས་ཟེར་ཞུ་ནི། ཅིག་འབད་བ་ཅིན་མི་འདི་ཚུ་ཨ་ཙི་ཅིག་རང་དཀའ་ངལ་ཐོབ། ཨ་ནི་འབདཝ་ད་ལུ་ཁོ་གིས་འབད་མི་ཚུགས་པས། ཁོ་གིས་འབད་མི་ཚུགས་ནི་མས། ག་ཏེ་འགྱོ་རུང་ཏེ་དཀའ་ངལ་ཐོབ་ཐོབ་ས་ཨིན་མས་ཟེར་ཨ་ནི་བཟུམ་མནོ་ནི་མ་གཏོགས་ཏེ་ཁོང་འབད་ཚུགས་མི་འདི་ག་ཅི་ཨིན་ན་འདི་ཧ་གོ་དགོཔ་འདི་འདུག་ཟེར་ཞུ་ནི། ཨེ་ཝེར་ནེསི་འདི། Kezang believes that with rapid technological advancements, this could greatly enhance the way they work. Special computers for the blind are, however, very expensive and beyond their means. But with the association in place, she hopes all of this will change. ད་ཨིན་ཊར་ནེཊ་དེ་ག་ཡོད་དེ་ང་བཅས་ཅིག་ཅིག་གིས་ཡི་གུ་བཏང་རུང་གནམ་མེད་ས་མེད་སེམས་འཇམ་ཏོང་ཏོ་ཨིན་མས་ལགས། ཨ་ནི་ཨིན་ཊར་ནེཊ་ནི་བྲེལ་ནང་བཏང་པ་ཅིན་ཧ་ལམ་ཅིག་ཟླཝ་གསུམ་བཞི་དེ་ཅིག་འགོརཝ་མས་ལགས། ཆ་རོགས་ལུ་ལྷོད་པར་བྲེལ་ལེ་ཊརསི་གི་ལགས། རོགས་འདི་མ་ཚད་དེ་རེ་ཅིག་སྐབས་ཁོང་གིས་སླབ་ཡང་མི་ཤེས་པས། ཅིག་གིས་སླབ་ནི་འདུག་ལགས། རང་ག་ཏེ་ར་འགྱོ་རུང་མིག་གིས་མ་མཐོང་ན་ཨ་ནི་འབད་མི་ཚུགས་ཟེར་སླབ་ནུག། ཨ་ནི་འབདན་ཨ་ནཱ་ལྷོདཔ་ད་དེ་གནམ་མེད་ས་མེད་སེམས་ཅིག་ཙིགཔ་ཟ་བ་མནོཝ་མས་ལགས། ག་ཅི་སྨོ་ཟེར་བ་ཅིན་རང་མིག་གིས་མ་མཐོང་རུང་དེ་ལས་ཁོང་གིས་རང་ལུ་གོ་སྐབས་བྱིན་པ་ཅིན་འདི་རང་གིས་འབད་ཚུགས། ཏེ་གོ་སྐབས་མ་བྱིནམ་ཙམ་ཅིག་མས་ལགས། གོ་སྐབས་ད་རེས་ཅིག་སྐབས་འདི་ནཱ་ཨ་ནི་ང་བཅས་ནཱ་འདི་ར་ཁྱིམ་ཨིན་རུང་ང་བཅས་མིག་གིས་མི་མཐོང་མས་ཟེར་མནོ་སྟེ་སྦེ་མི་སེམས་སླབ་ནི་འདུག་པ་ལགས། རོགས་ནཱ་ཁྱིམ་ས་འདི་ཚུ་གིས་ལགས། ཨ་ནི་ཐད་ཁར་ལྷོདཔ་ད་འདི་ཁོང་གིས་སླབ་ད་ལུ་འདི་རང་གིས་མ་རང་མིག་གིས་མ་མཐོང་མི་ཅིག་མས། ཁོང་གིས་ཨ་ནི་མས་སླབ་མས་ཟེར་རང་གིས་ཁུ་སིམ་སིམ་སྡོད་པ་ཅིན་ཁོང་གིས་ཡང་མགུ་ཏོ་ཁར་གཟིགས་སྦེ་ཨ་ཝའི་བཏང་ནི་བཟུམ་སྦེ་འོང་མས་ལགས། དེ་འབདཝ་ད་འདི་རང་གིས་ག་ཅི་ཁོང་གིས་ག་ཅི་སླབ་ཅི་རང་གིས་ཕར་སླབ། དེ་ལས་ཨ་ནི་སྦེ་འབད་བ་ཅིན་འདི་དེ་ལས་མར་ཨ་ནི་གི་མི་འདི་མིག་གིས་མ་མཐོང་རུང་ཨ་ནི་སྦེ་འདུག་མས་ཟེར་དེ་ལས་གནམ་མེད་ས་མེད་ཅིག་འབད་མི་ཚུགས་ལགས། For Kezang, faith and the determination to succeed have always been the cornerstones of her life. That is why the family make time once a month to visit a sacred pilgrimage site situated above town. Taktsang, the tiger's nest, perched precariously above a precipice, attracts only the most pious of Buddhists. The hike that takes about 2 hours for sighted persons will take them double the time, maneuvering the steep and rugged terrain. Kezang relies on her husband to guide her up to the monastery. Kezang Choden, a mother of two and teacher, has led a remarkable life so far. She's thinking about writing an autobiography someday. For the moment, she has her sons' future to think of. But once they're able to take care of themselves, she would like to devote the remaining years of her life to meditation and prayers. So today, in the sacrosanct premises of the Tiger's Nest, Kezang Choden offers her prayer. རང་གི་འགྲོ་བ་རིགས་དྲུག་སེམས་ཅན་ཐམས་ཅད་རང་གི་ཕམ་ཨིན། འདི་ག་ར་སངས་རྒྱས་ཀྱི་གོ་འཕང་ཐོབ་བཅུག། ད་རིས་ང་བཟུམ་སྦེ་འཁོར་བ་འཁྱམས་ཏེ་སྡོད་དགོ་མི་འདི་ཚེ་སྔ་མ་བསགས་དགོ་པའི་བསོད་ནམས་མི་རང་མ་བསགས། བསགས་མ་དགོ་པའི་སྡིག་པ་བསགས་བསགསཔ་ལས་བརྟེན་ཨ་ནི་འབད་ནི་འདི་གིས་ཚེ་ད་རིས་འཁོར་བ་འཁྱམས་དགོཔ་འདི་འདི་ཨིན་མས། ད་ཚེ་ཕྱི་མ་འདི་ནི་བཟུམ་སྦེ་མྱོང་མ་བཅུག་ཅིག། ད་ང་ར་རྐྱངམ་ཅིག་ལུ་མེན་པར་རོགས་འགྲོ་བ་རིགས་དྲུག་སེམས་ཅན་ཐམས་ཅད་ག་ར་ལུ་ནི་ང་བཟུམ་སྦེ་སྡུག་བསྔལ་རྩ་ལས་མྱོང་མ་བཅུག་ཅིག། ད་རུང་ཚེ་ཕྱི་མ་ཡང་ང་སྐྱེ་བ་ཕོ་ལས་ཐོབ། ཆོས་དར་ས་གི་དབང་པོ་སྒོ་ལྔ་ཚང་། མཚམས་མེད་པའི་ལས་མ་བསགས། ཆོས་ལུགས་དད་པ་གཏིང་ལས་ཡོད་པའི་རང་བྱུང་ང་། གཞན་འབྱོར་ང་འབྱོར་པ་བཅུ། དལ་འབྱོར་མི་ལུས་ཚང་སྦེ་ཐོབ་བཅུག་ཟེར་གྱི་སྨོན་ལམ་བཏབ་ཅི་ལགས། For over 9 years, Tenzin Education Consultancy and Placement Firm has been guiding students towards a brighter future through quality international education. As a trusted education consultancy, the firm provides expert support in university admissions, student visa applications, and personalized career counseling. Students aspiring to study in Australia, Canada, Singapore, and India can benefit from professional guidance every step of the way. Tenzin ECPF also offers a 50% discount on IELTS and PTE test fees, along with scholarship opportunities of up to 50% on tuition fees through selected partner institutions. As a direct representative of leading Australian universities, Tenzin ECPF continues to help students pursue their global ambitions with confidence. Admissions are now open. Tenzin Education Consultancy and Placement Firm, your future, our commitment. Mr. Nima Gyalson, blood group B positive, 28, from Khotokha village, Rupisa Gewog, under Wangdue Phodrang Dzongkhag, is suffering from end-stage renal disease since 2019 and requires a kidney transplant as an ultimate treatment as per the treating physician's advice. His immediate relatives are declared ineligible kidney donors due to incompatible blood group, medical complication and age factors. As a result, the family is left with no other alternative than to look for compassionate kidney donors. Therefore, potential and compassionate donors aged between 21 to 60 years with blood group B positive and O positive are requested to call 17681856 or 17370882 for kidney donation. The Bhutan Development Bank invites interested candidates, firms, entities across Bhutan to partner with the bank to enroll for agency banking, BDB Zhabdog. Agency banking is aimed at enhancing financial inclusion, create employment opportunities, enhance outreach, and optimize digital banking for convenience and efficiency. Therefore, aspiring individuals meeting the eligibility criteria are requested to submit your expression of interest via the bank's agent application form along with required documents to nearest branch office of the bank. For details, visit the nearest branch office or log on to www.bdb.bt. The headquarters, Royal Bhutan Army, Lungtenphu, announces the sale of the following vehicles through public auction at RBA Base Headquarters, Phuentsholing, on 8 June 2026. The bidders are requested to inspect the vehicles prior to the auction from 3rd June to 5th June 2026, as is where is basis status. The auction committee reserves the right to accept the bid on the spot or at any subsequent date. In case of any dispute or problem with regard to the auction, the decision of the committee will be final and binding. For clarification, please contact board officer at 77620825. The National Housing Development Corporation Limited announces that the newly constructed Integrated Community Service Center in Samdrup Jongkhar, Tuid and Nganglam, is scheduled to begin operations from July 1st, 2026. The ICSC building has spaces for convenience store, counseling room, community integration hall, skills development hall, and a temporary shelter. Additionally, Samdrup Jongkhar has a waste station. Interested CSO or individuals may apply within 15 June 2026. Preference will be given to tenants, individuals/groups wishing to operate the facility. For more information, kindly contact Mr. Tashi Topge, Regional Manager, at tashi.topge@nhdcl.com or call 17444451. The Karma Feed management informs all concerned that there will be a 6% price revision on all their products effective from 1st of June 2026 due to the unprecedented escalation in raw material and logistics costs. Despite the best efforts to absorb these increases, they are unfortunately unable to continue doing so. They sincerely appreciate your understanding and continued support. Please be assured that they will review the pricing again as soon as market conditions improve. The Bhutan Duty Free Limited invites bids from eligible bidders for the supply of office stationeries for the year 2026. Tender documents must be submitted within 8th of June 2026 before 12 noon, and it will be open on the same day at 3 p.m. For more details and clarification, please call 17485425 during business hours or email at office.assistant@bdfl.bt. The flagship Killer pre-bookings are open. Be among the first to own the all-new Honor 600 series and enjoy exclusive pre-booking offers. Pre-book the Honor 600 Pro and Honor 600 and receive up to Ngultrum 7,000 cashback, a free Honor Watch 2 Pro, Honor earbuds, free eSIM activation, and 7 GB data every month for 12 months. With the Honor 600 Lite, you can receive free Honor earbuds, free eSIM activation, and 7 GB data monthly for 12 months. To pre-book, visit any TashiCell customer care center or authorized Honor retailer nationwide or call the numbers given in the link. For pricing, offers, and pre-booking details, visit www.tashicell.com. སངས་རྒྱས་ཀྱི་ཞིང་རྣམས་སུ་བདུད་ཀྱི་བྱ་བ་བྱེད་དེ། བྱང་ཆུབ་སེམས་དཔའ་ཁྲིད་ནི་དགེ་འདུན་དུ་འགྱུར། ཀུན་དགའ་བོ་གང་དུ་འདུག་པ་རིག་པར་རྣམ་པར་དག་བཅོམ་ལྡན་འདས་ཀྱིས་བཀའ་སྩལ་པ། དེ་དེ་བཞིན་དུ་གྲོགས་པོ་དག་འདི་སྐད་སྨྲས་པ་དེ་དེ་བཞིན་ཏེ། དེ་ནི་སངས་རྒྱས་ཀྱི་ཡུལ་ལོ། མི་ཚེ་ཐོབ་པ་དང་སེམས་ནི་རྟེན་ཅིང་འབྲེལ་བར་འབྱུང་། དེ་ངེས་སེམས་ཅན་འདི་དག་ག་བྱ་བ་བྱེད་པ་དེ་ཀུན་ནས་ཉོན་མོངས་ཆོས་ཀྱི་འཛིན་པ་དང་ཉོན་མོངས་སྲེད་པ་དེ་སྒྲིབ་པ་སྡིག་པ་བསམ་གྱིས་མི་ཁྱབ་པར་མི་མཐོང་སྟེ། སྐྱེ་ཐོབ་པ་དང་སེམས་ཅན་གྱི་བྱ་བ་དང་གོ་མེད་པར་གོ་བ་དང་སྤྲོས་པ་ཤེས་པའི་སྒོ་དེ་ལ་ལུས་པ་སེམས་དང་ཡོན་ཏན་ལས་ཤེས་པ་སོགས་ཤེས་པ་སོགས་པ་དེ་མ་ཐམས་ཅད་ཉོན་མོངས་པ་དེ་མི་ཉོན་མོངས་ཟག་པའི་ཕུང་པོའི་དངོས་སུ་རིག་པ་ཉོན་མོངས་དེ་ཡོད་པ་རྣམ་པ་ཐམས་ཅད་དེ་ཀུན་ནས་ཉོན་མོངས་པ་དེ་རྣམ་པ་ཐམས་ཅད་ཀྱང་ཉོན་མོངས་དེ་ལས་གོང་དུ་ལོག་པར་ལྟ་བ་ཡང་ཉོན་མོངས་དེ་ཡང་དག་པར་ཡིན་ཞེས་བྱ་བ་རྣམ་པ་ཐམས་ཅད་ཀྱི་ཕྱིར་ཕྱིར་རྣམ་པ་ཅན་ཕྱིར་ལོག་པར་ལྟ་བ་ལ་ལོག་པར་གནས་ཏེ་མི་རྣམས་ཀྱི་མི་འཇིགས་པ་དེ་འཇིགས་པ་དེ་ནི་ཡང་དག་པར་ལམ་ལ་ཞུགས་ནས་ཡང་དག་པར་ལྟ་བ་ཅན་ཡང་དག་པར་ཉིད་དུ་ཉོན་མོངས་པ་ནི་ཉམས་ཆུང་བ་ལགས་པ་ནི་རྟོགས་ནས་ལེན་པར་འགྲོ་བར་རང་ཉིད་རྩ་བ་རྣམ་པ་ཉོན་མོངས་པ་ཀུན་ཏུ་རང་བཞིན་ནི་ཀུན་ཏུ་རྟོག་པའི་མི་དགེ་བ་དང་དེ་བས་ན་ས་ཆེན་པོ་ཞི་བ་ཞི་བ་དེ་རླུང་ནི་ནམ་མཁའ་ལ་དེ་ནམ་མཁའ་ནི་བརྟན་པ་མེད་དེ་ས་དང་ཁམས་ཆུ་ཁམས་དང་མེ་ཁམས་རླུང་གི་ཁམས་དང་ནམ་མཁའི་ཁམས་ཐམས་ཅད་དང་ནི་ནང་ན་སྟོབས་ཆེ་ཞིང་ས་དེ་སོགས་པ་མི་ཚུགས་པ་དང་མ་སྐྱེས་པ་མ་འགགས་པ་དེ་གང་གི་ངང་ཚུལ་གནས་པ་དེ་ལ་གང་ཁམས་གསུམ་པོ་དེ་དག་སྐྱེ་བ་དང་འཇིག་པར་བརྟེན་པ་མི་གནས་པ་རིང་དུ་མི་གནས་པ་དེ་དག་ནི་འགྱུར་བར་སྣང་གི་ནམ་མཁའི་ཁམས་ནི་འགྱུར་བ་མེད་པ་མེད་དེ་ཕུང་པོ་དང་ཁམས་ནི་གནས་པ་ལས་དང་ཉོན་མོངས་ནི་ཚུལ་བཞིན་མ་ཡིན་པ་ལས་ཅི་མ་ཚུལ་བཞིན་མ་ཡིན་པ་ནི་འོད་གསལ་དང་པ་ནི་ཡིད་ལ་བསམ་ཡང་ཤེས་རབ་དེ་ཉིད་མ་ཡིན་པ་ལས་ཅི་མ་ཚུལ་བཞིན་མ་ཡིན་པ་ནི་ཉོན་མོངས་ཁམས་དང་གི་ཚུལ་བཞིན་མ་ཡིན་པ་ནི་ཁམས་དང་གི་ཚུལ་བཞིན་མ་ཡིན་པ་ནི་ནམ་མཁའི་ཁམས་རང་བཞིན་ནི་ཉོན་མོངས་རང་བཞིན་ནི་ཉོན་མོངས་རང་བཞིན་ནི་ཕུང་པོ་དང་ཁམས། ཀུན་ཏུ་སྦྱོར་བ་སོགས་ཀྱི་ཚུལ་བཞིན་ལ་སྦྱོར་བ་ནི་མི་གནས་པའི་རྩ་བ་དང་མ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 ི་རྩ་བ་དང་ཉོན་མོངས་པ་དང་ཆོས་ཀྱི་སྒྲིབ་པ་ཀུན་ནས་ལྡང་བ་དང་བཅས་པ་ཀུན་ནས་ལྡང་བ་དང་། མི་དགེ་བཅུ་ལ་སོགས་པ་དག་ཕྱིར་དུ་དང་འཕགས་པ་རྣམས་ཀྱིས་སྤང་བར་བྱེད་པ་དེ་དག་མ་དེ་ནི་དགེ་བསྙེན་དཔལ་བའི་ཞེས་བྱ་བ་ནི་ཞབས་ཀྱིས་ལ་ཕྱག་འཚལ་ལོ། དེ་སྐད་ཅེས་བྱ་བ་ནི་རྣམ་པར་གྲོལ་བའི་སྒོ་ནས་སྐྱབས་སུ་དེ་ཕྱིར་བཅོམ་ལྡན་འདས་ཀྱིས་བྱས་པའི་ལན་དུ་འདུ་ཤེས་ཀྱི་དམ་བགྱིས་པར་ཆོས་ཀྱང་དུ་དང་སྲིད་པ་ཕྱིར་བཅོམ་ལྡན་འདས་ཆོས་དང་མ་འདུ་དེ་བྱེད་པ་རབ་ཏུ་གསལ་བ་བཅོམ་ལྡན་འདས་བདག་གིས་དེ་ཚིག་རྣམས་བརྗོད་ནས་བྱེད་པ་ཐམས་ཅད་མ་མཆིས་པར་གྱུར་པ་ཞིག་དང་ཞེས་གནང་བ་གིས་སོ། བཅོམ་ལྡན་འདས་ནི་དགྱེས་པ་མ་མཆིས་དེ་སོགས་མ་མཆིས་གནང་བ་དང་མ་ཐམས་ཅད་བྱང་སེམས་ཀྱི་བཅོམ་ལྡན་འདས་དཔེར་ན་བདུད་སྡིག་ཅན་ལྟར་བདག་ཀྱང་། ཁྱད་པར་དུ་ཞི་བ་ཚོལ་བ་བཀའ་སྩལ་པ་བཞིན་དུ་རེས་སུ་ངེས་ཤེས་པའི་དོན་དེ་ཡོངས་སུ་ཇི་ལྟར་བཅོམ་ལྡན་འདས་ལུང་བསྟན་མཛད་པ་དང་མ་ཐམས་ཅད་བཀའ་སྩལ་པ་བསམ་གྱིས་མི་ཁྱབ་པ་དང་དེ་རྣམས་ཀྱི་བྱིན་རླབས་སངས་རྒྱས་ཀྱི་བཀའ་དང་དམ་པའི་ཆོས་དང་དམ་པའི་ཆོས་དང་མི་དང་དྲི་མེད་དཀར་པོ་ལ་བརྟེན་ཞེས་པ་ཀུན་ནས་དམ་པའི་ཆོས་དང་དམ་པའི་ཆོས་ལུང་བསྟན་དུ་བྱུང་ངོ་མཚར་ཆོས་གང་ནུས་ལ་གང་ཡོད་དེ་བ་དན་བྱ་བ་དན་འདི་སྐུ་ལ་གསོལ་ནས་ཚིག་འདི་སྐད་ཅེས་གསོལ་ལོ། བཅོམ་ལྡན་འདས། བདག་གི་ཁྱིམ་ན་གཏེར་ཆེན་པོ་བཞི་མཆིས་ཏེ། རིན་པོ་ཆེ་མང་པོ་དང་གསེར་གྱིས་ཡོངས་སུ་གང་བ་དེ་དག་ལས་གཏེར་ཆེན་པོ་གཅིག་ཁྱིམ་གྱི་བུ་དཔལ་དང་རིན་པོ་དང་རིན་པོ་དང་ལྡན་གྱི་བ་དང་ལ་སོགས་པ་གཏེར་ཆེན་པོ་གཅིག་དབུལ་པོ་ལོང་བ་དང་གཏེར་ཆེན་པོ་གཅིག་གི་ལོ་ཚོགས་ཀྱི་བ་དང་དགེ་སློང་གི་དོན་དམ་ལ་བོར་གཏེར་ཆེན་པོ་གཅིག་དང་དེ་ལ་སོགས་དགེ་སློང་གི་དོན་དམ་ལ་ཡང་ངོར་ཚུལ་ཡིས་ང་ཡི་བག་མ་མཆིས། ང་ཡི་བག་མ་མཆིས་ཡོངས་སུ་འཛིན་པ་མ་མཆིས། བདག་ལེགས་པར་བྱ་བའི་ཕྱིར་རབ་ཏུ་བསྙེན་པར་རྫོགས་ཤིང་དགེ་སློང་གི་མ་ཚད་མ་ཉིད་སྤེལ་བའི་ལེགས་པར་བྱ་བའི་ཕྱིར་རབ་ཏུ་བསྙེན་པར་དགེ་སློང་གི་ཚུལ་དུ་བཅོམ་ལྡན་འདས་ལ་ཡོངས་སུ་མ་ཡོངས་སུ་ཡོངས་སུ་མྱ་ངན་ལས་འདས་ནས་བསྐལ་པ་གྲངས་མ་མཆིས་པ། བྱང་ཆུབ་ཏུ་སྤྱོད་བཅོམ་ལྡན་འདས་བྱང་ཆུབ་སྤྱོད་པ་རབ་ཏུ་བྱུང་ནས་དེ་དག་སེམས་ཅན་ཐམས་ཅད་རྐང་གཉིས་དམ་པ་ནི་མྱ་ངན་འདས་ལས་འདའ་ཕྱིར་དེ་དག་སེམས་ཅན་ཐམས་ཅད་ལ་གསོལ་བ་ཉིད་དང་། བསྟན་པ་ཀུན་གསལ་རབ་ཏུ་སངས་རྒྱས་ཞེས་དང་བ་ཞུ་ནས་བཅོམ་ལྡན་འདས་མི་རྟག་ངོ་ཚ་བ་ཞིག་ཏུ་གསུངས་ནས་ཞེས་དང་མི་ཉན་བྱ་བ་དང་གི་ནི་བ་ལ་ཞུ་ནས་བཅོམ་ལྡན་འདས་དམ་ལ་གསོལ་བ་ཞུ་ནས་བཅོམ་ལྡན་འདས་མི།